པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐ་ག་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ཏེ་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དང་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་དྲུག་གི་གནས་ཚུལ་གཙོ་དོན་འདི་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་དྲག་ཤོས་རྫོང་ནང་སྦེ་སློབ་དཔོན་ཨོ་རྒྱན་རྡོ་རྗེ་དེ་ལྕགས་རི་སྒྲུབ་སྡེ་ལྟེ་བའི་གི་དབུ་འཛིན་སྦེ་བཀྲ་ཤིས་ལེགས་དར་གནང་ཡི། ཏེ་མགར་ས་རྫོང་ཁག་ཁ་སྨད་རྒེད་འོག་ནང་ལས་སྐྱེས་ལོ་55ལང་མི་དབུ་འཛིན་ཨོ་རྒྱན་རྡོ་རྗེ་གིས་སྐྱེས་ལོ་8ལས་ར་སྤུངས་ཐིམ་གྲྭ་ཚང་ནང་དགེ་སློང་སྦེ་འཛུལ་བའི་གི་ཤུལ་ལུ་ཏེ་ཤེས་ཡོན་འཕྲོ་མཐུད་དེ་རྟ་མགོ་བཤད་གྲྭ་ནང་ལས་འཛིན་གྲྭ་དགུ་པའི་གི་ཤེས་ཚད་མཐར་འཁྱོལ་ནུག། ཏེ་ད་རུང་ཁོ་གིས་རྟ་མགོ་བཤད་གྲྭ་ནང་ལོ་5གི་རིང་ལེགས་སྦྱར་བ་སྦེ་ཕྱག་ཞུ་བའི་གི་ཤུལ་ལུ་ལྕགས་རི་སྒྲུབ་སྡེ་ལས་ཏེ་ལོ་གསུམ་ཕྱོགས་གསུམ་གྱི་མཚམས་ཡང་བཅད་ཡོདཔ་ཨིན་མས། དེ་ལས་ལོ་ངོ་17གྱི་རིང་ཤར་བདེ་ཆེན་ཆོས་གླིང་སྒྲུབ་སྡེ་གི་སློབ་དཔོན་སྦེ་ཕྱག་ཞུ་ཡོདཔ་ད་ཏེ་ཁོ་གིས་ད་རེས་གོ་གནས་མ་ཞུ་བའི་གི་ཧེ་མ་ལོ་གསུམ་གྱི་རིང་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་སྤྱི་འཛིན་འོགམ་སྦེ་ཕྱག་ཞུ་ཡོདཔ་ཨིན་མས། ནང་སྲིད་ལྷན་ཁག་གིས་མི་སྡེ་གྲལ་གཏོགས་ཀྱི་ཐབས་ལམ་གཞི་བཙུགས་འབད་མི་དེ་གིས་ཏེ་ས་གནས་གཞུང་གི་ཡིག་ཚང་ཚུ་ནང་ལུ་ངན་ལྷད་ཚུ་རྩ་མེད་བཏང་སྟེ་དྭངས་གསལ་དང་འགན་འཁྲི་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་གནད་དོན་དེ་ཡང་ད་རེས་རྒྱལ་ཡོངས་ཚོགས་འདུ་གི་ནང་ལུ་སྤྱི་ལོ་2021དང་2022ལོའི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་གི་ཐད་ཁར་གྲོས་གཞི་དང་ལེན་གྱིས་སྙན་ཞུ་གུ་ལུ་གསུང་གྲོས་གནང་བའི་སྐབས་ལུ་ནང་སྲིད་བློན་པོ་གིས་ཞུ་ཡོདཔ་ཨིན། ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་འཁྲིལཝ་ད་ས་གནས་གཞུང་གི་ཡིག་ཚང་ཚུ་ནང་ལུ་ངན་ལྷད་107སྙན་ཞུ་འབད་དེ་ཡོདཔ་ཨིན་མས། ཏེ་དེ་གིས་སྦེ་ངན་ལྷད་ཀྱི་གནད་དོན་མང་སུ་ཅིག་ཐོན་མི་འདི་ལུ་གཞི་བཞག་སྟེ་ཧེ་མའི་ཚོགས་ཐེངས་ནང་ལུ་རྒྱལ་ཡོངས་ཚོགས་འདུ་གིས་ངན་ལྷད་བཀག་སྡོམ་ལྷན་ཚོགས་ལུ་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གི་དོན་ལས་གོ་བརྡའི་ལས་རིམ་ཚུ་མང་སུ་ཅིག་འགོ་འདྲེན་འཐབ་དགོ་པའི་རྒྱབ་སྣོན་འབད་ནུག། མི་སྡེ་གྲལ་གཏོགས་ཀྱི་ཐབས་ལམ་ཅིག་ང་བཅས་ཀྱིས་གཞི་བཙུགས་འབད་དེ་གིས་སྦེ་རྒེད་འོག་ཐེམ་ཐད་ཁ་ལས་ཕར་ང་བཅས་ཀྱིས་ཏེ་གོང་འཕེལ་བཏང་སྟེ་གིས་སྦེ་ཏེ་གཞི་བཙུགས་འབད་དེ་གིས་སྦེ་གོང་འཕེལ་བཏང་པའི་སྒང་ཡོད་ཟེར་ཞུ་ནི། འདི་གིས་གཙོ་བོ་ར་ས་གནས་གཞུང་གི་གནས་ཚད་ནང་ལུ་གོང་འཕེལ་གྱི་འཆར་གཞི་ཅིག་བརྩམ་རུང་ཏེ་ཐུགས་ཐག་ཅིག་བཅད་རུང་མི་སེར་དང་གྲོས་བསྟུན་ལེགས་ཤོམ་སྦེ་འབད་བའི་གི་ཐོག་ལས་ཏེ་བཅད་ནི་གི་ལམ་ལུགས་ཅིག་ང་བཅས་ས་གནས་གཞུང་སྐྱོང་ལས་ཁུངས་ཀྱི་ཧོངས་ལས་གོང་འཕེལ་བཏང་དོ་ཟེར་ཞུ་ནི། ད་ཨ་ནི་གིས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་གོ་བ་བརྡ་སྤྲོད་ཀྱི་ལས་རིམ་དང་མཉམ་འབྲེལ་གྱི་ཐོག་ལས་ཏེ་འདི་གིས་ང་བཅས་ངན་ལྷད་ཏེ་ཡོད་ར་ཡོད་པ་ཅིན་ངན་ལྷད་འབྱུང་ནི་གི་ཉེན་ཁ་ཡོད་རུང་ཉེན་ཁ་མར་འབབ་ཚུགས་པའི་གི་གོ་སྐབས་ཅིག་གོ་རིམ་སྒྲིག་སྟེ་གིས་སྦེ་ཡོད་ཡོད་ཟེར་མི་གི་གནས་ཚུལ་ཅིག་ཕབ་བཞག་དགོ་པས་ཟེར་དེ་སྦེ་མནོ་ཡི་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གྲོང་གསེབ་ཀྱི་ས་གོ་ཚུ་བརྩིས་ཏེ་ཏེ་རྒྱལ་ཁབ་ནང་གློག་མེ་བཀྲམ་སྤེལ་ཡར་དྲག་བཏང་ནི་གི་དོན་ལས་ལཱ་ཚུ་འབད་བའི་སྒང་ར་ཡོདཔ་ཨིན་མས། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་དང་འཁྲིལཝ་ད་ཏེ་འབྲུག་གློག་མེ་ལས་འཛིན་གྱིས་གློག་མེ་བཀྲམ་སྤེལ་མང་སུ་ཅིག་འབད་ནིའི་དོན་ལས་སིང་གཱལ་ཕེསི་གི་ལམ་ལུགས་ལས་ཏེ་ཐི་རི་ཕེསི་ལུ་དུས་མཐུན་འབད་བའི་སྒང་ཡོད་ཟེར་ཨིན་མས། ཏེ་ཨིན་རུང་བློན་པོ་གིས་ཞུ་མི་ནང་ལམ་ལུགས་དེ་དུས་མཐུན་འབད་བའི་སྐབས་ལུ་ཊཱནསི་ཕོར་མར་ཟེར་མི་གློག་མེ་འཕྲུལ་ཨམ་ཚུ་ག་ར་གསོ་དགོ་ནི་ཨིནམ་ལས་ད་རེས་གློག་མེ་ལས་འཛིན་གྱིས་ཏེ་གསོ་བའི་སྒང་ར་ཡོདཔ་ཨིན་མས། ཏེ་བློན་པོ་གིས་གནད་དོན་དེ་ཡང་ཁ་ཙ་རྒྱལ་ཡོངས་ཚོགས་སྡེའི་དུས་བཀག་ལས་རིམ་ནང་ལུ་སྨན་སྦིས་བཙན་མཁར་གྱི་འཐུས་མི་ཆོས་སྐྱིད་རྒྱལ་མཚན་གྱིས་མི་སེར་གྱི་དགོས་འདོད་དང་འཁྲིལ་ཏེ་གློག་མེ་བཀྲམ་སྤེལ་ཡར་སེང་འབད་ནི་གི་ཐད་ཁར་ལུ་གཞུང་གི་ཁ་ཐུག་ལས་འཆར་གཞི་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཞུ་མི་གི་ལན་སྦེ་ཞུ་ཡོདཔ་ཨིན། རྒེད་འོག་ནང་ལས་སྦེ་ཡང་གཡུས་ཚན་ནང་ལས་སྦེ་ཞུ་བ་ཡོད་ཞིནམ་ལས་ཨ་ནཱ་ཨ་ནི་སྦེ་འབད་ནི་ཨིན། ཏེ་ང་བཅས་ཀྱིས་སིང་གལ་ཕེསི་གི་འདི་མི་བཏུབ་པས། ཐི་རི་ཕེསི་གུ་ཨཔ་གྲེཌ་འབད་ནི་ཨིན་ཟེརཝ་ཅིག་ར་རོགས་འབད་བཏུབ་ཡོད་པ་ཅིན་དུས་ཚོད་ལས་ར་འབད་གནང་མས། ཊུལསི་ཨི་ཀུའིཔ་མེནཊ་ཐེབས་བཀལ་དགོཔ་འདུག་ཟེར་བ་ཅིན་ཁོ་ར་གི་ཨེ་ནུ་ཝལ་ཝརཀ་པི་ལེན་ཟེར་སླབ་མས་ལགས། ལོ་ལྟར་གྱི་ཏེ་ཁོ་ར་གི་ཚ་ངེལ་ནང་བཙུགས་ཞིནམ་ལས་ཝརཀ་པི་ལེན་ནང་བཙུགས་ཞིནམ་ལས་ཨཔ་གྲེཌ་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ག་ར་ནང་ཐེངས་པོ་ཅིག་ནང་ར་འདི་ཚབ་མ་ཚུགསཔ་འོང་། ཚབ་འབད་མི་ཚུགས། འདི་ང་བཅས་ཀྱིས་མནོ་བསམ་བཏང་དགོ། ཊཱནསི་ཕོར་མར་འབད་ཚུ་འབད་རུང་ཡོདཔ་ཅིག་སྟོང་ཕྲག་གཅིག་དེ་ཅིག་ཚར་གཅིག་གུ་ར་ཚར་གཅིག་གུ་ར་རི་པི་ལེསི་འབད་དེ་གིས་སྦེ་ཁུངས་ཡང་མེད། ཏེ་དགོ་མི་གི་ས་གོ་ནང་འདི་ཁོང་གིས་དུས་ཚོད་ལས་ར་འབད་ནི་གི་འཆར་གཞི་ཡང་འདུག། འབད་དེ་ར་འདུག། འདི་འབད་འོང་ཟེར་ཞུ་ནི་སྦེ་ཨིན་ལགས། འབྲུག་མཉམ་རུབ་ཚོགས་པ་གི་རྒྱལ་ཡོངས་ཚོགས་འདུའི་བཙག་འཐུ་ཐེངས་བཞི་པའི་གི་དོན་ལུ་ད་རེས་ཚོགས་པའི་འདེམས་ངོ་གསུམ་གསལ་བསྒྲགས་འབད་ཡི། ཏེ་འདེམས་ཁོངས་འདེམས་ངོ་ཚུ་གིས་ལྷུན་རྩེ་དང་བསམ་རྩེ་དེ་ལས་གཞལམ་སྒང་རྫོང་ཁག་གི་འདེམས་ཁོངས་ཚུ་ནང་ལས་དོ་འགྲན་འབད་ནི་ཨིནམ་ད་ད་ལྟོ་ཚུན་ཚོད་ཚོགས་པ་དེ་གིས་འདེམས་ངོ་དགུ་གསལ་བསྒྲགས་འབད་དེ་ཡོདཔ་ཨིན། སྐྱེས་ལོ་41ལང་མི་བསོད་ནམས་དར་རྒྱས་ཀྱིས་ལྷུན་རྩེ་རྫོང་ཁག་སྨན་སྦིས་བཙན་མཁར་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཏེ་ཁོ་ལུ་རྒྱ་གར་ལུ་ཡོད་པའི་ཇེ་པི་བརྡ་དོན་འཕྲུལ་རིག་སྤེལ་ཁང་ནང་ལས་བརྡ་དོན་འཕྲུལ་རིག་ནང་མཐོ་རིམ་ཤེས་ཚད་ཡོདཔ་ཨིན་མས། ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་སྒེར་གྱི་གློག་རིག་ལས་སྡེ་ཅིག་ནང་བཀོད་ཁྱབ་འགོ་དཔོན་སྦེ་ཕྱག་ཞུ་ནུག། དེ་བཟུམ་སྦེ་ངག་དབང་དངོས་གྲུབ་འདི་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་བསམ་རྩེ་གི་འདེམས་ངོ་སྦེ་གསལ་བསྒྲགས་འབད་ནུག། ཏེ་སྐྱེས་ལོ་32ལང་མི་ངག་དབང་ལུ་རྒྱ་གར་ལུ་ཡོད་པའི་ལབ་ལི་པོརོ་ཕེ་ཤ་ནཱལ་གཙུག་ལག་སློབ་སྡེ་ནང་ལས་མི་མང་བདག་སྐྱོང་ནང་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། ཁོ་གིས་སྤྱི་ལོ་2018ཀྱི་བཙག་འཐུ་ནང་ཡང་དོ་འགྲན་འབད་ཡོདཔ་ཨིན། དེ་ལས་གཞལམ་སྒང་རྫོང་ཁག་བར་དོ་ཀྲོང་འདེམས་ཁོངས་ཀྱི་འདེམས་ངོ་འདི་བསོད་ནམས་ལེགས་སྐྱིད་ཨིནམ་ད་སྐྱེས་ལོ་43ལང་མི་བསོད་ནམས་ཀྱིས་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལས་ཤེས་རིག་གི་མཐོ་རིམ་ཤེས་ཚད་སྦྱངས་ནུག། ཏེ་ཁོ་གིས་ལོ་ངོ་10ལྷགཔ་ཅིག་གི་རིང་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་སྤྱི་ལོ་2018ཀྱི་བཙག་འཐུ་ནང་ཡང་འབྲུག་མཉམ་རུབ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ཡོདཔ་ཨིན། དེ་བཟུམ་སྦེ་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ཡང་ཚར་གཉིས་དོ་འགྲན་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ནང་འཁོད་ཀྱི་ཐོན་སྐྱེད་ཚུ་གི་ཚོང་ལམ་བལྟ་ནིའི་དོན་ལས་དགེ་ལེགས་ཕུག་ལུ་བདུན་ཕྲག་ངལ་གསོའི་སྐབས་ཏེ་ཉིནམ་གཅིག་གི་རིང་རང་བཞིན་གླ་སྦྱོང་ཐོན་སྐྱེད་ཀྱི་འགྲེམས་སྟོན་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ད་རུང་འགྲེམས་སྟོན་འདི་ནང་ལུ་ནང་འཁོད་ལས་ཐོན་པའི་ཐོན་སྐྱེད་ཚུ་དར་ཁྱབ་བཏང་སྟེ་ཏེ་ས་གནས་ནང་ལུ་དཔལ་འབྱོར་གོང་འཕེལ་བཏང་ནི་ནང་ལུ་ལྷན་ཐབས་འབད་ཚུགས་ནི་ཨིན་མས། Yeah, this is all. འགྲེམས་སྟོན་ལས་རིམ་གྱི་སྐབས་ལུ་དར་དཀར་ན་དང་རྩི་རང་དེ་ལས་གསར་སྤང་ལས་ཚོང་པ་བརྒྱད་དེ་ཅིག་གིས་ཁོང་རའི་ཐོན་སྐྱེད་ཁབ་ཟས་དང་སྒོ་ནོར་གྱི་ཐོན་སྐྱེད་དེ་ལས་ཇ་དང་ཨེ་ཟས་ཀྱི་རིགས་ཚུ་འགྲེམས་སྟོན་འབད་ནུག། ཏེ་ཚོང་པ་ཚུ་གིས་སླབ་མི་ནང་དེ་བཟུམ་གྱི་ལས་རིམ་འགོ་འདྲེན་འཐབ་མི་དེ་གིས་ཁོང་གི་ཚོང་ཚུ་དར་ཁྱབ་བཏང་ནི་གིས་མ་དོ་བར་ཚོང་ལམ་ཡང་བཟོ་ཚུགས་པས་ཟེར་བཤད་ཅི། དེ་དང་གཅིག་ཁར་དགེ་ལེགས་ཕུག་ཁྲོམ་སྡེ་གིས་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁར་བསམ་གྲུབ་གླིང་འདེམས་ཁོངས་ནང་ལུ་ནང་འཁོད་ཀྱི་ཐོན་སྐྱེད་ཚུ་ཚོང་འབྲེལ་འཐབ་སའི་ས་གོ་ཅིག་བཟོ་ནི་གི་འཆར་གཞི་འདུག། ད་རུང་འཆར་གཞི་དང་འཁྲིལཝ་ད་ཚོང་འདི་ཡང་བདུན་ཕྲག་གཅིག་ནང་ཚར་གཅིག་དང་གཉིས་དེ་ཅིག་ཚོང་འབྲེལ་འཐབ་བཅུག་ནི་ཟེར་ཨིན་མས། གནམ་མེད་ས་མེད་ཕན་ཐོགས་ནི་མས་ལགས། ང་བཅས་ར་ལོ་ཀཱལ་པོརོ་ཌག་འདི་པོརོ་མོཊ་འབད་སའི་ས་གོ་ཅིག་མེད། ད་ལྟོ་ཚུན་ཚོད། ཏེ་ཨ་ནི་བཟུམ་ཅིག་གོ་སྐབས་གནང་པ་ཅིན་ཏེ་ང་བཅས་ལུ་ཁེ་ཕན་ཡང་འོང་ནི་མས། ང་བཅས་ཀྱིས་འགྲེམས་སྟོན་འབད་ནི་ང་བཅས་ར་གི་ནང་འཁོད་ནང་ལས་ཐོན་མི་གི་ཅ་ཆས་གསརཔ་འདི་ཚུ་ཨ་ནི་བཙོང་ནི་གི་དོན་ལུ་ཨ་ནི་གོ་སྐབས་གནངམ་ད་ཏེ་བཙོང་ཡང་ཚུགས་ནི་མས་ཟེར་ནི་ལགས། सबैजना क्यापिटलमा མི་རློབས་མང་ཤོས་ཅིག་ཐིམ་ཕུག་རྒྱལ་ས་ལྟེ་བ་ལུ་ཨིན་མས། དེ་གིས་སྦེ་ཐོན་སྐྱེད་ཚུ་ཐིམ་ཕུག་དང་སྤ་རོ་དེ་ལས་དབང་འདུས་ཕོ་བྲང་ལུ་བཟུམ་སྦེ་ས་བང་ལུ་བཙོང་མི་ཚུགས་པས། ཨིན་རུང་ད་རེས་ཀྱི་ཚོང་ལམ་དེ་གིས་སྦེ་ང་བཅས་ཀྱི་ཐོན་སྐྱེད་ཚུ་རྒྱལ་ཁབ་ནང་འཁོད་ལུ་རྐྱངམ་གཅིག་གིས་མ་དོ་བར་ཕྱི་ཁ་ལུ་ཡང་དར་ཁྱབ་བཏང་ཚུགས་ནི་མས། Not only in Bhutan. ང་བཅས་ཀྱིས་ཨ་ནི་རྐྱངམ་གཅིག་ཚོང་ཁང་ནང་རྐྱངམ་གཅིག་བསྐྱལ་བ་ད་རུང་མི་མངམ་གིས་ར་མི་མཁྱེན་པས་པ་ལགས། ང་བཅས་ཀྱིས་ཨ་ནི་བཟུམ་ཐོན་ནུག་ཟེར་ལགས། ད་ལྟོ་ད་ང་ལོ་གསུམ་བཞི་དེ་ཅིག་བཞུགས་ཏེ་འབད་དོ་སྨོ་ལགས། ཏེ་བ་ན་ན་ཅིབསི་ཡོད་ཟེར་སླབ་ལ་ལུ་ཅིག་ཤེས་ར་མ་ཤེས་པས་ཟེར་ཞུ་ནི་ལགས། ད་ཨ་ནི་བཟུམ་ཅིག་སྦེ་ད་ཨོ་པཱན་མར་ཀེཊ་ཟེར་སླབ་མི་མེན་ན། ད་ཨ་ནི་བཟུམ་ཅིག་ཕྱེ་བ་ཅིན་ད་མི་མངམ་གིས་ཆེ་ཆུང་མེད་པའི་གི་མི་དྲག་ཞན་ག་ར་གིས་མཁྱེན་ནི་མས་ཟེར་མནོ། ཨ་ནི་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་མནོ་བསམ་བཀའ་དྲིན་ཆེ་ནི་མས་ཟེར་མནོ་བསམ་བཏང་སྟེ་ལགས། ཚོང་འབྲེལ་འགྲེམས་སྟོན་འདི་ཡང་དགེ་ལེགས་ཕུག་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ཡིག་ཚང་གིས་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། འབྲུག་པའི་རྒྱལ་ཡོངས་ཀྱི་ཕོ་སྐྱེས་རྐང་རྩེད་སྡེ་ཚན་འདི་ཏེ་རྒྱ་གར་བེང་ག་ལུ་རུ་ལུ་སྦེ་འགོ་འདྲེན་འཐབ་པའི་བསྒང་ལྷོད་མི་སཱཕ་ཅེམ་པི་ཡོན་ཤིབ་ཀྱི་རྐང་རྩེད་འགྲན་བསྡུར་ནང་ནངས་པ་མཱལ་དིབས་ཀྱི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་གི་དོན་ལས་གྲ་སྒྲིག་ཚུ་ཚུད་དེ་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་འདི་རྒྱ་གར་གྱི་གནམ་གཤིས་ལུ་གོམས་འདྲིས་ཚུད་ནི་གི་དོན་ལས་ཏེ་སྦྱོང་བརྡར་འབད་བར་ཀལ་ཀ་ཊ་ལུ་ལྷོད་དེ་ལྷོདཔ་ཅིག་བདུན་ཕྲག་ལང་དོ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་འབྲུག་རྒྱལ་ཁབ་ཏེ་བང་ལ་དེཤ་དང་ལེ་བྷ་ནོན་དེ་ལས་མཱལ་དིབས་རྒྱལ་ཁབ་ཚུ་དང་གཅིག་ཁར་སྡེ་ཚན་ཁ་བའི་ནང་ཚུད་དེ་འདུག། ཏེ་དེ་བཟུམ་སྦེ་རྒྱ་གར་དང་ཀུ་ཝེཊ་དེ་ལས་བལ་པོ་དང་པ་ཀི་སི་ཐན་གྱི་རྒྱལ་ཁབ་འདི་ཏེ་སྡེ་ཚན་ཀ་བའི་ནང་ལུ་ཚུད་དེ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་ཏེ་རའུནཌ་རོ་བིན་གྱི་གཞི་བཀོད་ནང་འབད་ནི་ཨིནམ་ད་ཏེ་དེ་ནང་ལས་དྲག་ཤོས་ཐོན་མི་སྡེ་ཚན་བཞི་གིས་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་གོ་སྐབས་ལེན་ཚུགས་ནི་ཨིན་མས། ཏེ་དེ་དང་གཅིག་ཁར་འབྲུག་རྒྱང་བསྒྲགས་ཀྱི་རྒྱལ་ཡོངས་རྐང་རྩེད་སྡེ་ཚན་གྱི་འགོ་ཁྲིདཔ་ཀརྨ་བཤད་སྒྲུབ་དང་གཅིག་ཁར་འབྲེལ་བ་འཐབ་པའི་སྐབས་ཏེ་ཁོ་གིས་ནངས་པ་ཕྱི་རུ་ཆུ་ཚོད་8ལུ་མཱལ་དིབས་དང་གཅིག་ཁར་རྩེད་འགྲན་འབད་ནི་གི་དོན་ལས་གྲ་སྒྲིག་ཚུ་ག་དེ་སྦེ་ར་ཚུད་དེ་ཡོདཔ་ཨིན་ན་གི་སྐོར་ལས་བཤད་དོ་ཡོདཔ་ཨིན། We are in Bangalore. We got here a few days back. I think the སྡེ་ཚན་འདི་བེང་ག་ལུ་རུ་ལུ་ཉིནམ་དག་པ་ཅིག་གི་ཧེ་མ་ལྷོད་དེ་ཡོདཔ་ལས་གནམ་གཤིས་ལུ་ཡང་གོམས་འདྲིས་ཚུད་དོ། མ་གཞི་རྩེད་འགྲན་འགོ་དང་པ་འདི་མཱལ་དིབས་དང་གཅིག་ཁར་འབདཝ་ལས་དོ་འགྲན་ཅན་ཅིག་འོང་ནི་ཨིན་རུང་ང་བཅས་ཀྱི་ཁ་ཐུག་ལས་ལེགས་ཤོམ་སྦེ་ར་རྩེད་ཚུགས་པའི་རེ་བ་ཡོད། ད་རེས་ཀྱི་རྩེད་འགྲན་པ་ཚུ་ཡང་གཞོནམ་ཚུ་ཡོདཔ་ལས་འགྲན་བསྡུར་ཚུ་དོ་འགྲན་ཅན་ཅིག་སྦེ་ར་འབད་ཚུགས་པའི་བློ་སྟོབས་ཡོད། So we are very confident the match is gonna be very competitive. གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་འཁྱུག་ནི་བཟུམ་ཅིག་ཡོདཔ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་ལྔ་པའི་ཚེས་4་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡོན་ཀོང་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་སྐྱེད་ཤིང་མེ་ཏོག་བཙུགས་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འབད་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཉི་མ་ཆུ་ཚོད་1་དང་སྐར་མ་37ལུ་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་5་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འབད་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། དེ་ལས་ཕྱི་རུ་ཆུ་ཚོད་3་དང་སྐར་མ་13ལུ་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ད་རུང་ར་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། རང་ཟླ་ལྔ་པའི་ཚེས་6་ལས་10་སྤྱི་ཟླ་དྲུག་པའི་སྤྱི་ཚེས་24་ལས་28་ཚུན་ཐིམ་ཕུག་ཕུན་ཚོགས་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་སློབ་དཔོན་རྟ་མགྲིན་ཚེ་དབང་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བཙུགས་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་176352་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དྲུག་པའི་སྤྱི་ཚེས་29་གཟའ་པ་སངས་ལུ་འགོ་འདྲེན་འཐབ་ནི་ཨིན། ཕྱིར་སེལ་གྲུབ་མི་ཚུ་གིས་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ག་ར་གིས་གོང་འཁོད་དུས་ཚོད་ཁར་དྲོ་པ་ཆུ་ཚོད་9་ལུ་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀརྨ་ཕྱག་མཛོད་ལས་སྡེ་གིས་གསལ་བསྒྲགས་འབད་མི་ནང་རྒྱུ་ཆ་དང་གཞན་མི་མཐུན་རྐྱེན་ཚུ་གི་གོང་ཚད་མར་ཕབ་འགྱོཝ་ལས་བརྟེན་ཐོན་སྐྱེད་ཀྱི་རིགས་གཟེམ་དང་ནོར་གྱི་ཆ་དེ་ལས་ཕགཔ་གི་ལྟོ་ཚུ་གི་གོང་ཚད་ཚུ་སྤྱི་ཟླ་དྲུག་པའི་སྤྱི་ཚེས་19་ལས་བརྒྱ་ཆ་3་དང་4་དེ་ཅིག་མར་ཕབ་འབད་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་ལུ་རྒྱུ་ཆ་དང་གཞན་མི་འཐུས་ཚུ་ཡར་སེང་མར་ཕབ་ག་དེ་སྦེ་ར་འགྱོ་དོ་ཡོདཔ་ཨིན་ན་གི་སྐོར་ལས་ལྟ་རྟོག་འབད་ཐོག་ལས་གོང་ཚད་ཚུ་ཡང་དེ་དང་འབྲེལ་ཞབས་ཏོག་ཕུལ་ནི་ཟེར་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་ན། Amaron གི་བེ་ཊི་རི་བཞེས་ན། སྤུས་ཚད་དང་ཤུགས་ཚད་གཞན་དང་མི་འདྲ། Amaron ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨེ་མ་རོན་བེ་ཊི་རི་གི་རིགས་ཨེ་མ་རོན་པྲོ། ཨེ་མ་རོན་ཕློ། ཨེ་མ་རོན་གོ། ཨེ་མ་རོན་བེལེཀ། ཨེ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་20་ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨེ་མ་རོན་བློ་གཏད་ཚུགས་པའི་ཨེ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. སྤ་རོ་བྲག་དཀར་པོ་ལུ་གཞུང་གྲྭ་ཚང་གི་དུས་མཆོད་སློབ་དཔོན་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་རང་རིགས་སྨན་གྱི་ལྗོངས་འདིར་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་སྐུ་འཁོར་ལྷན་རྒྱས་རྣམས་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་5པའི་ཚེས་6ལས་ཚེས་8ཚུན་བཛྲ་གུ་རུ་དུང་སྒྲུབ་ཚོགས་ནི་དང་ཚེས་8ལུ་གུ་རུའི་མཐོང་གྲོལ་མཇལ་ཁ་དང་གུ་རུ་དྲག་དམར་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་ཚེས་5གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་77227878ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་བཀོད་དང་ཊ་ཡར་ཐིག་རིས་འགྲན་ཟླ་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་13གྱི་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་ཏེ་འགྱོ་འགྱོ་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་རྐང་འཁོར་བཏང་མི་དང་རྐང་འགྲུལ་དེ་ལས་གཞན་མི་འཁོར་ལམ་ལག་ལེན་འཐབ་མི་ཚུ་གི་དོན་ལུ་ཉེན་སྲུང་ཐབས་ལམ་སྟོན་ཐབས་ལུ་དབང་འཛིན་གྱིས་འགག་སྡེ་དང་མཉམ་འབྲེལ་འབད་དེ་ལམ་ལུགས་ཚུ་ལག་ལེན་འཐབ་ནི་ཨིན་ཟེར་མས། རྐང་འཁོར་གྱི་ལམ་ལུགས་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། དེ་འབདཝ་ལས་རྐང་འཁོར་བཏང་མི་ཚུ་གིས་རང་དང་གཞན་མི་ཉེན་སྲུང་གི་དོན་ལུ་ལམ་ལུགས་ཚུ་ངོས་ལེན་འབད་གནང་ཟེར་ཨིནམ་ད་འཐུས་ཤོར་བྱུང་མི་ཚུ་ལམ་ལུགས་དང་འཁྲིལ་ངོས་ལེན་འབད་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་ཨེར་ཀོན་གེསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་High Quality Enterprise ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། ཀེ་སི་བི། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་མོང་སྒར་རྫོང་ཁག་ཀ་ལ་སྤང་སྤྱི་འོག་ནང་ལུ་སྦེ་ཏེ་འབྲུག་ཚྭ་བཟོ་སྤེལ་ཁང་ཅིག་གཞི་བཙུགས་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དེ་གིས་གཙོ་བོ་ར་ཏེ་ང་བཅས་ར་ཚྭ་བཟོ་དང་འབྲེལ་བའི་གི་ཏེ་ལཱ་འབད་མི་འདི་ཚུ་ལུ་དེ་གི་འཚོ་བའི་གནས་སྟངས་ནང་ལུ་འདི་ཚུ་ག་དེ་སྦེ་ར་ཕན་ཐོགས་ནི་ཨིན་ན། ད་ནཱ་ལས་ཕར་ང་བཅས་ར་སྤེལ་ཁང་གི་ཏེ་ཁ་ཐུག་ལས་འབད་དེ་འབད་ས་རུང་འདི་ཚུ་གཞི་བཙུགས་འབད་ཞིནམ་ལས་ཚུར་ད་སྤྱིར་བཏང་ང་བཅས་ར་ཚྭ་བཟོ་དང་འབྲེལ་བའི་གི་ལཱ་འབད་མི་འདི་ཚུ་ལུ་སྦྱོང་བརྡར་གྱི་ཐད་ལས་འབད་རུང་ཁོང་ལ་ཁོ་ར་གི་རིག་རྩལ་གྱི་ཐད་ལས་འབད་རུང་ཏེ་འདི་ཚུ་ག་དེ་སྦེ་ར་ཏེ་ནཱ་ལས་ཕར་མཛད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ཏེ་ད་རིས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་ད་རེས་ཡང་ན་གཞི་ཚོགས་ནང་ལས་བསོད་ནམས་རྒྱལ་མཚན་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ད་སྤེལ་ཁང་འདི་ག་དེ་སྦེ་གཞི་བཙུགས་འབད་ཡི་ག་ཏེ་དང་པ་ར་ཨ་ནི་ཅིག་སླབ་གནང་མི་ལགས། དྲི་བ་གི་ལན་མ་ཞུ་བའི་གི་ཧེ་མ་ར་ཏེ་ད་རིས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་གོ་སྐབས་ཅིག་ཏེ་གནང་འབདཝ་ད་ཏེ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཏེ་ད་རིས་ང་ར་ཏཱ་ར་ཡ་ན་གི་ངོ་ཚབ་སྦེ་ནཱ་ཏེ་འོང་ཚུགས་མི་འདི་ཡང་ཏེ་ད་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་གོ་སྐབས་ཅིག་གནང་ནཱ་ལྷོད་ཅི་ཟེར་ཞུ་ནི། ད་ང་བཅས་མོང་སྒར་ས་གནས་འདི་ད་ཀ་ལ་སྤང་སྤྱི་འོག་ནང་ལུ་ད་འབྲུག་ཚྭ་བཟོ་སྤེལ་ཁང་ཏེ་དུས་ཅི་ཏེ་ ཏེ་ཏཱ་ར་ཡ་ན་གཞི་བཙུགས་མཛད་དེ་གི་སྦེ་ལོ་ངོ་20ལང་པའི་གི་དུས་སྟོན་དང་འབྲེལ་ཏེ་གི་སྦེ་ཏེ་ད་མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཏེ་སྒོ་འབྱེད་མཛད་གནང་ཡི་ཟེར་ཞུ་ནི་ཨིན་ལགས། ཏེ་ད་ཚར་བཟོ་སྤེལ་ཁང་འདི་ཏེ་ད་ལྟོ་བཟུམ་ཅིག་འབད་དེ་འབད་བ་ཅིན་ཧེ་མ་ལས་ར་རོགས་རྒྱལ་ཡུམ་ཨ་ཞེ་རིན་པོ་ཆེ་གིས་ར་ཏེ་ད་གནམ་ལོ་2005ལས་ཨ་ནེམ་ཅིག་གི་ལོ་གྲངས་ལས་ར་ཏེ་ད་ཨ་ནི་བཟུམ་ལྟེ་བ་ཅིག་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་དགོ་པས་ཟེར། ཏེ་རོགས་ད་མི་རྒྱལ་ཡུམ་གྱིས་ཏེ་ཐུགས་བཞེད་གནང་། དེ་ལས་ད་ལས་འགུལ་ཕར་དང་ཚུར་ལས་འཚོལ་ཏེ་གི་ར་ཏེ་ལོ་ངོ་ཏེ་ལེ་ཤ་ཅིག་ར་ཡར་སོ་ཡི་ལགས། ལགས། ཏེ་ཨིན་རུང་ཡང་ཏེ་ད་ཕར་ས་གོ་ནང་ལུ་འབད་དགོ་པའི་གི་ལཱ་འདི་ཚུ་ཏེ་ཧེ་མ་ལས་མཛད་གནང་ནུག་ཟེར་ཞུ་ནི་ཨིན་ལགས། ཏེ་ཕར་ལུ་ང་བཅས་ཀྱིས་ཏེ་ད་པར་ཤིང་གི་ད་བཙུགས་ནི་གི་ལས་རིམ་འདི་ཚུ་ཧེ་མ་ལས་ར་འགོ་འདྲེན་འཐབ། ཏེ་ད་རེས་བཟུམ་ཅིག་འབདཝ་ད་ཏེ་ད་ང་བཅས་ར་ས་གི་ཁ་ཐུག་ལས་རྒྱབ་སྐྱོར་མ་དངུལ་གྱི་རྒྱབ་སྐྱོར་གནང་སྦེ་ཏེ་ང་བཅས་ཕར་ལུ་ད་མཐུན་རྐྱེན་འདི་ཚུ་རྐྱབ་དགོ་མི་འདི་ཚུ་ག་ར་ཏེ་ད་ལྟོ་ཕར་ལུ་སྒྲུབ་སྟེ་གི་སྦེ་ཏེ་ད་འདི་དང་གཅིག་ཁར་ལུ་ང་བཅས་ཀྱི་ཏེ་ད་འཕྲུལ་ཆས་ཀྱི་འདི་ཚུ་ཡང་ག་ར་ཚངམ་སྦེ་ཏེ་ད་ལྟོ་ཕར་ལུ་མ་བཏུབ་བཏུབ་སྦེ་གཞི་བཙུགས་འབད་དེ་ཡོད་ཟེར་ཞུ་ནི་ཨིན། ད་ལྟོ་འབད་བ་ཅིན་ལགས། ད་ཚ་བཟོ་གི་སྤེལ་ཁང་ཟེརཝ་ད་ལུ་འདི་ད་ད་ལྟོ་ཚུན་ཚོད་མ་པ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་དེ་བཟུམ་མའི་གི་ད་དུས་རབས་མིན་འདུག་ཟེར་ཞུ་ནི་ལགས། ད་རེས་འབདཝ་ད་ལུ་ཨ་ནི་བཟུམ་མའི་གི་སྤེལ་ཁང་འདི་ཏེ་འགོ་དང་པ་གཞི་བཙུགས་འབད་འབདཝ་ད་ལུ་དེ་གིས་སྤྱིར་བཏང་མི་སེར་ལུ་དེ་ནང་ལུ་རིག་རྩལ་འདྲཝ་ཏེ་ང་བཅས་ར་གི་སྦྱོང་བརྡར་འདྲཝ་ག་ཅི་ག་ཅི་ར་འབད་ཚུགས་ག་ག་ཅི་ག་ཅི་འདྲཝ་ར་བྱིན་ཚུགས་ག་ཨ་ནི་ཅིག་སླབ་གནང་པ་ཅིན་ལགས། ལགས། ད་མ་གཞི་གི་ད་ཚར་བཟོ་གི་ལཱ་འདི་ང་བཅས་ར་ཏེ་ད་ཡོངས་གྲགས་ལུ་ང་བཅས་མོང་སྒར་རྫོང་ཁག་གི་ཏེ་རོགས་ཡར་ཁེངས་ཀྱི་ཏེ་མི་སེར་འདི་ཚུ་དེ་ལས་ང་བཅས་ར་གཞལམ་སྒང་རྫོང་ཁག་གི་འབད་དེ་འབད་རུང་ཏེ་ཁེངས་ཀྱི་མི་སེར་འདི་ཚུ་གིས་དུས་དང་ཕུ་ལས་ར་བཅའ་མར་གཏོགས་ཏེ་ནུག་པ་ལགས། ཚར་བཟོ་གི་ནང་ལུ། ཏེ་ཨིན་རུང་ཡང་ཏེ་ད་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་ཏེ་ཚར་བཟོ་གི་ལས་རིམ་འདི་ཚུ་ལོ་གཅིག་བ་ལོ་གཅིག་མར་ཉམས་འགྱོ་ནི་གུ་ལྷོད་ནུག་ལགས། ཏེ་ད་ལྷོད་དགོ་མི་འདི་ཡང་ཏེ་དང་པ་འདི་རྒྱལ་ཁབ་ཀྱི་གོང་འཕེལ་གྱི་ལཱ་མ་ཧེ་བཟུམ་ཅིག་ཐོན་འོངམ་ལས་བརྟེན་ཏེ་གི་སྦེ་འདི་ནང་ལུ་གཡོག་གི་གོ་སྐབས་མངམ་ཐོན། ལགས། ཏེ་ད་གཡུས་ཁ་གི་སོ་ནམ་པ་གི་མི་འདི་ཚུ་ཏེ་མང་ཆེ་ཤོས་ཅིག་ཏི་རུ་འབྱོར་པ་ཐོབ་ཚུགས་མི་གི་ཏེ་ལས་རིམ་འདི་ཚུ་ནང་ལུ་བཅའ་མར་གཏོགས་འབདཝ་ད་ཏེ་ཚར་བཟོ་ནང་ལུ་ངེས་ཏིག་བཅའ་མར་གཏོགས་མི་འདི་ཏེ་ང་བཅས་ར་ཕམ་རྒན་ཤོས་ཙང་ཙང་ཏེ་ཨ་ནི་སྦེ་ན་གཞོན་འདི་ཚུ་གིས་གནམ་མེད་ས་མེད་སྤྲོ་བ་ཅིག་བསྐྱེད་མ་ཚུགས། ཏེ་ཨ་ནེམ་ཅིག་སྦེ་ཏེ་ད་ལུས་སོ་ནུག། ཏེ་ཨིན་རུང་ཡང་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་རོགས་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་ཏེ་སྦྱོང་བརྡར་ཡང་ཁག་མ་འདྲཝ་ཅིག་ཧེ་མ་ལས་ར་མཛད་དེ་འདུག། ཏེ་རོགས་རྒྱབ་སྐྱོར་གཞན་དང་གཞན་ཏེ་ཡིག་ཚང་འདི་ཚུ་གིས་གནང་སྟེ་ར་འདུག། དེ་དང་གཅིག་ཁར་ལུ་ང་བཅས་ཏཱ་ར་ཡ་ན་གི་ཏེ་ལོགས་སུ་ཅིག་སྦེ་ཏེ་ད་ཏཱ་ར་ཡ་ན་གཞི་བཙུགས་འབད་བའི་གི་ནམ་དུས་ནང་ལུ་ར་ཏེ་ང་བཅས་ད་གྲོང་གསེབ་ཀྱི་མི་སེར་འདི་ཚུ་གཅིག་ཁར་ལཱ་གཅིག་ཁར་འབད་དེ་འོང་ནི་འདི་གིས་ཏེ་ད་ང་བཅས་ཀྱིས་སྤྲོ་བ་ཐེབས་ལེན་ཞིན་ན་ད་ཚར་བཟོ་འདི་ཧེ་མ་བ་དྲག་སྦེ་ཡར་རྒྱས་གཏང་དགོ་པས་ཟེར། ཏེ་ཨ་ནི་གུ་གཞི་བཞག་སྟེ་གི་སྦེ་ཏེ་ད་ཚར་བཟོ་སྦྱོང་བརྡར་སྤེལ་ཁང་ཅིག་ཕར་ལུ་གཞི་བཙུགས་འབད་དེ་གི་སྦེ་འདི་གིས་མ་འོངས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཚར་བཟོ་གི་ལས་རིམ་དང་ལས་སྣ་ག་ཅི་བརྩམས་ཏེ་འབད་རུང་ཨ་ནི་ལྟེ་བ་གིས་སྦེ་འགོ་འདྲེན་འཐབ་ཞིན་ན་ལགས། གཡོག་གི་གོ་སྐབས་སྤྲོད་ནི་ཡོད་རུང་ན་གཞོན་འདི་ཚུ་ལུ་འདི་ལྟེ་བ་འདི་གིས་སྦེ་འགོ་འདྲེན་འཐབ་ཞིན་ན་ཏེ་ཁོང་ལུ་གཡོག་གི་གོ་སྐབས་ཡང་ཕུལ་ཚུགས་ནི་མས། འདི་དང་གཅིག་ཁར་ང་བཅས་ར་དེང་སང་གི་འགྱུར་བ་དང་འཁྲིལ་ཏེ་གི་སྦེ་ད་ཚར་གྱི་ཅ་ཆས་འདི་ཚུ་ཡང་མ་འདྲཝ་སྦེ་དེང་སང་དང་འཁྲིལ་ཏེ་གི་སྦེ་ཏེ་ཨ་ནི་ཅ་ལ་འདི་ཚུ་ཡང་མ་འདྲཝ་མ་འདྲཝ་སྦེ་བཟོ་ཞིན་ན་ཏེ་ང་བཅས་ར་འབྲུག་རྒྱལ་ཁབ་མི་སེར་ཡོངས་ལུ་ཏེ་སྤྱན་འབུལ་ཕུལ་ནི་ཏེ་ཁོང་ལུ་ཚོང་འབྲེལ་འཐབ་ནི་གི་གོ་སྐབས་ཡང་ཏེ་སྦོམ་སྦེ་ར་ཡོད། ཏེ་ད་ལྟེ་བ་འདི་ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ད་ལྟོ་བཟུམ་ཅིག་འབད་དེ་འབད་བ་ཅིན་ག་ར་ང་བཅས་ཏེ་ད་རུང་གཞུང་གི་ཁ་ཐུག་ལས་ཏེ་ད་ཁོང་ར་ཕྱག་ལཱ་མ་ཧེ་བཟུམ་ཅིག་ཡོད་ནི་འདི་གིས་ཏེ་མངམ་ར་ཁོང་གིས་རུང་འཛིན་སྐྱོང་འཐབ་ནི་ནང་ལུ་ཏེ་ཁོང་གིས་གཙོ་བོ་བཏོན་ཏེ། ཏེ་ཨིན་རུང་ཡང་ད་ཚར་བཟོ་གི་ནང་ལུ་ངེས་ཏིག་མར་ལཱ་འབད་མི་གཡུས་ཁ་གི་མི་སེར་འདི་ཚུ་གཅིག་ཁར་ཏེ་འབྲེལ་གཏོགས་དང་འབྲེལ་བ་འཐབ་མི་འདི་ཏེ་ད་ལྟོ་ང་བཅས་གཞུང་མིན་ལས་ཚོགས་ཏེ་ཏཱ་ར་ཡ་ན་ལུ་འགན་ཁུར་ཐེབས་སྦེ་ར་ཕོག་སྟེ་ཡོད། ཏེ་ང་བཅས་ཀྱིས་འབད་དེ་འབད་རུང་ཡང་མི་སེར་གྱི་དོན་ལུ་གཙོ་བོ་ཏེ་ད་ཁོང་ལུ་འོང་འབབ་ཅིག་ཏེ་ཡར་རྒྱས་གཏང་ནི་གི་དོན་ལུ་ཏེ་ད་ཕྱག་ལཱ་ཡང་ད་ལྟོ་ཚུན་ཚོད་གནང་སྟེ་ར་ཡོད། ཏེ་ད་ལས་ཕར་འབད་དེ་འབད་རུང་ལྟེ་བ་འདི་གིས་ཧེ་མ་བ་དྲག་སྦེ་ལགས། ཏེ་ཁོང་གི་འཚོ་བའི་གནས་སྟངས་འདི་ཡར་རྒྱས་གཏང་ནི་གི་སྦྱོང་བརྡར་འབད་དེ་འབད་རུང་ཁག་མ་འདྲཝ་སྦེ་ཕུལ་ནི་གི། ད་ཨ་ནི་ཚུ་ལོག་ལྟ་མ་ཤུལ་ལས་ཞུ་གེ་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ད་ང་བཅས་ར་གི་ད་ལྟོ་ཚུན་ཚོད་ཀྱི་བར་ན་ལུ་བཟུམ་ཅིག་འབད་བ་ཅིན་ག་དེ་སྦེ་ ང་བཅས་ཀྱིས་ཚོརཝ་སྨོ་ཟེར་བ་ཅིན་ད་ཚྭ་མཚོ་དང་འབྲེལ་བའི་གི་ད་ལཱ་འདི་ཚུ་འདི་མང་ཤོས་ཅིག་ར་ང་བཅས་ར་གི་མཐའ་ཟུར་གྱི་གཡུས་ཚན་ནང་ལས་ཕར་སྡོད་མི་འདི་ཚུ་གིས་ད་ཁེངས་རིགས་ནང་ལས་ཕར་སྡོད་མི་གི་ད་མི་སེར་འདི་ཚུ་གིས་འདི་ཚུ་བཟོ་སྟེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ཏེ་ཐོན་ཁུངས་འདི་ཚུ་དེ་སྦེ་ཐོན་ས་མཐོངམ་ཨིན་མས་ལགས། ད་རེས་ལྟེ་བ་འདི་གཞི་བཙུགས་འབད་བའི་གི་ནམ་དུས་ལུ་ད་འདི་ནང་ལུ་ད་རེས་ལྟེ་བ་གི་ཁ་ཐུག་ལས་ཁོང་ལུ་རྒྱབ་སྐྱོར་འདྲཝ་ག་ཅི་ར་བྱིན་དོ་ག། རིག་རྩལ་གྱི་གོང་འཕེལ་འགྱོ་ནི་གི་དོན་ལས་འདི་ཚུ་རྒྱབ་སྐྱོར་འདྲཝ་ག་ཅི་ར་བྱིན་དོ་ག། ཨ་ནི་བཟུམ་མའི་གི་ད་འཆར་གཞི་ལས་རིམ་རེ་ག་དེ་སྦེ་ཡོད་ག་ཅིག། ལགས། ད་གཙོ་བོ་ར་ད་ལྟོ་ད་འཆར་གཞི་གི་ནང་ལུ་ལྷོདཔ་ད་ཏེ་ང་བཅས་ས་གི་ཁ་ཐུག་ལས་མ་དངུལ་གྱི་གྲོགས་རམ་འདི་ཏེ་ད་ཕར་ལྟེ་བ་གཞི་བཙུགས་འབད་ནི་རྐྱངམ་ཅིག་གུ་མེན་ལགས། ལགས། ད་ཁོང་གི་ཁ་ཐུག་ལས་མི་སེར་ལུ་སྦྱོང་བརྡར་འབད་ནི་གི་གོ་སྐབས་ཏེ་ཨ་ནི་ལས་འགུལ་གྱི་ནང་ལས་སྤྲོད་དེ་ཡོད་ལགས། ཏེ་ད་འདི་དང་གཅིག་ཁར་ལུ་ཁོང་མི་སེར་ལུ་ཁོང་ར་གི་ད་ཚྭ་མཚོ་གི་ནང་ལུ་ཁག་ཆེ་བའི་གི་ཅ་ཆས་འདི་ཚུ་ཉོ་སྟེ་གིས་སྦེ་ཏེ་ཁོང་ལུ་ཨ་ནི་སྦེ་སྤྲོད་དེ་ཡོད་ལགས། ཏེ་ད་ང་བཅས་མོང་སྒར་རྫོང་ཁག་བཟུམ་ཅིག་འབད་དེ་འབད་བ་ཅིན་ད་ལྟོ་རྒེད་འོག་གསུམ་གྱི་ནང་ལུ་ཏེ་ཁོང་སྡེ་ཚན་20ཡོད་ལགས། ལགས། ད་ཨ་ནི་སྡེ་ཚན་20འདི་ཏེ་ད་ང་བཅས་ཚྭ་མཚོ་ལྟེ་བ་དང་གཅིག་ཁར་འབྲེལ་བ་འཐབ་སྟེ་ར་ཡོད། ཏེ་ཁོང་འདི་ཚུ་ལུ་ཏེ་ད་ལྟེ་བ་འདི་གྲུབ་མ་ཚར་ཚུན་ཚོད་ཀྱི་བར་ན་ལུ་ང་བཅས་ཁོང་ལུ་སྦྱོང་བརྡར་ཁག་ལེ་ཤ་སྦེ་བྱིན་ཏེ་ཡོད་ལགས། ཁོང་ལུ་ད་པ་ཤི་བཙུགས་ནི་ལས་པ་ཤི་གི་ལྕངམ་བཟོ་ནི་ལས་འགོ་བཙུགས་ཏེ་གིས་སྦེ་ད་ཅ་ལ་བཟོ་ནི་གི་དེ་ལས་ད་པ་ཤི་འདི་ཚུ་འཛིན་སྐྱོང་ག་དེ་སྦེ་འཐབ་ནི་ཨིན་ན། འདི་ཚུ་ཡང་ང་བཅས་ཀྱིས་དུས་ཚོད་ཐེབས་བཏོན་ཞིནམ་ལས་ཁོང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་སྦྱོང་བརྡར་འདི་ཚུ་ཁག་མ་འདྲཝ་སྦེ་སྤེལ། དེ་ལས་ང་བཅས་ལྟེ་བ་གི་སྐོར་ལས་ཡང་གོ་བ་བརྡ་སྤྲོད་འདི་ཚུ་ཁོང་ལུ་སྤེལ་ཏེ་གིས་སྦེ་ད་མགྱོགས་པ་ར་མར་ལུ་ལྟེ་བ་ཅིག་གཞི་བཙུགས་འབད་ནི་ཨིན། ད་ལྟེ་བ་འདི་གིས་ཁྱོད་ལུ་ཏེ་མ་འོངས་ལུ་ཨ་ནེམ་ཅིག་ཁྱོད་ལུ་ཕན་ཐོགས་ཡོད་སྨ་རེ་ཟེར། ཏེ་ཁོང་ལུ་གོ་བ་བརྡ་སྤྲོད་སྤེལཝ་ད་མི་སེར་འདི་ཚུ་ཡང་གནམ་མེད་ས་མེད་ས་ལངས་ཏེ་གིས་སྦེ་ཏེ་ད་ལྟོ་ཨ་ནེམ་ཅིག་གི་གནས་སྟངས་ནང་ལུ་ལྷོད་དེ་ཡོད་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་ལྟོ་ཚུན་ཚོད་ཀྱི་གནས་སྟངས་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཚྭ་མཚོ་གི་ལཱ་འདི་ཚུ་འབད་བའི་གི་ནམ་ལུ་ད་ཁོང་འདི་ནང་ལུ་ཏེ་ང་བཅས་ར་གི་ཏེ་ལག་ཤེསཔ་འདི་ཚུ་གིས་ཁོང་ཏེ་ལགཔ་གུ་བཀལ་ཏེ་གིས་སྦེ་ར་དེ་སྦེ་བཟོ་སྟེ་གིས་སྦེ་ད་ལྟོ་ཚུན་ཚོད་གནས་སྟངས་འདི་དེ་སྦེ་སྡོད་ནུག་པ་ལགས། ད་རེས་ལྟེ་བ་འདི་གཞི་བཙུགས་འབད་བའི་གི་ནམ་དུས་ལུ་འདི་ནང་ལུ་ད་ང་བཅས་ར་གི་དེང་སང་གི་འགྱུར་བ་དང་འཁྲིལ་ཏེ་གིས་སྦེ་ད་འདི་ཚུ་ང་བཅས་ར་གི་ཅ་ཆས་འདི་ཚུ་ག་ཅི་བཟོ་སྟེ་གིས་སྦེ་དེ་སྦེ་ཞུ་རུང་ད་ང་བཅས་ར་འཕྲུལ་ཆས་འདི་ཚུ་བཙུགས་ཏེ་གིས་སྦེ་ཏེ་དེ་སྦེ་བཟོ་བའི་གི་ཏེ་ད་རེས་གནས་སྟངས་འདི་དེ་སྦེ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རེས་ལྟེ་བ་གི་ཁ་ཐུག་ལས་འདི་ཚུ་འཕྲུལ་ཆས་འདི་ཚུ་ཡང་ཏེ་མཁོ་སྒྲུབ་འབད་དེ་གིས་ཡོད་ག། ད་ནཱ་ལས་ཕར་ཕྱག་ལཱ་འདི་ཚུ་ག་ར་མང་ཤོས་ཅིག་འཕྲུལ་ཆས་གུ་བཀལ་ཏེ་གིས་སྦེ་འབད་ནི་ཨིན་ན། ཨ་ནི་ཅིག་ལགས། ལགས། ད་ད་ལྟོ་གི་གནས་སྟངས་བཟུམ་ཅིག་ཏེ་བལྟ་འབད་བ་ཅིན་ཏེ་ད་ཚྭ་མཚོ་གི་ཅ་ཆས་ཅིག་བཟོ་ནི་གི་དོན་ལུ་མི་གཅིག་གིས་འགོ་འདྲེན་འཐབ་སྟེ་སྡོདཔ་ཨིན་ལགས། ལགས། ད་ཚྭ་འདི་ཡར་རི་ཁ་ལུ་འཐེན་ནི་ལས་འགོ་བཙུགས་ཏེ་གིས་སྦེ་ཚྭ་བཞོ་ནི། དེ་ལས་ཏེ་ད་ཅ་ལ་མ་བཟོ་བའི་གི་ཧེ་མ་ལཱ་འབད་དགོཔ་འདི་ཚུ་ག་ར་མི་གཅིག་གིས་འབད་དེ་ཏེ་ཅ་ལ་འདི་མ་གྲུབ་ཚུན་ཚོད་ཀྱི་བར་ན་ལུ་མི་གཅིག་བཅའ་མར་གཏོགས་ཏེ་ར་སྡོད་འོང་པ་ལགས། ལགས། ཏེ་ཨ་ནི་གི་གནས་སྟངས་ཅིག་གུ་ཡོད་ལགས། ཏེ་ཚྭ་མཚོ་གི་ཏེ་གོང་ཚད་འབད་དེ་འབད་རུང་ད་ལྟོ་མི་མང་ཤོས་ཀྱིས་ར་ཏེ་ད་བསམ་འཆར་བསྐྱེདཔ་ཨིན་པས། ཚྭ་མཚོ་གནམ་མེད་ས་མེད་གོང་ཡང་ཏེ་མངམ་ཨིན་པས་ཟེར། ཏེ་ད་ཨིན་དགོ་མི་འདི་རྒྱུ་མཚན་ཨ་ནི་ལས་བརྟེན་ཏེ་ཨིན་ལགས། ལགས། ཏེ་ད་དུས་ཡུན་འདི་མངམ་འགོར་བ་ལས་བརྟེན་ཏེ་གིས་སྦེ་ཏེ་གོང་ཚད་འདི་ཏེ་ད་ཨིང་སྐད་ནང་འབད་བ་ཀོསཊ་ཨོཕ་པྲོ་ཌག་ཤཱན་སླབ་མས། ཏེ་ཨ་ནི་འདི་ཏེ་ཡར་ཡོད་པ་ལས་བརྟེན་ཏེ་གིས་སྦེ་གོང་ཚད་ཡང་ཏེ་ད་ཁྲིག་ཁྲི་གི་ཏེ་ཁོང་གཡུས་ཁ་གི་མི་འདི་ཚུ་གིས་རྐྱབ་ཨིན་པས། ད་ཨིན་རུང་ཡང་ད་ལྟེ་བ་འདི་གིས་ད་འཕྲུལ་ཆས་འདི་ཚུ་ལག་ལེན་འཐབ་ཐབས་ལས་འབད་དགོ་མི་རྒྱུ་མཚན་གཙོ་བོ་ར་ད་ཨ་ནི་སྔར་སྲོལ་གྱི་ལམ་ལུགས་འདི་ཏེ་ད་བཀོ་བཞག་ཞིནམ་ལས་ང་བཅས་ར་དེང་སང་གི་ལམ་ལུགས་དང་འཁྲིལ་ཏེ་གིས་སྦེ་ལགས། མེ་ཤིན་འདི་ཚུ་ཅ་ཆས་འབད་དེ་འབད་རུང་མགྱོགས་པ་མགྱོགས་པ་བཟོ་ཚུགས་མི་གི། ལགས། དཔེར་ན་འབདན་ཚྭ་བཞོ་ནི་ལས་འགོ་བཙུགས་ཏེ་གིས་སྦེ་ང་བཅས་འཕྲུལ་ཆས་ལག་ལེན་འཐབ་ཐོག་ལས་འབད་ནི་ཨིན་ལགས། ལགས། ད་ཨ་ནི་ལྟེ་བ་ནང་ལུ་ད་ང་བཅས་ཚྭ་བཞོ་ནི་གི་ད་འཕྲུལ་ཆས། དེ་ལས་ད་པ་ཤི་འདི་ཚུ་ད་བཀག་ནི་གི་འཕྲུལ་ཆས་ཡོད་ལགས། ཏེ་འདི་ནང་དོན་ཉིད་ལས་ད་ང་བཅས་ཀྱི་ཁག་ཆེ་ཤོས་འདི་ར་ད་ཚྭ་མཚོ་གི་ཅ་ཆས་འདི་ཚུ་ཚེ་རིངམོ་སྦེ་དུས་ཡུན་མངམ་སྦེ་ལག་ལེན་འཐབ་ཐབས་བཟོ་དགོཔ་འདི་ཁག་ཆེ་ཡོད་པ་ལགས། ད་ཨ་ནི་བཟོ་ནི་གི་དོན་ལས་ད་སྨན་བཅོས་ཀྱི་ཏེ་ད་འཕྲུལ་ཆས་ཡོད་དེ་ཡོད་པས་ལགས། ང་བཅས་ལྟེ་བ་ནང་ལུ། ད་གཙོ་བོ་ར་ང་བཅས་ཚྭ་མཚོ་ཟེརཝ་ད་མི་གི་སེམས་ཁ་ལུ་ར་ཏེ་ད་འདི་དུས་ཡུན་ཐུང་ཀུ་ཅིག་ལག་ལེན་འཐབ་བཏུབ་པའི་གི་ཚོར་བ་ཅིག་ག་ར་གིས་ཤརཝ་ཨིན་པས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཨ་ནི་སྨན་བཅོས་འདི་ལེགས་ཤོམ་སྦེ་ང་བཅས་མཐར་ཕྱིན་སྦེ་ལྟེ་བ་གིས་འབད་ཞིནམ་ལས་མི་སེར་ལུ་ཏེ་ཨ་ནི་སྤྲོད་ཚུགས་པ་ཅིན་ཏེ་ད་ཨ་ནི་ཅ་ཆས་འདི་ཚུ་ཏེ་ཁོང་ར་ད་ལོ་མང་ཡི་བཟུམ་ཅིག་ཏེ་ལོག་ཅི་ལོག་ཅི་ལག་ལེན་འཐབ་བཏུབ་པའི་གི་ཏེ་ཅ་ཆས་འདི་ཚུ་བཟོ་ནི་གི་དམིགས་པ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ད་དུས་ཚོད་འབད་དེ་འབད་རུང་མགྱོགས་པ་ཚང་ངེ་ཏེ་བཟོ་ནི་གི་ད་ཅ་ལ་མང་ཉུང་འབད་དེ་འབད་རུང་ད་ཨ་ཙི་མངམ་སྦེ་ད་བཏོན་ཚུགས་པའི་གི་ཏེ་དུས་སྐབས་ཅིག་ད་ང་བཅས་ཀྱི་ལྟེ་བ་གིས་སྦེ་བཟོ་ཚུགས་པ་ཅིན་ཏེ་ཚྭ་མཚོ་གི་ཅ་ལ་གི་གོང་ཚད་འབད་རུང་ཏེ་རན་ཏོག་ཏོ་སྦེ་འགྱོ་ནི་གི་གོ་སྐབས་འདུག། ཏེ་མི་སེར་ལས་འབད་དེ་འབད་རུང་ཧེ་མ་དཀའཝ་སྤྱད་དོ་བཟུམ་སྦེ་ད་རེས་དཀའཝ་སྤྱད་མི་དགོ་ལགས། ད་ག་ར་ལྟེ་བ་གིས་སྦེ་ཁོང་ར་ཏེ་མི་སེར་འདི་ཚུ་ཕར་ལྟེ་བ་ནང་འོང་། ད་ཁོང་ར་ཅ་ལ་མ་བཟོ་བའི་གི་ཧེ་མ་འབད་དགོ་མི་ལཱ་འདི་ཚུ་ག་ར་ལྟེ་བ་ནང་ལས་ད་ ཏེ་ཞབས་ཏོག་ལེན་ཚུགས་པས་པ་ཁོང་གིས། ད་ག་དེ་སྦེ་སྨོ་ལགས། ད་དཔྱེ་བཟུམ་ཅིག་སྦེ་ཞུ་གེ་ལགས། ད་རྒེད་འོག་ཅིག་ནང་གི་ང་ར་ཚ་རྫོང་ནང་ལུ་ལཱ་འབད་མི་གི་མི་ངོམ་བཟུམ་ཅིག་ད་ང་ར་ཅིག་ཨིན་པ་ཅིན་ད་རིས་ང་གིས་ནཱ་ཏེ་ཕར་ཏེ་མོང་སྒར་རྫོང་ཁག་ད་ཀ་ལ་པང་གི་ཏེ་སྤྱི་འོག་ནང་ལུ་འོང་འདི་ནང་ལུ་ཏེ་ཚ་རྫོང་ལྟེ་བ་ནང་ལུ་ད་སྤེལ་ཁང་ནང་ལུ་འོང་སྟེ་གི་སྦེ་དེ་ལས་ང་གིས་འདི་ནང་ལུ་འོང་ཆོག་འོངམ་ཅིག་ལགས། དེ་ལས་ང་ར་གི་ཚ་རྫོང་གི་ལཱ་འདི་ཏེ་འབད་ནི་གི་ཏེ་འབད་ཆོགཔ་མ་ཆོགཔ་ག་དེ་སྦེ་ཨིན་ན། ཡང་ཅིན་འདི་ནང་ལུ་ཐོ་བཀོད་རེ་འབད་དེ་གི་སྦེ་ཏེ་འདི་ནང་ལུ་དེ་སྦེ་འཛུལ་ཞུགས་འབད་དགོ་ག་དེ་སྦེ་ཨིན་ལགས་ཨ་ནི་ཅིག། ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱི་ད་སྤེལ་ཁང་ནང་ལུ་ད་ཁོང་ང་བཅས་མོང་སྒར་རྫོང་ཁག་ནང་ར་སྡེ་ཚན་20ཡོད་ལགས། ལགས། ཏེ་ད་འདི་དང་གཅིག་ཁར་གཞལམ་སྒང་རྫོང་ཁག་ནང་ལུ་ད་སྡེ་ཚན་15དེ་ཅིག་ཡོད། ཏེ་ད་ཞབས་ཏོག་འདི་ང་བཅས་མོང་སྒར་རྫོང་ཁག་རྐྱངམ་ཅིག་མེན་ལགས། ད་གཞལམ་སྒང་རྫོང་ཁག་གི་ཚ་རྫོང་གི་བཅའ་མར་གཏོགས་མི་འདི་ཚུ་ང་བཅས་ཕར་ལྟེ་བ་ལུ་འོང་སྦེ་ཞབས་ཏོག་འདི་ཕུལ་ཚུགས་ལགས། ལགས། ཏེ་ད་ད་ལྟོ་ང་བཅས་ཀྱི་ནང་ལུ་ཡོད་མི་གི་སྡེ་ཚན་ཁོང་འདི་ཚུ་གིས་འདི་ད་མང་ཆེ་ཤོས་ཀྱིས་ཁོང་གིས་ཤེས་པས་ལགས། ལྟེ་བ་འདི་ད་ས་གནས་ག་ཏེ་ཨིན་ན། ལགས། ཏེ་ཞབས་ཏོག་ག་བཟུམ་ཅིག་ཁོང་གིས་ཐོབ་ཚུགས་ག། ཏེ་ད་ཁོང་ར་ཕར་ལྟེ་བ་ནང་འོང་ཞིན་ན་ཏེ་ཁོང་གིས་ཧེ་མ་ལས་ར་ཕར་ད་འཛུལ་ཞུགས་འབད་དགོ་ལགས། ལགས། ཏེ་ད་ལྟོ་ང་བཅས་ཀྱི་འོག་ལུ་ཡོད་མི་འདི་ཚུ་ཏེ་ག་ར་ང་བཅས་ཀྱི་ད་འཐུས་མི་སྦེ་མེམ་བར་སྦེ་འཛུལ་དགོཔ་ཨིན་ན་ལགས། མེམ་བར་སྦེ་འཛུལ་དགོ་ལགས། ལགས། འཐུས་མི་སྦེ་འཛུལ་དགོ། ཏེ་ང་བཅས་ཀྱི་སྡེ་ཚན་གྱི་འཐུས་མི་སྦེ་འོང་ཞིན་ན་དེ་ལས་རྐྱངམ་ཅིག་ང་བཅས་ཀྱི་ལྟེ་བ་གི་ཞབས་ཏོག་འདི་ཕུལ་འོང་། ལགས། ཨིན་རུང་ཡང་ཏེ་ད་འཐུས་མི་མེན་རུང་ཡང་ང་བཅས་ཀྱི་ཞབས་ཏོག་འདི་ཏེ་ཁོང་ལུ་སྤྲོད་ཚུགས་ལགས། ལགས། ཏེ་ད་ད་ཁོང་མར་ལུ་ཏེ་ས་གོ་ནང་ལྟེ་བ་ནང་འོང་ཞིན་ན་མར་སྡོད་སྦེ་ཏེ་མར་ལུ་ཏེ་ལཱ་འབད་ནི་ཟེར་རུང་སྟབས་བདེ་ཏོག་ཏོ་ཨིན་ལགས། ལགས། མར་ལུ་ཏེ་ཉལ་ཁང་འབད་དེ་འབད་རུང་ཏེ་མར་སྡོད་ས་གི་ས་གོ་ཡང་དགའ་ཏོག་ཏོ་ག་ཅི་ར་འབད་རུང་མཐུན་རྐྱེན་ཚངམ་སྦེ་མར་ལུ་ཡོད། ཏེ་ཁོང་ར་ཅ་ལ་རྒྱུ་མ་བཏུབ་ཚུན་ཚོད་མར་སྡོད་སྦེ་བཟོ་ནི་ཟེར་རུང་སྟབས་མ་བདེཝ་ག་ནི་མེད་ལགས། ལགས། ད་ལྟེ་བ་གིས་སྦེ་ཁོང་ལུ་ཞབས་ཏོག་ཕུལ་འོང་། དེ་ཨིན་རུང་ཡང་ཁོང་ལུ་འཐུས་ཏེ་ཨ་ཙི་རེ་ཕོག་སྟེ་སྡོད་འོང་ལགས། ལགས། ཏེ་ད་ལྟོ་འཐུས་ཀྱི་སྐོར་ལས་ང་བཅས་ཏེ་ལེགས་ཤོམ་ཅིག་སྦེ་ད་ལྟོ་ལེགས་ཤོམ་ཅིག་སྦེ་ཐག་བཅད་མ་ཚུགས། ཨིན་རུང་ཡང་ཏེ་མི་སེར་ལུ་ཏེ་ད་སྟབས་བདེ་ཏོག་ཏོ་སྦེ་ཏེ་ལགས། འཐུས་ཏེ་ཉུང་སུ་ཅིག་སྦེ་ཏེ་ཁོང་ལུ་ཏེ་བཀོད་ནི་གི་ཨ་ནི་སྦེ་ད་ལས་རིམ་འདི་ཚུ་སྒྲིག་སྟེ་ཡོད། ཏེ་ད་ཁོང་ར་གིས་མར་ལུ་ཏེ་ད་འོང་ཞིན་ན་ཅ་ལ་འདི་ཚུ་ག་ར་མར་ལུ་ལཱ་ཧེ་མ་ལས་འབད་དགོ་མི་ལཱ་འདི་ཚུ་མར་ལྟེ་བ་ནང་འབད། ཏེ་ད་འབད་ཚར་མི་འདི་ཚུ་ལོག་སྟེ་གཡུས་ཁར་འབག་སྦེ་ཏེ་ཁོང་ར་ཅ་ལ་ཡར་གཡུས་ཁར་བཟོ་ནི་ཟེར་རུང་སྟབས་བདེ་ཏོག་ཏོ་ཨིན་ལགས། ལགས། དེ་ཡང་ང་བཅས་ཀྱིས་ཞབས་ཏོག་ཕུལ་འོང་། ཏེ་ཅ་ལ་འདི་བཟོ་ཚར་སྦེ་ད་ལྟེ་བ་ནང་འོང་དགོ་ལགས་ལོག་སྟེ། ལགས། ཏེ་ཨ་ནི་འདི་ད་ཅ་ལ་གི་སྤུས་ཚད་དང་བཟོ་རྣམ་འདི་ཚུ་ག་དེ་སྦེ་འདུག་ག་ལགས། ཞིབ་དཔྱད་འབད་ཞིབ་དཔྱད་འབད་དགོ་སྨོ་ཚར་ཅིག་ལགས། ལྟེ་བ་གིས་ཞིབ་དཔྱད་འབད་འོང་། ཏེ་ད་ལྟོ་འདི་ང་བཅས་ཀྱིས་ད་ཅ་ལ་འབད་དེ་འབད་རུང་ཡང་ཏེ་བཟོ་རྣམ་མ་འདྲཝ་མ་འདྲཝ། སྤུས་ཚད་འདི་ཚུ་མ་འདྲཝ་མ་འདྲཝ་སྤུས་ཚད་འདི་ཚུ་ག་དེ་སྦེ་ཨིན་ན། སྤུས་ཚད་འབད་དེ་འབད་རུང་མ་འདྲཝ་མ་འདྲཝ་སྦེ་ཐོན་འོང་མས་པ་ལགས་ང་བཅས། ལགས་ལགས། ཏེ་ད་ཚ་བཟོ་བཟོ་མི་འདི་ག་ཨིན་ན་མ་ཤེས། བཙོང་མི་སོ་སོ། བཟོ་མི་སོ་སོ། ཏེ་ད་ང་བཅས་ཀྱི་ལྟེ་བ་གི་དམིགས་པ་ཅིག་འདི་ད་རུང་ཚ་བཟོ་བཟོ་མི་མི་འདི་ཏེ་བཟོ་མི་གི་མིང་གཏམ་འདི་ར་སྟོན་དགོ་ཡོད་པ། ལགས་ལགས། ད་ཨ་ནི་གི་དམིགས་པ་ཅིག་ད་ང་བཅས་ཀྱིས་ཁོང་གི་སྤུས་ཚད་འདི་ལེགས་ཤོམ་སྦེ་ཏེ་ལོ་རིན་ཆད་མེད་པར་ཨ་ནི་སྦེ་སྟོན་ད་པ་ཅིན་ཁོང་ལུ་ང་བཅས་ཀྱིས་ཏེ་ད་ངོས་འཛིན་གྱི་རྟགས་མ་འདི་ཚུ་ང་བཅས་ལྟེ་བ་གིས་སྦེ་ཕུལ་ཞིན་ན་ཏེ་ད་ཁོང་ར་ཚོང་འབྲེལ་ག་ཅི་འཐབ་སྟེ་འབད་རུང་ལྟེ་བ་ལས་བརྒྱུད་དེ་གིས་སྦེ་ཏེ་འཐབ་ནི་གི་སྟབས་བདེ་ཏོག་ཏོ་སྦེ་ཏེ་ཨ་ནི་སྦེ་བཟོ་ནི་གི་ཏེ་རེ་བ་དང་སྨོན་ལམ་སྦོམ་སྦེ་ར་ང་བཅས་ཀྱི་ལྟེ་བ་གིས་བསྐྱེད་དོ། ཏེ་ད་མི་སེར་གྱིས་འབད་དེ་འབད་རུང་ཏེ་ཞབས་ཏོག་ལེན་འོང་མནོ་བའི་གི་རེ་བ་སྦོམ་སྦེ་ར་ཡོད་ལགས། ད་ཁོ་ར་གི་རིག་རྩལ་འདི་ཚུ་མ་པ་ད་ལྟོ་ཁོ་ར་གིས་ད་སྔོན་མ་དང་ཕུ་ལས་ར་འགོ་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ད་འདི་ང་བཅས་ར་དང་པ་ལམ་སེལ་ལུ་ཡང་ཕན་ཐོགས་པའི་གི་ད་ཨ་ནི་ཅིག་ཨིན་མས་ལགས། ད་གཉིས་པ་གི་ཐད་ཁར་ལུ་བཟུམ་ཅིག་འབད་བ་ཅིན་ཏེ་ཁོ་ར་ད་ལྟོ་ཚུན་ཚོད་ཏེ་ལག་བཟོ་ཁོ་ར་གི་ཁ་ཐུག་ལས་དེ་སྦེ་ར་ཏེ་ང་བཅས་ར་གི་ཚ་བཟོ་དང་འབྲེལ་བའི་གི་ཅ་ཆས་ག་ཅི་ར་བཟོ་སྟེ་གིས་སྦེ་དེ་སྦེ་ཞུ་རུང་ཁོ་ར་དེ་སྦེ་ར་བཟོ་སྟེ་གིས་སྦེ་སྡོད་ནུག་པ་ལགས། ཕར་ལས་འབུ་ཅིག་འཇུ་སྟེ་གིས་སྦེ་ད་ལྟོ་ཚུན་ཚོད་ཀྱི་གནས་སྟངས་འབད་བ་ཅིན་དེ་སྦེ་སྡོད་ནུག་ལགས། ད་རེས་འབད་བའི་སྒང་ལས་ད་ང་བཅས་ར་གི་ཡོན་ཏན་འདི་ཚུ་ཡང་གསརཔ་ཐོན་ནི་མས་པ་ལགས། ང་བཅས་ར་གི་ཏེ་འབྲུག་ཚ་བཟོ་སྤེལ་ཁང་གི་ཁ་ཐུག་ལས་སྦྱོང་བརྡར་འདི་ཚུ་ཡང་མ་འདྲཝ་མ་འདྲཝ་ལེ་ཤ་བྱིན་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་སྦྱོང་བརྡར་འབད་བ་ཅིན་ག་ཅི་བཟུམ་ཅིག་བྱིན་ཚུགས་ག། སྦྱོང་བརྡར་བྱིན་མི་གི་ཁྱད་ཆོས་འདི་ཚུ་ག་དེ་སྦེ་ཡོད་ག། གཅིག་ང་བཅས་ར་གི་གཙོ་བོ་ང་བཅས་ར་ད་སྦྱོང་བརྡར་བྱིན་མི་གི་སློབ་སྟོན་པ་འདི་ཚུ་ཨིན་མས་པ་ལགས། འདི་ཚུ་ཡང་གནམ་མེད་ས་མེད་ཁྱད་ཆོས་དགོ་པས་པ་ལགས། ཁོང་གིས་རིག་རྩལ་ག་དེམ་ཅིག་ཤེསཔ་ཨ་ནེམ་ཅིག་ཕར་ཏེ་སྟོན་ཚུགས་པ་ཅིན་ཏེ་ཨ་ནེམ་ཅིག་ང་བཅས་ར་གི་ཅ་ཆས་ཀྱི་ཐད་ལུ་འབད་རུང་སྤུས་ཚད་དང་ལྡནམ་སྦེ་ཐོན་ནི་མས་པ་ལགས། ཨ་ནི་འབདཝ་ད་ལུ་སྦྱོང་བརྡར་བྱིན་མི་ད་ང་བཅས་ར་སློབ་སྟོན་པ་འདི་ཚུ་ཡང་ག་དེ་སྦེ་ཡོད་ག། ཨ་ནི་ཚུ་གསུང་གནང་། ད་ལྟོ་གི་ནང་ལུ་ལྷོདཔ་ད་ང་བཅས་ཀྱི་ཏེ་ད་སཱག་གི་ཁ་ཐུག་ལས་རྒྱབ་སྐྱོར་གནང་མི་འདི་གིས་ཏེ་ང་བཅས་རྫོང་ཁག་གཉིས་ཀྱི་ནང་ལས་གཞལམ་སྒང་དང་ང་བཅས་མོང་སྒར་གྱི་རྫོང་ཁག་གཉིས་ཀྱི་ནང་ལས་ཏེ་ཁོང་མི་ངོམ་18ཏེ་ང་བཅས་མར་ལུ་ཏེ་སྦྱོང་བརྡར་འབད་བར་བཏང་ཡི་ལགས། ལགས། ཏེ་མར་ང་བཅས་ར་རྒྱ་གར་གྱི་རྒྱལ་ཁབ་ནང་ལུ་ཏེ་སྦྱོང་བརྡར་ཟླཝ་གཉིས་ཀྱི་ནང་ལུ་བཏང་ཡི། ལགས། ཏེ་ད་སྦྱོང་བརྡར་འདི་ཁོང་གིས་མངམ་ར་ང་བཅས་ཀྱི་ཏེ་ད་ཚ་བཟོ་གི་ནང་ལུ་ཅ་ལ་བཟོ་ནི་གི་ཏེ་སོ་སོ་འདི་ང་བཅས་ཀྱི་ཏེ་ད་རྐང་ཁྲི་དང་སྒྲིག་ཁྲི་ད་ཕར་ནི་ཅར་ཟེར་སླབ་མས། ལགས། ཏེ་ཨ་ནི་ཕར་ནི་ཅར་ནང་ལུ་གཙོ་བོ་བཏོན། ཏེ་གསུམ་པ་ཟེརཝ་ད་ང་བཅས་ཀྱི་ཏེ་ད་པར་ཤིང་ལས་བརྟེན་པའི་གི་ད་ཁྱིམ་རྐྱབ་ནི་གི་ཀོན་སི་ཊ੍རག་ཤཱན་གྱི་ནང་ལུ་ཡང་ཏེ་ང་བཅས་ཀྱིས་ད་ལས་རིམ་གསུམ་སྦེ་བཟོ་ཞིན་ན་ཏེ་ཁོང་མར་ལུ་བཏང་ཡི་ལགས། ལགས། ཏེ་ཟླཝ་གཉིས་མར་སྦྱོང་བརྡར་འབད་དེ་མ་ལས་རུང་ཏེ་ཁོང་ར་སློབ་སྟོན་པ་གི་ངོས་འཛིན་ཅིག་མ་ལས་ར་གནང་སྟེ་གིས་སྦེ། ལགས། ཏེ་ད་རེས་ནཱ་འབྲུག་རྒྱལ་ཁབ་ནང་ལུ་ང་བཅས་ལོག་སྟེ་ར་ཁོང་ལྷོད་དེ་ཡོད། ཏེ་ཁོང་ལྷོད་དེ་ དོ་རུང་ཁོང་ར་གི་རང་ས་གི་ས་གོ་ནང་ལུ་སྦྱོང་བརྡར་ཁག་ལེ་ཤ་ཅིག་སྦེ་ང་བཅས་འགོ་འདྲེན་འཐབ་ཅི་ལགས་ཁོང་གི་དོན་ལུ། ཏེ་ཁོང་གིས་ཁོང་ར་གི་ས་གོ་ནང་ལུ་ཁོང་ར་གི་སྡེ་ཚན་ནང་ལུ་ཡོད་མི་གི་ཏེ་ཆ་རོགས་འདི་ཚུ་ལུ་ཁོང་གིས་ཏེ་མར་ལྷབ་མི་འདི་ཚུ་ནང་ཏེ་གོ་བརྡ་སྤྲོད་ཀྱི་ལས་རིམ་འདི་ཚུ་སྤེལ། རིག་རྩལ་འདི་ཚུ་སྤེལ་ནི་གི་གོ་སྐབས་སྦེ་ཁོང་ལུ་ཕུལ། ཏེ་ད་ཨ་ནི་མི་ངོམ་18འདི་ང་བཅས་ལྟེ་བ་ནང་ལུ་འཛུལ་ཞུགས་འབད་དེ་ཨིན་ཡོད་ལགས་ད་ལྟོ། ཏེ་ད་ཁོང་འདི་ཚུ་ཏེ་ད་པར་མ་ནེནཊ་སྦེ་མེན་པར་ཏེ་ད་ང་བཅས་སྦྱོང་བརྡར་འོངམ་ད་འོངམ་ད་ཏེ་ཁོང་འདི་ཚུ་ཏེ་བཀོད་རྒྱ་སྦེ་འབོ་ཞིན་ན་ཏེ་ད་ལས་རིམ་འདི་ཚུ་ཨ་ནེ་སྦེ་འགོ་འདྲེན་འཐབ་ནི་གི་ཏེ་ལས་རིམ་འདི་ཚུ་ང་བཅས་ཀྱིས་བཟོ་སྟེ་ཡོད། ཏེ་ད་ཁོང་འབད་དེ་འབད་རུང་སློབ་སྟོན་པ་འདི་ཚུ་གིས་འབད་དེ་འབད་རུང་ཡང་ཏེ་ཁོང་ར་གནམ་མེད་ས་མེད་སེམས་དགའ་སྟེ་འདུག་ད་ལྟོ། ཏེ་ད་ཁོང་ར་གི་འོང་འབབ་བཟོ་ནི་གི་ཏེ་གོ་སྐབས་ཅིག། གཉིས་པ་འདི་ཁོང་ར་གི་རིག་རྩལ་འདི་ཏེ་ཁོང་ར་གི་ནང་ན་ར་མ་བཞག་པར་ཏེ་གཞན་མི་ལུ་སྤེལ་ནི་གི་གོ་སྐབས་ཅིག་ཏེ་ཨ་ནེ་སྦེ་ལྟེ་བ་གིས་སྦེ་བཟོ་སྟེ་གིས་སྦེ་ཏེ་ཁོང་ལུ་ཨ་ནེ་སྦེ་ཕུལ་ནི་ཨིན་ལགས་ད་ལྟོ། ད་ཚར་བཟོ་གི་འདི་ནང་ལུ་ད་ཐོན་ཁུངས་འབད་བ་ཅིན་ད་ཅ་ཆས་འབད་བ་ཅིན་ག་ཅི་ག་ཅི་ར་བཟོ་ཚུགས་པས་ག། ད་རེས་ལྟེ་བ་གཞི་འཛུགས་འབད་ཞིནམ་ལས་ཚུར་དོ་རུང་ར་ཏེ་ང་བཅས་ར་གི་ད་ནཱ་ལྟེ་བ་གི་ཁ་ཐུག་ལས་འབད་རུང་ད་སོ་སོ་སྦེ་མ་འདྲཝ་འདི་ཚུ་ཡང་བཏོན་ཚུགས་ནི་བཟུམ་ཅིག་མཐོང་མས་ག་ལགས། ཐོན་ཁུངས་འདི་ཚུ་ག་དེ་སྦེ་ཅིག་ལགས། ད་ང་བཅས་ཚར་བཟོ་གི་ནང་ལུ་བལྟ་སྦེ་གནས་སྟངས་བལྟ་སྦེ་འབདཝ་ད་ང་བཅས་ད་མི་སེར་མང་ཆེ་ཤོས་ཀྱིས་ཏེ་ད་གཟིགས་ཡང་གཟིགས་ཚུགས་འོང་། ཏེ་ད་ང་བཅས་ཀྱི་མངར་ཟས་ཀྱི་ཅ་ལ་རྐྱངམ་ཅིག་སྦེ་བཟོ་སྟེ་མེན་པར་ལགས། ད་དཔེར་ན་འབདན་བང་ཅུང་ཨིན་པས། ཏེ་ད་ལག་ཅུང་ཨིན་པས། ད་ཨ་ནི་གཉིས་འདི་ཨ་ཙི་ཅིག་ཡང་འགྱུར་བཅོས་མ་འགྱོ་བས་ཟེར་ཨིན་ལགས། ད་ད་ལྟོ་ཚར་བཟོ་ནང་ལུ་བཅའ་མར་གཏོགསཔ་འདི་ལོ་མང་ཧེང་བཟོ་སྦེ་ཡར་སོ་ནུག། འདི་ནང་ལུ་འབྲེལ་གཏོགས་འབད་མི་མིན་ནུག། ལམ་སྟོན་བསླབ་བྱ་བྱིན་མི་ག་ཡང་མིན་ནུག་པ་ལགས། ཏེ་ད་དེང་སང་དང་འཁྲིལ་བའི་གི་ཅ་ཆས་འདི་ཚུ་བཟོ་དགོཔ་མི་སེར་གྱིས་ཁག་ཆེཝ་འདི་མི་ཤེས་པས་ལགས། ཏེ་ད་ཨ་ནི་མ་ཤེས་པ་ལས་བརྟེན་ཏེ་གིས་སྦེ་ད་མངར་ཟས་ཀྱི་ཅ་ལ་འདི་ཏེ་ཨ་ནེ་སྦེ་ར་ད་སྤུས་ཚད་འབད་དེ་འབད་རུང་བཟོ་རྣམ་འབད་རུང་ཨ་ཙི་ཅིག་ར་འགྱུར་བཅོས་མ་འགྱོ་བར་འདུག་པ། སྔར་ག་ཨིནམ་སྦེ་ར་སྔར་ག་ཨིནམ་སྦེ་ར། ཏེ་ད་ཨ་ནི་ཅིག་ང་བཅས་ཀྱིས་ད་འགྱུར་བཅོས་འབད་ཚུགས་པ་ཅིན་ཟེར་ད་དམིགས་པ་འདི་ཨ་ནི་གུ་བསྐྱེད་དེ་ཨིན་ལགས་ལྟེ་བ་འདི་གིས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ལས་རིམ་ཏེ་ད་མངར་ཟས་ཀྱི་ཅ་ལ་རྐྱངམ་ཅིག་བཟོ་མ་སྡོད་པར་ཏེ་ང་བཅས་ར་དེང་སང་གི་ནང་ལུ་ཏེ་ད་ཅ་ལ་འབག་བཏུབ་པའི་གི་བཱསི་ཀེཊ་འདྲཝ་ཏེ་ཅ་ལ་བཀང་ནི་གི་ང་བཅས་སྨོ་ལགས་ཕུ་རུཊ་བཱསི་ཀེཊ་ལོ། ཏེ་ཨ་ནི་འདི་ཚུ་ཏེ་ཧེ་མ་བཟོ་བཟོཝ་མིན་ནུག་ལགས། ཏེ་ད་ང་བཅས་ཀྱིས་བལྟ་སྟེ་འབད་རུང་ཡང་ཏེ་ཨ་ནི་ལས་འགུལ་འདི་གིས་གནམ་མེད་ས་མེད་ཕན་ཐོགས་འབྱུང་ནུག་ཟེར་ང་བཅས་ཀྱིས་ཏེ་ད་མཐོང་ཡང་མཐོང་ཚུགས་པས། ཏེ་ད་ད་རེས་ནངས་པ་ད་ནཱ་མར་ཀེཊ་ནང་འབད་དེ་འབད་རུང་ཡང་ཏེ་ཨ་ནི་ཅ་ལ་འདི་ཚུ་ཏེ་ག་ར་གིས་ད་བསྣམ་ཡང་བསྣམ་ནུག་སྨོ། ཟེར་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཧོངས་ལས་འབད་དེ་འབད་རུང་ད་དེ་བ་དྲག་པའི་གི་ཏེ་ཅ་ཆས་འདི་ཚུ་བཟོ་ནི་གི་ད་གཙོ་བོ་ར་ད་ང་བཅས་ཀྱི་ཚར་བཟོ་གི་ནང་ལུ་ད་ཚར་བཟོ་གི་ད་ཅ་ལ་བཟོ་ནི་གི་གཅིག། གཉིས་པ་འདི་ང་བཅས་ཀྱི་ཏེ་ད་ཕར་ནི་ཅར་ནང་ལུ་གཙོ་བོ་བཏོན་ནི་ཨིན་ལགས། ཏེ་ད་རྐང་ཁྲི་དང་སྒྲིག་ཁྲི་ཏེ་འདི་ཚུ་ང་བཅས་ཀྱིས་མ་འདྲཝ་མ་འདྲཝ་བཟོ་ཞིན་ན་ཏེ་ད་པ་ཤི་ལས་བརྟེན་པའི་གི་ད་ང་བཅས་ཀྱི་པ་ལང་དེ་ལས་ད་སྒྲིག་ཁྲི་རྐང་ཁྲི་འདི་ཚུ་ཏེ་བཟོ་རྣམ་འབད་རུང་འཇའ་ཆི་ཆི་ཏེ་ཨ་ནི་འདི་ཚུ་ང་བཅས་ཀྱིས་ད་ནཱ་ཐིམ་ཕུག་བཟུམ་ཅིག་ནང་ང་བཅས་ཀྱིས་བསྐྱལ་ཚུགས་པ་ཅིན་ཏེ་ད་ག་ར་གིས་སྤྲོ་བ་ལེན་ནི་མས་པ་ལགས། ཏེ་ད་ལྟོ་འབད་དེ་འབད་རུང་ང་བཅས་ཀྱིས་ཏེ་ད་ཚར་གསུམ་དེ་ཅིག་ར་ང་བཅས་ཀྱིས་ནཱ་ལུ་ཏེ་འགྲེམས་སྟོན་ནང་ལུ་བཅའ་མར་གཏོགས་ཡི་ལགས། ཏེ་བཅའ་མར་གཏོགསཔ་ད་མི་གིས་ཝའི་ཨ་ནི་ཅ་ལ་འདི་ཧེ་མ་མཐོང་ར་མ་མཐོང་ཟེར། ལགས། ད་རེས་ད་ང་བཅས་ཏཱ་ར་ཡ་ན་གི་འགྲེམས་སྟོན་འབད་ས་གི་ས་ཁོངས་ནང་ལུ་ཨིན་ན་ལགས། ག་དེ་སྦེ་དེ་ནང་ལུ་ག་དེ་སྦེ་ནཱ་བུ་གིས་ད་ཚོང་འདི་ཚུ་འབག་འོང་མི་གི་ལོ་རྒྱུས་མས་པ་ལགས། ད་རེས་ང་བཅས་ར་གི་ཚར་བཟོ་དང་འབྲེལ་བའི་གི་ཅ་ཆས་འདི་ཚུ་འབག་འོང་འབདཝ་ད་ལུ་ག་དེ་སྦེ་འདུག་ལགས། ཨ་ནི་གནས་སྟངས་ཅིག། ད་ད་རེས་ཀྱི་འབདཝ་ད་ང་བཅས་ཀྱིས་ད་ཤོ་ཐེངས་གསུམ་ཡར་སོ་ཡི་ལགས། ཏེ་ད་ང་བཅས་ཀྱི་ནད་ཡམས་ཐོན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་འགྲེམས་སྟོན་ཏཱ་ར་ཡ་ན་གི་འགྲེམས་སྟོན་འདི་ཏེ་ལོ་གཉིས་གསུམ་དེ་ཅིག་ར་འགོ་འདྲེན་འཐབ་མ་ཚུགས། ཏེ་ད་དུས་ཅི་ལས་འགོ་བཙུགས་ནང་ཏེ་ད་གནམ་མེད་ས་མེད་མི་སེར་འདི་ཚུ་ཡང་ས་ལང་སྟེ་ཏེ་བཀའ་དྲིན་དགའ་ཚོར་ཨ་ནི་སྦེ་བསམ་ཨིན་པས། ཏེ་ང་བཅས་ཀྱིས་འབད་དེ་འབད་རུང་ཏེ་ད་ན་ཧིང་ཤོ་ཐེངས་གཉིས་པ་འདི་ང་བཅས་ཀྱིས་ཨིན་ཧའུསི་སྦེ་སེ་ལེ་བྲེ་ཤཱན་ཆུང་ཀུ་ཅིག་འབད་ཡི་ལགས། ཏེ་ད་ཕྱི་ཁ་གི་མི་འདི་ཚུ་ལུ་གནམ་མེད་ས་མེད་ཏེ་ཁྱབ་བསྒྲགས་མ་འབད་བར་ཞིན་ན་ང་བཅས་ར་མར་ལྟེ་བ་ནང་ལུ་སྦེ་ཨ་ནི་སྦེ་ཡིག་ཚང་ནང་ལུ་སྦེ་འབད་ཡི། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་མི་གི་བསམ་འཆར་དང་དེ་ལས་ཏེ་ཁོང་གི་སྤྲོ་བ་དང་དང་སྣང་འདི་ཚུ་ཐེབས་སྦེ་ར་སྐྱེས་ཏེ་ལགས། ཏེ་ད་རྐང་ཁྲི་ལོ་ཏེ་ང་བཅས་ཀྱི་པ་ལང་ལོ་ཏེ་ཨ་ནི་འདི་ཚུ་འདི་ཏེ་ད་པ་ཤི་ལས་ཨེམ་ཅིག་པ་ཤི་གིས་བཟོ་བཏུབ་ཟེར་མི་ཅིག་མནོ་བསམ་ར་མ་བཏང་མས་ལགས། ཁོང་གིས་མནོ་བསམ་ར་མ་བཏང་མས་པ་ལགས། ཏེ་ད་ང་བཅས་ཀྱི་ལས་འགུལ་གྱི་ཁ་ཐུག་ལས་ཨ་ནི་བཟུམ་སྦེ་བཟོ་ནཱ་སྤྱན་འབུལ་འབདཝ་ད་ཁོང་སེམས་ཁ་ལུ་ཚོར་སྣང་མ་འདྲཝ་ཅིག་ཝའི་པ་ཤི་གིས་སྨོ་རོགས་ཤིང་བཟུམ་སྦེ་ཨ་ནི་སྦེ་བཟོ་བཏུབ་ནི་མས་ཟེར། ལྕགས་བཟུམ་སྦེ་ཨ་ནི་བཟུམ་སྦེ་འཐེན་བཏུབ་ནི་མས་ཟེར། ཁོང་གི་རེ་བ་ཡང་ཨ་ནི་བཟུམ་སྦེ་ཨིན་མས་པ་ལགས། ད་ང་བཅས་ཀྱིས་འབད་དེ་འབད་རུང་ད་ཅ་ལ་འདི་བཟོ་ཚར་ཡི། ད་སྤུས་ཚད་གུ་ཤུགས་བཏོན་དོ་ལགས་ང་བཅས་ཀྱིས། ད་སྤུས་ཚད་འདི་མི་སེར་གྱིས་ཏེ་ད་ཤིང་གིས་འབད་ཚུགས་པ་པ་ཤི་གིས་ག་ཅི་འབད་མི་ཚུགས་ནི་ཟེར་མི་ཅིག། ཏེ་མི་སེར་གྱིས་འབད་དེ་འབད་རུང་ད་ཤིང་དང་འདྲ་འདྲ་སྦེ་ད་པ་ཤི་གི་ཅ་ཆས་འདི་ཚུ་ལས་སྤྲོ་བ་ཐེབས་སྦེ་ཏེ་ལེན་གནང་འོང་མནོ་བའི་གི་ཏེ་ང་བཅས་ཀྱི་ཧོངས་ལས་འབད་དོ་ག་གནམ་མེད་ས་མེད་རེ་བ་སྦོམ་སྦེ་ར་ཡོད། ཏེ་མི་སེར་གྱིས་འབད་དེ་འབད་རུང་ད་ང་བཅས་ར་འབྲུག་རྒྱལ་ཁབ་ཅིག་གི་ཏེ་ད་ག་ར་གིས་ ཏེ་འདི་ནང་ལུ་གནམ་མེད་ས་མེད་རྒྱབ་སྐྱོར་མཛད་གནང་ཟེར་ཏེ་ང་བཅས་ཁ་ཐུག་ལས་ལགས། ཏེ་ཨ་ནི་ཞུ་ནི། ད་ཅི་ག་ཅི་གི་ཐད་ལུ་འབད་རུང་ང་བཅས་ར་གི་ཅ་ཆས་འདི་ཚུ་བཟོ་སྟེ་གིས་འབད་ཟེར་ཞུ་རུང་ཐོན་ཁུངས་ག་ཅི་ར་ཡོད་དེ་གིས་འབད་ཟེར་ཞུ་རུང་ང་བཅས་ར་གིས་ཤུགས་བཏོན་དགོཔ་ཅིག་ག་ཅི་འདུག་ཟེར་བ་ཅིན་མཇུག་མཐའ་མཇུག་ནང་ལྷོད་པའི་སྒང་ལས་ང་བཅས་ར་ཚོང་འབྲེལ་འཐབ་ནི་འདི་མས་པ་ལགས། ཚོང་འབྲེལ་འཐབ་ས་གི་ས་ཁོངས་ཅིག་ལེགས་ཤོམ་སྦེ་བཟོ་མ་ཚུགས་པ་ཅིན་ང་བཅས་ར་གིས་ནཱ་ག་དེམ་ཅིག་ཏེ་བཏོན་ཚུགས་ཚུགས་བཟོ་སྟེ་གིས་འབད་ཟེར་ཞུ་རུང་ཏེ་གནམ་མེད་ས་མེད་ཅིག་ཏེ་དཀའ་ངལ་སྦོམ་ཅིག་འདི་ལས་བརྟེན་ཏེ་གིས་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ད་རིས་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་འབད་བ་ཅིན་ཏེ་ཁོང་ཚྭ་བཟོ་ནང་ཕྱག་ལཱ་མཛད་མི་འདི་ཚུ་གི་ཁ་ཐུག་ལས་ཚོང་འབྲེལ་ག་དེ་སྦེ་འཐབ་སྡོད་ནི་ག། ད་རིས་ཏེ་ཚྭ་བཟོ་སྤེལ་ཁང་གི་ཁ་ཐུག་ལས་སྤེལ་ཁང་འདི་གཞི་བཙུགས་འབད་ཞིནམ་ལས་འདི་ཚུ་ཚོང་འབྲེལ་འཐབ་ས་གི་ས་ཁོངས་འདི་ཚུ་ཡང་ག་དེ་སྦེ་བཟོ་སྟེ་ཡོད་ག་ཨ་ནི་ཅིག་ལགས། ལགས། ད་ཧེ་མ་བཟུམ་ཅིག་འབད་དེ་འབད་བ་ཅིན་ཏེ་ད་ཁོང་གིས་ཚྭ་བཟོ་གི་ཅ་ལ་འདི་ཚུ་བཟོ་ཚརཝ་ཅིག་ར་རོགས་ཕྱི་ཁ་གི་མི་གཡུས་ཁ་ར་འོང་སྦེ་ཉོ་འབག་མས་པ། ལགས། ཏེ་ད་ཨིང་སྐད་ནང་འབད་བ་ཅིན་མི་ཌལ་མེན། ད་ཨ་ནི་མི་ཌལ་མེན་གྱི་ད་ཁེབ་ས་མང་ཆེ་ཤོས་ཅིག་ཁོ་གིས་འབག་འགྱོཝ་མས་པ། ལགས་ལགས། དེ་རུང་ཅ་ལ་བཟོ་མི་ཉེ་ཏིག་འདི་གཡུས་ཁའི་མི་སྦེ་ཁེ་ཕན་དང་ཁེབ་ས་མངམ་ར་ཁོང་ཐོབ་དགོ་པས་ལགས། གཞན་འབད་བ་ཅིན་ལགས། འོང་ལགས། ལགས། གཞན་འབད་བ་ཅིན། ཏེ་ད་ལྟོ་གི་གནས་སྟངས་འབད་བ་ཅིན་ཨ་ནི་སྦེ་ཁོང་གིས་ཨ་ནི་སྦེ་འབདཝ་ཨིན་པས། ཏེ་ད་ང་བཅས་ལྟེ་བ་གིས་ཏེ་ཨ་ནི་ལས་འགུལ་གྱིས་སྦེ་ཏེ་ཁོང་ལུ་ད་ང་བཅས་ཀྱིས་ཚོང་ལམ་གྱི་རྒྱབ་སྐྱོར་ཏེ་ཁག་ལེ་ཤ་ཅིག་ཕུལ་ཡི་ལགས། ལགས། རྫོང་ཁག་ནང་ཕུལ། རྫོང་ཁག་གི་ཚེས་བཅུ་དང་འགྲེམས་སྟོན་ཡོད་པ་ཅིན་ཏེ་ཕར་ནང་ར་བཅའ་མར་གཏོགས། ཏེ་ང་བཅས་ཀྱིས་ཁོང་ལུ་ཏེ་འགྱོ་ནི་གི་ཟད་འགྲོ་ལས་འགོ་བཙུགས་ཏེ་གིས་མར་སྡོད་ནི་གི་ཏེ་ཟད་འགྲོ་ལས་འགོ་བཙུགས་ཏེ་གིས་སྦེ་ང་བཅས་ཀྱིས་ལས་འགུལ་གྱི་ཁ་ཐུག་ལས་ཕུལ་ཡི་ལགས། ཏེ་ཕུལ་ཚར་སྦེ་ད་ཁོང་ར་གིས་མར་ལས་འོང་འབབ་ཐོབ་མི་འདི་ཁ་ཕར་རིལ་བ་ཁོང་ར་གི་ཏེ་འོང་འབབ་སྦེ་ལགས། ཏེ་ཨ་ནི་སྦེ་བཟོ་སྟེ་ཡོད། ཏེ་ད་ནཱ་རྒྱལ་ས་ལྟེ་བ་བཟུམ་ཅིག་འབད་དེ་འབད་རུང་ཐིམ་ཕུག་ཚེས་བཅུ་གི་སྐབས་ལུ་ཡང་ང་བཅས་ཀྱིས་ཏེ་གོ་སྐབས་ལེན་ཏེ་ནཱ་ལུ་འབད། ཏེ་ད་འགྲེམས་སྟོན་ཁག་གཉིས་གསུམ་ནང་ལུ་ར་ང་བཅས་ཀྱིས་བཅའ་མར་གཏོགས་ཅི་ལགས། ཏེ་བཅའ་མར་གཏོགསཔ་ད་ཚྭ་བཟོ་གི་ཅ་ལ་འདི་མེདཔ་མ་གཏོགས་ཡོད་པ་ཅིན་ཏེ་ད་ལྟོ་ར་ཏེ་བཙོང་ཚུགས་པའི་གི་ཏེ་ཅ་ཆས་ཅིག་ཨིན་པས་ཟེར་ཏེ་ཁོང་ར་མི་སེར་གྱིས་ཧ་གོ་ཡི། ཏེ་ད་ང་བཅས་ཀྱིས་འབད་དེ་འབད་རུང་ཡང་ཏེ་ཚོང་ལམ་གྱི་ནང་ལུ་ཏེ་ང་བཅས་ཀྱིས་ཁོང་ལུ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ། ཏེ་ད་ལས་ཕར་འབད་དེ་འབད་རུང་ལྟེ་བ་གིས་ཏེ་ཁོང་ལུ་ཚོང་འབྲེལ་གྱི་ཏེ་ད་དཔེར་ན་འབད་ན་ད་ང་བཅས་ཀྱི་ཅ་ལ་འདི་ད་ཨ་ནི་བཟུམ་ཅིག་བཟོ་དོ་ཟེར་ལྟེ་བ་འདི་གིས་ཁོང་ལུ་ང་བཅས་ཀྱིས་འབྲུག་རྒྱལ་ཁབ་ཅིག་ལུ་ཁྱབ་བསྒྲགས་འབད་འོང་པ་ལགས། ད་ལྟེ་བ་གི་ཅ་ལ་གསརཔ་ཨ་ནི་བཟུམ་ཅིག་བཟོ་སྟེ་ཡོད་མས་ཟེར། ལགས། ཏེ་ང་བཅས་ཀྱི་གདོང་དེབ་ཕེསི་བུཀ་ནང་འབད་དེ་འབད་རུང་ག་ཏེ་འབད་རུང་ད་ང་བཅས་ར་ད་ཡིག་ཚང་གི་ཁ་ཐུག་ལས་ད་ང་བཅས་ཀྱི་ད་ར་ལྟེ་བ་གི་ནང་ལུ་ང་བཅས་ཀྱི་ད་གདོང་དེབ་ཀྱི་ཨ་ནི་ཅིག་ཡོད་ལགས་པེཇ། ལགས། ད་ཚར་ཟེར་ཡོད་པས། ད་ཨ་ནི་ཚར་པེཇ་ནང་ལུ་ད་གཟིགསཔ་འདྲཝ་ཅིག་འབད་བ་ཅིན་ཅ་ལ་ག་ཅི་ག་ཅི་ཐོབ་ག་ག་ར་ཨ་ནི་ནང་ལུ་ལགས། གཟིགས་ཚུགས་ལགས། ལགས། ཏེ་ད་ཨ་ནི་ནང་ལུ་བཙུགསཔ་ཅིག་མི་སེར་གྱིས་ད་ང་བཅས་ལུ་བརྒྱུད་འཕྲིན་འོང་མས་པ་ཨོ་ཌར། ལགས། ད་ང་ལུ་ཅ་ལ་ཨ་ནི་བཟུམ་ཅིག་དགོ་པས་ཨ་ནི་བཟོ་ཚུགས་ག་ཟེར། ད་ལྟོ་འདི་ང་བཅས་ཀྱི་གནས་སྟངས་ནང་ལུ་ཁྲམ་ཁྲམ་ས་ཕར་ཏེ་ཅ་ལ་བཟོ་མི་འདི་ལུ་ཏེ་ཨ་ནི་སྦེ་འགྱོ་དོ་པ། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་ལོག་འཕྲོ་མཐུད་དེ་ཅིག་ཞུ་གེ་ལགས། ད་རིས་ད་ཨ་ནི་བཟུམ་སྦེ་གི་ད་རིས་ནཱ་ཏེ་ང་བཅས་ར་ཚྭ་བཟོ་སྤེལ་ཁང་འདི་གཞི་བཙུགས་འབད་འབདཝ་ད་ལུ་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། ད་རིས་ཨ་ནི་བཟུམ་སྦེ་གི་ད་མི་སེར་འདི་ཚུ་ལུ་ཡང་གོ་སྐབས་ཐོབ་ནི་མས། དེ་ལས་ཨ་ནི་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འདུག་ག། སྤྱིར་བཏང་འདི་གི་ད་འཚོ་བའི་གནས་སྟངས་ལུ་ད་ལྟོ་ཚུན་ཚོད་ད་ཁོ་ར་གི་ཏེ་དེ་སྦེ་སྡོད་མི་འདི་གུ་ཏེ་འཚོ་བའི་གནས་སྟངས་གུ་ཡང་ག་དེ་སྦེ་ཕན་ཐོགས་ནི་ཨིན་ན་ཨ་ནི་ཅིག་གསུང་གནང་། ལགས། ད་མི་སེར་འདི་ཚུ་འདི་ད་ག་ར་ཚ་ལང་སྟེ་ཡོད་ལགས། ལགས། ད་ལྟེ་བ་འདི་གིས་ཏེ་ང་བཅས་ཀྱིས་གོ་བརྡ་སྤྲོད་མ་བཏུབ་བཏུབ་སྦེ་འབད། ཏེ་ཁོང་གིས་འབད་དེ་འབད་རུང་ཝའི་ལྟེ་བ་ཨ་ནི་བཟུམ་ཅིག་ཡོད་དེ་འབད་བ་ཅིན་ང་བཅས་ཚོང་རྐྱབ་ནི་ཡང་འཇམ་ནི་མས་ཟེར། ཏེ་ད་ན་གཞོན་འདི་ཚུ་གིས་སྤྲོ་བ་བསྐྱེད་ནི་མས་ཟེར། ལགས། ད་ལྟོ་སྤྲོ་བ་མ་བསྐྱེད་མི་འདི་ག་ར་ང་བཅས་ར་མངར་སེལ་སྦེ་འབད་དགོ་ཡོད་པ། ལགས། མངར་སེལ་གྱི་ལམ་ལུགས་དང་འཁྲིལ་འབདཝ་ད་དུས་ཡུན་ཡང་མངམ་དགོ། ཚལ་མ་ནང་འགྱོ་དགོ་པས། ལགས། ཏེ་ད་ཨ་ནི་དཀའ་ངལ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ན་གཞོན་འདི་ཚུ་སྤྲོ་བ་བསྐྱེད་མི་བཏུབ་ཡོད་པ་ལགས། ན་གཞོན་འདི་ཚུ་ག་ར་རོགས་ཁྲོམ་ཁ་ལས་ཕར་ལཱ་འཇམ་ཏོང་ཏོ་ཡོད་མི་ཙང་ཙང་འབད་དགོ་མནོ་མི་ཙང་ཙང་མས་སྨོ་ལགས། ད་ང་བཅས་ལྟེ་བ་གི་འཕྲུལ་ཆས་འདི་ཚུ་བཙུགས་འབདཝ་ད་ད་ན་གཞོན་འདི་ཚུ་སྤྲོ་བ་ཐོན་ནི་མས་པ་ལགས། ལགས། ད་ཁོང་ཧེ་མ་བཟུམ་སྦེ་དཀའཝ་སྤྱད་མ་དགོ་ནི་འདི་གིས་ལགས། ད་ག་ར་རོགས་འཕྲུལ་ཆས་ཀྱིས་འབད་ད་ཉེ་ཏིག་ད་ཅ་ལ་བཟོ་ནི་རྐྱངམ་ཅིག་ལགཔ་གིས་ར་འབད་དགོ། ལགས། དེ་འབདཝ་ད་ཏེ་ད་ལཱ་གཞན་མི་ཁེ་གུ་བཏོན་འབད་དགོ་མི་འདི་ཚུ་ག་ར་རོགས་ཏེ་འཕྲུལ་ཆས་འདི་གིས་འབད་ད་པའི་སྒང་ལས་ཏེ་ཁོང་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་ཡོད། ལགས། ད་དྲི་བ་མཇུག་སྦེ་དེ་ནང་ལུ་གོ་སྐབས་ཅིག་ཕུལ་གེ་ལགས། ད་རིས་ཏེ་ཚྭ་བཟོ་དང་འབྲེལ་བའི་གི་ཏེ་གཞན་ག་ཅི་ར་གསུང་ནི་ཡོད་རུང་ཅིག་ད་ང་བཅས་ར་གི་ད་རིས་ད་ཚྭ་བཟོ་དང་འབྲེལ་བའི་གི་ཅ་ཆས་འདི་ཚུ་བཟོ་བའི་སྒང་ལས་མང་ཤོས་ཅིག་དགོཔ་ད་ང་བཅས་ར་གི་རྒྱུ་ཆ་ངོ་མ་འདི་པགས་ཤིང་འདི་ཨིན་མས། ཨ་ནི་འབདཝ་ད་ལུ་འདི་ཚུ་ཡང་ག་དེ་སྦེ་འཛིན་སྐྱོང་འབད་དེ་གིས་སྦེ་བཙུགས་ནི་གི་འཆར་གཞི་ལས་རིམ་འདི་ཚུ་ག་དེ་སྦེ་མཛད་དོ་ག། ད་ཏེ་མཇུག་ཅིག་ལགས། ད་ང་བཅས་ཚྭ་བཟོ་གི་ནང་ལུ་ད་ལྟོ་ནཱ་གིས་གསུང་དོ་བཟུམ་ཨིན་ལགས། ད་གཙོ་བོ་ར་རྒྱུ་ཆ་འདི་དགོ་པས། ཏེ་ད་རྒྱུ་ཆ་འདི་ཏེ་གཅིག་ལས་བལྟ་བ་ཅིན་རོགས་ཕྱི་རྒྱལ་ཁབ་ནང་ཡང་ཏེ་ཕྱིར་ཚོང་འབད་བའི་གི་ལོ་རྒྱུས་ཡང་གོ་དེས་ལགས། ལགས། ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ཡང་ཁག་ཆེ་ས་ཕྱིར་ཚོང་འབད་དེ་གནམ་མེད་ས་མེད་སྟབས་མ་བདེཝ་ཅིག་འདུག། དེ་ཡང་གཟིགས་དགོཔ་ཅིག་ཁག་ཆེ། ད་ང་བཅས་ར་ནང་འཁོད་ནང་ཡོད་མི་གི་འདི་ཚུ་འདི་ང་བཅས་ཀྱིས་ཏེ་ཁོང་ལུ་ད་གོ་བརྡ་སྤྲོད་ལས་རིམ་འདི་ཚུ་སྤེལ་ཏེ་ཚྭ་འབད་དེ་འབད་རུང་འཛིན་སྐྱོང་ལེགས་ཤོམ་འཐབ་དགོ་མས་ཟེར། ཨ་ནི་སྦེ་འཐབ་དགོ་ཟེར། ཏེ་པགས་ཤིང་འབད་དེ་འབད་རུང་བཙུགས་ཐངས་ཨ་ནི་སྦེ་ཨིན་ཟེར། འབད་ཐངས་ཨ་ནི་སྦེ་ཨིན་ཟེར། ཏེ་ག་ར་ང་བཅས་ཀྱི་ལམ་ལུགས་དང་ལམ་སྟོན་འདི་ཚུ་ཁོང་ལས་མ་བཏུབ་བཏུབ་སྦེ་སྤྲོད། ཏེ་ཁོང་ར་གིས་འབད་དེ་འབད་རུང་པགས་ཤིང་ཧེ་མ་ ཧེ་མ་དང་ཕྱདཔ་ད་ད་རེས་བཟུམ་ཅིག་འབད་དེ་འབད་བ་ཅིན་གནམ་མེད་ས་མེད་པ་ཤི་ཚུགས་ནི་ནང་ད་སྤྲོ་བ་ལེན་ཏེ་ལགས་མི་སེར་གྱིས་འབད་དེ་འབད་རུང་ཏེ་ཁོང་ར་གི་འོང་འབབ་གཙོ་བོ་འདི་ནང་ལས་ཨིན་ཟེར། ཏེ་ཨ་ནི་སྦེ་འབད་ནི་དེ་གིས་ད་ང་བཅས་ལས་འགུལ་གྱི་ཕན་ཏེ་ད་སྦོམ་སྦེ་ར་ཐོགས་ནུག་ཟེར། ཏེ་རོགས་གཞུང་གི་ཁ་ཐུག་ལས་ཏེ་རོགས་ཕོ་རེསཊ་གི་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་གནང་སྟེ་ཏེ་རོགས་མི་སེར་གྱིས་ཡང་ཏེ་སྤྲོ་བ་ཐེབས་སྦེ་ར་ལེན་ཏེ་ཏེ་ད་ང་བཅས་གཞུང་མི་ལས་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་ད་གཞུང་དང་གཅིག་ཁར་མཉམ་འབྲེལ་སྦེ་ཏེ་ལཱ་འབད་ནི་གི་ཏེ་རེ་བ་དང་སྨོན་ལམ་སྦོམ་སྦེ་ར་ཡོད། ཏེ་གཞུང་གིས་འབད་དེ་འབད་རུང་ཏེ་ང་བཅས་ལུ་ཏེ་ད་ལྟེ་བ་ནང་ལུ་ད་ལྟེ་བ་རྒྱབ་སྐྱོར་ཅིག་ཏེ་ད་གཞུང་གི་ཧོངས་ལས་འབད་དེ་གནང་འོང་མནོ་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་མོང་སྒར་རྫོང་ཁག་ཏེ་ཀ་ལ་སྤང་གི་ཏེ་སྤྱི་འོག་གི་ནང་ལུ་སྦེ་ད་དེ་ནང་ལུ་ཏེ་འབྲུག་ཚལ་བཟོ་སྤེལ་ཁང་ཅིག་གཞི་བཙུགས་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་དེ་གིས་ད་ལྟོ་ཚུན་ཚོད་ཀྱི་ཏེ་ང་བཅས་ར་ཏེ་ཚལ་བཟོ་གི་ལཱ་འདི་ཚུ་ཏེ་ང་བཅས་ར་གི་ད་མི་གིས་ད་ང་བཅས་ར་ལགཔ་གིས་སྦེ་ར་ཏེ་དེ་སྦེ་བཟོ་སྡོདཔ་ཨིན་མས་ལགས། ད་རིས་འབད་བ་ཅིན་ཏེ་དེ་གི་འགྱུར་བ་དང་བསྟུན་ཏེ་གིས་སྦེ་ཏེ་དེ་ནང་ལུ་ཏེ་ང་བཅས་ར་ཏེ་སྤེལ་ཁང་གི་ཁ་ཐུག་ལས་འཕྲུལ་ཆས་འདི་ཚུ་ཡང་གཞི་བཙུགས་འབད་དེ་གིས་སྦེ་ད་ནཱ་ལས་ཕར་འདི་ཚུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ད་སྤྱིར་བཏང་ང་བཅས་ར་མི་སེར་གྱི་འཚོ་བའི་གནས་སྟངས་ནང་ལུ་ཡང་ཏེ་ཕན་སྦོམ་སྦེ་ར་ཐོགས་ཡོད་ཀྱི་ཏེ་ཐོགས་ནི་གི་ཏེ་དེ་སྦེ་རེ་བ་ཡོད་ཟེར་ཞུ་ནི་ལགས། ཏེ་ད་རིས་ཀྱི་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། རང་ཟླ་ལྔ་པའི་ཚེས་6ལས་སྤྱི་ཟླ་དྲུག་པའི་སྤྱི་ཚེས་24ལས་28ཚུན་ཐིམ་ཕུག་ཧོངས་མཚོ་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་སློབ་དཔོན་རྟ་མགྲིན་ཚེ་དབང་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བཙུགས་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་176352ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དྲུག་པའི་སྤྱི་ཚེས་29གཟའ་པ་སངས་ལུ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མི་ཚུ་གི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ག་ར་གིས་གོང་འཁོད་དུས་ཚོད་ཁར་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀརྨ་ཕྱག་མཛོད་ལས་སྡེ་གིས་གསལ་བསྒྲགས་འབད་མི་ནང་རྒྱུ་ཆ་དང་གཞན་མི་མཐུན་རྐྱེན་ཚུ་གི་གོང་ཚད་མར་ཕབ་འགྱོཝ་ལས་བརྟེན་ཐོན་སྐྱེད་ཀྱི་རིགས་གཟེམ་དང་ནོར་གྱི་ཆ་དེ་ལས་ཕགཔ་གི་ལྟོ་ཚུ་གི་གོང་ཚད་ཚུ་སྤྱི་ཟླ་དྲུག་པའི་སྤྱི་ཚེས་19ལས་བརྒྱ་ཆ་3དང་4 དེ་ཅིག་མར་ཕབ་འབད་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་ལུ་རྒྱུ་ཆ་དང་གཞན་མི་འཐུས་ཚུ་ཡར་སེང་མར་ཕབ་ག་དེ་སྦེ་ར་འགྱོ་དོ་ཡོདཔ་ཨིན་ན་གི་སྐོར་ལས་ལྟ་རྟོག་འབད་ཐོག་ལས་གོང་ཚད་ཚུ་ཡང་དེ་དང་འབྲེལ་ཞབས་ཏོག་ཕུལ་ནི་ཟེར་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་ན། Amaron གི་བེ་ཊི་རི་བཞེས་ན། དུས་ཚོད་དང་ཤུགས་ཚད་གཞན་དང་མི་འདྲ། Amaron ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨེ་མ་རོན་བེ་ཊི་རི་གི་རིགས་ཨེ་མ་རོན་པྲོ། ཨེ་མ་རོན་ཕློ། ཨེ་མ་རོན་གོ། ཨེ་མ་རོན་བླེཀ། ཨེ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་20ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨེ་མ་རོན་བློ་གཏད་ཚུགས་པའི་ཨེ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སཱལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. སྤ་རོ་བྲག་དཀར་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་རང་རིགས་སྨན་གྱི་ལྗོངས་འདིར་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་སྐུ་འཁོར་ལྷན་རྒྱས་རྣམས་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་ལྔ་པའི་ཚེས་6ལས་ཚེས་8ཚུན་བཛྲ་གུ་རུ་དུང་སྒྲུབ་ཚོགས་ནི་དང་ཚེས་8ལུ་གུ་རུའི་མཐོང་གྲོལ་མཇལ་ཁ་དང་གུ་རུ་དྲག་དམར་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་ཚེས་5གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་77227878ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་བཀོད་དང་ཊ་ཡར་ཐིག་རིས་འགྲན་ཟླ་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་13གྱི་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ 596 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་རྐང་འཁོར་བཏང་མི་དང་རྐང་འགྲུལཔ་དེ་ལས་གཞན་མི་འཁོར་ལམ་ལག་ལེན་འཐབ་མི་ཚུ་གི་དོན་ལུ་ཉེན་སྲུང་ཐབས་ལམ་སྟོན་ཐབས་ལུ་དབང་འཛིན་གྱིས་འགག་སྡེ་དང་མཉམ་འབྲེལ་འབད་དེ་ལམ་ལུགས་ཚུ་ལག་ལེན་འཐབ་ནི་ཨིན་ཟེར་མས། རྐང་འཁོར་གྱི་ལམ་ལུགས་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། དེ་འབདཝ་ལས་རྐང་འཁོར་བཏང་མི་ཚུ་གིས་རང་དང་གཞན་མི་ཉེན་སྲུང་གི་དོན་ལུ་ལམ་ལུགས་ཚུ་ངོས་ལེན་འབད་གནང་ཟེར་ཨིནམ་ད་འཐུས་ཤོར་བྱུང་མི་ཚུ་ལམ་ལུགས་དང་འཁྲིལ་ངོས་ལེན་འབད་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་ཨེར་ཀོན་གེསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་3་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་འཁོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། ཏེ་སྐྱབས་རྗེ་རིན་པོ་ཆེ་གི་དགོངས་བཞེད་ཏེ་དྲོ་པ་དྲོ་པ་ང་བཅས་ར་ཚེ་འགུགས་ཏེ་ཕྱི་རུ་ཕྱི་རུ་གཡང་འགུགས་གནང་ནི་ཨིན་ཟེར་ཞུ་ནི། ཏེ་ཚེ་འགུགས་གནང་དགོ་མི་གི་དོན་དག་ག་ཅི་སྦེ་ཨིན་ན་ཟེར་བ་ཅིན་ང་བཅས་ར་ཏེ་ག་ཅི་མི་བཀུག་ནི་གི་དོན་ལས་མེན། ང་བཅས་ར་མི་ཏེ་མི་འདི་ཚུ་ནཱ་རྒྱལ་ཁབ་ནང་ལུ་བཞག་ཕྱི་ཁ་ལས་ཕར་འགྱོ་མི་བཅུག་པར་སྦེ་བཞག་ནི་གི་བཟུམ་ཡང་མེན། ཚེ་འགུགས་དང་ཏེ་གཡང་འགུགས་ཟེར་མི་འདི་ཏེ་ང་བཅས་ར་ག་ར་གིས་ཧ་གོ་དགོ་ཟེར་ཞུ་ནི། ཏེ་དང་པ་ར་ཚེ་འགུགས་ཟེར་མི་འདི་ང་བཅས་ར་གི་ཏེ་འཇིག་རྟེན་པའི་ཁ་སྐད་ནང་འབད་བ་ཅིན་ཏེ་ཚེ་རྫོགས་ཚེ་མ་རྫོགསཔ་ལས་ཇ་རྫོགས་ཟེར། ང་བཅས་ར་སྤྱིར་བཏང་གི་རྣམ་སྨིན་གྱི་ཚེ་འདི་ཏེ་ག་གིས་འབད་རུང་ཏེ་ང་བཅས་ར་བཅོ་ཁ་བཏབ་ནི་མེད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཁོ་ར་ཚེ་གི་འཕེན་པ་ར་ཨ་ནེམ་ཅིག་ཏེ་མགོན་པོ་ཚེ་དཔག་མེད་དངོས་སུ་བྱོན་ཏེ་འབད་རུང་ཏེ་དུས་མ་ཡིན་པའི་གི་འཆི་བའི་གི་འཆི་བ་ལས་སྐྱོབ་ནི་མ་གཏོགས་ཏེ་ཁོ་ར་དུས་ལུ་ཐུག་པའི་སྒང་ལས་ག་གིས་ཡང་འབད་མི་ཚུགས། དེ་སྦེ་འབད་ནི་འདི་གིས་ཚེ་ནི་ད་ང་བཅས་ར་མགོན་པོ་ཚེ་དཔག་མེད་ལུ་དུས་མིན་འཆི་བ་མ་ལུས་འཇོམས་པའི་དཔལ་ཟེར། དུས་མ་ཡིན་པའི་འཆི་བ་འདི་འཇོམས་ནི་མ་གཏོགས་དུས་ལུ་ཐུག་པའི་གི་དུས་ལུ་ལྷོད་པའི་གི་འཆི་བ་འདི་ག་གིས་ཡང་འཇོམས་མི་ཚུགས། ཏེ་དེ་སྦེ་འབད་བ་ཅིན་ཚེ་འགུགས་འདི་ག་ཅི་སྨོ་ཟེར་བ་ཅིན་ད་བསོད་ནམས་ཟད། ང་བཅས་ར་འདི་ལ་ལུ་ཅིག་ལུ་ནི་ད་ཨ་ནི་གི་ཚེ་ཟད་དེ་ཚེ་ཕྱི་མ་རིམ་པ་ལུ་ཏེ་ང་བཅས་ར་ཤི་བ་ལུ་ཐུག། ཏེ་དེ་བཟུམ་སྦེ་ལེ་ཤ་ཅིག་བྱུངམ་ཨིན་ཟེར་ཞུ་ནི། དཔེར་ན་ང་བཅས་ར་ད་རེས་ནངས་པ་སྣུམ་འཁོར་ཅིག་འབོག་རིལ་ཏེ་ཧ་སྟོང་སྦེ་ལ་ལུ་ཅིག་ཚེ་མ་རྫོགསཔ་ལས་དེ་བཟུམ་སྦེ་རྐྱེན་ངན་བྱུང་། ཏེ་ལ་ལུ་ཅིག་ང་བཅས་ར་ནད་དང་ཏེ་དེ་བཟུམ་སྦེ་ད་ང་བཅས་ར་ཏེ་ཕྱི་ནང་གསང་བའི་གི་བར་ཆད་ཏེ་གདོན་དང་བགེགས་དང་འབྱུང་པོ་འདི་ཚུ་གིས་གནོད་དེ་སྦེ་ཏེ་ཚེ་འདི་ང་བཅས་ར་ཉམས་ཏེ་ཚེ་འཕྲོག་འབག་ནི་འཕྱོག་འབག་ནི་ཚེ་ཉམས་འགྱོ་ནི་ཚེ་ཆད་འགྱོ་ནི་ཏེ་ཨ་ནི་བཟུམ་སྦེ་གི་ལེ་ཤ་ཡོད་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ད་ཚེ་ཉམས་མི་འདི་ཚུ་ཡར་ཁ་གསོ་ནི་ཕྱི་ལུ་མགོན་པོ་ཚེ་དཔག་མེད་ལུ་གསོལཝ་བཏབ། ཏེ་ང་བཅས་ར་མགོན་པོ་ཚེ་དཔག་མེད་ཀྱིས་སྦེ་དཀྱིལ་འཁོར་གྱི་ཏེ་ལྷ་ཚོགས་ཞལ་དབྱེ་ཕྱེ་སྟེ་སྦེ་ཏེ་དཀྱིལ་འཁོར་གྱི་ལྷ་ཚོགས་ཚུ་གི་བྱིན་རླབས་ང་བཅས་ར་གི་ཚེ་ཞུ་མི་ཆ་ཁྱབ་ལུ་བསྟིམ། ཡར་ཚེ་གི་རྫས་དཔེར་ན་ཏེ་ཚེ་རིལ་བཟུམ་སྦེ་ཚེ་ཆང་བཟུམ་སྦེ་ཏེ་དེ་བཟུམ་སྦེ་གི་ང་བཅས་ར་གི་ཏེ་ཚེ་ཆུ་ཏེ་ཁྲུས་ཆུ་བཟུམ་ཨ་ནི་གི་ཚེ་གི་རྫས་ལུ་བསྟིམ། ཏེ་དེ་སྦེ་འབདཝ་ལས་བརྟེན་ནི་དེ་གི་མཐུ་དང་ནུས་པ་ལུ་བརྟེན་ནི་ཏེ་ང་བཅས་ར་ཚེ་ཉམས་འགྱོ་མི་ཚུ་ཡར་ཁ་གསོ། ཚེ་ཆད་འགྱོ་མི་ཚུ་མཐུད། ཚེ་འཕྲོག་འབག་མི་ཚུ་ལོག་སྟེ་ཚུར་ལེན། ཏེ་ཨ་ནི་བཟུམ་སྦེ་གི་ཚེ་འདི་ང་བཅས་ར་གི་ཚེ་བསོད་ནམས་རྒྱས་པའི་གི་དོན་ལུ་ཏེ་ ཏེ་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལུ་ཏེ་ང་བཅས་ར་གི་གྲྭ་ས་འཕགས་པའི་དགེ་འདུན་ཚུ་ཏེ་གི་གནང་དགོ་མི་གི་དོན་དག་འདི་ཨིན་ཟེར་ཞུ་ནི་ཨིན། དཔེར་ན་གཡང་ཟེར་མི་འདི་ད་རེས་གཡང་ཁུག་ཟེར་མི་གཡང་ཟེར་སྒང་ལས་སྤྱིར་བཏང་གི་ད་ནཱ་ལ་ལུ་ཅིག་གིས་དོགས་པ་ཨ་ནི་སྦེ་སྐྱེཝ་མས་ཟེར་མས། ད་གཡང་དང་ཚེ་བཀུག་སྟེ་སྦེ་ད་ང་བཅས་ར་ཕྱིའི་རྒྱལ་ཁབ་ནང་ཨིན་རུང་ག་ཏེ་ཨིན་རུང་མ་བཏངམ་སྦེ་བཞག་ཞིན་ན་བཀུག་སྟེ་སྦེ་འབད་བའི་གི་ཐབས་ལམ་ཨིན་མས་ཟེར་མི་འདི་དེ་བཟུམ་མའི་བཀུག་མི་ཚུགས་ཟེར་ཞུ་ནི། འདི་ག་ཅི་བཀུག་ནི་སྨོ་ཟེར་བ་ཅིན་ང་བཅས་ར་ཕྱིའི་རྒྱལ་ཁབ་ནང་ཨིན་རུང་ཨིན། ནཱ་གི་འབྲུག་རྒྱལ་ཁབ་ནང་བཞུགས་མི་ཨིན་རུང་ཨིན། ང་བཅས་རྒྱལ་བློན་འབངས་གསུམ་ག་ར་ཏེ་ལ་ལུ་ཅིག་ལུ་གཡང་ཉམས། གཡང་ཉམས་འགྱོ་བའི་སྒང་ལས་ཏེ་ང་བཅས་ར་ཆ་ཁྱབ་ལུ་ཏེ་དཔལ་དང་འབྱོར་པ་ག་ཅི་འབད་རུང་ཏེ་གཡང་ཉམས་མི་སྒང་ལས་གཡང་མ་ཆགས་པར་སྦེ་འགྱོཝ་ཨིན། དེ་སྦེ་འབད་ནི་འདི་གིས་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ང་བཅས་ར་གཡང་ཉམས་མི་ཆ་ཁྱབ་ཀྱིས་ཏེ་ད་ང་བཅས་ར་ལྷ་དང་བླ་མ་ལུ་གསོལ་བ་བཏབ། ལྷག་པར་དུ་ཡང་ཏེ་ང་བཅས་ར་ཡར་ཏེ་ནོར་གྱི་བདག་པོ་ཏེ་དཔེར་ན་རྒྱལ་ཆེན་རྣམ་མང་ཐོས་སྲས་བཀྲ་ཤིས་ཚེ་རིང་མཆེད་ལྔ་དེ་བཟུམ་མའི་ད་ལྟོ་འབད་བ་ཅིན་ང་བཅས་ར་ནོར་ལྷ་ཏེ་དབང་ཕྱུག་ཆེན་པོ་ཨིན་པས། ཏེ་དེ་བཟུམ་མའི་གི་གཡང་ཁུག་གནང་སྟེ་སྦེ་འབདཝ་ད་ཏེ་ང་བཅས་ར་གི་གཡང་འདི་ཚུར་བཀུག། གཡང་འདི་བཀུག་པའི་སྒང་ལས་ང་བཅས་ར་གི་ཚེ་དང་བསོད་ནམས་ག་ར་བཀུག་པའི་གཡང་ཁུག་ཟེར་སྒང་ལས་ཨིན་ཅི་མིན་ཅི་རྒྱུ་ནོར་རྐྱངམ་ཅིག་འོང་དགོ་པས་མེན། ང་བཅས་ར་ཚེ་ཁུག་པའི་བསོད་ནམས་ཁུག་པའི་དཔལ་དང་འབྱོར་པ་དབང་ཐང་རླུང་རྟ་ག་ཅི་འབད་རུང་ཏེ་ཚུར་བཀུག་པའི་གི་ཏེ་དོན་དག་ཨིན་ཟེར་ཞུ་ནི་ཨིན། ཨ་ནི་སྦེ་འབདཝ་ད་ཏེ་ང་བཅས་ར་ཏེ་འབྲུག་རྒྱལ་ཁབ་ནང་མ་ཚད་ཕྱིའི་རྒྱལ་ཁབ་ནང་ལུ་བཞུགས་མི་ཆ་ཁྱབ་ཀྱིས་འབད་རུང་དེའི་སྐབས་ལུ་ཐུགས་སྨོན་གནང་། ཏེ་རང་གི་ཏེ་ག་ར་ང་བཅས་ར་ཏེ་དཔལ་དང་འབྱོར་པ་དབང་ཐང་རླུང་རྟ་ཏེ་ཉམས་འགྱོ་ནི་ཉེན་ཁ་ཡོད། ཏེ་ང་བཅས་ར་དཔེར་ན་ཕྱིའི་རྒྱལ་ཁབ་ནང་ལས་ཕར་བཞུགས་མི་ཚུ་འབད་རུང་རང་གིས་ནཱ་ལས་འབད་ས་རིམ་པ་བཞིན་དུ་སྦེ་ད་ང་གིས་རྒྱུ་ནོར་ཅིག་བཟོ་གེ་ང་གིས་ག་བ་དྲགཔ་ཅིག་འབད་གེ་ཟེར་མནོ་བ་ཅིན་ཏེ་རང་གི་ཚེ་དང་བསོད་ནམས་ཟད། གཡང་དང་ཏེ་དཔལ་དང་འབྱོར་པ་དབང་ཐང་རླུང་རྟ་ཆག་སྦེ་འབད་བའི་སྒང་ལས་ཏེ་ཕྱིའི་རྒྱལ་ཁབ་ནང་འགྱོ་ལས་ནཱ་སྡོད་པ་ཡང་ཏེ་གནམ་མེད་ས་མེད་སྡུག་བསྔལ་མྱོང་། ལ་ལུ་ཅིག་གིས་ན་ཚ་ལ་ལུ་ཅིག་ལུ་སྟབས་མ་བདེཝ་ལེ་ཤ་ཅིག་བྱུང་དགོ་མི་འདི་ད་ཨ་ནི་དབང་ཐང་རླུང་རྟ་ཚེ་དང་བསོད་ནམས་ཏེ་དཔལ་དང་འབྱོར་པ་ག་ཅི་འབད་རུང་མར་ཉམས་འགྱོ་ནི་འདི་གིས་ཏེ་ཨ་ནི་བཟུམ་མའི་གི་སྡུག་བསྔལ་མྱོངམ་ཨིན། ཏེ་དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཏེ་རྒྱུ་བསོད་ནམས་ཡང་དགོ། ཏེ་རྐྱེན་ཨ་ནི་བཟུམ་མའི་གི་གཡང་ལས་བརྟེན་ཏེ་ང་བཅས་ར་ཆ་ཁྱབ་ཏེ་ཚེ་དང་བསོད་ནམས་དཔལ་དང་འབྱོར་པ་ཏེ་ག་ཅི་འབད་རུང་ཏེ་ཚུར་ཁུག་སྟེ་སྦེ་ཏེ་ང་བཅས་ར་ཆ་ཁྱབ་ལུ་ལེགས་ཤོམ་འོང་ནི་གི་དོན་ལུ་ཏེ་སྐྱབས་རྗེ་རིན་པོ་ཆེ་གིས་དེ་གི་ཐུགས་སྨོན་གནང་སྟེ་སྦེ་ཏེ་ཡོད་ཟེར་ཞུ་ནི་ཨིན། དེ་སྦེ་འབད་ནི་འདི་གིས་ག་ར་གི་ཁ་ཐུག་ལས་ཏེ་རང་རང་སོ་སོ་གི་ཏེ་ཐུགས་སྨོན་རེ་གནང་། དེ་ནང་ལུ་བཅའ་མར་གཏོགས་སྦེ་འབད་བ་ཅིན་ཏེ་རེ་ད་ང་བཅས་ར་གི་ཏེ་དད་པ་ཏེ་ཡར་ལས་མར་ཐུགས་རྗེས་གཟིགས་པ་ཙམ་ཅིག་གིས་མི་བཏུབ་པས། རང་ལུ་དད་པ་དགོ་པས། ཏེ་དད་པ་ཡོད་པ་ཙམ་ཅིག་གིས་མི་བཏུབ་པས། ཐུགས་རྗེས་གཟིགས་དགོ་པས། ཨ་ནི་ཐུགས་རྗེ་གི་ལྕགས་ཀྱུ་འདི་དང་དད་པའི་ཨ་ལོང་གཉིས་གཅིག་ཁར་ཡོད་པ་ཅིན་ཏེ་ང་བཅས་ར་ག་ཅི་འབད་རུང་ཕར་གྲུབ་འབྲས་སྦེ་ག་ཅི་འབད་རུང་ཏེ་ང་བཅས་ར་ཕན་ཡོན་ཆེ་དྲགས་སྦེ་འགྱོ་ནི་ཨིན་པས་ཟེར་ཞུ་ནི། Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I'll play with her. That's make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་འཕྲིན་རྫོང་གི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་དྲག་ཤོས་རྫོང་ནང་སྦེ་སློབ་དཔོན་ཨོ་རྒྱན་རྡོ་རྗེ་དེ་ལྕགས་རི་གྲུབ་སྡེ་ལྟེ་བའི་གི་དབུ་འཛིན་སྦེ་བཀྲ་ཤིས་ལེགས་དར་གནང་ཡི། ས་སྣུམ་ཕྱིར་ཚོང་ལས་སྡེ་རྒྱལ་ཁབ་ཚུ་གིས་འབྲུག་ལུ་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་ནི་ནང་རྒྱབ་སྐྱོར་འབད་ནི་སྦེ་ཁས་ལེན་འབད་དེ་འདུག། ཕའིབ་ནེ་ཤཱན་ཅེམ་པི་ཡཱན་ཤིབ་ཀྱི་བཱསི་ཀེཊ་བོལ་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་ནང་ལྷོད་དེ་ཡོདཔ་ཨིན། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རེས་ཐིམ་ཕུག་དྲག་ཤོས་རྫོང་ནང་སྦེ་སློབ་དཔོན་ཨོ་རྒྱན་རྡོ་རྗེ་དེ་ལྕགས་རི་གྲུབ་སྡེ་ལྟེ་བའི་དབུ་འཛིན་སྦེ་བཀྲ་ཤིས་ལེགས་དར་གནང་ཡི། ཏེ་མགར་ས་རྫོང་ཁག་ཁ་སྨད་རྒེད་འོག་ནང་ལས་སྐྱེས་ལོ་55ལང་མི་དབུ་འཛིན་ཨོ་རྒྱན་རྡོ་རྗེ་གིས་སྐྱེས་ལོ་8ལས་ར་ཏེ་སྤུངས་ཐིམ་གྲྭ་ཚང་ནང་དགེ་སློང་སྦེ་འཛུལ་བའི་ཤུལ་ལུ་ཤེས་ཡོན་འཕྲོ་མཐུད་དེ་རྟ་མགོ་བཤད་གྲྭ་ནང་ལས་འཛིན་གྲྭ་དགུ་པའི་གི་ཤེས་ཚད་མཐར་འཁྱོལ་ནུག། ད་རུང་ཁོ་གིས་རྟ་མགོ་བཤད་གྲྭ་ནང་ལུ་ལོ་5གི་རིང་ལེགས་སྦྱར་བ་སྦེ་ཕྱག་ཞུ་བའི་གི་ཤུལ་ལུ་ལྕགས་རི་སྒྲུབ་སྡེ་ལས་ཏེ་ལོ་གསུམ་ཕྱོགས་གསུམ་གྱི་མཚམས་ཡང་བཅད་ཡོདཔ་ཨིན་མས། དེ་ལས་ལོ་ངོ་17གྱི་རིང་ཤར་བདེ་ཆེན་ཆོས་གླིང་སྒྲུབ་སྡེ་གི་སློབ་དཔོན་སྦེ་ཕྱག་ཞུ་ཡོདཔ་ད་ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ལོ་གསུམ་གྱི་རིང་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་སྤྱི་འཛིན་འོགམ་སྦེ་ཕྱག་ཞུ་ཡོདཔ་ཨིན་མས། རྒྱལ་ཡོངས་ཚོགས་འདུ་གིས་ད་རེས་རྩིས་ལོ་2023དང་2024གི་འཆར་དངུལ་བཅའ་སྒོའི་དཔྱད་ཡིག་དང་ཏེ་རྩིས་ལོ་2022དང་23གྱི་ལྷན་ཐབས་འཆར་དངུལ་བཅའ་སྒོའི་དཔྱད་ཡིག་དེ་ཆ་འཇོག་གནང་ཡི། ཏེ་དེ་ཡང་ཚོགས་ཁང་ནང་ལུ་འཐུས་མི་42བཞུགས་མི་ག་ར་གིས་དཔྱད་ཡིག་དེ་གཉིསཔ་ལུ་རྒྱབ་སྐྱོར་ཕུལ་ཏེ་ཡོདཔ་ཨིན། ཏེ་དེ་ལས་ཕར་དཔྱད་ཡིག་དེ་གཉིསཔ་དེ་ཏི་རུ་གི་དཔྱད་ཡིག་སྦེ་གསུང་གྲོས་གནང་ནི་གི་དོན་ལུ་རྒྱལ་ཡོངས་ཚོགས་སྡེ་ནང་བཏང་ནི་ཨིནམ་ད་ཏེ་ཚོགས་སྡེ་གིས་དཔྱད་ཡིག་དེ་གུ་ལས་ནངས་པ་ལས་གསུང་གྲོས་གནང་ནི་ཨིན་མས། ཏེ་གཞུང་གི་ཤུལ་མའི་རྩིས་ལོ་གི་དོན་ལས་འཆར་དངུལ་དངུལ་ཀྲམ་ཐེར་འབུམ་85དང་ཏེ་ས་ཡ་500ལྷགཔ་ཅིག་ཨིནམ་སྦེ་གསལ་བསྒྲགས་འབད་དེ་ཡོདཔ་ཨིན། ནང་སྲིད་ལྷན་ཁག་གིས་མི་སྡེ་གྲལ་གཏོགས་ཀྱི་ཐབས་ལམ་གཞི་བཙུགས་འབད་མི་དེ་གིས་ཏེ་ས་གནས་གཞུང་གི་ཡིག་ཚང་ཚུ་ནང་ལུ་ངན་ལས་ཚུ་རྩ་མེད་བཏང་སྟེ་དྭངས་གསལ་དང་ཏེ་འགན་འཁྲི་ཚུ་ཡར་དྲག་བཏང་ཚུགས་པའི་གི་རེ་བ་འདུག། ཏེ་གནད་དོན་དེ་ཡང་ད་རེས་རྒྱལ་ཡོངས་ཚོགས་འདུ་ནང་ལུ་སྤྱི་ལོ་2021དང་22ལོའི་ངན་ལས་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་གི་ཐད་ཁར་ལུ་གྲོས་ཆོད་དང་ལེན་སྙན་ཞུ་གུ་ལུ་གསུང་གྲོས་གནང་བའི་སྐབས་ནང་སྲིད་བློན་པོ་གིས་ཞུ་ཡོདཔ་ཨིན། ཏེ་ངན་ལས་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་འཁྲིལཝ་ད་ས་གནས་གཞུང་གི་ཡིག་ཚང་ཚུ་ནང་ལུ་ངན་ལས་ཁག་107སྙན་ཞུ་འབད་དེ་ཡོདཔ་ཨིན་མས། ཏེ་དེ་གིས་སྦེ་ངན་ལས་ཀྱི་གནད་དོན་མང་སུ་ཅིག་ཐོན་མི་ལུ་གཞི་བཞག་སྟེ་ཧེ་མའི་ཚོགས་ཐེངས་ནང་ལུ་རྒྱལ་ཡོངས་ཚོགས་འདུ་གིས་ངན་ལས་བཀག་སྡོམ་ལྷན་ཚོགས་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གི་དོན་ལས་ཏེ་གོ་བརྡའི་ལས་རིམ་ཚུ་མང་སུ་ཅིག་འགོ་འདྲེན་འཐབ་དགོ་པའི་རྒྱབ་སྣོན་འབད་ནུག། མི་སྡེ་གྲལ་གཏོགས་ཀྱི་ཐབས་ལམ་ཅིག་ང་བཅས་ཀྱིས་གཞི་བཙུགས་འབད་དེ་གིས་སྦེ་རྒེད་འོག་ཐེམ་ཐད་ཁ་ལས་ཕར་ང་བཅས་ཀྱིས་ཏེ་གོང་འཕེལ་བཏང་སྟེ་གིས་སྦེ་ཏེ་གཞི་བཙུགས་འབད་དེ་གིས་སྦེ་གོང་འཕེལ་བཏང་པའི་སྒང་ཡོད་ཟེར་ཞུ་ནི། འདི་གིས་གཙོ་བོ་ར་ས་གནས་གཞུང་གི་གནས་ཚད་ནང་ལུ་གོང་འཕེལ་གྱི་འཆར་གཞི་ཅིག་བརྩམ་རུང་ཏེ་ཐུགས་ཐག་ཅིག་བཅད་རུང་མི་སེར་དང་གྲོས་བསྟུན་ལེགས་ཤོམ་སྦེ་འབད་བའི་གི་ཐོག་ལས་ཏེ་བཅད་ནི་གི་ལམ་ལུགས་ཅིག་ང་བཅས་ས་གནས་གཞུང་སྐྱོང་ལས་ཁུངས་ཀྱི་ཧོངས་ལས་གོང་འཕེལ་བཏང་དོ་ཟེར་ཞུ་ནི། ད་ཨ་ནི་གིས་ངན་ལས་བཀག་སྡོམ་ལྷན་ཚོགས་ཀྱི་ཏེ་གོ་བ་བརྡ་སྤྲོད་ཀྱི་ལས་རིམ་དང་མཉམ་འབྲེལ་གྱི་ཐོག་ལས་ཏེ་འདི་གིས་ང་བཅས་ངན་ལས་ཏེ་ཡོད་ར་ཡོད་པ་ཅིན་ངན་ལས་འབྱུང་ནི་གི་ཉེན་ཁ་ཡོད་རུང་ཉེན་ཁ་མར་འབབ་ཚུགས་པའི་གི་གོ་སྐབས་ཅིག་གོ་རིམ་སྒྲིག་སྟེ་གིས་སྦེ་ཡོད་ཡོད་ཟེར་མི་གི་གནས་ཚུལ་ཅིག་ཕབ་བཞག་དགོ་པས་ཟེར་དེ་སྦེ་མནོ་ཡི་ཟེར་ཞུ་ནི། ནང་སྲིད་བློན་པོ་དང་འཁྲིལཝ་ད་རྒྱལ་ཁབ་ནང་གོ་སྐབས་ཚུ་ཡར་དྲག་བཏང་སྟེ་ཏེ་གྲོང་གསེབ་དང་ཁྲོམ་གྱི་ས་གོ་གཉིས་ཆ་ར་གོང་འཕེལ་བཏང་དགོཔ་འདུག་ཟེར་ཨིན་མས། ཏེ་དེ་ཡང་བློན་པོ་གིས་ཞུ་མི་ནང་ཧེ་མའི་གོང་འཕེལ་གྱི་འཆར་གཞི་ཚུ་ག་ར་གྲོང་གསེབ་ཀྱི་ས་གོ་ཚུ་ནང་ལུ་གཙོ་རིམ་བཟོ་མི་དང་བསྟུན་ཏེ་ས་གནས་ཐེམ་ཐད་ཁ་ལས་ཕར་འཁོར་ལམ་དང་སྨན་ཁང་དེ་ལས་འགྲུལ་འཕྲིན་གྱི་བརྒྱུད་ལམ་ཚུ་བརྩིས་ཏེ་ཏེ་གཞི་རྟེན་མཐུན་རྐྱེན་ཚུ་བཙུགས་ཚར་ནུག་ཟེར་ཨིན་མས། ཨིན་རུང་ན་གཞོན་ཚུ་གིས་ཁོང་རའི་གཡུས་ཁར་སྡོད་ནི་ནང་ལུ་དང་འདོད་བསྐྱེད་མི་བཏུབ་དོ་ཡོདཔ་མ་ཚད་ཏེ་ད་རེས་ནངས་པ་ཐིམ་ཕུག་ཁྲོམ་ཁར་ཡང་སྡོད་མ་བཏུབ་པར་ཕྱི་རྒྱལ་ཁབ་ཚུ་ནང་ལས་ཕར་འགྱོཝ་མས་ཟེར་ཨིན་མས། ཏེ་དེ་གིས་སྦེ་བློན་པོ་གིས་ཞུ་མི་ནང་ལུ་ཁྲོམ་གྱི་ས་གོ་ཚུ་ཡང་གོང་འཕེལ་གཏང་དགོཔ་འདུག་ཟེར་ཨིན་མས། ཏེ་བློན་པོ་གིས་གནད་དོན་དེ་ཡང་ཁ་ཙ་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་ནང་ལུ་གུང་སྟོང་གི་སྐོར་ལས་དྲི་བ་ཞུ་བའི་གི་ལན་སྦེ་ཞུ་ཡོདཔ་ཨིན། གྲོང་གསེབ་འདི་ཁག་ཆེ། གྲོང་གསེབ་ནང་བཞུགས་དགོ་མནོ་མི་ཚུ་ཤེས་རིག་ཡོན་ཏན་དང་གོ་སྐབས་ཀྱི་ཏེ་ཁོང་ལྕོགས་གྲུབ་ཀྱི་བདག་མ་བཟུང་མི་ཚུ་གྲོང་གསེབ་ནང་ལས་ཕར་འཚོ་བ་སྐྱོང་ནི་གི་ཏེ་དཔལ་འབྱོར་གོང་འཕེལ་བཏང་ནི་གི་གོ་སྐབས་ཁོང་ལུ་ཡང་ཕུལ་དགོ་པས། དེ་འབདཝ་ད་ལུ་ཏེ་ཁྲོམ་ཁ་ལས་ཕར་འགྱོ་མི་ཚུ་ཡང་ཏེ་དངུལ་ཕོགས་ལེགས་ཤོམ་དགོ་པས། གཡོག་ལེགས་ཤོམ་དགོ་པས། སེམས་དང་ལྡན་ཏོག་ཏོ་སྦེ་དགོ་པས། ཨ་ནི་ཚུ་གི་དོན་ལས་ཏེ་ཁྲོམ་སྡེ་ནང་འགྱོ་མི་འདི་ཡང་ལེགས་ཤོམ་ཨིན་ཟེར་ཐུགས་བཞེད་གནང་སྟེ་གིས་སྦེ་ཨ་ནི་སྦེ་ཐུགས་བཞེད་གནང་ནི་འགོ་བཙུགས་པ་ཅིན་ཏེ་འཆར་གཞི་དང་སྲིད་བྱུས་བརྩམ་པའི་གི་སྐབས་ལུ་ཏེ་ཁྲོམ་ཁ་གི་མཐུན་རྐྱེན་དང་གོ་སྐབས་འདི་ཚུ་ཡང་ལེགས་ཤོམ་སྦེ་ཏེ་ད་རེས་བ་དྲགཔ་སྦེ་བཟོ་ཚུགས་ནི་གི་གོ་སྐབས་མར་ཨོསི་ཊེ་ལི་ཡ་དང་ཀེ་ན་ཌ་དང་ཡུ་ཨེསི་ཨེ་ལས་ཕར་འགྱོ་མ་དགོ་པའི་གི་གོ་སྐབས་ཅིག་ཁྲོམ་ཁར་བཟོ་ཚུགས་ནི་གི་གོ་སྐབས་འདུག་པ་ལགས། གཙོ་རིམ་འདི་ར་ང་བཅས་ཁྲོམ་སྡེ་འདི་གོང་འཕེལ་གཏང་དགོ་པས་ཟེར་བ་ཅིན། འབྲུག་གློག་མེ་ལས་འཛིན་གྱིས་གྲོང་གསེབ་ཀྱི་ས་གོ་ཚུ་བརྩིས་ཏེ་ཏེ་རྒྱལ་ཁབ་ནང་གློག་མེ་བཀྲམ་སྤེལ་ཡར་དྲག་གཏང་ནི་གི་དོན་ལུ་ལཱ་ཚུ་འབད་བའི་སྒང་ར་ལྷོདཔ་ཨིན། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་དང་འཁྲིལཝ་ད་འབྲུག་གློག་མེ་ལས་འཛིན་གྱིས་གློག་མེ་བཀྲམ་སྤེལ་མང་སུ་ཅིག་འབད་ནི་གི་དོན་ལས་ཏེ་སིང་གཱལ་ཕེསི་གི་ལམ་ལུགས་ལས་ཐི་རི་ཕེསི་ལུ་དུས་མཐུན་འབད་བའི་སྒང་ར་ལྷོད་ཡི་ཟེར་ཨིན་མས། ཨིན་རུང་བློན་པོ་གིས་ཞུ་མི་ནང་ལམ་ལུགས་འདི་དུས་མཐུན་འབད་བའི་སྐབས་ལུ་ཏེ་ཊེན་སི་ཕོར་མར་ཟེར་མི་གློག་མེ་འཕྲུལ་ཨམ་ཚུ་ག་ར་སོར་དགོ་དོ་ཡོདཔ་ལས་ ཏེ་ད་རེས་འབྲུག་གློག་མེ་ལས་འཛིན་གྱིས་ཏེ་བསུ་བའི་བསྒང་ར་ལྷོདཔ་ཨིན་མས། ཏེ་བློན་པོ་གིས་གནད་དོན་དེ་ཡང་ཁ་ཙ་རྒྱལ་ཡོངས་ཚོགས་འདུ་གི་གྲོས་ཀྱི་ལས་རིམ་ནང་ལུ་སྨན་སྦིས་བཙན་མཁར་གྱི་འཐུས་མི་ཆོས་ཀྱི་རྒྱལ་མཚན་གྱིས་ཏེ་མི་སེར་གྱི་དགོས་འདོད་དང་འཁྲིལ་ཏེ་སྦེ་ཏེ་གློག་མེ་བཀྲམ་སྤེལ་ཡར་སེང་འབད་ནི་གི་ཐད་ཁར་ལུ་གཞུང་གི་ཁ་ཐུག་ལས་འཆར་གཞི་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཞུ་མི་གི་ལན་སྦེ་ཞུ་ཡོདཔ་ཨིན། རྒེད་འོག་ནང་ལས་སྦེ་ཡང་གཡུས་ཚན་ནང་ལས་སྦེ་ཞུ་བ་ཡོད་ཞིནམ་ལས་ཨ་ནཱ་ཨ་ནེ་སྦེ་འབད་ནི་ཨིན། ཏེ་ང་བཅས་ཀྱིས་སིང་གལ་ཕེསི་གི་འདི་མི་བཏུབ་པས། ཐྲི་ཕེསི་གུ་ཨཔ་གྲེཌ་འབད་ནི་ཨིན་ཟེརཝ་ཅིག་ར་རོགས་འབད་བཏུབ་ཡོད་པ་ཅིན་དུས་ཚོད་ལས་ར་འབད་གནང་མས། ཊུལསི་ཨི་ཀུའིཔ་མེནཊ་ཐེབས་བཀལ་དགོཔ་འདུག་ཟེར་བ་ཅིན་ཁོ་ར་གི་ཨེ་ནུ་ཝལ་ཝརཀ་པི་ལེན་ཟེར་སླབ་མས་ལགས། ལོ་ལྟར་གྱི་ཏེ་ཁོ་ར་གི་ཕྱག་དངུལ་ནང་བཙུགས་ཞིནམ་ལས་ཝརཀ་པི་ལེན་ནང་བཙུགས་ཞིནམ་ལས་ཨཔ་གྲེཌ་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ག་ར་ནང་ཐེམ་པོ་ཅིག་ནང་ར་འདི་ཁྱབ་མ་ཚུགས་འོང་། ཁྱབ་ཡང་མི་ཚུགས། འདི་ང་བཅས་ཀྱིས་མནོ་བསམ་བཏང་དགོ། ཊཱནསི་ཕོར་མར་འབད་ཚུ་འབད་རུང་ཡོདཔ་ཅིག་སྟོང་ཕྲག་གཅིག་དེ་ཅིག་ཚར་གཅིག་གུ་ར་ཚར་གཅིག་གུ་ར་རི་པི་ལེསི་འབད་དེ་གིས་སྦེ་ཁུངས་ཡང་མེད། ཏེ་དགོ་མི་གི་ས་གོ་ནང་འདི་ཁོང་གིས་དུས་ཚོད་ལས་ར་འབད་ནི་གི་འཆར་གཞི་ཡང་འདུག། འབད་དེ་ར་འདུག། འདི་འབད་འོང་ཟེར་ཞུ་ནི་སྦེ་ཨིན་ལགས། སོ་ནམ་ཕྱིར་ཚོང་ལས་སྡེ་རྒྱལ་ཁབ་ཚུ་གིས་འབྲུག་ལུ་ནུས་ཤུགས་དང་གནམ་གཤིས་འགྱུར་བ་དེ་ལས་འབུ་སྙིགས་མེད་པའི་ནད་གཞི་ཚུ་གི་ཐད་ཁར་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་ནི་ནང་ལུ་རྒྱབ་སྐྱོར་འབད་ནི་སྦེ་ཁས་ལེན་འབད་དེ་འདུག། ཏེ་རྒྱབ་སྐྱོར་ཚུ་ཡང་གནམ་གཤིས་མ་དངུལ་དང་ནུས་ཤུགས་གསར་གཏོད་ཀྱི་ལྟེ་བ་བརྒྱུད་དེ་ཁྱད་རིག་གི་རྒྱབ་སྐྱོར་དང་ཏེ་གྲོས་བསྟུན་གྱི་ཞབས་ཏོག་དེ་ལས་ཤེས་ཡོན་ཚུ་ཚུདཔ་ཨིན་མས། ཏེ་ཁས་ལེན་དེ་ཡང་ཁ་ཙ་ཨོསི་ཊྲི་ཡ་གི་རྒྱལ་ས་ཝི་ནི་ལུ་སྦེ་ཚོགས་མི་སྤྱི་ལོ་2023ལོའི་སོ་ནམ་ཕྱིར་ཚོང་ལས་སྡེ་གི་གོང་འཕེལ་གྱི་ཞལ་འཛོམས་ནང་ལུ་འབད་ཡོདཔ་ད་ཏེ་དེ་ནང་བློན་ཆེན་བློ་གྲོས་ཚེ་རིང་གིས་གྲལ་བཞུགས་གནང་ནུག། ཏེ་སོ་ནམ་ཕྱིར་ཚོང་ལས་སྡེ་གིས་བཀྲ་ཤིས་སྒང་ལུ་སྒམ་རི་དང་པ་དང་ཏེ་ཐིམ་ཕུག་ལུ་སྤོས་དཀར་ནང་གི་གློག་མེ་ལས་འགུལ་ཚུ་བརྩིས་ཏེ་གློག་མེ་ལས་འགུལ་ཚུ་ནང་ལུ་མ་དངུལ་གྱི་རྒྱབ་སྐྱོར་ཚུ་འབད་ནི་འགོ་བཙུགས་ཏེ་ཡོདཔ་ཨིན་མས། ཏེ་འབྲུག་གཞུང་དང་སོ་ནམ་ཕྱིར་ཚོང་ལས་སྡེ་གི་ནང་ལས་མཉམ་འབྲེལ་གྱི་གནས་ཚུལ་གསལ་སྟོན་ཅིག་བཏང་མི་དང་འཁྲིལཝ་ད་ཕྱོགས་མང་གི་དངུལ་འབྲེལ་གཙུག་སྡེ་ཚུ་གིས་ཏེ་དངུལ་འབྲེལ་གཙུག་སྡེ་ཚུ་གིས་ཡང་འཛམ་གླིང་དངུལ་ཁང་བརྒྱུད་དེ་རྡོ་རྗེ་ལུང་གློག་མེ་ལས་འགུལ་རྐྱབ་ནི་ནང་ལུ་རྒྱབ་སྐྱོར་འབད་ནི་གི་དང་འདོད་འདུག་ཟེར་ཨིན་མས། འབྲུག་མཉམ་རུབ་ཚོགས་པ་གིས་རྒྱལ་ཡོངས་ཚོགས་འདུའི་བཙག་འཐུ་ཐེངས་བཞི་པའི་གི་དོན་ལུ་ད་རེས་ཚོགས་པའི་འདེམས་ངོ་གསུམ་གསལ་བསྒྲགས་འབད། ཏེ་ཁོང་འདེམས་ངོ་ཚུ་གིས་ལྷུན་རྩེ་དང་བསམ་རྩེ་དེ་ལས་གཞལམ་སྒང་རྫོང་ཁག་གི་འདེམས་ཁོངས་ཚུ་ནང་ལས་དོ་འགྲན་འབད་ནི་ཨིནམ་ད་ཏེ་ད་ལྟོ་ཚུན་ཚོད་ཚོགས་པ་དེ་གིས་འདེམས་ངོ་དགུ་གསལ་བསྒྲགས་འབད་ཡོདཔ་ཨིན་མས། སྐྱེས་ལོ་41ལང་མི་བསོད་ནམས་དར་རྒྱས་ཀྱིས་ལྷུན་རྩེ་རྫོང་ཁག་སྨན་སྦིས་བཙན་མཁར་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཏེ་ཁོ་ལུ་རྒྱ་གར་ལུ་ཡོད་པའི་ཇེ་པི་བརྡ་དོན་འཕྲུལ་རིག་སྤེལ་ཁང་ནང་ལས་བརྡ་དོན་འཕྲུལ་རིག་ནང་མཐོ་རིམ་ཤེས་ཚད་ཡོདཔ་ཨིན་མས། ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་སྒེར་གྱི་གློག་རིག་ལས་སྡེ་ཅིག་ནང་བཀོད་ཁྱབ་འགོ་དཔོན་སྦེ་ཕྱག་ཞུ་ནུག། དེ་བཟུམ་སྦེ་ངག་དབང་དངོས་གྲུབ་འདི་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་བསམ་རྩེ་གི་འདེམས་ངོ་སྦེ་གསལ་བསྒྲགས་འབད་ནུག། ཏེ་སྐྱེས་ལོ་32ལང་མི་ངག་དབང་ལུ་རྒྱ་གར་ལུ་ཡོད་པའི་ལབ་ལི་པོརོ་ཕེ་ཤ་ནཱལ་གཙུག་ལག་སློབ་སྡེ་ནང་ལས་མི་མང་བདག་སྐྱོང་ནང་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། ཁོ་གིས་སྤྱི་ལོ་2018ཀྱི་བཙག་འཐུ་ནང་ཡང་དོ་འགྲན་འབད་ཡོདཔ་ཨིན། དེ་ལས་གཞལམ་སྒང་རྫོང་ཁག་བར་དོ་ཀྲོང་འདེམས་ཁོངས་ཀྱི་འདེམས་ངོ་འདི་བསོད་ནམས་ལེགས་སྐྱིད་ཨིནམ་ད་སྐྱེས་ལོ་43ལང་མི་བསོད་ནམས་ཀྱིས་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལས་ཤེས་རིག་གི་མཐོ་རིམ་ཤེས་ཚད་སྦྱངས་ནུག། ཏེ་ཁོ་གིས་ལོ་ངོ་10ལྷགཔ་ཅིག་གི་རིང་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་སྤྱི་ལོ་2018ཀྱི་བཙག་འཐུ་ནང་ཡང་འབྲུག་མཉམ་རུབ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ཡོདཔ་ཨིན། དེ་བཟུམ་སྦེ་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ཡང་ཚར་གཉིས་དོ་འགྲན་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ནཱ་རོ་རྒེད་འོག་གི་མི་སེར་ཚུ་གིས་ད་ལས་ཕར་གསོ་བའི་ཞབས་ཏོག་གི་ཐད་ཁར་ཚ་གྱང་ལང་མི་དགོ་ནི་ཨིནམ་ད་ཏེ་དེ་ཡང་རྒེད་འོག་དེ་ནང་གསོ་བའི་གཞི་རྟེན་སྨན་ཁང་ཆུང་བ་གསརཔ་ཅིག་གྲུབ་ཡོད་མི་དེ་ཁ་ཙ་སྒོ་འབྱེད་འབད་ནུག། ཏེ་དེ་དང་གཅིག་ཁར་རྒེད་འོག་དེ་ནང་ཨམ་སྲུ་དང་འབྲེལ་བའི་གསོ་བའི་བརྟག་དཔྱད་འབད་ནི་གི་དོན་ལུ་ཏེ་ཟླཝ་རེ་ནང་ལུ་བདུན་ཕྲག་གཅིག་གི་རིང་ཨམ་སྲུའི་མི་ཡོམ་དེ་གིས་ཏེ་གསོ་བའི་ཞབས་ཏོག་ཚུ་བྱིན་ནི་ཨིན་མས། དེ་འབདཝ་ལས་ད་རེས་རྒེད་འོག་དེ་ནང་ལུ་གསོ་བའི་ལཱ་འབད་མི་གཅིག་ལས་བརྒལ་མེདཔ་ལས་ཏེ་ཁོང་ལུ་ལཱ་བཙག་མ་ཚུགས་པའི་དཀའ་ངལ་བྱུང་མི་དེ་ཡང་སེལ་ཚུགས་པའི་རེ་བ་འདུག། ཏེ་སྨན་ཁང་གསརཔ་དེ་གིས་རྒེད་འོག་དེ་གི་མི་སེར་200མ་ལངམ་ཅིག་ལུ་ཕན་ཐོགས་ཚུགས་པའི་རེ་བ་འདུག། ཐིམ་ཕུག་ནཱ་རོ་རྒེད་འོག་ནང་གསོ་བའི་ལཱ་འབད་མི་མེད་པའི་དཀའ་ངལ་དེ་སེལ་ནི་དང་ཨམ་སྲུ་ཚུ་དང་འབྲེལ་བའི་གསོ་བའི་བརྟག་དཔྱད་འབད་ནིའི་དོན་ལུ་སྐུ་གཟུགས་ཅན་གསོ་བའི་གཞི་རྟེན་སྨན་ཁང་ནང་ལས་སྨན་ཡོམ་ཅིག་ཟླཝ་རེ་ནང་བདུན་ཕྲག་གཅིག་གི་རིང་ནཱ་རོ་གསོ་བའི་གཞི་རྟེན་སྨན་ཁང་ནང་ལུ་ཞབས་ཏོག་བྱིན་པར་འོང་ནི་ཨིན་མས། དེ་འབདཝ་ལས་ད་རེས་ནཱ་རོ་གི་མི་སེར་ཚུ་གིས་གསོ་བའི་ཞབས་ཏོག་ཁག་ཆེཝ་ཡོད་མི་ཚུ་ཐོབ་ཚུགས་པའི་རེ་བ་འདུག། མི་རློབས་ཡང་ཏེ་ལེ་ཤ་མིན་ནུག་ལགས། གང་མིན་འདུག། ཏེ་དེའི་གུ་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ར་ཏེ་ད་རེས་ནངས་པ་མི་ཡོམ་འདི་ལམ་ལས་མེདཔ་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་གཏན་འཇགས་ཀྱི་མི་ཡོམ་འདི་བཏང་མ་ཚུགས་ལགས། ཨིན་ཚེས་10ལས་16ཚུན་ཚོད་ཏེ་ང་བཅས་ཀྱིས་མར་སྐུ་གཟུགས་ཅན་ལས་ཏེ་མི་ཡོམ་འདི་ནཱ་བཏང་། ཏེ་ཨ་ནི་སྒང་ཁོང་ར་ནཱ་རྒེད་འོག་ནང་ཡོད་མི་གི་ཏེ་ཨམ་སྲུ་འདི་ཚུ་ཏེ་ཁོང་ར་ཞབས་ཏོག་ལེན་པར་བྱོནམ་ད་ལུ་ཏེ་ང་བཅས་ཧེ་མ་ལས་ཁོང་ལས་གོ་བརྡ་འབད་ཏེ་སིས་ཊར་འདི་ནཱ་ཏེ་ཨ་ནི་སྦེ་བཏང་འབདཝ་ད་ལུ་ཏེ་མི་ཡོམ་མེད་པའི་དཀའ་ངལ་འདི་ད་འདི་སེལ་ཚུགས་ར་ཚུགས་ཟེར་ཞུ་ནི་ལགས། ཏེ་ནཱ་རོ་གི་མི་ཚུ་ཐིམ་ཕུག་སྨན་ཁང་ནང་ལུ་འོང་དགོ་པ་ཅིན་སྣུམ་འཁོར་ནང་དུས་ཡུན་ཆུ་ཚོད་2་འོང་དགོ་རུང་ད་རེས་སྨན་ཁང་གསརཔ་འདི་གིས་སྦེ་གསོ་བའི་ཞབས་ཏོག་གི་དོན་ལུ་ལཱ་ཁག་སྦེ་ས་གནས་གཞན་ཁར་འགྱོ་མ་དགོ་པར་ཁོང་ར་སྡོད་སའི་ས་གནས་ནང་ལས་ར་སྟབས་བདེ་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ཧེ་མ་ལས་གསོ་བའི་ལས་རོགསཔ་ཅིག་ཡོད་པའི་ཁར་ལུ་ད་རེས་སྨན་གཡོགམ་ཅིག་ལྷོད་འབད་ནི་འདི་གིས་ཏེ་གཅིག་ནད་གསོ་བྱོན་པའི་སྐབས་ལུ་གཅིག་གིས་སྦེ་ཕྱག་ཞུ། དེ་མ་ཚད་ང་བཅས་ར་གི་ཨམ་སྲུ་བུ་ཚ་ཚུ་ལུ་ཡང་ཏེ་སྨན་གཡོགམ་ཅིག་ཡོདཔ་ད་གནམ་མེད་ས་མེད་ཏེ་ད་སྟབས་བདེ་དྲགས་འདུག་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་གི་མཐའ་ཟུར་གྱི་ས་གོ་ཨ་ནི་བཟུམ་ནང་ལུ་གཞུང་གི་ཁ་ཐུག་ལས་ཏེ་ཞབས་ཏོག་ཨ་ནི་སྦེ་བཏངམ་ད་འདི་ཏེ་ང་བཅས་གནམ་མེད་ས་མེད་སེམས་དགའ་སྟེ་སྦེ་ཏེ་སེམས་ཀྱི་གཏིང་ལས་ར་སྤྲོ་བ་སྐྱེས་ཏེ་སྦེ་ཡོད། ཏེ་གསོ་བའི་ཁ་ཐུག་ལས་ཏེ་ད་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ཏེ་རང་གི་གཟུགས་ལུ་ནད་གཞི་འདྲཝ་ཅིག་འབད་བ་ཅིན་འདི་ཚུ་ལུ་ཏེ་ད་གདོང་ལེན་དང་ཉམས་སྲུང་འདི་ཚུ་ག་དེ་འབད་ནི་ཨིན་ན། ཏེ་མ་ཐོབ་འདྲཝ་ཅིག་འབད་བ་ཅིན་དེ་ལས་ཕར་ད་ཐབས་ལམ་འདི་ཚུ་ག་དེ་སྦེ་བསྟེན་དགོ་པའི་སྐོར་ལས་ཏེ་གསོ་བའི་ཁ་ཐུག་ལས་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་ཏེ་ང་བཅས་ནཱ་ལུ་ཏེ་ད་ཧེ་མ་འབད་བ་ཅིན་ཏེ་HSR་ཅིག་ར་ཨིན། ད་ཨ་ནི་འབདཝ་ད་ཏེ་ད་རུང་གསོ་བའི་ཁ་ཐུག་ལས་ཏེ་ད་དེ་ཁར་ལུ་སིས་ཊར་ཅིག་གནང་སྦེ་ཏེ་ད་སྟབས་བདེ་ཏོག་ཏོ་སྦེ་ཏེ་ཨ་ནི་ཡོད་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ཏེ་ནཱ་སྨན་པ་ལས་ཕོ་སྐྱེས་ཅིག་སྦེ་ཨ་ཤ་ཨམ་སྲུ་ཚུ་ནཱ་མཐའ་ཟུར་ནང་སྡོད་མི་ཨམ་སྲུ་འབདཝ་ད་ཨིན་འགྱོ་ནི་གི་གནམ་མེད་ས་མེད་ཡང་སོ་མས་ཟེར་ཞུ་ནི་ལགས། ཅེཀ་རེ་རྐྱབ་པར་འགྱོ་ག་ཅི་གུ་ཅིག་འབད་རུང་ཏེ་ད་རེས་ནངས་པ་འབད་བ་ཅིན་ནཱ་སྨན་གཡོགམ་ཅིག་བཏང་འབད་ནི་འདི་གིས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ཧེ་མའི་ནཱ་རོ་གི་གསོ་བའི་སྨན་ཁང་འདི་སྤྱི་ལོ་2014་ལུ་རྐྱབ་ཡོད་རུང་སྤྱི་ལོ་2021་ལུ་ས་ཡོམ་རྐྱབ་མི་དེ་གིས་གནོད་སྐྱོན་རྐྱབ་ཡོདཔ་ཨིན་མས། ཨིན་རུང་ད་རེས་དངུལ་ཀྲམ་ས་ཡ་ལྔ་ལྷགཔ་ཅིག་ཟད་འགྲོ་བཏང་སྟེ་སྨན་ཁང་གསརཔ་རྐྱབ་མི་དེ་ནང་ལས་སྤྱིར་བཏང་གསོ་བའི་བརྟག་དཔྱད་དང་ནདཔ་བཞག་ས་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་སྨན་བཅོས་དང་གློ་བུར་གསོ་བའི་ཞབས་ཏོག་དེ་བཟུམ་སྦེ་སྨན་ཁབ་ཀྱི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ནང་འཁོད་ཀྱི་ཐོན་སྐྱེད་ཚུ་གི་ཚོང་ལམ་བལྟ་ནིའི་དོན་ལས་དགེ་ལེགས་ཕུག་ལུ་བདུན་ཕྲག་ངལ་གསོའི་སྐབས་ཏེ་ཉིནམ་གཅིག་གི་རིང་རང་བཞིན་བླ་གཞུང་ཐོན་སྐྱེད་ཀྱི་འགྲེམས་སྟོན་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ད་རུང་འགྲེམས་སྟོན་དེ་ནང་ལུ་ནང་འཁོད་ལས་ཐོན་པའི་ཐོན་སྐྱེད་ཚུ་དར་ཁྱབ་བཏང་སྟེ་ས་གནས་ནང་ལུ་དཔལ་འབྱོར་གོང་འཕེལ་བཏང་ནི་ནང་ལུ་ལྷན་ཐབས་འབད་ཚུགས་ནི་ཨིན་མས། འགྲེམས་སྟོན་ལས་རིམ་གྱི་སྐབས་ལུ་དར་དཀར་ན་དང་རྩི་རང་དེ་ལས་གསར་སྤང་ལས་ཚོང་པ་བརྒྱད་དེ་ཅིག་གིས་ཁོང་རའི་ཐོན་སྐྱེད་ཁབ་ཟས་དང་སྒོ་ནོར་གྱི་ཐོན་སྐྱེད་དེ་ལས་ཇ་དང་ཨེ་ཟས་ཀྱི་རིགས་ཚུ་འགྲེམས་སྟོན་འབད་ནུག། ཏེ་ཚོང་པ་ཚུ་གིས་སླབ་མི་ནང་དེ་བཟུམ་གྱི་ལས་རིམ་འགོ་འདྲེན་འཐབ་མི་དེ་གིས་ཁོང་གི་ཚོང་ཚུ་དར་ཁྱབ་བཏང་ནི་གིས་མ་དོ་བར་ཚོང་ལམ་ཡང་བཟོ་ཚུགས་པས་ཟེར་བཤད་ཅི། དེ་དང་གཅིག་ཁར་དགེ་ལེགས་ཕུག་ཁྲོམ་སྡེ་གིས་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁར་བསམ་གྲུབ་གླིང་འདེམས་ཁོངས་ནང་ལུ་ནང་འཁོད་ཀྱི་ཐོན་སྐྱེད་ཚུ་ཚོང་འབྲེལ་འཐབ་སའི་ས་གོ་ཅིག་བཟོ་ནི་གི་འཆར་གཞི་འདུག། ད་རུང་འཆར་གཞི་དང་འཁྲིལཝ་ད་ཚོང་འདི་ཡང་བདུན་ཕྲག་གཅིག་ནང་ཚར་གཅིག་དང་གཉིས་དེ་ཅིག་ཚོང་འབྲེལ་འཐབ་བཅུག་ནི་ཟེར་ཨིན་མས། གནམ་མེད་ས་མེད་ཕན་ཐོགས་ནི་མས་ལགས། ང་བཅས་ར་ལོ་ཀལ་པོ་རོ་ཌག་འདི་པོ་རོ་མོཊ་འབད་སའི་ས་གོ་ཅིག་མེད། ད་ལྟོ་ཚུན་ཚོད། ཏེ་ཨ་ནི་བཟུམ་ཅིག་གོ་སྐབས་གནང་པ་ཅིན་ཏེ་ང་བཅས་ལུ་ཁེ་ཕན་ཡང་འོང་ནི་མས། ང་བཅས་ཀྱིས་འགྲེམས་སྟོན་འབད་ནི་ང་བཅས་ར་གི་ནང་འཁོད་ནང་ལས་ཐོན་མི་གི་ཅ་ཆས་གསརཔ་འདི་ཚུ་ཨ་ནི་བཙོང་ནི་གི་དོན་ལུ་ཨ་ནི་གོ་སྐབས་གནངམ་ད་ཏེ་བཙོང་ཡང་ཚུགས་ནི་མས་ཟེར་ནི་ལགས། सबैजना क्यापिटलमा མི་རློབས་མང་ཤོས་ཅིག་ཐིམ་ཕུག་རྒྱལ་ས་ལྟེ་བ་ལུ་ཨིན་མས། དེ་གིས་སྦེ་ཐོན་སྐྱེད་ཚུ་ཐིམ་ཕུག་དང་སྤ་རོ་དེ་ལས་དབང་འདུས་ཕོ་བྲང་ལུ་བཟུམ་སྦེ་གསར་སྤང་ལུ་བཙོང་མི་ཚུགས་པས། ཨིན་རུང་ད་རེས་ཀྱི་ཚོང་ལམ་དེ་གིས་སྦེ་ང་བཅས་ཀྱི་ཐོན་སྐྱེད་ཚུ་རྒྱལ་ཁབ་ནང་འཁོད་ལུ་རྐྱངམ་གཅིག་གིས་མ་དོ་བར་ཕྱི་ཁ་ལུ་ཡང་དར་ཁྱབ་བཏང་ཚུགས་ནི་མས། Not only in Bhutan. ང་བཅས་ཀྱིས་ཨ་ནི་རྐྱངམ་གཅིག་གཙོ་བོ་ཚོང་ཁང་ནང་རྐྱངམ་གཅིག་བསྐྱལ་འབདཝ་ད་ལུ་མི་མངམ་གིས་ར་མི་མཁྱེན་པས་པ་ལགས། ང་བཅས་ཀྱིས་ཨ་ནི་བཟུམ་ཐོན་ནུག་ཟེར་ལགས། ད་ལྟོ་ད་ང་ལོ་གསུམ་བཞི་དེ་ཅིག་བཞུགས་ཏེ་འབད་དོ་སྨོ་ལགས། ཏེ་བ་ན་ན་ཅིབསི་ཡོད་ཟེར་སླབ་ད་ལ་ལུ་ཅིག་ཤེས་ར་མ་ཤེས་པས་ཟེར་ཞུ་ནི་ལགས། ད་ཨ་ནི་བཟུམ་ཅིག་སྦེ་ད་ཨོ་པན་མར་ཀེཊ་ཟེར་སླབ་མི་མེན་ན། ད་ཨ་ནི་བཟུམ་མའི་ཕྱེ་བ་ཅིན་ད་མི་མངམ་གིས་ཆེ་ཆུང་མེད་པའི་གི་མི་དྲག་ཞན་ག་ར་གིས་མཁྱེན་ནི་མས་ཟེར་མནོ། ཨ་ནི་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་མནོ་བསམ་བཀའ་དྲིན་ཆེ་ནི་མས་ཟེར་མནོ་བསམ་བཏང་སྟེ་ལགས། ཚོང་འབྲེལ་འགྲེམས་སྟོན་འདི་ཡང་དགེ་ལེགས་ཕུག་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ཡིག་ཚང་གིས་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། མཱལ་དིབས་ལུ་སྦེ་རྩེད་འགྲན་འབད་བའི་བསྒང་ལྷོད་མི་Five Nation Championship གི་བཱས་ཀེཊ་བོལ་འགྲན་བསྡུར་ནང་ལུ་ཏེ་འབྲུག་པའི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་ནང་ལྷོད་དེ་ཡོདཔ་ཨིན། ཏེ་དེ་ཡང་ཁ་ཙ་ཕྱི་རུ་འབྲུག་དང་བལ་པོ་གི་བར་ན་ལུ་མཐའ་དཔྱད་འགྲན་བསྡུར་འོང་མི་གི་རྩེད་འགྲན་འབད་བའི་སྐབས་འབྲུག་པའི་སྡེ་ཚན་གྱིས་དུས་ཚོད་རྫོགས་རནམ་ད་ཧ་ལས་སི་སི་སྦེ་སྐུགས་ཅིག་ཐེབས་ཐོབ་སྟེ་སྦེ་ཏེ་རྒྱལ་ཁ་ཐོབ་ཡོདཔ་ཨིན། ཏེ་འབྲུག་པའི་རྒྱལ་ཡོངས་ཀྱི་བཱས་ཀེཊ་བོལ་སྡེ་ཚན་གྱིས་དེ་སྦེ་རྒྱལ་སྤྱི་གི་གནས་ཚད་ཁར་ལུ་མཐའ་དཔྱད་འགྲན་བསྡུར་ནང་ལུ་ལྷོད་མི་འདི་ད་རེས་འགོ་དང་པ་ཨིན་མས། ཁ་ཙ་མཐའ་དཔྱད་འགྲན་བསྡུར་འོང་མི་ནང་འབྲུག་པའི་སྡེ་ཚན་དང་བལ་པོ་གི་སྡེ་ཚན་གཉིས་ཀྱི་བར་ན་སྐུགས་འགྲན་འདྲ་ར་ཐོབ་སྟེ་རྩེད་འགྲན་འདི་སྤྲོ་བ་ཆེ་ཏོག་ཏོ་སྦེ་བྱུང་ཡོདཔ་ཨིན། ཨིན་རུང་རྩེད་འགྲན་མཇུག་བསྡུ་རནམ་ཅིག་ཁར་བལ་པོ་གིས་སྐུགས་60་དང་འབྲུག་གིས་58་སྦེ་བལ་པོ་གིས་རྒྱལ་ཁ་ཐོབ་ཚར་ཚར་སྦེ་ཡོད་རུང་ཧ་ལས་སི་སི་སྦེ་འབྲུག་པའི་སྡེ་ཚན་ནང་ལས་བསོད་ནམས་ཚེ་རིང་བྱ་ཕྲུག་གིས་དུས་ཚོད་རྫོགས་རནམ་ད་སྐུགས་གསུམ་ཐོབ་ཚུགས་ཏེ་ཡོདཔ་ཨིན་མས། དེ་འབདཝ་ལས་འབྲུག་པའི་སྡེ་ཚན་གྱིས་བལ་པོ་གི་སྡེ་ཚན་ལས་སྐུགས་གཅིག་རྐྱངམ་ཅིག་ཐེབས་ཐོབ་སྟེ་དེ་གིས་རྒྱལ་ཁ་ཐོབ་ཅི། Thank you for everyone who is supporting us on this incredible journey. མི་ག་ར་གིས་ང་བཅས་ལུ་རྒྱབ་སྐྱོར་གནང་མི་ལུ་དགའ་ཚོར་སྦོམ་སྦེ་ར་ཡོད། ང་བཅས་ཀྱིས་བལ་པོ་གི་སྡེ་ཚན་དང་གཅིག་ཁར་ལཱ་ཁག་བཏང་སྟེ་འབད་རུང་ད་རེས་མཐའ་དཔྱད་འགྲན་བསྡུར་ནང་ལུ་ལྷོད་ཚུགས་ནི་འདི་གིས་སེམས་དགའ་ཡི། ད་རུང་མཐའ་མཇུག་ཁར་ང་གིས་སྐུགས་གསུམ་ཐོབ་ཚུགས་ནི་འདི་གིས་ང་ར་དཔའ་ཉམས་བྱུང་ཡི། Just grateful that the shot went in at the last buzzer. ཏེ་ང་བཅས་ཁ་ཙ་ནེ་པཱལ་དང་གཅིག་ཁར་རྒྱལ་ཁ་ཐོབ་སྦེ་ཏེ་ད་ནངས་པ་ང་བཅས་ཕའི་ནཱལ་འདི་བང་ལ་དེཤ་དང་གཅིག་ཁར་རྩེད་ནི་སྦེ་འབད་དོ་ལགས། ཏེ་ང་བཅས་ད་རིས་འདི་ད་ཁ་སྐྱེམས་ཞུ་དོ་བཟུམ་སྦེ་ར་ཨིན། ཏེ་ད་ཅོག་ར་འཐདཔ་སྦེ་ར་ང་བཅས་ཁ་སྐྱེམས་ཡར་ཐིམ་ཕུག་ཧེ་མ་ཡར་ཐིམ་ཕུག་ལས་རྐྱབ་འོང་མི་འདི་ར་ནཱ་ཧ་ད་ར་དེ་སྦེ་ར་གྲ་སྒྲིག་འབད་དོ། ཏེ་ད་ལྟོ་ནཱ་ང་བཅས་གྲ་སྒྲིག་འབད་སོ་ཅི་ཨིན་ལགས། ཏེ་ད་ནངས་པ་ཡང་ཏེ་ད་ང་བཅས་ཨ་ནི་རྩེད་མི་ག་རའི་ཁ་ཐུག་ལས་ཏེ་རྩ་འགེངས་ཏེ་ར་རྩེད་སྦེ་ཏེ་རྒྱལ་ཁ་ཐོབ་འོང་ཟེར་མནོ་སྦེ་ཏེ་ང་བཅས་ཁ་ཐུག་ལས་ཏེ་དེ་སྦེ་ར་རེ་ཆེ་བསྐྱེད་དོ། ཏེ་ཡར་ང་བཅས་འབྲུག་རྒྱལ་ཁབ་ནང་བཞུགས་མི་ང་བཅས་ཆ་རོགས་དང་ཕམ་འདི་ཚུ་ཡང་ག་ར་ང་བཅས་ལུ་རྒྱབ་སྐྱོར་ལེགས་ཤོམ་སྦེ་ར་གནང་འོང་ཟེར་མནོ་སྦེ་རེ་བ་དང་སྨོན་ལམ་ཡོད། ནངས་པ་མཐའ་དཔྱད་འགྲན་བསྡུར་དེ་བེང་ལ་དེཤ་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིནམ་ད་བེང་ལ་དེཤ་གིས་རྒྱལ་སྤྱིའི་བཱསི་ཀེཊ་བོལ་གྱི་གནས་རིམ་ནང་འབྲུག་ལས་གནས་རིམ་གཅིག་གི་ལྟག་ལུ་143ནང་ཚུད་དེ་ཡོདཔ་ཨིན། ཏེ་ཧེ་མའི་བདུན་ཕྲག་ནང་འབྲུག་གི་སྡེ་ཚན་གྱིས་བེང་ལ་དེཤ་དང་གཅིག་ཁར་ལིག་གི་རྩེད་འགྲན་འབད་བའི་སྐབས་བེང་ལ་དེཤ་གིས་སྐུགས་བརྒྱད་ཀྱི་ཐེབས་ཐོབ་སྟེ་རྒྱལ་ཁ་ཐོབ་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་པའི་རྒྱལ་ཡོངས་ཀྱི་ཕོ་སྐྱེས་རྐང་རྩེད་སྡེ་ཚན་གྱི་སྡེ་ཚན་དེ་ཏེ་རྒྱ་གར་བེང་ག་ལུ་རུ་ལུ་སྦེ་འགོ་འདྲེན་འཐབ་པའི་བསྒང་ལྷོད་མི་སཱཕ་ཅེམ་པི་ཡོན་ཤིབ་ཀྱི་རྐང་རྩེད་འགྲན་བསྡུར་ནང་ལུ་ཏེ་ནངས་པ་མཱལ་དིབས་ཀྱི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་གི་དོན་ལས་གྲ་སྒྲིག་ཚུད་དེ་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་དེ་རྒྱ་གར་གྱི་གནམ་གཤིས་ལུ་གོམས་འདྲིས་ཚུད་ནི་གི་དོན་ལས་སྦྱོང་བརྡར་འབད་བར་ཀོལ་ཀ་ཏ་ལུ་ལྷོད་དེ་ཏེ་ཡུདཔ་ཅིག་བདུན་ཕྲག་ཡང་ལང་དོ་ཡོདཔ་ཨིན་མས། ཏེ་འགྲན་བསྡུར་དེ་ནང་ལུ་འབྲུག་རྒྱལ་ཁབ་དེ་བང་ལ་དེཤ་དང་ལེ་བ་ནོན་དེ་ལས་མཱལ་དིབས་རྒྱལ་ཁབ་ཚུ་དང་གཅིག་ཁར་སྡེ་ཚན་ཁ་བའི་ནང་ལུ་ཚུད་དེ་འདུག། ཏེ་དེ་བཟུམ་སྦེ་རྒྱ་གར་དང་ཀུ་ཝེཊ་དེ་ལས་བལ་པོ་དང་པ་ཀི་སི་ཐན་གྱི་རྒྱལ་ཁབ་ཚུ་ཏེ་སྡེ་ཚན་ཀ་བའི་ནང་ལུ་ཚུད་དེ་ཡོདཔ་ཨིན་མས། ཏེ་འགྲན་བསྡུར་དེ་ཡང་ཏེ་རའུནཌ་རོ་བིན་གྱི་གཞི་བཀོད་ནང་སྦེ་འབད་ནི་ཨིནམ་ད་དེ་ནང་ལས་དྲག་ཤོས་ཐོན་མི་སྡེ་ཚན་བཞི་གིས་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་གོ་སྐབས་ལེན་ཚུགས་ནི་ཨིན་མས། ཏེ་དེ་དང་གཅིག་ཁར་འབྲུག་རྒྱང་བསྒྲགས་ཀྱི་རྒྱལ་ཡོངས་རྐང་རྩེད་སྡེ་ཚན་གྱི་འགོ་ཁྲིདཔ་ཀརྨ་བཤད་སྒྲུབ་དང་གཅིག་ཁར་འབྲེལ་བ་འཐབ་པའི་སྐབས་ཏེ་ཁོ་གིས་ནངས་པ་ཕྱི་རུ་ཆུ་ཚོད་8ལུ་མཱལ་དིབས་དང་གཅིག་ཁར་ལུ་རྩེད་འགྲན་འབད་ནི་གི་དོན་ལས་གྲ་སྒྲིག་ཚུ་ག་དེ་སྦེ་ར་ཚུད་དེ་ཡོདཔ་ཨིན་ན་གི་སྐོར་ལས་བཤད་དེ་ཡོདཔ་ཨིན། We are in Bangalore. We got here a few days back. I think the སྡེ་ཚན་འདི་བེང་ག་ལུ་རུ་ལུ་ཉིནམ་དག་པ་ཅིག་གི་ཧེ་མ་ལྷོད་དེ་ཡོདཔ་ལས་གནམ་གཤིས་ལུ་ཡང་གོམས་འདྲིས་ཚུད་དོ། མ་གཞི་རྩེད་འགྲན་འགོ་དང་པ་འདི་མཱལ་དིབས་དང་གཅིག་ཁར་འབདཝ་ལས་དོ་འགྲན་ཅན་ཅིག་འོང་ནི་ཨིན་རུང་ང་བཅས་ཀྱི་ཁ་ཐུག་ལས་ལེགས་ཤོམ་སྦེ་ར་རྩེད་ཚུགས་པའི་རེ་བ་ཡོད། ད་རེས་ཀྱི་རྩེད་འགྲན་པ་ཚུ་ཡང་གཞོནམ་ཚུ་ཡོདཔ་ལས་འགྲན་བསྡུར་ཚུ་དོ་འགྲན་ཅན་ཅིག་སྦེ་ར་འབད་ཚུགས་པའི་བློ་སྟོབས་ཡོད། So we are very confident the match is gonna be very competitive. གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་བཀྲ་ཤིས་རྫོང་ནང་སྦེ་སློབ་དཔོན་ཨོ་རྒྱན་རྡོ་རྗེ་དེ་ལྕགས་རི་སྒྲུབ་སྡེ་ལྟེ་བའི་གི་དབུ་འཛིན་སྦེ་བཀྲ་ཤིས་ལས་དོན་གནང་ཡི། ས་སྣུམ་ཕྱིར་ཚོང་ལས་སྡེ་རྒྱལ་ཁབ་ཚུ་གིས་འབྲུག་ལུ་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་ནི་ནང་རྒྱབ་སྐྱོར་འབད་ནི་སྦེ་ཁས་ལེན་འབད་དེ་འདུག། ཕའིབ་ནེ་ཤཱན་ཅེམ་པི་ཡོན་ཤིབ་ཀྱི་བཱསི་ཀེཊ་བོལ་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་ནང་ལུ་ལྷོད་དེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་རུང་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་སྐྱེམ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་ལྔ་པའི་ཚེས་4གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡང་སྐུ་ངལ་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལམ་གསརཔ་འགོ་བཙུགས་ནི་ལག་པའི་བསྟུན་གྲོས་འབད་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཏེ་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འབད་ནི་ཏེ་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་1དང་སྐར་མ་37ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་5གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འབད་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཚོང་ལམ་གསརཔ་འགོ་བཙུགས་ནི་དང་ལག་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཏེ་ཕྱི་རུ་ཆུ་ཚོད་3དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7ཀྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རང་ཟླ་ལྔ་པའི་ཚེས་6ལས་10སྤྱི་ཟླ་དྲུག་པའི་སྤྱི་ཚེས་24ལས་28ཚུན་ཐིམ་ཕུག་ཕུན་ཚོགས་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་སློབ་དཔོན་རྟ་མགྲིན་ཚེ་དབང་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བཙུགས་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763་53་2ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དྲུག་པའི་སྤྱི་ཚེས་29གཟའ་པ་སངས་ལུ་འགོ་འདྲེན་འཐབ་ནི་ཨིན། ཕྱིར་སེལ་གྲུབ་མི་ཚུ་གིས་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ག་ར་གིས་གོང་འཁོད་དུས་ཚོད་ཁར་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀརྨ་ཕྱག་མཛོད་ལས་སྡེ་གིས་གསལ་བསྒྲགས་འབད་མི་ནང་རྒྱུ་ཆ་དང་གཞན་མི་མཐུན་རྐྱེན་ཚུ་གི་གོང་ཚད་མར་ཕབ་འགྱོཝ་ལས་བརྟེན་ཐོན་སྐྱེད་ཀྱི་རིགས་གཟེམ་དང་ནོར་གྱི་ཇ་དེ་ལས་ཕགཔ་གི་ལྟོ་ཚུ་གི་གོང་ཚད་ཚུ་སྤྱི་ཟླ་དྲུག་པའི་སྤྱི་ཚེས་19ལས་བརྒྱ་ཆ་3དང་4དེ་ཅིག་མར་ཕབ་འབད་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་ལུ་རྒྱུ་ཆ་དང་གཞན་མི་འཐུས་ཚུ་ཡར་སེང་མར་ཕབ་ག་དེ་སྦེ་ར་འགྱོ་དོ་ཡོདཔ་ཨིན་ན་གི་སྐོར་ལས་ལྟ་རྟོག་འབད་ཐོག་ལས་གོང་ཚད་ཚུ་ཡང་དེ་དང་འབྲེལ་ཞབས་ཏོག་ཕུལ་ནི་ཟེར་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་ན། Amaron གི་བེ་ཊི་རི་བཞེས་ན། དུས་ཚོད་དང་ཤུགས་ཚད་གཞན་དང་མི་འདྲ། Amaron ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨེ་མ་རོན་བེ་ཊི་རི་གི་རིགས་ཨེ་མ་རོན་པྲོ། ཨེ་མ་རོན་ཕློ། ཨེ་མ་རོན་གོ། ཨེ་མ་རོན་བེལེཀ། ཨེ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་20ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨེ་མ་རོན་བློ་གཏད་ཚུགས་པའི་ཨེ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སཱལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. སྤ་རོ་བྲག་དཀར་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་རང་རིགས་སྨན་གྱི་ལྗོངས་འདིར་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་སྐུ་འཁོར་ལྷན་རྒྱས་རྣམས་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་ལྔ་པའི་ཚེས་6ལས་ཚེས་8ཚུན་བཛྲ་གུ་རུ་དུང་སྒྲུབ་ཚོགས་ནི་དང་ཚེས་8ལུ་གུ་རུའི་མཐོང་གྲོལ་མཇལ་ཁ་དང་གུ་རུ་དྲག་དམར་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་ཚེས་5གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་77227878ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་བཀོད་དང་ཊ་ཡར་ཐི་རི་འགྲན་ཟླ་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་13གྱི་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་ཏེ་འགྱོ་འགྱོ་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་རྐང་འཁོར་བཏང་མི་དང་རྐང་འགྲུལ་དེ་ལས་གཞན་མི་འཁོར་ལམ་ལག་ལེན་འཐབ་མི་ཚུ་གི་དོན་ལུ་ཉེན་སྲུང་ཐབས་ལམ་སྟོན་ཐབས་ལུ་དབང་འཛིན་གྱིས་འགག་སྡེ་དང་མཉམ་འབྲེལ་འབད་དེ་ལམ་ལུགས་ཚུ་ལག་ལེན་འཐབ་ནི་ཨིན་ཟེར་མས། རྐང་འཁོར་གྱི་ལམ་ལུགས་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། དེ་འབདཝ་ལས་རྐང་འཁོར་བཏང་མི་ཚུ་གིས་རང་དང་གཞན་མི་ཉེན་སྲུང་གི་དོན་ལུ་ལམ་ལུགས་ཚུ་ངོས་ལེན་འབད་གནང་ཟེར་ཨིནམ་ད་འཐུས་ཤོར་བྱུང་མི་ཚུ་ལམ་ལུགས་དང་འཁྲིལ་ངོས་ལེན་འབད་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་ཨེར་ཀོན་གེསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ་ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་འདྲཝ་ཅིག་འབད་བ་ཅིན་ང་བཅས་ར་ད་རེས་སྤྱི་ཚོགས་འདི་ཚོགས་པའི་སྒང་ར་ཡོདཔ་ལས་བརྟེན་ཏེ་གིས་སྦེ་སྤྱི་ཚོགས་ནང་ལུ་བྱུང་སྟེ་ཡོད་པའི་གི་གནད་དོན་ཅིག་དྲི་ལན་འབད་ནི་གི་དོན་ལུ་དེ་ནང་གཞུང་གི་ཁ་ཐུག་ལས་ངོ་ཚབ་ཅིག་དང་ལྡོག་ཕྱོགས་ཀྱི་ཁ་ཐུག་ལས་ངོ་ཚབ་ཅིག་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། ད་གནད་དོན་འདི་འདྲཝ་ཅིག་འབད་བ་ཅིན་ང་བཅས་ར་སྤྱི་ལོ་2022དང་23གྱི་ལྷན་ཐབས་འཆར་འགོད་ལྷན་ཐབས་འཆར་དངུལ་གྱི་བཅའ་བགོའི་དཔྱད་ཡིག་དང་སྤྱི་ལོ་2023དང་24གྱི་འཆར་དངུལ་བཅའ་བགོའི་དཔྱད་ཡིག་གཉིས་ཚོགས་ཁང་ནང་གསུང་གྲོས་གནང་བའི་སྒང་ར་ཡོདཔ་ལས་སྙན་ཞུ་འདི་གུ་གཞི་བཟུང་སྦེ་ཞིནམ་ང་ར་གི་སྐུ་མགྲོན་འདི་ག་བྱོན་ཏེ་གིས་སྦེ་ཡོད་ཟེར་བ་ཅིན་དང་པ་ར་ང་ར་གི་ཨོན་ཁ་ཐུག་ལུ་ལྡོག་ཕྱོགས་འགོ་ཁྲིདཔ་གདུགས་ལྗོངས་འདི་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། ད་གཞུང་གི་ཁ་ཐུག་ལས་ཨིནམ་བཟུམ་ཅིག་འབད་བ་ཅིན་མི་རྗེ་དངུལ་རྩིས་བློན་པོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་ང་ར་གི་ཁ་ཐུག་ལས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་རྩིས་ལོ་ལོ་ལྟར་བཞིན་དུ་ལོ་ལྟར་གྱི་འཆར་དངུལ་འདི་ཚུ་བགོ་བཀྲམ་འབདཝ་ད་ད་གཞུང་གི་ཁ་ཐུག་ལས་འཆར་དངུལ་ནམ་ར་ཕུལ་ཏེ་གིས་སྦེ་འབད་རུང་འཆར་དངུལ་འདི་གི་དམིགས་གཏད་ཅིག་བཞགཔ་ཨིན་པས་ཟེར། ད་ང་ར་གི་ཁ་ཐུག་ལས་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གིས་སྦེ་ང་ར་གི་མི་ཤུགས་མི་རྗེ་གི་ཁ་ཐུག་ལས་དང་པ་ར་ད་རེས་འཆར་དངུལ་གྱི་དམིགས་གཏད་ཅིག་ག་ཅི་གུ་བཞག་སྟེ་གིས་སྦེ་བགོ་བཀྲམ་གནང་ཡི་ག་ཅིག་དེ་ཅིག་གསལ་གནང་ཟེར་ལགས། ལགས་སོ། བཀའ་དྲིན་ཆེ། འབྲུག་རྒྱང་བསྒྲགས་ཀྱིས་ད་ང་བཅས་ར་ཏེ་འཆར་དངུལ་བཅའ་བགོ་གི་དཔྱད་ཡིག་འདི་གསུང་གྲོས་གནངམ་དང་སྦྲགས་ཏེ་སྦེ་ཏེ་འདི་གིས་ཏེ་མི་མང་ལུ་ཏེ་ང་བཅས་གོ་བརྡ་སྤེལ་ནི་དང་འབྲེལ་ཏེ་སྦེ་ཏེ་འདི་བཟུམ་གྱི་གོ་སྐབས་གནང་མི་འདི་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དང་སྦྲགས་ཏེ་སྦེ་ཏེ་ང་བཅས་ར་འཆར་དངུལ་གྱི་བརྗོད་དོན་ཟེར་སླབ་སྟེ་འབད་རུང་འདྲ་འཆར་དངུལ་གྱི་དམིགས་པ་ཟེར་སླབ་སྟེ་འབད་རུང་འདྲ་ཏེ་ཁག་ཆེ་བ་ར་ད་དུས་ཅི་གི་ང་བཅས་ཀྱི་འཆར་ལོ་རྩིས་ལོ་2023དང་24གི་འདི་ཏེ་དང་པ་ཟེརཝ་ད་ལུ་འཆར་གཞི་12པ་གི་ཏེ་འཆར་ལོ་མཇུག་ཨིན་ཟེར་ཞུ་ནི་ཨིན་ལགས། འདི་ནང་དོན་གཉིས་ལས་ཏེ་ང་བཅས་ར་འཆར་གཞི་13དང་12པའི་གི་འཐུས་མཚམས་ཏེ་ཟླཝ་བཞི་ཏེ་ད་ལྟོ་གི་ད་ཨ་ནི་གི་རྩིས་ལོ་འདི་ནང་ལུ་ཏེ་ཟླཝ་བཞི་ད་ལྟོ་གི་གཞུང་གི་གནས་མཇུག་མ་བསྡུ་སྔོན་མ་ཏེ་གཞུང་གིས་སྦེ་བསྟར་སྤྱོད་འབད་ནི་གི་འོས་འབབ་འདུག། འདི་གི་ཤུལ་ལས་ཟླཝ་གསུམ་འདི་ཏེ་ང་བཅས་ར་གནས་སྐབས་ཀྱི་གཞུང་ཨིན་པས། དེ་ལས་ཕར་དང་ཚུར་འབདཝ་ད་ལུ་ཏེ་ང་བཅས་གཞུང་གསརཔ་ག་བྱོན་ཏེ་འབད་རུང་ཏེ་སྤྱི་ཚོགས་བཞི་པའི་གི་གཞུང་གསརཔ་འདི་བྱོན་འབདཝ་ད་ལུ་ཏེ་ཧ་ལམ་ཡོདཔ་ཅིག་གནམ་ལོ་2024གི་དབྱིན་ཟླ་གཉིས་མཇུག་བསྡུ་ཁམས་ཁར་ཕོག་ནི་མས་པ་ལགས། ང་ད་ལྟོ་ང་བཅས་ཀྱིས་ཨ་ནི་སྦེ་ཕོ་ཚོད་བསྐྱེད་བལྟཝ་ད་ལུ་ད་ཨ་ནི་ཨིན་པ་ལས་བརྟེན་ཏེ་སྦེ་ཏེ་དུས་ཅི་རྩིས་ལོ་2023དང་24གི་འཆར་དངུལ་གྱི་ཏེ་བཅའ་བགོ་དཔྱད་ཡིག་འདི་ཏེ་མ་པ་མ་འདྲཝ་ཅིག་སྦེ་ར་བརྩི་དོ་ཟེར་ཞུ་ནི་ལགས། ཏེ་མ་འདྲཝ་ཅིག་བརྩི་དགོ་མི་འདི་ཏེ་འཆར་དངུལ་གྱི་རྩིས་ལོ་འདི་གི་འཆར་དངུལ་གྱི་ཏེ་བརྗོད་དོན་འདི་འབད་དེ་འབད་ས་ཅིག་རུང་ཏེ་ཁག་ཆེ་བ་ར་འཆར་གཞི་གཉིས་ཀྱི་སོ་མཚམས་ཁར་ལུ་ཏེ་ཆད་ལུས་མེད་པར་སྦེ་ཏེ་སོ་མཚམས་འདི་ཏེ་ཐོགས་ཆགས་ག་ནི་ཡང་མེད་པར་ཏེ་ཨིང་སྐད་ནང་འབད་བ་ཅིན་སི་མུཐ་ཊེ་རེན་སི་ཤཱན་ཟེར། ཏེ་འདི་ནང་ལུ་ཏེ་ལས་སྣ་འདི་ཚུ་ཏེ་ཐོགས་ཆགས་ག་ནི་ཡང་མེད་པར་ཏེ་འབད་ཚུགས་པའི་གི་དམིགས་པ་ཅིག་བསྐྱེད་དོ། གཉིས་པ་ཟེརཝ་ད་ལུ་ཏེ་ང་བཅས་ར་གི་འཆར་གཞི་12པ་ནང་ལུ་ལས་སྣ་འབད་དགོཔ་ཡོད་མི་འདི་ཚུ་མཐར་ཕྱིན་སྦེ་མཇུག་བསྡུ་སྟེ་སྦེ་འཆར་གཞི་13འདི་འགོ་བཙུགསཔ་ད་ལུ་ཏེ་གསརཔ་སྦེ་ར་ཏེ་འགོ་བཙུགས་ནི་གི་འོས་འབབ་ཅིག་ལགས། ཏེ་འདི་དང་སྦྲགས་ཏེ་སྦེ་ཏེ་ད་ལྟོ་ང་བཅས་ར་གི་ཏེ་གཞུང་གི་གནས་ཡུན་འདི་གི་སྐབས་སུ་རྒྱལ་རབས་ནང་ཚུད་པའི་གི་གཞུང་གི་གཞི་བསྒྱུར་དང་གསར་གཏོད་ Reform and Transformation Exercise འགྱུར་བ་ལེ་ཤ་འབག་འོང་དོ་ཡོད་པ་ལས་བརྟེན་ཏེ་སྦེ་འདི་ཚུ་སྒྲིང་སྒྲི་སྦེ་ཞི་འཇམ་ཚུད་ནི་གི་ཏེ་ང་བཅས་ཀྱི་འགོ་བཙུགས་ཀྱི་ཏེ་རྟེན་འབྲེལ་བཟུམ་ཅིག་སྦེ་ཏེ་འདི་ལུ་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་ནཱ་ད་དུས་ཅི་གི་མ་འོངས་པ་ག་ཅི་ལོ་ཤུལ་ལས་ཀྱི་རྩིས་ལོ་2023དང་24གི་འཆར་དངུལ་འདི་ཏེ་དམིགས་པ་འདི་ལུ་བསྐྱེད་དེ་སྦེ་ཕུལ་དོ་ཟེར་ཞུ་ནི། ལགས་ལགས། ད་ད་ལྟོ་མི་རྗེ་དངུལ་རྩིས་བློན་པོ་གིས་གསུངས་མི་འདི་འཕྲོ་མཐུད་དེ་གིས་སྦེ་ང་མི་རྗེ་ལྡོག་ཕྱོགས་འགོ་ཁྲིདཔ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་གཞུང་གི་ཁ་ཐུག་ལས་ཕུལ་མི་གི་རྒྱལ་ཁབ་དང་མི་སྡེ་ནང་ལུ་སྟབས་མ་བདེཝ་ཡོད་པའི་གི་དཀའ་ངལ་འདི་ཚུ་འཆར་དངུལ་འདི་ལས་བརྟེན་ཏེ་གིས་སྦེ་སེལ་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས། ད་དང་པ་ར་རྒྱང་མཐོང་གཟིགས་མི་དང་རྒྱང་བསྒྲགས་གཟིགས་མི་ ག་ར་ལུ་ཡང་སྐུ་གཟུགས་བཟང་པོ་ཟེར་ཞུ་ནི། གཅིག་ཁར་ལུ་འབྲུག་རྒྱང་བསྒྲགས་ལས་འཛིན་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ཅི་ཚོགས་ཁང་ནང་ང་ར་གིས་ང་བཅས་ལྡོག་ཕྱོགས་ཁ་ཐུག་ལས་ཞུ་དོ་བཟུམ་སྦེ་ལགས། ད་རེས་ཀྱི་ད་འཆར་དངུལ་བཟོཝ་ད་ལུ་ད་དང་པ་ར་ང་བཅས་ར་ནད་ཡམས་ཀྱི་སྐབས་ལུ་ལོ་ད་ཕྱེད་དང་གསུམ་གསུམ་ཟེར་རུང་བཏུབ་པས་ལགས། ད་ཨ་ནེམ་ཅིག་གི་ནང་འཁོད་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་ད་དབུ་ཁྲིད་ཀྱི་ཐོག་ལས་ང་བཅས་ཀྱི་དཔལ་འབྱོར་གྱི་ཆ་ལས་ཏེ་ལེ་ཤ་ང་བཅས་དཔལ་འབྱོར་འདི་ག་དེ་སྦེ་ཏེ་བདག་འཛིན་འབད་བཞག་ནི་ཨིན་ན་ཨ་ནི་གི་ཆ་ལས་ཚུ་གནང་ཡི་ཞུ་ནི་ལགས། ད་ཨ་ནི་ནང་ལུ་རོགས་གཞུང་གི་ཁ་ཐུག་ལས་འབད་རུང་ཕྱག་ལེགས་ཤོམ་སྦེ་ར་ཞུ་ཡི། ཏེ་དེ་བཟུམ་འབད་རུང་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་གཞུང་དང་ཏེ་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་ལེ་ཤ་ར་གནང་ཡི་ཟེར་ཞུ་ནི་ལགས། ད་ད་རེས་འབདཝ་ད་ལུ་ད་ང་བཅས་ར་ནད་ཡམས་འདི་ཏེ་སངས་ནད་ཡམས་འདི་ཏེ་ད་རེས་ཞི་འབདཝ་ད་ལུ་ད་ང་བཅས་ར་ཏེ་དཔལ་འབྱོར་གྱི་ལཱ་འབད་ནི་གི་གོ་སྐབས་ངོ་མ་འདི་ད་རེས་ཐོབ་ཨིན་མས་པ་ལགས། ད་འདི་བཟུམ་གྱི་ས་ཆ་མེད་པའི་སྐབས་ལུ་ད་ཨ་ནི་འབདཝ་ལས་བརྟེན་ཏེ་གིས་ད་ཨིན་ནི་འདི་ད་འཆར་དངུལ་མཇུག་ཨིན་མས། ཏེ་འདི་ནང་ལུ་རང་ལས་འབབ་ཁུངས་གནམ་མེད་ས་མེད་ཐོན་ནི་མེདཔ་འབདཝ་ད་ལུ་ཏེ་ལཱ་གསརཔ་འབད་བ་ཡང་ལཱ་ཁག་འདི་ཨིན་པས་ལགས། ཏེ་ཨིན་ཏེ་ར་འབད་རུང་ང་བཅས་ལྡོག་ཕྱོགས་ཀྱི་ཁ་ཐུག་ལས་ག་ཅི་ཞུ་ཡི་ཟེར་བ་ད་ལུ་ད་ད་རེས་བཟུམ་ཅིག་ནང་ལུ་ད་ང་བཅས་ར་གི་རྒྱལ་ཁབ་ནང་ལུ་གདོང་ལེན་དཀའ་ངལ་ད་ཧེ་མ་ཡོད་མི་ད་གསརཔ་ལེ་ཤ་ཐོན་ཏེ་འདུག་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ད་ང་བཅས་ར་འཆར་དངུལ་ཟེརཝ་ད་ལུ་ད་འཆར་དངུལ་འདི་ག་དེ་སྦེ་ལག་ལེན་འཐབ་དགོཔ་སྨོ་ཟེར་བ་ཅིན་ང་བཅས་ར་གི་དཔལ་འབྱོར་འདི་མདུན་བཟང་སྟེ་གིས་སྦེ་ད་ལས་ཕར་ག་དེ་སྦེ་འགྱོ་ནི་ཨིན་ན་ག་དེ་སྦེ་བཟོ་ནི་ཨིན་ན་ད་ཨ་ནི་འདི་ཡུག་པ་འདི་འཆར་དངུལ་ཨིན་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ད་ང་བཅས་ར་དཀའ་ངལ་གསརཔ་གདོང་ལེན་གསརཔ་དང་འབྲེལ་བའི་གི་ཏེ་སྲིད་བྱུས་དང་ཐབས་ལམ་ཏེ་སྒྲིག་སྟེ་གིས་སྦེ་འཆར་དངུལ་ལ་བཙུགས་ཏེ་གིས་སྦེ་ཏེ་འཆར་དངུལ་གྱི་ཐོག་ལས་སྦེ་ཏེ་སེལ་དགོ་པས་ཟེར། ད་ཨ་ནི་འདི་ད་རེས་ང་བཅས་ཀྱིས་ཏེ་འཆར་དངུལ་ནང་ལུ་ཏེ་འཆར་དངུལ་འདི་ཚུ་བགོ་བཀྲམ་འབདཝ་ད་ལུ་ཏེ་ང་བཅས་ར་ལྷན་ཁག་ལས་སྡེ་ཚོགས་སྡེ་ཚུ་ནང་ལུ་ད་སྔོན་མ་ག་འབད་དོ་བཟུམ་སྦེ་ར་ཏེ་ཅོག་ར་གཅིག་སྦེ་ཅིག་འགྱོ་དོ་བཟུམ་སྦེ་ཚོརཝ་མས། ཏེ་གནས་སྐབས་གསརཔ་རིག་པ་གསརཔ་ཏེ་གནམ་མེད་ས་མེད་མིན་འདུག་ཟེར་མི་ང་བཅས་ཁ་ཐུག་ལས་འདི་ཏེ་ཞུ་མི་འདི་ཨ་ནི་ཞུ་ནི་ལགས། ལགས་སོ་ལགས། ད་ད་རེས་མི་རྗེ་དངུལ་རྩིས་བློན་པོ་གིས་ག་ཅི་གསུངམ་མས་ཟེར་བ་ཅིན་ང་བཅས་ར་ད་རེས་གཞུང་གི་གནས་ཡུན་ནང་ལུ་འཆར་ལོ་འདི་འབད་བ་ཅིན་ད་རེས་འཆར་གཞི་12པའི་གི་ལོ་ངོ་མཇུག་རྩིས་ལོ་མཇུག་འདི་ཨིན་ཟེར་གསུངམ་ཨིན་པས་ཟེར། ད་ལྡོག་ཕྱོགས་ཀྱི་ཁ་ཐུག་ལས་འབད་བ་ཅིན་ད་རེས་དཀའ་ངལ་དང་སྟབས་མ་བདེཝ་དང་ཐད་ཀར་དུ་འབྲེལ་བ་ཡོད་པའི་གི་གནས་སྐབས་གསརཔ་དང་རིག་པ་གསརཔ་རེ་ག་ནི་ཡང་མིན་འདུག་ཟེརཝ་ད་དོགས་པ་ཆགས་པའི་གི་གཞི་ཅིག་སྦེ་ཐོནམ་ཨིན་པས་ཟེར། དེ་ཅིག་དོགས་སེལ་གནང་ཟེར། མ་པ་ད་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་ཐད་ལུ་འབད་བ་ཅིན་ད་ལྡོག་ཕྱོགས་ཀྱི་ཁ་ཐུག་ལས་ཏེ་རུང་ཐུགས་ཀྱི་ཚ་གྱང་བཞེས་མི་འདི་དང་ཏེ་གཞུང་སྐྱོང་གི་ཁ་ཐུག་ལས་ཏེ་ཚ་གྱང་འབག་མི་འདི་གི་བར་ན་ལུ་མ་འདྲཝ་ག་ནི་ཡང་མེད་ཟེར་ཞུ་ནི་ལགས། ག་ཅི་ར་འབད་དེ་འབད་ས་ཅི་རུང་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན་པས། མི་རློབས་འབུམ་བདུན་ལྷག་ཙམ་ཅིག་གིས་མིན་འདུག། སྤྱིར་བཏང་རབ་ར་བྱུང་པ་ཅིན་འབྲུག་མི་རེ་རེ་བཞིན་དུ་གིས་མནོ་བསམ་བཏང་ཐངས་འདི་དེ་སྦེ་ར་འོང་ཟེར་ང་རའི་ཁ་ཐུག་ལས་འདི་དེ་སྦེ་ར་ངོས་ལེན་དོ་ཟེར་ཞུ་ནི་ལགས། ཏེ་རུང་ད་རེས་ལྡོག་ཕྱོགས་འགོ་ཁྲིདཔ་གིས་ཏེ་དྲི་བ་འདི་ཡང་ང་བཅས་ཀྱི་རྒྱལ་ཡོངས་ཚོགས་ཁང་ནང་ལུ་ཕུལ་འབདཝ་ད་ལུ་ཏེ་འདི་ལུ་ཡང་ཏེ་ང་བཅས་རའི་ཁ་ཐུག་ལས་ངོས་ལེན་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ཏེ་འདི་ནང་ལུ་ཅིག་ང་བཅས་ར་གིས་ག་ཅི་མཁྱེན་དགོ་པས་ཟེར་བ་ཅིན་ད་རེས་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་དཔལ་འབྱོར་གྱི་ཞི་འཇམ་འདི་དང་དཔལ་འབྱོར་གྱི་སྒྲིག་བཀོད་འདི་ཨ་ཙི་ཅིག་དུམ་གྲ་ཅིག་སྒྲིང་སྒྲིང་ཅིག་མེད་པ་ལས་བརྟེན་དུམ་གྲ་ཅིག་ང་བཅས་ཀྱིས་ལེགས་བཅོས་འབད་དགོ་པ་ལས་བརྟེན་དེ་ཚུ་ག་ར་གིས་ཁས་ལེན་འོང་ཟེར་ཞུ་ནི་ལགས། དཔལ་འབྱོར་གྱི་ཞི་འཇམ་འདི་ཅིག་དང་དཔལ་འབྱོར་གྱི་སྒྲིག་བཀོད་འདི་སྒྲིང་སྒྲིང་ཅིག་མིན་ནུག་ཟེར། ཨི་ཀོ་ནོ་མིག་གི་ཕོན་ཌ་མེན་ཊལ་སི་ཊྲག་ཅར་འདི་སྒྲིང་སྒྲིང་ཅིག་མིན་འདུག་ཟེར་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ར་གི་དཔལ་འབྱོར་གྱི་ཐད་ལས་ཨིན་ཟེར་བ་ཅིན་ཏེ་ནང་འདྲེན་ལུ་ཤུགས་ཐལ་ཏེ་སྡོད་པའི་གི་ཏེ་དཔལ་འབྱོར་ཅིག་ཨིན་པས་ཟེར། Import trading based economy བཟུམ་ཅིག་སྦེ་ཏེ་ང་བཅས་ཀྱི་འདི་ལུ་སྡོད་ནུག་ཟེར། ཕྱིར་ཚོང་འབད་ནི་འདི་ཏེ་གནམ་མེད་ས་མེད་ཅིག་མིན་འདུག་ཟེར། ད་དཔལ་འབྱོར་གྱི་ནང་ལུ་ད་ང་བཅས་ཀྱིས་རྒྱབ་རྟེན་ས་ཟེར་སླབ་སྟེ་འབད་རུང་བློ་གཏད་ས་ཟེར་སླབ་སྟེ་འབད་རུང་ཏེ་ཁག་ཆེ་བ་ར་ད་ང་བཅས་འཕྲུལ་རྟེན་གློག་ཤུགས་འདི་ཨིན་པས་ལགས། ཏེ་འཕྲུལ་རྟེན་གློག་མེ་འདི་ལས་ཏེ་ང་བཅས་ཀྱི་ཐོན་ཁུངས་འདི་ཏེ་ཚད་ཅིག་གིས་མིན་འདུག་ཟེར། ད་ཨ་ནི་འབདཝ་ད་ནཱ་ལས་ཕར་དཔལ་འབྱོར་གྱི་ཏེ་ལས་སྣ་གསརཔ་ཏེ་ང་བཅས་ཀྱིས་འབོར་ཆེ་ཏོག་ཏོ་སྦེ་མནོ་བསམ་བཏང་པ་ཅིན་ཏེ་དུས་ཚོད་འདི་མ་རན་ག་ཟེརཝ་ད་ལུ་ཏེ་འབྲུག་མི་རེ་རེ་བཞིན་དུ་གིས་ང་བཅས་ར་གི་ཁྱད་ཚད་དང་ལྡན་ཏེ་སྦེ་ལྕོགས་གྲུབ་བཏོན་ཏེ་སྦེ་ཏེ་འབད་ནི་གི་གནས་ཚད་གུ་ཨིན་ན་ཟེར་བ་ཅིན་དེ་སྦེ་མགུ་འཐོམ་མི་བདེ་མས་ཟེར་ཞུ་ནི་ལགས། ཏེ་ཐད་ཀར་ང་བཅས་ཁ་ཐུག་ལས་ག་ཅི་འབད་དགོཔ་འདུག་ཟེར་བ་ཅིན་ད་ལྟོ་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་ནཱ་ལས་ཕར་རྒྱལ་ཁབ་ནང་ལུ་སྲིད་བྱུས་དང་ལམ་ལུགས་བཅའ་ཁྲིམས་འདི་ཚུ་གཞི་བསྒྱུར་རི་ཕོརམ་ཨེག་སར་སའིཛ་སྦོམ་སྦེ་འབག་འོང་མི་གི་ནམ་དུས་འདི་ནང་ལུ་རྩ་བ་ར་ཅིག་ཁག་ཆེ་ཤོས་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་དཔལ་འབྱོར་གྱི་སྒྲིག་བཀོད་འདི་དང་དཔལ་འབྱོར་གྱི་ཞི་འཇམ་འདི་སྒྲིང་སྒྲིང་ཅིག་སྦེ་བཅོ་ཁ་རྐྱབ་གེ་ཟེར། ཨ་ནི་འདི་ར་བཅོ་ཁ་རྐྱབ་ད་འདྲཝ་ཅིག་འབད་བ་ཅིན་ ཏེ་མ་འོངས་པ་ནང་ལུ་ཏེ་ང་གིས་འབད་བ་ཅིན་ཞིབ་འཇམ་འདི་ར་སྒྲིང་སྒྲི་སྦེ་བཏིང་ད་པ་ཅིན་འདི་གུ་ལུ་ཐོ་བཀོད་ནི་འདི་འཇམ་ར་འཇམ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་གནས་ཚད་ཁར་ལུ་འདི་ད་ང་བཅས་ར་གི་འཆར་དངུལ་གྱི་སྙན་ཞུ་འདི་མཇལ་བལྟཝ་འདྲཝ་ཅིག་འབད་བ་ཅིན་ཁག་ཆེ་བ་ར་ང་བཅས་ཀྱི་འཆར་དངུལ་གྱི་སྙན་ཞུ་འདི་ནང་ལུ་ད་ལས་སྣ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ལས་སྣ་འཕྲོ་མཐུད་དེ་འབད་དགོཔ་ཡོད་པའི་གི་ལས་སྣ་ལགས་སི་པིལ་ཨོ་ཝར་ད་འདི་ཚུ་ད་ཕྱདཔ་དགོཔ་སྦེ་བཀོད་བཞག་པ་ཨིན་མི་བཏུབ་པས་ཟེར་ཞུ་ནི་ལགས། འཆར་གཞི་12པ་འདི་མཇུག་བསྡུ་དགོ་པས། ལག་འདོན་ཁག་འབག་ལུ་བྱིན་ཚར་ནུག། ཏེ་ཕྱདཔ་དགོཔ་སྦེ་བཀོད་བཞག་རུང་ཏེ་སྟབས་མ་པ་ལས་མི་བདེ་བས། འདི་ཚུ་ཨིན་ཅི་མིན་ཅི་མཇུག་བསྡུ་དགོ་པས་ཟེར་ལགས། ལ་ལུ་ཅིག་རོགས་ཕྱི་གི་གནང་སྦྱིན་གྱི་ལས་འགུལ་གྱི་ཐོག་ལས་སྦེ་ཏེ་གྲོགས་རམ་བྱིན་བྱིནམ་འདི་ཚུ་ང་བཅས་མཇུག་བསྡུ་ར་བསྡུ་དགོ་ལགས་དུས་ཚོད་ནང་ལུ། འདི་བཟུམ་ཅིག་སྦེ་ད་ད་རུང་ནཱ་ལུ་ཀི་རི་ཊི་ཀལ་དང་མེན་ཌེ་ཊོ་རི་ཟེར་མ་རྩ་བརྟན་ལས་ར་ང་བཅས་ཀྱིས་ཏེ་ག་རུ་ཅོ་རུ་འབད་དགོ་པའི་གི་ཏེ་ལས་སྣ་ཏེ་ཡོད་ཟེར་ཞུ་ནི་ལགས། འདི་དང་ཆ་སྟེ་སྦེ་ཏེ་ནཱ་ལས་ཕར་ང་བཅས་ར་གི་ཏེ་དགོས་མཁོ་དང་བསྟུན་མི་གི་ལས་སྣ་ཡང་ལེ་ཤ་ར་སྒྲུབ་དགོཔ་ཡོད་ཟེར་ཞུ་ནི། ཏེ་ཨ་ནི་འདི་ཚུ་མ་གཏོགས་ཅིག་པོ་ནཱ་ལས་ཕར་ཐད་ཀར་ང་བཅས་ཀྱི་ལས་སྣ་གསརཔ་འདི་ཚུ་བསྡུ་ས་ད་པུ་ལས་མེད་ཟེར། ད་འདི་ནང་ལུ་ང་བཅས་ཀྱི་ནང་ལུ་རིག་པ་གསརཔ་ཟེརཝ་ད་ལུ་ཏེ་རོགས་མི་རྗེ་རྡོ་ཆུ་ཁ་ཐུག་གི་ཁ་ཐུག་ལས་ཏེ་གསུང་མི་འདི་ང་བཅས་ཁ་ཐུག་ལས་ངོས་ལེན་ཡོད་ཟེར་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་འདི་ནང་ལུ་ང་བཅས་ཀྱི་ལས་སྣ་གསརཔ་གི་ཏེ་རིམ་པ་ལས་ཅིག་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་སྔོན་མ་གི་འཆར་གཞི་དང་མ་འདྲཝ་སྔོན་མ་གི་འཆར་གཞི་10དང་11 11དང་12པའི་བར་ན་སོ་མཚམས་ནང་མ་འདྲཝ་ཅིག་ག་ཅི་ཡོད། ད་རེས་ང་བཅས་ཀྱིས་ག་ཅི་གཞི་བཙུགས་འབད་ཡི་ཟེར་བ་ཅིན་གཞི་བསྒྱུར་དང་གསར་གཏོད་ལས་བརྟེན་ཏེ་སྦེ་ལས་སྣ་ཡོདཔ་ཅིག་རྣམ་པ་མ་འདྲཝ་རེ་ཚ་གཉིས་ཚ་ང་བཅས་ཀྱིས་འདི་ནང་ལུ་བཙུགས་ཏེ་སྦེ་ཏེ་ཨ་ནི་གཉིས་ཀྱི་དུས་མཚམས་གུ་ལུ་ཏེ་གཞུང་ག་སོང་རུང་སོང་ག་བྱོན་རུང་བྱོན་འཆར་གཞི་ག་ཅི་གུ་ལས་ག་ཅི་གུ་ཡང་ཏེ་འཕོ་འགྱུར་འབད་དེ་སྦེ་འགྱོ་རུང་འགྱོ། དེ་འབདཝ་ད་ཨ་ནི་ལས་སྣ་འདི་རྒྱལ་ཁབ་ལུ་དུས་དང་བསྟུན་མི་གི་དགོས་མཁོ་ཆེ་བའི་གི་ལས་སྣ་ཨིན་པས་ཟེར་ཞུཝ་ད་ཊེ་རེན་ཟི་ཤ་ནཱལ་རི་ཕོརམ་གྱི་ཨེཀ་ཊི་བི་ཊིས་ཟེར་ཏེ་ནཱ་ལས་ཕར་འབད་དགོཔ་བཅའ་དགོཔ་འདི་ཚུ་ཏེ་ཨ་ནི་ཅིག་ཏེ་ངེས་ཏིག་སྦེ་ཚུད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་མི་རྗེ་གི་འཕྲོ་མཐུད་དེ་གི་སྦེ་ང་ནཱ་ལྡོག་ཕྱོགས་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ད་རེས་མི་རྗེ་གི་ཁ་ཐུག་ལས་ཧེ་མ་ལས་ཡོད་པའི་གི་དཀའ་ངལ་འདི་ཚུ་དང་གདོང་ལེན་འདི་ཚུ་ད་རེས་ཏེ་ཚབས་ཆེ་བའི་གི་གནད་དོན་ཅིག་གུ་ཐུག་སྟེ་གི་སྦེ་འདུག་ཟེར། ད་ཅི་ཉིནམ་ཚོགས་ཁང་ནང་ཡང་ཐུགས་འཆར་དེ་སྦེ་བཀོདཔ་ཨིན་པས་ཟེར། ད་ཧེ་མ་ལས་ཡོད་པའི་གི་དཀའ་ངལ་ད་རེས་ཐད་ཀར་དུ་ད་རེས་ཀྱི་འཆར་དངུལ་ལས་བརྟེན་ཏེ་གི་སྦེ་སེལ་དགོཔ་ཅིག་ག་ཅི་གཟིགས་ཅི་ག་ཟེར་ལགས། ལགས། མ་པ་འབད་དགོཔ་བཅའ་དགོཔ་འདི་ལེ་ཤ་འདུག་ལགས། དཀའ་ངལ་ལས་ལེ་ཤ་འདུག། དེ་འབདཝ་ད་ལུ་ད་ལེ་ཤ་ཡོད་པའི་གི་གྲས་ཁ་ལས་ང་བཅས་ར་གི་ད་ཨ་ནི་དཀའ་ངལ་གྱི་ནང་ལས་གདམ་ཁ་ཅིག་རྐྱབ་དགོ་པས་ལགས། ཁག་ཆེ་ཤོས་འདི་ར། ཨ་ནི་འབདཝ་ད་ལུ་ད་རོགས་འཛམ་བུ་གླིང་ག་ཏེ་ར་འབད་དེ་འབད་རུང་ད་ལཱ་གཡོག་དང་དཔལ་འབྱོར་འདི་གཅིག་ཁར་ར་འགྱོ་དགོ་ཟེར་སླབ་མས་པ་ལགས། ད་ཨ་ནི་གི་ནང་དོན་ནི་ལས་ཡང་ད་ཧེ་མ་ར་ང་བཅས་ཀྱིས་ལཱ་གཡོག་ལུ་གཙོ་བོ་བཏོན་དགོཔ་སྨོ་དཔལ་འབྱོར་ལུ་གཙོ་བོ་བཏོན་དགོཔ་སྨོ་ཟེརཝ་ད་ལུ་ད་འཛམ་བུ་གླིང་ནང་ལུ་རོགས་དཔལ་འབྱོར་གྱི་ཁྱད་ཆོས་འདི་ཚུ་གིས་ཏེ་རོགས་ཀྱིས་ཁོང་གིས་ག་དེ་སྦེ་ཏེ་འདི་ཏེ་ཐག་བཅད་ནུག་གོ་ཟེར་བ་ཅིན་མང་ཤོས་ཀྱིས་ཤེས་ག་ཅི་གུ་འཆམ་ནུག་ཟེར་བ་ཅིན་ང་བཅས་ཀྱི་ལཱ་གཡོག་འདི་ཏེ་ང་བཅས་ཀྱི་ལཱ་གཡོག་གི་དཀའ་ངལ་འདི་སེལ་ད་པ་ཅིན་ཏེ་ལཱ་གཡོག་འདི་ར་ང་བཅས་ཀྱིས་ལེགས་ཤོམ་སྦེ་ལཱ་གཡོག་གི་གནས་སྟངས་འདི་ར་ལེགས་ཤོམ་བཟོ་འགྱོ་ཅི་འབད་བ་ཅིན་ཏེ་དཔལ་འབྱོར་གྱི་འདི་རྟིང་བདའ་སྟེ་ལགས། ཏེ་རང་བཞིན་སྦེ་ཐོན་འོང་ཟེར་མས་པ་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཁ་ཐུག་ལས་ཏེ་ཨ་རྟག་ར་ད་ལཱ་གཡོག་འདི་གི་དྲི་བ་འདི་ར་བཀོད། ལཱ་གཡོག་འདི་ར་གཙོ་བོ་བཏོན་དགོ་ཟེར། ཏེ་ད་རིས་ནཱ་ད་རིས་ཡང་ང་གིས་ཏེ་དོན་ཚན་བདུན་བརྒྱད་དེ་ཅིག་ཞུ་མི་གི་གྲས་ཁ་ལས་དང་པ་ར་ལཱ་གཡོག་གི་སྐོར་ལས་ཞུ་དགོ་མི་འདི་ཨ་ནི་ལགས། ཨ་ནི་འབདཝ་ད་ལུ་ཁག་ཆེ་ཤོས་འདི་ར་ང་བཅས་ཁ་ཐུག་ལས་འབད་བ་ཅིན་ཏེ་ང་བཅས་ལཱ་གཡོག་ལུ་གཙོ་བོ་བཏོན་དགོཔ་འདུག་ཟེར། ཏེ་དེ་བཟུམ་ཅིག་སྦེ་ད་རིས་ནངས་པ་ང་བཅས་ར་རྒྱལ་ཁབ་ནང་ལུ་གནས་སྟངས་གཞན་ཡང་ཏེ་རྒཔོ་འདི་གིས་སྦེ་ང་བཅས་ཀྱི་སེམས་ཁར་མནོ་བསམ་བཏང་བལྟཝ་ད་ལུ་ད་ང་བཅས་ཀྱི་མི་སེར་ཚུ་ད་མི་ཚུ་མར་ཨོསི་ཊེ་ལི་ཡ་འགྱོ་ཡི་ལོ་ཀེ་ན་ཌ་འགྱོ་ཡི་ལོ་ཕྱི་རྒྱལ་ཁབ་ལུ་འགྱོ་ཡི་ཟེརཝ་ད་ལུ་ཏེ་གཅིག་འདི་ད་ལཱ་གཡོག་གི་ལཱ་གཡོག་ལེགས་ཤོམ་མེད། ལཱ་གཡོག་གི་སྤུས་ཚད་ལེགས་ཤོམ་མེད་འབདཝ་ལས་བརྟེན་ཏེ་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ག་ལས་བཀོ་རུང་ཡང་ཏེ་ཁག་ཆེ་ཤོས་འདི་གཅིག་འདི་ལཱ་གཡོག་ར་ཨིན་པས་ཟེར་ཞུ་ནི། ལགས་ལགས། ད་རེས་དཀའ་ངལ་འདི་ཐད་ཀར་དུ་སེལ་དགོ་པ་ཅིན་གཅིག་འདི་ལཱ་གཡོག་གུ་གཙོ་རིམ་བཟུང་དགོ་དོ་བཟུམ་སྦེ་ཨིན་པས་ཟེར། ཨིན་རུང་ཡང་ད་ཅི་མི་རྗེ་གི་ཁ་ཐུག་ལས་དཔལ་འབྱོར་གྱི་ཞིབ་འཇམ་དང་དེ་གི་རྟེན་གཞི་ཚུ་ལེགས་ཤོམ་བཟོ་དགོ་པའི་གི་ཐུགས་འཆར་བཀོདཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་ཀྱི་འཆར་དངུལ་འདི་ལས་ད་རེས་མེན་པར་ད་སྤྱི་ལོ་2023དང་4 གི་འཆར་དངུལ་འདི་ནང་ལུ་ལཱ་གཡོག་གི་གནས་སྟངས་ལེགས་བཅོས་འབད་ཚུགས་པའི་གི་ཐབས་ལམ་ཅིག་གཙོ་རིམ་མ་སྒྲིག་པས་ན་ཟེར་ལགས་གཞུང་གི་ཁ་ཐུག་ལས། ལགས་སོ་བཀའ་དྲིན་ཆེ། ཏེ་ད་དང་པ་ར་ཏེ་ད་ལྟོ་ནཱ་མི་རྗེ་རྡོ་རྗེ་འགོ་ཁྲིདཔ་གི་ཁ་ཐུག་ལས་ཏེ་ནཱ་ཞུ་དོ་བཟུམ་སྦེ་ར་ད་ལཱ་གཡོག་འདི་དང་དེ་ལས་ང་བཅས་ར་གི་དཔལ་འབྱོར་འདི་ཏེ་མིང་གི་རྣམ་གྲངས་བཟུམ་ཅིག་སྦེ་གཅིག་གཅིག་གི་ཏེ་ང་བཅས་ར་གི་ཡན་ལག་བཟུམ་ཅིག་སྦེ་ཏེ་གཅིག་མེད་པ་ཅིན་གཅིག་མ་ཐོབ་ཅིག་ཨིན་པས་ལགས། ད་ཨ་ནི་འབདཝ་ད་ལུ་བརྡ་མཚོན་ཅིག་འདི་ང་བཅས་དཔལ་འབྱོར་གྱི་གནས་སྟངས་འདི་ག་དེ་སྦེ་འགྱོ་དེས་ག་ད་ང་བཅས་ལཱ་གཡོག་གི་ཐོག་དེ་ལས་ར་ང་བཅས་ཀྱིས་ཧ་གོ་ཚུགས་ནི་མས་པ་ལགས། ཏེ་ཨི་ཀོ་ནོ་མིག་གི་ཨིན་ཌི་ཀེ་ཤཱན་ལགས་ཨིན་ཌི་ཀེ་ཊར་ལགས། ད་ཨ་ནི་འབདཝ་ད་ལུ་ ད་ལཱ་གཡོག་གི་ཐད་དུ་འབདཝ་ད་ལུ་ཏེ་ད་ཅི་ང་ར་གིས་ཚོགས་ཁང་ནང་ཞུ་ཡི་ལགས། ད་ཐད་ཀར་ང་བཅས་ར་ལཱ་གཡོག་ལཱ་གཡོག་ཟེརཝ་ད་ལུ་འདི་ཚོང་དང་བཟོ་གྲྭ་དང་ལཱ་གཡོག་ལྷན་ཁག་གི་འགན་ཁུར་ཨིན་ན་ཟེར་ཞིནམ་དེ་སྦེ་མེན་ཟེར་ལགས། ལཱ་གཡོག་ཟེར་གོང་ལས་ཏེ་སྤྱིར་བཏང་ང་བཅས་ར་གི་དཔལ་འབྱོར་གྱི་གནས་ཚད་འདི་ར་ཏེ་ཞི་འཇམ་འདི་ར་སྒྲིང་སྒྲི་སྦེ་བཏིང་དཔ་འདྲཝ་ཅིག་སྦེ་དཔལ་འབྱོར་གྱི་ལས་སྣ་འདི་ཚུ་ར་ཏེ་གཞི་ཆགས་ས་འདི་ར་སྒྲིང་སྒྲི་ཅིག་སྦེ་གཙོ་བཏོན་ང་བཅས་ཡོན་ཏན་སྦེ་སྤྱོད་ཚུགས་པའི་གི་ཏེ་ཞི་འཇམ་ཅིག་སྒྲིང་སྒྲི་སྦེ་བཙུགས་དཔ་འདྲཝ་ཅིག་སྦེ་འབད་བ་ཅིན་ཏེ་ངམ་ངམ་ཤུགས་ཀྱིས་ར་ལཱ་གཡོག་གི་གོ་སྐབས་འདི་ཐོན་ནི་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ད་ཐད་ཀར་སྦེ་ང་རའི་ཁ་ཐུག་ལས་ཏེ་ལཱ་གཡོག་དང་འབྲེལ་བའི་གི་ཅིག་ཞུཝ་འདྲཝ་ཅིག་འབད་བ་ཅིན་ང་ར་གིས་ད་ལྟོ་ཉམས་མྱོང་ལེན་ཏེ་སྦེ་ཏེ་ཤེས་རྟོགས་བྱུང་བྱུངམ་ཅིག་ང་ར་གིས་མཇལཝ་འདྲཝ་ཅིག་འབད་བ་ཅིན་ད་ལྟོ་གི་གནས་ཚད་ཁར་ལུ་ཏེ་ལཱ་གཡོག་མེད་པའི་གི་དཀའ་ངལ་གྱི་ཐོག་ཁར་ལུ་ད་ལཱ་གཡོག་མེད་པའི་གི་དཀའ་ངལ་འདི་ག་ཅི་ལས་བརྟེན་ཏེ་བྱུངམ་མས་ཟེར་བ་ཅིན་གཅིག་འདི་ཏེ་ང་བཅས་ར་ལཱ་གཡོག་ཡོད་དེ་ར་འབད་དེ་འབད་ས་ཅིག་རུང་འདི་ལུ་ཁོང་དོད་བསྐྱེད་མ་བཏུབ་ལགས། ལཱ་གཡོག་ཡོད་དེ་ར་འབད་དེ་འབད་ས་ཅིག་རུང་འདི་དང་བསྟུན་བསྟུན་མི་གི་ཤེས་ཚད་འདི་དང་ལག་རྩལ་དང་རིག་རྩལ་རང་ལུ་མེདཔ་ལགས། ཏེ་མིས་མེཆ་ཏེ་སི་ཀིལ་དང་ཇོབ་ཀྱི་བར་ན་ལུ་ལགས། དེ་བཟུམ་ཅིག་སྦེ་ལཱ་གཡོག་ཡོད་རུང་ཁོང་དོད་བསྐྱེད་མི་བཏུབ་པས་ཟེར་མི་འདི་ད་ང་བཅས་ཀྱི་བཟོ་སྐྲུན་གྱི་ལས་སྡེ་གི་ནང་ལས་ཕར་ལཱ་གཡོག་ཡོད་ཟེར་བ་ཅིན་འདི་ནང་ལུ་གནམ་མེད་ས་མེད་ཁོང་དོད་བསྐྱེད་མི་མི་ཐོན་པས་ཟེར། ཁེ་ཀོ་སྟོན་དགོ། རང་གི་རིག་རྩལ་དང་ལག་རྩལ་ལུ་གཡོག་བཀོལ་ཏེ་སྦེ་འབད་དགོ་པའི་གི་ལཱ་གཡོག་འདི་གུ་ལུ་ཏེ་གཙོ་བོ་སྟོན་བཅུག་དགོཔ་འདྲཝ་ཅིག་འབད་བ་ཅིན་འདི་དང་བསྟུན་བསྟུན་མི་གི་རྒུད་འཐུས་ཅིག་ཕུལ་དགོཔ་འདི་གལ་ཆེ། འདི་དང་བསྟུན་བསྟུན་མི་གི་གླ་ཡོན་དང་ཏོ་ལོབ་འདི་ཕུལ་དགོཔ་གལ་ཆེ་ཟེར། ལགས། འདི་གི་ཁྱད་ཚད་འདི་ཚང་དགོཔ་འདྲཝ་ཅིག་འབད་བ་ཅིན་འདི་གི་ཁེ་ཀོ་འདི་རང་ལུ་དགོ་པ་ཅིན་དཔལ་འབྱོར་གྱི་རྣམ་པ་འདི་ར་སྒྲིང་སྒྲི་ཅིག་དགོ་པས་ཟེར་ལགས། དཔལ་འབྱོར་གྱི་རྣམ་པ་འདི་ར་སྒྲིང་སྒྲི་ཅིག་ཡོདཔ་འདྲཝ་ཅིག་འབད་བ་ཅིན་སྒེར་སྡེ་ཟེར་ནི་མེད། ཞུ་གཡོགཔ་ཟེར་ནི་མེད། ལས་འཛིན་གྱི་སྤྱི་གཡོགཔ་འདི་ཚུ་ཟེར་ནི་མེད། ག་ར་གིས་ཅོག་རོགས་ཅིག་འབད་ཤོ་མཉམ་འབད་སྦེ་ཏེ་དཔལ་འབྱོར་འདི་ར་ཞི་འཇམ་འདི་ར་སྒྲིང་སྒྲི་སྦེ་ཚུད་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཐོབ་ནི་གི་འོས་འབབ་ཅིག་ཏེ་འོང་ནི་མས་ཟེར། ད་ཨ་ནི་འབདཝ་ད་ལུ་ཏེ་ད་ལྟོ་གི་གནས་ཚད་ཁར་ལུ་འདི་ང་བཅས་ཀྱི་འཆར་དངུལ་གྱི་རྩིས་ལོ་2023དང་24གི་ཏེ་རྩིས་ལོ་རྐྱངམ་ཅིག་མེན། ཏེ་འདས་པའི་གི་རྩིས་ལོ་གི་འཆར་དངུལ་གྱི་སྙན་ཞུ་ག་ཏེ་ག་ཅི་ར་མཇལ་བལྟ་སྟེ་འབད་དེ་འབད་ས་ཅིག་རུང་ལཱ་གཡོག་དང་འབྲེལ་བའི་གི་དཀའ་ངལ་སེལ་ཐབས་ལུ་ཐབས་ཇུས་འདི་ཚུ་མ་ཚུད་ག་ཟེར་བ་ཅིན་ལས་སྡེ་རྣམ་པ་ཀུན་ཏུ་ག་ར་གི་ནང་ཚུད་དེ་སྦེ་ཡོད་ཟེར་ཞུ་ནི་ལགས། འདི་ནང་ལུ་འདི་ཨིན། འདི་ནང་ལུ་འདི་ཨིན། ཐད་ཀར་ལཱ་གཡོག་ཟེར་མི་འདི་འབད་རུང་ཀོ་རོསི་ཀ་ཊིང་ཏེ་ག་ར་ལུ་འགབ་དགོ་པའི་གི་ཏེ་ང་བཅས་ཀྱི་རྒྱལ་ཁབ་ཀྱི་ཏེ་གཙོ་བོ་སྟོན་དགོ་པའི་གི་དམིགས་པ་ཅིག་ཨིན་པ་ལས་བརྟེན་ཏེ་སྦེ་ཏེ་ལས་སྡེ་ག་ཅི་ནང་ཡོད་ཟེར་ཞུ་ནི་ལགས། དཔེ་འབད་བ་ཅིན་ཤེས་རིག་ལས་སྡེ་ནང་ཡོད། གསོ་བའི་གི་ལས་སྡེ་ནང་ལུ་ཡོད། ཏེ་ང་བཅས་ཀྱི་སོ་ནམ་གྱི་ལས་སྡེ་ནང་ལུ་འདུག། ཏེ་བཟོ་སྐྲུན་དང་བཟོ་སྟོན་གྱི་ལས་སྡེ་ནང་ལུ་འདུག། ལྟ་བཤལ་གྱི་ལས་སྡེ་ནང་འདུག། ཨ་ནི་འབདཝ་ད་ལུ་ལཱ་གཡོག་གི་འདི་ཐད་ཀར་སྦེ་ཏེ་མ་ཚུད་ག་ཟེར་ཅིག་ཚུད་ཅི་ཟེར་ཞུ་ནི་ལགས། ཏེ་ཚུད་ནུག་ག་ཟེར་སླབ་འདྲཝ་ཅིག་འབད་བ་ཅིན་ད་རུང་ཏེ་ལཱ་གཡོག་ཨ་ནེམ་ཅིག་བྱིན་ནི་ཟེར་ཏེ་དཔེ་འབད་བ་ཅིན། ལགས། ཏེ་གཞུང་གི་ཁ་ཐུག་ལས་ལྷན་ཐབས་དང་ཏོ་ལོབ་རྐྱབ་སྟེ་སྦེ་ལཱ་གཡོག་བྱིན་དཔ་མ་གཞི་འདི་གིས་སྦེ་ཡུན་བརྟན་སྦེ་བཅང་ཚུགསཔ་བཟུམ་ཅིག་སྦེ་ཏེ་མ་མཇལ་ཟེར་ཞུ་ནི་ལགས། ཁག་ཆེ་བ་ར་ལཱ་གཡོག་བྱིན་ནི་གི་དོན་ལུ་རྒྱལ་ཁབ་ནང་ན་འབད་རུང་འདྲ་ང་བཅས་ར་འབྲུག་པའི་མི་སེར་འདི་ཚུ་ཕྱི་ཁར་བཏང་སྟེ་འབད་རུང་རོགས་གདོང་ཁར་འོས་ལྡན་འདི་སྦེ་བཏང་དགོཔ་འདི་གལ་ཆེ་ཟེར། ཨ་ནི་འབདཝ་ལས་བརྟེན་ཏེ་སྦེ་ཁོང་ལུ་དགོས་མཁོ་ཆེ་བའི་གི་རིག་རྩལ་ལག་རྩལ་འདི་ཚུ་དགོཔ་གལ་ཆེ་བས་ལགས། སི་ཀིལ་འདི་དགོཔ་གལ་ཆེ་བས། ལགས། འདི་ཨིན་པ་ལས་བརྟེན་ཏེ་སྦེ་ང་བཅས་ར་ནད་ཡམས་ཀྱི་སྐབས་སུ་ང་བཅས་ར་གི་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ཏེ་དེ་ཚུ་མང་ཧེང་ཟེརཝ་ཅིག་ཡོདཔ་ཅིག་34000་དེ་ཅིག་སྦྱོང་བརྡར་འབད། འདི་ནང་དོན་གཉིས་ལས་ཡོདཔ་ཅིག་དེ་ཚུ་21000་དེ་ཅིག་ལུ་ཏེ་ཐད་ཀར་གྱི་ཏེ་ལག་རྩལ་གྱི་སྦྱོང་བརྡར་འདི་ཚུ་མ་འདྲཝ་ལེ་ཤ་ཅིག་ར་བྱིན་མི་གི་ཐོག་ལས་སྦེ་འདི་གི་ཁེ་ཕན་འདི་ཐད་ཀར་སྦེ་བྱུང་ཚུགས་པའི་གི་འོས་འབབ་སྦོམ་ཅིག་ར་ཡོད། འདི་བཟུམ་སྦེ་ར་ཏེ་ང་བཅས་ར་གི་ནཱ་ཤེས་རིག་དང་ཏེ་ལག་རྩལ་གྱི་ཏེ་ལྷན་ཁག་ནང་ལུ་རིག་རྩལ་གྱི་ལྷན་ཁག་ནང་ལུ་ང་བཅས་ཀྱི་སི་ཀིལ་དང་ཨེ་ཇུ་ཀེ་ཤཱན་གྱི་སེཀ་ཊར་ནང་ལུ་འདི་ནང་ལུ་ང་བཅས་འཆར་དངུལ་འདི་ཚུ་བཀོད་དེ་སྦེ་ནཱ་ལས་ཕར་ན་གཞོན་འབད་རུང་འདྲ་འབྲུག་མི་ཆེ་འབྲིང་ཆུང་གསུམ་ག་ར་གི་རིག་རྩལ་དང་ལག་རྩལ་གོང་འཕེལ་བཏང་ནི་ནང་ལུ་ཨིན་ཟེར་ཞུ་ནི་ལགས། ད་མཇུག་ཅིག་འདི་ང་རའི་ཁ་ཐུག་ལས་ད་ལྟོ་གི་དོན་ཚན་ཁར་ལུ་ཅིག་ག་ཅི་ཞུ་ནི་ཟེར་བ་ཅིན་ལཱ་གཡོག་དང་འབྲེལ་བའི་གི་དཀའ་ངལ་ཟེར་ཞུཝ་ད་ལུ་ཏེ་སྔོན་མ་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་ཅིག་གནང་བ་ད་འདི་སེམས་ཁར་དྲནམ་མས་ཟེར་ཞུ་ནི་ལགས། ཏེ་འདི་ག་ཅི་གསུངས་ཡི་ཟེར་བ་ཅིན་ང་བཅས་ཀོབ་ཚོ་གི་རྒྱལ་ཁབ་ཏེ་རི་དང་བྱག་གིས་གང་ག་མེད་རྒྱལ་ཁབ་མི་རློབས་ལས་འབད་བ་ཅིན་ཉུང་ཀུ་ཅིག་གིས་མེད་ཟེར། དེ་འབདཝ་ད་ལུ་འདི་ནང་དོན་གཉིས་ལས་ང་བཅས་ར་གི་ན་གཞོན་གྱི་མི་རློབས་འདི་དུམ་གྲ་ཅིག་ཏེ་གྱངས་ཁ་མངམ་སྦེ་ཡོད་པ་ལས་བརྟེན་པོ་པུ་ལེ་ཤཱན་ཌེ་མོ་གྲ་ཕི་འདི་ཨ་ཙི་སྒྲིང་སྒྲིང་ཡོད་ལགས་ང་བཅས་ཀྱི། ཨ་ནི་འབདཝ་ད་ལུ་པོ་པུ་ལེ་ཤཱན་ཌི་བི་ཌེནཌ་ན་གཞོན་མངམ་ཡོད་པ་ལས་བརྟེན་འདི་དང་བསྟུན་ཏེ་ཁེ་ཕན་སྤྱོད་ནི་གི་གནས་སྐབས་ཅིག་ང་བཅས་ཀྱིས་སྒྲིག་དགོ་པས། ཨ་ནི་སྒྲིག་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་དཔལ་འབྱོར་གྱི་ལྷན་ཐབས་ནང་ལུ་ག་ཅི་ག་དེ་སྦེ་ཕན་ཐོགས་སྨོ་ཟེར་བ་ཅིན་བཟོ་སྐྲུན་དང་བཟོ་སྟོན་དང་འབྲེལ་བའི་གི་དཔལ་འབྱོར་ལས་མཐར་ཕྱིན་ཏེ་སྦེ་ང་བཅས་ཀྱི་རིག་པ་དང་འབྲེལ་བའི་གི་དཔལ་འབྱོར་གྱི་གནས་ཚད་གུ་བསྐྱལ་ཚུགས་པ་ཅིན་ཟེར་ནོ་ལེཇ་བེསཌ་ཨི་ཀོ་ནོ་མི་ལགས། ད་ཨ་ནི་འདི་ཚུ་ང་བཅས་ཀྱིས་གཙོ་རིམ་བཟུང་སྟེ་མ་ཚུད་ག་ཟེར་བ་ཅིན་འདི་ཚུ་མ་པ་དོན་ཚན་ག་ར་འདི་ནང་ལུ་འགབ་སྟེ་སྦེ་ཡོད། ཁག་ཆེ་བ་ར་ག་ཅི་ཡོདཔ་སྨོ་ཟེར་བ་ཅིན་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ལྟོ་ང་བཅས་ཀྱིས་གཞི་བསྒྱུར་འབད་དེ་ཡོད་པའི་རི་ཕོརམ་འབད་དེ་ཡོད་པའི་གི་ཞིབ་འཇམ་འདི་སྒྲིང་སྒྲི་སྦེ་ཚུད་ནི་གི་དོན་ལུ་འདི་ལུ་དམིགས་པ་བསྐྱེད་དེ་སྦེ་ ཏེ་ང་བཅས་ཀྱི་རྩིས་ལོ་2023དང་24གི་ནང་ལུ་ལས་སྣ་རེ་ཚར་གཉིས་ཚར་འདི་ཏེ་འདི་ལུ་གཙོ་བོ་བཏོན་ཏེ་སྦེ་ར་ཡོད། འདི་གྲས་ཁག་ཆེཝ་ཅིག་འདི་ལཱ་གཡོག་ཚུད་པས་ཟེར་ཞུ་ནི། ལགས་ལགས། ང་འཕྲོ་མཐུད་དེ་ར་མི་རྗེ་དངུལ་རྩིས་བློན་པོ་ལུ་ཞུ་གེ་ལགས། ད་རེས་ཀྱི་འཆར་དངུལ་འདི་གཞི་བཟུང་ས་ཅིག་དཔལ་འབྱོར་གྱི་རྟེན་གཞི་དང་གཞི་འགྱམ་འདི་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ང་བཅས་ར་གི་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་ལས་འབད་རུང་དུམ་གྲ་ཅིག་འཕར་ཚད་འདི་ཚུ་ཡང་མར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 ། ད་ལན་གཅིག་འདི་ལཱ་གཡོག་གི་དཀའ་ངལ་འདི་ཚུ་ཡང་ལོ་གཅིག་བ་ལོ་གཅིག་ཡར་སེང་འགྱོ་འབད་མི་འདི་ད་ལྟོ་ཚུན་ཚོད་ཀྱི་ནང་ན་ལུ་འཆར་དངུལ་བགོ་བཀྲམ་གནང་ས་ཅིག་དཔལ་འབྱོར་གྱི་རྟེན་གཞི་དང་གཞི་འགྱམ་འདི་ཚུ་སྒྲིང་སྒྲིང་མེད་རུང་གཞི་བཞག་ས་ཅིག་སྒྲིང་སྒྲིང་མེད་པར་བགོ་བཀྲམ་ཤ་ར་ར་གནང་གནང་བའི་གི་ཚོར་སྣང་ཅིག་བྱུངམ་ཨིན་པས་ཟེར་འདི་ཅིག་ག་ཅི་གསུང་། ལགས། དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། དཔལ་འབྱོར་གྱི་གཞི་འགྱམ་རྒྱལ་ཁབ་ནང་ལུ་སྤྱིར་བཏང་དཔལ་འབྱོར་གྱི་གཞི་འགྱམ་འདི་ར་སྒྲིང་སྒྲིང་སྦེ་སྒྲིག་བཀོད་འདི་ར་སྒྲིང་སྒྲིང་སྦེ་བཟོ་དགོཔ་འདྲཝ་ཅིག་སྦེ་སི་ཊག་ཅར་པེ་ར་མེ་ཊིཀ་ཨི་ཤུསི་ཚུ་ང་བཅས་ཀྱིས་རྩ་བརྟན་སྦེ་སྒྲིང་སྒྲིང་སྦེ་བཟོ་དགོཔ་འདྲཝ་ཅིག་སྦེ་འབད་བ་ཅིན་གཞུང་གི་འཆར་དངུལ་རྐྱངམ་ཅིག་གིས་དཀའ་ངལ་སེལ་མི་ཚུགས་ཟེར་ཞུ་ནི་ལགས། འདི་ནང་ལུ་ཁག་ཆེ་བ་ར་ག་ཅི་ཡོད་ཟེར་བ་ཅིན་ཧེན་ཏུ་ཅིག་ང་བཅས་ཀྱིས་འཛོལ་དོ་མེན་ན་ཟེར། ཧེན་ཏུ་ཅིག་འཛོལ་དོ་མེན་ན་ཟེར་མི་འདི་ང་གིས་འབད་བ་ཅིན་གཞུང་གི་འཆར་དངུལ་འདི་ང་བཅས་ཀྱིས་ལེགས་ཤོམ་སྦེ་བརྩམས་ཏེ་སྦེ་ཕུལ་བའི་གི་ཁར་ལུ་ཏེ་ཞར་དང་ཞོར་ལས་སྦེ་སྒེར་སྡེ་གོང་འཕེལ་འདི་ང་བཅས་སྒེར་སྡེ་འདི་གདོང་ཁར་བཙུགས་ཏེ་སྦེ་འབད་དགོ་ཟེར་མི་འདི་ད་ཕྲང་སྟེ་ར་ཞུ་ད་གིན་ང་བཅས་ར་དམངས་གཙོ་རིང་ལུགས་འགོ་བཙུགས་པའི་གི་ནམ་དུས་ལས་ར་ཏེ་རོགས་གཞུང་དང་པ་དང་གཉིས་པ་གིས་མ་མཛད་མ་བྱ་ཟེར་ཏེ་ང་ཞུ་ནི་མེད་ལགས། དེ་འབདཝ་ད་ལུ་ད་ང་བཅས་ག་ར་འབད་དེ་འབད་ས་ཅིག་རུང་ཞལ་ལས་འདི་སྒེར་སྡེ་གོང་འཕེལ་གཏོང་དགོ་སྒེར་སྡེ་གོང་འཕེལ་གཏོང་དགོ་ཟེར་ཏེ་རོགས་ཟེར་ནི་མེད་རང་ཟེར་ནི་མེད་ཏེ་དེ་སྦེ་སླབ་སྟེ་ཞུ་སྟེ་སྦེ་ཡར་སོ་ཡི་ཟེར་ཞུ་ནི་ལགས། དེ་འབདཝ་ད་སྒེར་སྡེ་གོང་འཕེལ་གཏོང་དགོ་ཟེར་མི་འདི་ད་ལྟོ་ཐད་ཀར་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་ལུ་ལོ་ལྟར་བཞིན་དུ་ཡོདཔ་ཅིག་ས་ཡ་10་15་བྱིན་མི་འདི་གིས་སྦེ་སྒེར་སྡེ་གོང་འཕེལ་གཏོང་ཚུགས་ག་ཟེར་བ་ཅིན་དེ་སྦེ་གཏོང་མི་ཚུགས་ཟེར། ལགས། སྒེར་སྡེ་གོང་འཕེལ་གཏོང་དགོ་ཟེར་མི་འདི་གཞུང་གི་ཁ་ཐུག་ལས་ལྷན་ཐབས་ཀྱི་འཆར་དངུལ་འདི་རྐྱངམ་ཅིག་ཕུལ་ཏེ་མེན་མ་ཤེས་ད་སྒེར་སྡེ་ང་བཅས་ཀྱིས་སྲིད་བྱུས་ག་ཅི་བརྩམས་ཏེ་འབད་རུང་ཁྲིམས་ག་ཅི་བརྩམས་ཏེ་འབད་རུང་སྟབས་མ་བདེཝ་ག་ཅི་ཐོན་ཏེ་འབད་རུང་ང་བཅས་བསྟུན་གྲོས་འགོ་བཙུགས་ཏེ་སྦེ་ང་བཅས་གྲོས་བསྟུན་གྱི་ཐོག་ལས་སྦེ་འབད་ཚུགསཔ་འདྲཝ་ཅིག་སྦེ་འབད་བ་ཅིན་ང་བཅས་ཀྱི་གཞུང་གི་ཁ་ཐུག་ལས་སྲིད་བྱུས་དང་ཁྲིམས་ག་ཅི་ར་བརྩམས་ཏེ་འབད་དེ་འབད་ས་ཅིག་རུང་ལམ་ང་བཅས་ཀྱི་བརྒྱུད་ལམ་འདི་གཅིག་སྦེ་མེན་མ་ཤེས་ད་བརྒྱུད་ལམ་འདི་གཉིས་སྦེ་སྦེ་སྒེར་སྡེ་ལུ་སྟབས་བདེཝ་དེ་འབདཝ་ད་གཞུང་བསྟར་སྤྱོད་འབདཝ་ད་སྟབས་བདེཝ་སྦེ་ཊུ་ཝེ་ཊེ་ཕིག་སྦེ་བཟོ་ཚུགསཔ་འདྲཝ་ཅིག་སྦེ་འབད་བ་ཅིན་ཏེ་སྒེར་སྡེ་གོང་འཕེལ་འགྱོ་ཚུགས་པ་ཅིན་ཏེ་ངམ་ངམ་ཤུགས་ཀྱིས་ར་ཏེ་ང་བཅས་ཀྱི་དཔལ་འབྱོར་གྱི་གནས་ཚད་འདི་སྒྲིང་སྒྲིང་སྦེ་འགྱོ་འོང་ཟེར་ཞུ་ནི་ལགས། ད་དཔལ་འབྱོར་གྱི་གནས་ཚད་འདི་གཞི་རྟེན་འདི་ལེགས་ཤོམ་སྦེ་བཏིང་ནི་གི་དོན་ལུ་བཅོ་ཁ་འདི་ང་བཅས་ཀྱི་འཆར་དངུལ་གྱི་བགོ་བཀྲམ་གྱི་ཐོག་ལས་སྦེ་རྐྱངམ་ཅིག་སྦེ་ང་བཅས་ཀྱིས་འདི་གཙོ་བོ་བཏོན་ཚུགས་ག་ཟེར་བ་ཅིན་བཏོན་མི་ཚུགས་ཟེར་ཞུ་ནི་ལགས། བཏོན་མི་ཚུགས་ཟེར་ཞུ་དགོ་མི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ལྟོ་ང་བཅས་ར་རྒྱལ་ཁབ་ནང་ལུ་ཏེ་ག་ར་འབད་དེ་འབད་ས་ཅིག་རུང་ང་བཅས་འབྲུག་མི་ག་ར་ཏེ་བསོད་ནམས་ཡོད་པ་ལས་བརྟེན་ཏེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་སྔོན་མ་ང་བཅས་ཀྱི་ཏེ་ཡབ་སྲས་གཉིས་ཀྱིས་དམངས་གཙོ་རིང་ལུགས་འགོ་མ་བཙུགས་པའི་སྔོན་གོང་ལས་ར་ཏེ་གཙོ་བོ་ཅིག་ག་ཅི་ལུ་བཏོན་ཏེ་ཡོད་ཟེར་ཤེས་རིག་གི་སྤུས་ཚད་ལུ་གཙོ་བོ་ཅིག་ག་ཅི་ལུ་བཏོན་ཏེ་ཡོད་ཟེར་བ་ཅིན་གསོ་བའི་གི་ཏེ་གཞི་རྟེན་མཁོ་ཆས་ལུ་ཏེ་བཏོན་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབད་དེ་འབདཝ་ད་ལུ་ཏེ་མང་ཆེ་ཤོས་ཅིག་ད་ལྟོ་ར་འབད་དེ་འབད་ས་ཅིག་རུང་ཏེ་ག་ཏེ་འབད་དེ་འབད་ས་ཅིག་རུང་ཤེས་རིག་སྤུས་ཚད་དང་ལྡན་མི་ཤེས་རིག་གི་ལས་སྡེ་ནང་མངམ་སྦེ་གཏང་དགོ་ཟེར། གསོ་བའི་གི་ལས་སྡེ་ནང་མངམ་སྦེ་གཏང་དགོ་ཟེརཝ་ད་ལུ་ཐད་ཀར་གསོ་བ་དང་ཤེས་རིག་གི་གྲུབ་འབྲས་འདི་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་གྲུབ་འབྲས་སྟོན་ཚུགས་ག་ཟེར་བ་ཅིན་སྟོན་མི་ཚུགས་ལགས། འདི་ཡུན་འགྱངས་སྦེ་ལོ་20 30གི་ནང་འཁོད་ནང་ལུ་རྐྱངམ་ཅིག་ང་བཅས་གྲུབ་འབྲས་འདི་ཏེ་ང་བཅས་ཀྱིས་མཇལ་ཚུགས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཤེས་རིག་ང་བཅས་ཀྱི་དཔལ་འབྱོར་གྱི་གོང་འཕེལ་གཏང་དགོ་པ་ཅིན་གཞུང་གི་འཆར་དངུལ་གྱི་ཟད་འགྲོ་གཏང་ཐངས་ཀྱི་ཅིག་གཞུང་གི་མ་རྩ་གཞི་བཙུགས་ཀྱི་ཅིག་སྒེར་སྡེ་གི་གཞི་བཙུགས་མ་རྩ་གཞི་བཙུགས་སྒེར་སྡེ་གོང་འཕེལ་གཏང་དགོཔ་འདི་གལ་ཆེ་ཟེར་ཞུ་ནི། ལགས་ལགས། ད་འཕྲོ་མཐུད་དེ་ང་གོ་སྐབས་འདི་གནང་མི་ཅིག་ལྡོག་ཕྱོགས་འགོ་ཁྲིདཔ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་གཞུང་གི་ཁ་ཐུག་ལས་འཆར་དངུལ་བགོ་བཀྲམ་གནང་མི་གི་དམིགས་པ་འདི་དཔལ་འབྱོར་གྱི་གཞི་འགྱམ་དང་རྟེན་གཞི་འདི་དགོཔ་ཨིན་པས་ཟེར། མི་རྗེ་གི་ཁ་ཐུག་ལས་ཐུགས་འཆར་བཀོད་མི་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་རེས་ཀྱི་སྟབས་མ་བདེཝ་དང་དཀའ་ངལ་སེལ་ཚུགས་པའི་གི་ཐད་ཀར་དུ་འབྲེལ་བ་ཡོད་པའི་གི་ལས་སྣ་ཚུ་ལུ་གཙོ་རིམ་བཟུང་སྦེ་ཞིནམ་དེ་གུ་སྦེ་གནང་ཚུགས་པ་ཅིན་ཟེར་བའི་གི་ཐུགས་འཆར་བཀོདཔ་ཨིན་པས་ཟེར། དེ་ནི་ལས་གདམ་ཁ་གནང་ནི་ཅིག་ཁག་མི་ཆེ་ག་ཟེར་ལགས། ད་མི་རྗེ་དངུལ་རྩིས་བློན་པོ་གིས་བཤདཔ་ད་ཅིག་ཕུགས་ཀྱི་ཕུགས་མཐོང་ཚུགས་པའི་གི་འཆར་སྣང་ཅིག་བཟུམ་སྦེ་གསུངམ་ཨིན་པས་ཟེར། དེ་གུ་ག་ཅི་གསུང་ནི། ལགས། ད་ང་བཅས་ར་ཁག་ཆེ་ཤོས་འདི་ད་ལས་ཕར་དཔལ་འབྱོར་འདི་མས་པ་ལགས། ལགས། ད་དཔལ་འབྱོར་ཟེར་སླབ་ད་ལུ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་ལཱ་གཡོག་དང་དཔལ་འབྱོར་འདི་མ་པ་གཅིག་ཁར་སྦེ་ར་འགྱོ་དགོ་ཟེར་ཞུ་ནི། འགྱོ་ནི་འདི། ལགས། ད་ང་བཅས་ཀྱིས་ལཱ་གཡོག་གཅིག་ལཱ་གཡོག་སྤྲོད་ནི་འདི་མས་ལགས། གཉིས་པ་འདི་ལཱ་གཡོག་གི་སྤུས་ཚད་འདི་མས་ལགས། ད་ང་བཅས་ཀྱིས་ལཱ་གཡོག་ལེགས་ཤོམ་སྦེ་སྤྲོད་མ་ཚུགས། ཏེ་སྤྲོད་པ་གིས་ཡང་མ་དོ་བར་ཏེ་ལཱ་གཡོག་འདི་སྤུས་ཚད་འདི་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་ཏེ་ད་རེས་བཟུམ་ཅིག་གི་གནས་སྟངས་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་མི་བྱང་དོ་བ་ལགས། ལགས། ཕྱི་ཁ་ལུ། ད་ཨ་ནི་སྒང་ལས་ར་ང་བཅས་ལུ་ག་ཅི་ནུག་སྨོ་ཟེརཝ་ད་ལུ་ཏེ་ང་བཅས་ར་རྒྱལ་ཁབ་ནང་མི་རློབས་མེད་པའི་སྐབས་ལས་ར་ཏེ་ང་བཅས་ར་ནང་ལུ་ཏེ་ཉོ་མི་བཙོང་མི་ད་ཨིང་སྐད་ནང་འབད་བ་ཅིན་ཨེ་གི་རི་གེཊ་ཌི་མཱནཌ་ཟེར་སླབ་མས་པ་ལགས། ཁག་ཆེ་ཤོས་འདི་ཨ་ནི་གི་ཟེར་མས་པ་ལགས། ང་བཅས་ཀྱི་དཔལ་འབྱོར་འདི་ཡར་འཕར་འགྱོ་དགོ་པ་ཅིན་ཏེ་བཙོང་མི་ཡང་དགོ་པས། ཉོ་མི་ཡང་དགོ་པས། ཏེ་ང་བཅས་ར་མི་མང་སུ་མང་སུ་ཕྱི་ཁར་འགྱོ་བའི་སྒང་ལས་ ཏེ་ནཱ་ལུ་ང་བཅས་ར་གིས་ཉོ་མི་སོང་མི་འདི་ཏེ་ཉུང་ཤོས་སྦེ་འདི་འོང་པ་ལགས། ཨ་ནི་སྒང་ལས་ར་འདི་གིས་ལོག་སྟེ་རྒྱབ་ལོག་ཏེ་དཔལ་འབྱོར་ལུ་འདི་གིས་ཐོ་ཕོག་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ད་ང་གིས་ང་བཅས་ཁ་ཐུག་ལས་ནི་ལཱ་གཡོག་འདི་གནམ་མེད་ས་མེད་ཁག་ཆེ་ཟེར་མི་འདི་ཏེ་འདི་ཨིན་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་མ་པ་གཞུང་གི་ཁ་ཐུག་ལས་འདི་གསུངས་ཏེ་ཨ་ནི་ང་བཅས་ར་དཔལ་འབྱོར་གྱི་སྒྲིག་བཀོད་ཞི་འཇམ་ཟེར་སྨོ། སི་ཊག་ཅ་རལ་ཨ་ནི་ང་བཅས་ཀྱི་གཞི་རྟེན་འདི་ནང་ལུ་དཔལ་འབྱོར་གྱི་ཞི་འཇམ་འདི་ནང་ལུ་ར་དཀའ་ངལ་འདུག་ཟེར། ད་འདི་ནང་ལུ་ད་ཅི་བློན་པོ་གིས་གསུངས་དོ་བཟུམ་སྦེ་འདི་འཆར་དངུལ་གྱི་ཐོག་ལས་རྐྱངམ་ཅིག་སེལ་ཚུགས་ག་ཟེར་བ་ཅིན་མི་ཚུགས་ཟེར་ཞུ་ནི་ལགས། འདི་གིས་མ་ཚད་ང་བཅས་ར་གི་ལོ་ལྔ་གི་འཆར་གཞི་གིས་ཏེ་འདི་གིས་ཡང་སེལ་མི་ཚུགས་ཟེར་ཞུ་ནི་ལགས། འདི་ནང་ལུ་ག་ཅི་དགོ་ཟེར་བ་ཅིན་ང་བཅས་ར་གི་ལོ་ལྔ་ལྔ་ནང་ལུ་འཆར་གཞི་ཅིག་བཟོ་ནི་ཡོདཔ་སྨོ་ལགས། ད་ཨ་ནི་འདི་ང་བཅས་ར་ལྷན་ཁག་ལས་སྡེ་ཚོགས་སྡེ་གི་དེ་ལས་ཡང་ས་གནས་གཞུང་གི་ནང་ལུ་གོང་འཕེལ་གྱི་ལཱ་ག་ཅི་འབད་ནི་ཨིན་ན་ད་ཨ་ནི་གི་འཆར་གཞི་འབད་དོ་པ་ལགས། ད་འདི་དང་གཅིག་ཁར་ལུ་དམིགས་བསལ་གྱིས་ང་བཅས་ར་གི་དཔལ་འབྱོར་གྱི་འཆར་གཞི་ཟེར་དཔལ་འབྱོར་གོང་འཕེལ་གྱི་སྲིད་བྱུས་བཟུམ་ཅིག་ཨི་ཀོ་ནོ་མིག་ཌི་ཝེ་ལོབ་མེནཊ་པོ་ལི་སི་ཟེར། ཏེ་སྔོན་མ་གཞུང་དང་པ་གི་སྐབས་ལུ་འབད་བ་ཅིན་ད་ང་བཅས་ཀྱི་གནམ་ལོ་2010ལུ་འཆར་གཞི་10པ་ཡོད་པའི་གུ་ལུ་འདི་དང་གཅིག་ཁར་ལུ་དང་པ་ག་ཅི་བཟོ་ཡི་ཟེར་བ་ཅིན་དཔལ་འབྱོར་གྱི་གོང་འཕེལ་གྱི་སྲིད་བྱུས་ཟེར་ཨི་ཀོ་ནོ་མིག་ཌི་ཝེ་ལོབ་མེནཊ་པོ་ལི་སི། ད་ཨ་ནི་ནང་ལུ་ཏེ་ང་བཅས་ར་གི་འཆར་གཞི་ལོ་ལྔ་གི་འཆར་གཞི་ནང་མ་ཚུད་མི་གི་ལགས་རྒྱལ་ཁབ་ནང་ལུ་དཔལ་འབྱོར་གྱི་ལཱ་ངོ་མ་འབད་ནི་གི་ཏེ་ལཱ་འདི་འདི་ཚུ་ག་ར་ཨ་ནཱ་ཚུད་འོང་ཟེར་ཞུ་ནི་ལགས། ད་ཨ་ནཱ་ལས་ལྟ་སྟངས་འདི་གིས་སྦེ་ང་བཅས་ར་གི་ཕྱི་གི་མ་རྩ་གཞི་བཙུགས་འདི་ཚུ་ཡང་ཨ་ནཱ་ལས་སྦེ་ལྟ་སྟངས་འདི་སྦེ་ཐོན། ཏེ་འཆར་གཞི་ལྔ་པ་གི་ལོ་ལྔ་གི་འཆར་གཞི་ནང་ཨ་ནི་ཚུ་མི་འདུག་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ད་ནཱ་བློན་པོ་གིས་གསུངས་མི་འདི་ཡང་ཐུགས་བདེན། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཅིག་ཨ་ནི་ང་བཅས་ཀྱིས་འཆར་གཞི་ཅིག་བཟོ་མ་ཚུགས་ནི་འདི་གིས་དཔལ་འབྱོར་འདི་ལེགས་ཤོམ་འགྱོ་མ་ཚུགས་མི་འདི་ཡང་འདི་ལས་བརྟེན་ཏེ་མེན་ན་ཟེར། ཨ་ནི་འབདཝ་ལས་བརྟེན་ཏེ་གིས་ད་ཨ་ནི་འདི་ལོ་ལྔ་གི་འཆར་གཞི་ཡོད། དེ་ལས་ང་བཅས་ཀྱི་དཔལ་འབྱོར་གྱི་སྲིད་བྱུས་སོ་སོ་སྦེ་བཟོ། དེ་ལས་བརྟེན་ཏེ་གིས་སྦེ་ཕྱི་གི་མ་རྩ་གཞི་བཙུགས་འབདཝ་ད་ལུ་དེ་ལས་ང་བཅས་ཀྱི་དཔལ་འབྱོར་གྱི་ལས་སྣ་འདི་ཡར་སེང་འགྱོ་འོང་པ་ལགས། ཨི་ཀོ་ནོ་མིག་ཨེག་ཊི་བི་ཊི་འདི་ཏེ་ཨིན་ཀི་རིསི་འགྱོ་འོང་ཞུ་ནི་ལགས། དཔལ་འབྱོར་གྱི་ལས་སྣ་འདི་ཏེ་ང་བཅས་ཀྱི་ཏེ་ཡར་སེང་འགྱོ་འོང་། དེ་སྒང་ལས་ར་ལཱ་གཡོག་ཐོན་འོང་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ལཱ་གཡོག་དང་ཏེ་དཔལ་འབྱོར་འདི་ཕན་ཚུན་ཏེ་ཕནམ་སྦེ་སྡོད་འོང་ཞུ་ནི་ལགས། ཕར་དང་ཚུར། ལགས་ལགས། ཨ་ནི་ཅིག། ད་ལྟོ་གི་ནང་མཇུག་སྐར་མ་1དེ་ཅིག་ང་གོ་སྐབས་གནང་མི་ཅིག་ལྡོག་ཕྱོགས་ལུ་ར་ཕུལ་གེ་ཟེར་ལགས། ད་རེས་ཀྱི་སྤྱི་ལོ་2023དང་4 གི་འཆར་དངུལ་ནང་ཨིནམ་བཟུམ་ཅིག་འབད་བ་ཅིན་ད་ལེའུ་ལས་བཅད་སོང་པ་ཅིན་ལེའུ་བདུན་དེ་ཅིག་འདུག་ལགས། ཤོག་གྲངས་ལས་བཅད་སོང་པ་ཅིན་200དཔག་མ་ལངམ་ཅིག་འདུག། དེ་ནང་ལུ་དོན་ཚན་གྱི་གྱངས་ཁ་ལས་བཅད་སོང་པ་ཅིན་ཡོདཔ་ཅིག་དོན་ཚན་800 900དེ་ཅིག་འདུག་ཟེར། ཨ་ནེམ་ཅིག་གི་ནང་འཁོད་ནང་ལུ་མཇལ་བལྟ་སྟེ་གི་སྦེ་འབད་རུང་ད་རེས་ངེ་གི་འཆར་དངུལ་ལས་བརྟེན་ཏེ་གི་སྦེ་ལཱ་གཡོག་གི་གནས་སྟངས་ལེགས་བཅོས་འབད་ཚུགས་པའི་གི་འོས་འབབ་ཅིག་ག་ཅི་ཡང་མ་གཟིགས་ག་ཟེར་ལགས། ལགས། ཨ་ནི་དྲི་བ་འདི་ལོག་སྟེ་ར་ང་བཅས་བརྩོན་འགྲུས་གནང་ནི་འདི་ཁག་ཆེ་ལགས། ལགས། ད་ང་བཅས་ཀྱིས་འདི་ཞུ་མི་འདི་ད་རུང་ཅིག་འདི་ལགས་རོགས་འཛམ་བུ་གླིང་རྒྱལ་ཁབ་ག་ཏེ་ར་འབད་དེ་འབད་རུང་ད་ལྷག་པར་དུ་ཡར་རྒྱས་འགྱོ་བའི་གི་རྒྱལ་ཁབ་ནང་ལུ་ཨ་མེ་རི་ཀ་བཟུམ་ཅིག་ནང་ལུ་ཡུ་རོབ་ཀྱི་རྒྱལ་ཁབ་བཟུམ་ཅིག་ནང་ལུ་ཟླ་རིམ་བཞིན་དུ་སྙན་ཞུ་དེ་ཕུལ་དགོཔ་ཅིག་ག་ཅི་ཡོད་ཟེར་བ་ཅིན་ཟླཝ་རེ་རེ་ནང་ལུ་ལཱ་གཡོག་ག་དེམ་ཅིག་བཟོ་ཡི་ག་ག་དེམ་ཅིག་བཀོད་ག། མན་ཐི་ལི་ཇོབ་རི་པོརཊ་ལགས། ཀོ་ཊར་ལི་ཇོབ་རི་པོརཊ་སྨོ་ལགས། ཨ་ནི་འབདཝ་ད་ལུ་ཟླ་རིམ་བཞིན་དུ་ལཱ་གཡོག་གི་སྙན་ཞུ་དེ་ལས་ཟླཝ་གསུམ་གསུམ་གྱི་བར་ན་ལུ་ལཱ་གཡོག་གི་སྙན་ཞུ་འདི་ཚུ་འདི་ཏེ་འདི་ཨིན་ཅི་མིན་ཅི་བཟོ་དགོ་ཞུ་ནི་ལགས། ཁོང་གི་ནང་ལུ་ད་ཁོང་གི་ནང་ལུ་དཔལ་འབྱོར་གྱི་ལཱ་འབད་འབད་ཟེར་སླབ་ད་ལུ་ངོ་མ་འདི་ར་མཐའ་མཇུག་ལུ་ལྷོདཔ་ད་ལུ་ཏེ་གཞུང་ག་ར་བྱོན་ཏེ་འབད་དེ་རུང་འབད་དེ་འབད་རུང་ཏེ་དཔལ་འབྱོར་གྱི་གྲུབ་འབྲས་སྟོན་ཡི་ཟེར་ད་ལུ་ད་ཟླཝ་རེ་རེ་ནང་ལུ་ང་བཅས་ཀྱི་ཨ་ནི་མངའ་སྡེ་ནང་ལུ་ད་ང་བཅས་ནང་བཟུམ་ཅིག་འབད་བ་ཅིན་ཨ་ནི་རྫོང་ཁག་ནང་ལུ་ ལགས། ཨ་ཕི་ས་གོ་ནང་ལུ་ང་བཅས་ཀྱིས་ལཱ་གཡོག་ཨ་ནེམ་ཅིག་བཟོ་ཡི་ཟེར། ཏེ་ཨ་ནི་འདི་ཁག་ཆེ། དེ་སྦེ་ཁོང་གིས་ནཱ་དེ་སྦེ་འབད་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ནཱ་ཏེ་ད་ལས་ཕར་ང་བཅས་ར་གི་དཔལ་འབྱོར་འདི་ལོག་སྟེ་ཏེ་ནཱ་ལས་བསྐྱར་བཟོ་འབད་ལོག་སྟེ་སྒྲིང་སྒྲིང་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གཉིས་འདི་ཟུང་འབྲེལ་སྦེ་ར་གཅིག་ཁར་སྦེ་ར་འགྱོ་དགོ་ཟེར་ཞུ་ནི། ལགས་ལགས། ད་ལྟོ་གི་ནང་ང་བཅས་ཆུ་ཚོད་8ཀྱི་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་པའི་ཤུལ་མཐའ་མ་གི་ནང་ཨིནམ་བཟུམ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ནང་འཁོད་ཀྱི་འོང་འབབ་དང་དེ་ལས་སྤྱིར་བཏང་བུ་ལོན་གྱི་གནས་སྟངས་དེ་བཟུམ་སྦེ་སྒེར་སྡེ་གོང་འཕེལ་དང་གཞན་ཡང་ང་བཅས་གཞུང་དབང་ལས་འཛིན་འདི་ཚུ་སྒེར་སྡེ་ལུ་སྤྲོད་དགོ་པའི་སྐོར་ལས་གྲོས་བསྡུར་འབད་གེ་ཟེར་ཞུ་ནི་ལགས། ད་ལྟོ་ནང་ཨིནམ་བཟུམ་ཅིག་འབད་བ་ཅིན་ང་བཅས་ར་རྩིས་ལོ་2023དང་24གི་འཆར་དངུལ་གྱི་དམིགས་གཏད་དང་དེ་ནང་ལུ་སྟབས་བདེཝ་མ་བདེཝ་དུམ་གྲ་རེ་ཡོད་པའི་གི་སྐོར་ལས་མི་རྗེ་གཉིས་ཀྱི་ཁ་ཐུག་ལས་དོགས་སེལ་ཚུ་མ་བཏུབ་བཏུབ་སྦེ་གནང་ཡི། ད་མེན་ན་མཐའ་མ་ཨིནམ་བཟུམ་ཅིག་འབད་བ་ཅིན་ད་ལྟོ་གི་གནད་དོན་གུ་འཕྲོ་མཐུད་དེ་གི་སྦེ་ར་གནད་དོན་དོན་ཚན་གཞན་མི་འདི་ཚུ་དྲི་བ་དྲིས་ལན་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། འཕྲོ་མཐུད་དེ་ར་གཟིགས་གནང་ཤིག། རང་ཟླ་ལྔ་པའི་ཚེས་དྲུག་ལས་བཅུ་ཐམ་སྤྱི་ཟླ་དྲུག་པའི་སྤྱི་ཚེས་24ལས་28ཚུན་ཐིམ་ཕུག་ཧོངས་མཚོ་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་སློབ་དཔོན་རྟ་མགྲིན་ཚེ་དབང་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བཙུགས་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་176352་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དྲུག་པའི་སྤྱི་ཚེས་29གཟའ་པ་སངས་ལུ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མི་ཚུ་གིས་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ག་ར་གིས་གོང་འཁོད་དུས་ཚོད་ཁར་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀརྨ་ཕྱག་མཛོད་ལས་སྡེ་གིས་གསལ་བསྒྲགས་འབད་མི་ནང་རྒྱུ་ཆ་དང་གཞན་མི་མཐུན་རྐྱེན་ཚུ་གི་གོང་ཚད་མར་ཕབ་འགྱོཝ་ལས་བརྟེན་ཐོན་སྐྱེད་ཀྱི་རིགས་གཟེམ་དང་ནོར་གྱི་ཆ་དེ་ལས་ཕགཔ་གི་ལྟོ་ཚུ་གི་གོང་ཚད་ཚུ་སྤྱི་ཟླ་དྲུག་པའི་སྤྱི་ཚེས་19ལས་བརྒྱ་ཆ་3དང་4 དེ་ཅིག་མར་ཕབ་འབད་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་ལུ་རྒྱུ་ཆ་དང་གཞན་མི་འཐུས་ཚུ་ཡར་སེང་མར་ཕབ་ག་དེ་སྦེ་ར་འགྱོ་དོ་ཡོདཔ་ཨིན་ན་གི་སྐོར་ལས་ལྟ་རྟོག་འབད་ཐོག་ལས་གོང་ཚད་ཚུ་ཡང་དེ་དང་འབྲེལ་ཞབས་ཏོག་ཕུལ་ནི་ཟེར་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་ན། ཨེ་མ་རོན་གྱི་བེ་ཊི་རི་བཞེས་ན། དུས་ཚོད་དང་ཤུགས་ཚད་གཞན་དང་མི་འདྲ། ཨེ་མ་རོན་ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨེ་མ་རོན་བེ་ཊི་རི་གི་རིགས་ཨེ་མ་རོན་པྲོ། ཨེ་མ་རོན་ཕློ། ཨེ་མ་རོན་གོ། ཨེ་མ་རོན་བེལེཀ། ཨེ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་20ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨེ་མ་རོན་བློ་གཏད་ཚུགས་པའི་ཨེ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སཱལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. སྤ་རོ་བྲག་དཀར་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་རང་རིགས་སྨན་གྱི་ལྗོངས་འདིར་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་སྐུ་འཁོར་ལྷན་རྒྱས་རྣམས་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་ལྔ་པའི་ཚེས་6ལས་ཚེས་8ཚུན་བཛྲ་གུ་རུ་དུང་སྒྲུབ་ཚོགས་ནི་དང་ཚེས་8ལུ་གུ་རུའི་མཐོང་གྲོལ་མཇལ་ཁ་དང་གུ་རུ་དྲག་དམར་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་ཚེས་5གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་77227878ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་བཀོད་དང་ཊ་ཡར་ཐིར་འགྲན་ཟླ་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་13གྱི་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ། བསམ་ཡས། ར་ལུང་། བྱང་རྩེ། ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་རྐང་འཁོར་བཏང་མི་དང་རྐང་འགྲུལ་དེ་ལས་གཞན་མི་འཁོར་ལམ་ལག་ལེན་འཐབ་མི་ཚུ་གི་དོན་ལུ་ཉེན་སྲུང་ཐབས་ལམ་སྟོན་ཐབས་ལུ་དབང་འཛིན་གྱིས་འགག་སྡེ་དང་མཉམ་འབྲེལ་འབད་དེ་ལམ་ལུགས་ཚུ་ལག་ལེན་འཐབ་ནི་ཨིན་ཟེར་མས། རྐང་འཁོར་གྱི་ལམ་ལུགས་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། དེ་འབདཝ་ལས་རྐང་འཁོར་བཏང་མི་ཚུ་གིས་རང་དང་གཞན་མི་ཉེན་སྲུང་གི་དོན་ལུ་ལམ་ལུགས་ཚུ་ངོས་ལེན་འབད་གནང་ཟེར་ཨིནམ་ད་འཐུས་ཤོར་བྱུང་མི་ཚུ་ལམ་ལུགས་དང་འཁྲིལ་ངོས་ལེན་འབད་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་ཨེར་ཀོན་གེསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་སློབ་དཔོན་ཨོ་རྒྱན་རྡོ་རྗེ་འདི་ལྕགས་རི་སྒྲུབ་སྡེ་ལྟེ་བའི་གི་དབུ་འཛིན་སྦེ་བཀྲ་ཤིས་ལེགས་དར་གནང་ཡི། ས་སྣུམ་ཕྱིར་ཚོང་ལས་སྡེ་རྒྱལ་ཁབ་ཚུ་གིས་འབྲུག་ལུ་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་ནི་ནང་རྒྱབ་སྐྱོར་འབད་ནི་སྦེ་ཁས་ལེན་འབད་དེ་འདུག། Five Nation Championship གི་བཱསི་ཀེཊ་བོལ་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་ནང་ལྷོད་དེ་ཡོདཔ་ཨིན། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་སློབ་དཔོན་ཨོ་རྒྱན་རྡོ་རྗེ་འདི་ཏེ་ལྕགས་རི་སྒྲུབ་སྡེ་ལྟེ་བའི་དབུ་འཛིན་སྦེ་བཀྲ་ཤིས་ལེགས་དར་གནང་ཡི། ཏེ་མགར་ས་རྫོང་ཁག་ཁང་སྨད་རྒེད་འོག་ནང་ལས་སྐྱེས་ལོ་55ལང་མི་དབུ་འཛིན་ཨོ་རྒྱན་རྡོ་རྗེ་གིས་སྐྱེས་ལོ་8ལས་ར་སྤུངས་ཐིམ་གྲྭ་ཚང་ནང་དགེ་སློང་སྦེ་འཛུལ་བའི་ཤུལ་ལུ་ཏེ་ཤེས་ཡོན་འཕྲོ་མཐུད་དེ་རྟ་མགོ་བཤད་གྲྭ་ནང་ལས་འཛིན་གྲྭ་དགུ་པའི་ཤེས་ཚད་མཐར་འཁྱོལ་ནུག། ཏེ་ད་རུང་ཁོ་གིས་རྟ་མགོ་བཤད་གྲྭ་ནང་ལུ་ལོ་5གི་རིང་ལས་བྱེདཔ་སྦེ་ཕྱག་ཞུ་བའི་གི་ཤུལ་ལུ་ཏེ་ལྕགས་རི་སྒྲུབ་སྡེ་ལས་ལོ་གསུམ་ཕྱོགས་གསུམ་གྱི་ཏེ་མཚམས་ཡང་བཅད་ཡོདཔ་ཨིན་མས། དེ་ལས་ལོ་ངོ་17གྱི་རིང་ཤར་བདེ་ཆེན་ཆོས་གླིང་སྒྲུབ་སྡེ་གི་སློབ་དཔོན་སྦེ་ཕྱག་ཞུ་ཡོདཔ་ད་ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ལོ་གསུམ་གྱི་རིང་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་སྤྱི་འཛིན་ཧོངས་སྦེ་ཕྱག་ཞུ་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེ་གིས་ད་རེས་འབྲུག་གི་ཨང་ཅན་ངོ་རྟགས་དཔྱད་ཡིག་2023ཅན་མ་གུ་ལུ་གསུང་གྲོས་འཕྲོ་མཐུད་དེ་ར་གནང་མི་དང་བསྟུན་ཏེ་འཐུས་མི་ཚུ་གིས་དོན་ཚན་ལ་ལུ་ཅིག་གུ་རྙོག་དྲ་ཡོད་པའི་སྐོར་ལས་ཚ་གྱང་ཡོད་ལུགས་ཚུ་ཞུ་ནུག། ཏེ་ཚོགས་ཁང་གིས་མི་སྡེ་དང་ལམ་སྲོལ་ཚོགས་ཆུང་ལུ་དོན་ཚན་འདི་ཚུ་བསྐྱར་ཞིབ་འབད་དེ་ཤུལ་མའི་བདུན་ཕྲག་ནང་ལུ་གསུང་གྲོས་ལོག་གནང་ནི་དང་ཏེ་ཆ་འཇོག་གི་དོན་ལུ་ཕུལ་དགོ་པའི་ཞུ་བ་འབད་ནུག། འཐུས་མི་ཚུ་གིས་མི་སྡེ་དང་ལམ་སྲོལ་ཚོགས་ཆུང་ལུ་དོན་ཚན་འདི་ཚུ་གོ་བ་འཇམ་ཏོང་ཏོ་དང་ཧ་གོ་ཚུགསཔ་སྦེ་བཟོ་དགོ་པའི་ཞུ་བ་ཕུལ་ནུག། ཚིག་དོན་འདི་ཚུ་ང་བཅས་ཀྱིས་བསྒྱུར་བཅོས་འབད་དེ་གིས་སྦེ་འདི་ལུ་ངོས་ལེན་ཡོད་ག་མེད་ག་སྐོར་ལས་ཙམ་ཅིག་དབྱེ་ཞིབ་འབད་དེ་གིས་སྦེ་ཨ་སེསི་ཞུ་ནི་ལགས། ཐད་ཀར་དུ་དོན་ཚན་འདི་ཚུ་འདི་ཁག་ཆེ་ག་མི་ཆེ་ག། འདི་དོན་ཚན་གྱིས་ང་བཅས་ར་གི་རྒྱལ་ཁབ་ལུ་ཕན་པ་འདུག་ག་མིན་འདུག། འདི་དོན་ཚན་ལས་བརྟེན་ཏེ་གིས་སྦེ་ང་བཅས་མི་སེར་ལུ་ཕན་པ་འབྱུང་ནི་མས་ག་བརྡབ་གསིག་མི་འབྱུང་ནི་གི་སྐོར་ལས་ང་བཅས་ཀྱིས་གོ་བ་ལེགས་ཤོམ་སྦེ་ལེན་མ་ཚུགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་བཀའ་བབས་ཚོགས་ཆུང་གི་ཁ་ཐུག་ལས་འདི་དོན་ཚན་གྱི་སྐོར་ལས་དུམ་གྲ་རེ་བཤད་པ་གནང་སྟེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དེ་ལས་འབདན་ཏེ་ང་བཅས་ར་གི་ཏེ་ཚིག་དོན་གྱི་ཐད་ཁར་ལྷོདཔ་ད་ལུ་སྟབས་བདེ་བས་ལགས། ཏེ་དོན་ཚན་འདི་ཕན་པ་འདུག་ག་མིན་འདུག་ག་དབྱེ་ཞིབ་འབད་དེ་གིས་སྦེ་ཏེ་གོ་བ་དོན་འགྲེལ་ནི་གནང་ཚུགས་པས་ཟེར། འདི་ལུ་ཚོགས་ཆུང་གི་འཐུས་མི་ཚུ་གིས་ཞུ་མི་ནང་དུས་ཚོད་ལངམ་སྦེ་མེདཔ་ལས་དཔྱད་ཡིག་འདི་གུ་གྲོས་བསྡུར་ལེགས་ཤོམ་སྦེ་འབད་མ་ཚུགས་ཟེར་ཨིན་མས། ཁ་ཙ་ཕྱི་རུ་འདི་ད་ང་བཅས་ཀྱིས་ང་བཅས་ད་རུང་ལོག་བལྟ་ནི་གི་གོ་སྐབས་མ་ཐོབ་པས་ལགས། སོ་ཨ་ནི་འབད་ནི་འདི་གིས་ཏེ་ཨ་ནི་བཟུམ་སྦེ་གི་ཚིག་བསྒྱུར་བཅོས་འབད་ནི་གི་འདི་ད་རུང་ང་བཅས་གནང་བ་ཅིག་ཞུ་དགོ་པས་ལགས། སོ་ཨ་ནི་བཟུམ་སྦེ་ར་ང་བཅས་ཀྱིས་ཨ་ནི་ཨ་ཙི་རེ་བཅོ་ཁ་རྐྱབ་ནི་གི་ང་བཅས་ཀྱིས་མཐོང་ཅི་ལགས། ད་ཅི་དྲོ་པ་ང་བཅས་ཀྱིས་ད་རུང་ལོག་བལྟཝ་ད་ལུ་སོ་ཨ་ནི་འབད་ནི་གི་འདི་ད་ད་རུང་གཞན་འདི་ཚུ་ཨ་ནི་བཟུམ་སྦེ་ར་བཅོ་ཁ་རྐྱབ་ནི་གི་ཚིག་ཆུང་ཀུ་ཆུང་ཀུ་འདི་ཚུ་ཐོན་འོང་ལགས། ཏེ་ཨ་ནི་ང་བཅས་ལུ་གོ་སྐབས་གནང་བ་ཅིན་ཤུལ་ལས་ང་བཅས་ཀྱིས་ཨ་ནི་ཅིག་ཐོ་བཀོད་ཅིག་འབད་སྦེ་ང་བཅས་ཀྱིས་ཨ་ནི་བཅོ་ཁ་རྐྱབ་ནི་ཟེར་ཞུ་ནི། རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་ཚོགས་ཆུང་ལུ་དོན་ཚན་འདི་ཚུ་བསྐྱར་ཞིབ་འབད་དེ་གཟའ་ལྷགཔ་གི་ཚེ་གསལ་ཞུ་ཕུལ་དགོ་པའི་བཀོད་རྒྱ་གནང་ཡི། ཏེ་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་འདི་གཟའ་ལྷགཔ་གི་ཚེ་ཆ་འཇོག་གནང་ནི་གི་ལས་རིམ་འདུག། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་དཔྱད་ཡིག་2023ཅན་མ་འདི་འཕྲལ་མཁོའི་དཔྱད་ཡིག་ཅིག་སྦེ་བཙུགས་ཡོདཔ་ཨིན། དི་པི་ཀ་པྲ་དཱན་དང་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་གིས་ད་རེས་རྩིས་ལོ་2023དང་24གི་འཆར་དངུལ་བཅའ་སྒོའི་དཔྱད་ཡིག་དང་རྩིས་ལོ་2022དང་23གི་ལྷན་ཐབས་འཆར་དངུལ་བཅའ་སྒོའི་དཔྱད་ཡིག་དེ་ཆ་འཇོག་གནང་ཡི། ཏེ་དེ་ཡང་ཚོགས་ཁང་ནང་འཐུས་མི་42བཞུགས་མི་ག་ར་གིས་དཔྱད་ཡིག་དེ་གཉིས་ལུ་རྒྱབ་སྐྱོར་ཕུལ་ཏེ་ཡོདཔ་ཨིན། ཏེ་ད་ལས་ཕར་དཔྱད་ཡིག་དེ་གཉིས་དེ་ཏི་རུ་གི་དཔྱད་ཡིག་སྦེ་གསུང་གྲོས་གནང་ནི་གི་དོན་ལུ་རྒྱལ་ཡོངས་ཚོགས་སྡེ་ནང་བཏང་ནི་ཨིནམ་ད་ཏེ་ཚོགས་སྡེ་གིས་དཔྱད་ཡིག་དེ་གུ་ལུ་ནངས་པ་ལས་གསུང་གྲོས་གནང་ནི་ཨིན་མས། ཏེ་གཞུང་གི་ཤུལ་མའི་རྩིས་ལོ་གི་དོན་ལུ་འཆར་དངུལ་དངུལ་ཀྲམ་ཐེར་འབུམ་85དང་ས་ཡ་500ལྷགཔ་ཅིག་ཨིནམ་སྦེ་གསལ་བསྒྲགས་འབད་དེ་ཡོདཔ་ཨིན། ནང་སྲིད་ལྷན་ཁག་གིས་མི་སྡེ་གྲལ་གཏོགས་ཀྱི་ཐབས་ལམ་གཞི་བཙུགས་འབད་མི་དེ་གིས་ས་གནས་གཞུང་གི་ཡིག་ཚང་ཚུ་ནང་ལུ་ངན་ལྷད་ཚུ་རྩ་མེད་བཏང་སྟེ་དྭངས་གསལ་དང་འགན་འཁྲི་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་འདུ་ནང་ལུ་སྤྱི་ལོ་2021དང་22ལོའི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་གི་ཐད་ཁར་ལུ་གྲོས་གཞི་དང་ལེན་གྱི་སྙན་ཞུ་གུ་ལུ་གསུང་གྲོས་གནང་བའི་སྐབས་ལུ་ཏེ་ནང་སྲིད་བློན་པོ་གིས་ཞུ་ཡོདཔ་ཨིན། ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་འཁྲིལཝ་ད་ས་གནས་གཞུང་གི་ཡིག་ཚང་ཚུ་ནང་ལུ་ངན་ལྷད་ཁག་107སྙན་ཞུ་འབད་དེ་ཡོདཔ་ཨིན་མས། ཏེ་དེ་གིས་སྦེ་ངན་ལྷད་ཀྱི་གནད་དོན་མང་སུ་ཅིག་ཐོན་མི་དེ་ལུ་གཞི་བཞག་སྟེ་ཧེ་མའི་ཚོགས་ཐེངས་ནང་ལུ་ཏེ་རྒྱལ་ཡོངས་ཚོགས་འདུ་གིས་ངན་ལྷད་བཀག་སྡོམ་ལྷན་ཚོགས་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གི་དོན་ལས་གོ་བརྡའི་ལས་རིམ་ཚུ་མང་སུ་ཅིག་འགོ་འདྲེན་འཐབ་དགོ་པའི་རྒྱབ་སྣོན་འབད་ནུག། མི་སྡེ་འབྲེལ་གཏོགས་ཀྱི་ཐབས་ལམ་ཅིག་ང་བཅས་ཀྱིས་གཞི་བཙུགས་འབད་དེ་གིས་སྦེ་རྒེད་འོག་ཐེམ་ཐེ་ཁ་ལས་ཕར་ང་བཅས་ཀྱིས་ཏེ་གོང་འཕེལ་བཏང་སྟེ་གིས་སྦེ་ཏེ་གཞི་བཙུགས་འབད་དེ་གིས་སྦེ་གོང་འཕེལ་བཏང་པའི་བསྒང་ཡོད་ཟེར་ཞུ་ནི། འདི་གིས་གཙོ་བོ་ར་ས་གནས་གཞུང་གི་གནས་ཚད་ནང་ལུ་གོང་འཕེལ་གྱི་འཆར་གཞི་ཅིག་བརྩམ་རུང་ཏེ་ཐུགས་ཐག་ཅིག་བཅད་རུང་མི་སེར་དང་གྲོས་བསྟུན་ལེགས་ཤོམ་སྦེ་འབད་བའི་གི་ཐོག་ལས་ཏེ་བཅད་ནི་གི་ལམ་ལུགས་ཅིག་ང་བཅས་ས་གནས་གཞུང་སྐྱོང་ལས་ཁུངས་ཀྱི་ཧོངས་ལས་གོང་འཕེལ་བཏང་དོ་ཟེར་ཞུ་ནི། ད་ཨ་ནི་གི་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ དང་མཉམ་འབྲེལ་གྱི་ཐོག་ལས་ཏེ་འདི་གིས་ང་བཅས་ངན་ལྷད་ཏེ་ཡོད་ར་ཡོད་པ་ཅིན་ངན་ལྷད་འབྱུང་ནི་གི་ཉེན་ཁ་ཡོད་རུང་ཉེན་ཁ་མར་འབབ་ཚུགས་པའི་གི་གོ་སྐབས་ཅིག་གོ་རིམ་སྒྲིག་སྟེ་གི་སྦེ་ཡོད་ཡོད་ཟེར་མི་གི་གནས་ཚུལ་ཅིག་ཕབ་བཞག་དགོ་པས་ཟེར་དེ་སྦེ་མནོ་ཡི་ཟེར་ཞུ་ནི། ནང་སྲིད་བློན་པོ་དང་འཁྲིལཝ་ད་རྒྱལ་ཁབ་ནང་གོ་སྐབས་ཚུ་ཡར་དྲག་བཏང་སྟེ་གྲོང་གསེབ་དང་ཁྲོམ་གྱི་ས་གོ་གཉིས་ཆ་ར་གོང་འཕེལ་གཏང་དགོཔ་འདུག་ཟེར་ཨིན་མས། ཏེ་དེ་ཡང་བློན་པོ་གིས་ཞུ་མི་ནང་ཧེ་མའི་གོང་འཕེལ་གྱི་འཆར་གཞི་ཚུ་ག་ར་གྲོང་གསེབ་ཀྱི་ས་གོ་ཚུ་ནང་གཙོ་རིམ་བཟུང་མི་དང་བསྟུན་ཏེ་ས་གནས་ཐེམ་ཐད་ཀར་ལས་ཕར་འཁོར་ལམ་དང་སྨན་ཁང་དེ་ལས་འགྲུལ་འཕྲིན་གྱི་བརྒྱུད་ལམ་ཚུ་བཙུགས་ཏེ་གཞི་རྟེན་མཐུན་རྐྱེན་ཚུ་བཙུགས་ཚར་ནུག་ཟེར་ཨིན་མས། ཨིན་རུང་ན་གཞོན་ཚུ་གིས་ཁོང་རའི་གཡུས་ཁར་སྡོད་ནི་ནང་ལུ་དང་འདོད་མི་བསྐྱེད་དོ་ཡོདཔ་མ་ཚད་ཏེ་ད་རེས་ནངས་པ་ཐིམ་ཕུག་ཁྲོམ་ཁར་ཡང་སྡོད་མ་བཏུབ་པར་ཕྱི་རྒྱལ་ཁབ་ཚུ་ནང་ལས་ཕར་བྱོནམ་མས་ཟེར་ཨིན་མས། ཏེ་དེ་གིས་སྦེ་བློན་པོ་གིས་ཞུ་མི་ནང་ཁྲོམ་གྱི་ས་གོ་ཚུ་ཡང་གོང་འཕེལ་གཏང་དགོཔ་འདུག་ཟེར་ཨིན་མས། ཏེ་བློན་པོ་གིས་གནད་དོན་འདི་ཡང་ཁ་ཙ་རྒྱལ་ཡོངས་ཚོགས་འདུ་གི་དུས་ཀྱི་ལས་རིམ་ནང་ལུ་ཏེ་གུང་སྟོང་གི་སྐོར་ལས་དྲི་བ་ཞུ་བའི་ལན་སྦེ་ཞུ་ཡོདཔ་ཨིན། གྲོང་གསེབ་འདི་ཁག་ཆེ། གྲོང་གསེབ་ནང་བཞུགས་དགོ་མནོ་མི་ཚུ་ཤེས་རིག་ཡོན་ཏན་དང་གོ་སྐབས་ཀྱི་ཏེ་ཁོང་ལྕོགས་གྲུབ་ཀྱི་བདག་མ་བཟུང་མི་ཚུ་གྲོང་གསེབ་ནང་ལས་ཕར་འཚོ་བ་སྐྱོང་ནི་གི་ཏེ་དཔལ་འབྱོར་གོང་འཕེལ་གཏང་ནི་གི་གོ་སྐབས་ཁོང་ལུ་ཡང་ཕུལ་དགོ་པས། དེ་འབདཝ་ད་ལུ་ཏེ་ཁྲོམ་ཁ་ལས་ཕར་འགྱོ་མི་ཚུ་ཡང་ཏེ་དངུལ་ཕོགས་ལེགས་ཤོམ་དགོ་པས། གཡོག་ལེགས་ཤོམ་དགོ་པས། སེམས་དང་ལྡན་ཏོག་ཏོ་སྦེ་དགོ་པས། ཨ་ནི་ཚུ་གི་དོན་ལས་འདི་ཁྲོམ་སྡེ་ནང་འགྱོ་མི་འདི་ཡང་ལེགས་ཤོམ་ཨིན་ཟེར་ཐུགས་བཞེད་གནང་སྟེ་གི་སྦེ་ཨ་ནི་སྦེ་ཐུགས་བཞེད་གནང་ནི་འགོ་བཙུགས་པ་ཅིན་ཏེ་འཆར་གཞི་དང་སྲིད་བྱུས་བརྩམ་པའི་གི་སྐབས་ལུ་ཏེ་ཁྲོམ་ཁ་གི་མཐུན་རྐྱེན་དང་གོ་སྐབས་འདི་ཚུ་ཡང་ལེགས་ཤོམ་སྦེ་ཏེ་ད་རེས་བ་དྲགཔ་སྦེ་བཟོ་ཚུགས་ནི་གི་གོ་སྐབས་མར་ཨོསི་ཊེ་ལི་ཡ་དང་ཀེ་ན་ཌ་དང་USA་ལས་ཕར་འགྱོ་མ་དགོ་པའི་གི་གོ་སྐབས་ཅིག་ཁྲོམ་ཁར་བཟོ་ཚུགས་ནི་གི་གོ་སྐབས་འདུག་པ་ལགས། གཙོ་རིམ་འདི་ར་ང་བཅས་ཁྲོམ་སྡེ་འདི་གོང་འཕེལ་གཏང་དགོ་པས་ཟེར་བ་ཅིན། འབྲུག་གློག་མེ་ལས་འཛིན་གྱིས་གྲོང་གསེབ་ཀྱི་ས་གོ་ཚུ་བརྩིས་ཏེ་རྒྱལ་ཁབ་ནང་གློག་མེ་བཀྲམ་སྤེལ་ཡར་དྲག་གཏང་ནི་གི་དོན་ལས་ལཱ་ཚུ་འབད་བའི་སྒང་ར་ཡོདཔ་ཨིན་མས། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་དང་འཁྲིལཝ་ད་འབྲུག་གློག་མེ་ལས་འཛིན་གྱིས་གློག་མེ་བཀྲམ་སྤེལ་མང་སུ་འབད་ནི་གི་དོན་ལས་སིང་གཱལ་ཕེསི་གི་ལམ་ལུགས་ལས་ཏེ་ཐི་རི་ཕེསི་ལུ་དུས་མཐུན་འབད་བའི་སྒང་ར་ཡོད་ཟེར་ཨིན་མས། ཏེ་ཨིན་རུང་བློན་པོ་གིས་ཞུ་མི་ནང་ལམ་ལུགས་འདི་དུས་མཐུན་འབད་བའི་སྐབས་ཊཱནསི་ཕོར་མར་ཟེར་མི་གློག་མེ་འཕྲུལ་ཨམ་ཚུ་ག་ར་སོར་དགོ་ནི་ཨིནམ་ལས་ཏེ་ད་རེས་གློག་མེ་ལས་འཛིན་གྱིས་སོར་བའི་སྒང་ར་ཡོདཔ་ཨིན་མས། ཏེ་བློན་པོ་གིས་གནད་དོན་འདི་ཡང་ཁ་ཙ་རྒྱལ་ཡོངས་ཚོགས་སྡེའི་དུས་ཀྱི་ལས་རིམ་ནང་ལུ་སྨན་པའི་བཙོན་ཁང་གི་འཐུས་མི་ཆོས་སྐྱིད་རྒྱལ་མཚན་གྱིས་ཏེ་མི་སེར་གྱི་གོ་བརྡ་དང་འཁྲིལ་ཏེ་སྦེ་གློག་མེ་བཀྲམ་སྤེལ་ཡར་སེང་འབད་ནི་གི་ཐད་ཁར་གཞུང་གི་ཁ་ཐུག་ལས་འཆར་གཞི་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཞུ་བའི་ལན་སྦེ་ཞུ་ཡོདཔ་ཨིན། རྒེད་འོག་ནང་ལས་སྦེ་ཡང་གཡུས་ཚན་ནང་ལས་སྦེ་ཞུ་བ་ཡོད་ཞིནམ་ལས་ཨ་ནཱ་ཨ་ནེ་སྦེ་འབད་ནི་ཨིན། ཏེ་ང་བཅས་ཀྱིས་སིང་གཱལ་ཕེསི་གི་འདི་མི་བཏུབ་པས། ཐི་རི་ཕེསི་གུ་ཨཔ་གྲེཌ་འབད་ནི་ཨིན་ཟེརཝ་ཅིག་ར་རོགས་འབད་བཏུབ་ཡོད་པ་ཅིན་དུས་ཚོད་ལས་ར་འབད་གནང་མས། ཊུལསི་ཨི་ཀུའིཔ་མེནཊ་ཐེབས་བཀལ་དགོཔ་འདུག་ཟེར་བ་ཅིན་ཁོང་ར་གི་ཨེ་ནུ་ཝལ་ཝརཀ་པི་ལེན་ཟེར་སླབ་མས་ལགས། ལོ་ལྟར་གྱི་ཏེ་ཁོ་ར་གི་ཕྱག་དངུལ་ནང་བཙུགས་ཞིནམ་ལས་ཝརཀ་པི་ལེན་ནང་བཙུགས་ཞིནམ་ལས་ཨཔ་གྲེཌ་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ག་ར་ནང་ཐེམ་པོ་ཅིག་ནང་ར་འདི་ཁྱབ་མ་ཚུགས་འོང་། ཁྱབ་མི་ཚུགས། འདི་ང་བཅས་ཀྱིས་མནོ་བསམ་གཏང་དགོ། ཊཱནསི་ཕོར་མར་འབད་ཚུ་འབད་རུང་ཡོདཔ་ཅིག་སྟོང་ཕྲག་གཅིག་དེ་ཅིག་ཚར་གཅིག་གུ་ར་ཚར་གཅིག་གུ་ར་རི་པི་ལེསི་འབད་དེ་གིས་སྦེ་ཁུངས་ཡང་མེད། ཏེ་དགོ་མི་གི་ས་གོ་ནང་འདི་ཁོང་གིས་དུས་ཚོད་ལས་ར་འབད་ནི་གི་འཆར་གཞི་ཡང་འདུག། འབད་དེ་ར་འདུག། འདི་འབད་འོང་ཟེར་ཞུ་ནི་སྦེ་ཨིན་ལགས། ས་སྣུམ་ཕྱིར་ཚོང་ལས་སྡེ་རྒྱལ་ཁབ་ཚུ་གིས་འབྲུག་ལུ་ནུས་ཤུགས་དང་གནམ་གཤིས་འགྱུར་བ་དེ་ལས་འབུ་ནད་མེད་པའི་ནད་གཞི་ཚུ་གི་ཐད་ཁར་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་ནི་ནང་རྒྱབ་སྐྱོར་འབད་ནི་སྦེ་ཁས་ལེན་འབད་དེ་འདུག། ཏེ་རྒྱབ་སྐྱོར་ཚུ་ཡང་གནམ་གཤིས་མ་དངུལ་དང་ནུས་ཤུགས་གསར་གཏོད་ཀྱི་ལྟེ་བ་ཚུ་ལྟེ་བ་བརྒྱུད་དེ་ཏེ་ཁྱད་རིག་གི་རྒྱབ་སྐྱོར་དང་གྲོས་བསྟུན་གྱི་ཞབས་ཏོག་དེ་ལས་ཤེས་ཡོན་ཚུ་ཚུདཔ་ཨིན་མས། ཏེ་ཁས་ལེན་འདི་ཡང་ཁ་ཙ་ཨོསི་ཊི་རི་ཡ་གི་རྒྱལ་ས་ཝི་ན་ལུ་སྦེ་ཚོགས་མི་སྤྱི་ལོ་2023ལོའི་ས་སྣུམ་ཕྱིར་ཚོང་ལས་སྡེ་གོང་འཕེལ་གྱི་ཞལ་འཛོམས་ནང་སྤེལ་ཡོདཔ་ད་དེ་ནང་བློན་ཆེན་བློ་གྲོས་ཚེ་རིང་གིས་གྲལ་བཞུགས་གནང་ནུག། ཏེ་ས་སྣུམ་ཕྱིར་ཚོང་ལས་སྡེ་གིས་བཀྲ་ཤིས་སྒང་ལུ་སྒམ་རི་དང་པ་དང་ཐིམ་ཕུག་ལུ་བོད་སྒར་ནང་གློག་མེ་ལས་འགུལ་ཚུ་བརྩིས་ཏེ་ཏེ་གློག་མེ་ལས་འགུལ་ཚུ་ནང་ལུ་མ་དངུལ་རྒྱབ་སྐྱོར་ཚུ་འབད་ནི་འགོ་བཙུགས་ཏེ་ཡོདཔ་ཨིན་མས། ཏེ་འབྲུག་གཞུང་དང་ས་སྣུམ་ཕྱིར་ཚོང་ལས་སྡེ་ནང་ལུ་མཉམ་འབྲེལ་གྱི་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ཏེ་ཕྱོགས་མང་གི་དངུལ་འབྲེལ་ཚོགས་སྡེ་ཚུ་གིས་ཡང་འཛམ་གླིང་དངུལ་ཁང་བརྒྱུད་དེ་རྡོ་རྗེ་ལུང་གློག་མེ་ལས་འགུལ་རྐྱབ་ནི་ནང་ལུ་རྒྱབ་སྐྱོར་འབད་ནི་གི་དང་འདོད་འདུག་ཟེར་ཨིན་མས། འབྲུག་མཉམ་རུབ་ཚོགས་པ་གིས་རྒྱལ་ཡོངས་ཚོགས་འདུའི་བཙག་འཐུ་ཐེངས་བཞི་པའི་དོན་ལུ་ད་རེས་ཚོགས་པའི་འདེམས་ངོ་གསུམ་གསལ་བསྒྲགས་འབད། ཏེ་འདེམས་ཁོངས་ཚུ་གི་ལྷུན་རྩེ་དང་བསམ་རྩེ་དེ་ལས་གཞལམ་སྒང་རྫོང་ཁག་གི་འདེམས་ཁོངས་ཚུ་ནང་ལས་དོ་འགྲན་འབད་ནི་ཨིནམ་ད་ཏེ་ད་ལྟོ་ཚུན་ཚོད་ཚོགས་པ་འདི་གིས་འདེམས་ངོ་དགུ་གསལ་བསྒྲགས་འབད་དེ་ཡོདཔ་ཨིན་མས། སྐྱེས་ལོ་41ལང་མི་བསོད་ནམས་དར་རྒྱས་ཀྱིས་ལྷུན་རྩེ་རྫོང་ཁག་སྨན་སྦིས་བཙན་མཁར་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཏེ་ཁོ་ལུ་རྒྱ་གར་ལུ་ཡོད་པའི་JP་བརྡ་དོན་འཕྲུལ་རིག་སྤེལ་ཁང་ནང་ལས་བརྡ་དོན་འཕྲུལ་རིག་ནང་མཐོ་རིམ་ཤེས་ཚད་ཡོདཔ་ཨིན་མས། ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་སྒེར་གྱི་གློག་རིག་ལས་སྡེ་ཅིག་ནང་བཀོད་ཁྱབ་འགོ་དཔོན་སྦེ་ཕྱག་ཞུ་ནུག། དེ་བཟུམ་སྦེ་ངག་དབང་དངོས་གྲུབ་འདི་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་བསམ་རྩེ་གི་འདེམས་ངོ་སྦེ་གསལ་བསྒྲགས་འབད་ནུག། ཏེ་སྐྱེས་ལོ་32ལང་མི་ངག་དབང་ལུ་རྒྱ་གར་ལུ་ཡོད་པའི་ལབ་ལི་པོརོ་ཕེ་ཤ་ནཱལ་གཙུག་ལག་སློབ་སྡེ་ནང་ལས་མི་མང་བདག་སྐྱོང་ནང་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། ཁོ་གིས་སྤྱི་ལོ་2018ཀྱི་བཙག་འཐུ་ནང་ཡང་དོ་འགྲན་འབད་ཡོདཔ་ཨིན། དེ་ལས་གཞལམ་སྒང་རྫོང་ཁག་བར་དོ་ཀྲོང་འདེམས་ཁོངས་ཀྱི་འདེམས་ངོ་འདི་བསོད་ནམས་ལེགས་སྐྱིད་ཨིནམ་ད་སྐྱེས་ལོ་43ལང་མི་བསོད་ནམས་ཀྱིས་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལས་ཤེས་རིག་གི་མཐོ་རིམ་ཤེས་ཚད་སྦྱངས་ནུག། ཏེ་ཁོ་གིས་ལོ་ངོ་10ལྷགཔ་ཅིག་གི་རིང་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་སྤྱི་ལོ་2018ཀྱི་བཙག་འཐུ་ནང་ཡང་འབྲུག་མཉམ་རུབ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ཡོདཔ་ཨིན། དེ་བཟུམ་སྦེ་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ཡང་ཚར་གཉིས་དོ་འགྲན་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ནཱ་རོ་རྒེད་འོག་གི་མི་སེར་ཚུ་ད་ལས་ཕར་གསོ་བའི་ཞབས་ཏོག་གི་ཐད་ཁར་ཚ་གྱང་ལང་མི་དགོ་ནི་ཨིནམ་ད་ཏེ་རྒེད་འོག་དེ་ནང་གསོ་བའི་གཞི་རྟེན་སྨན་ཁང་ཆུང་བ་གསརཔ་ཅིག་གྲུབ་ཡོད་མི་དེ་ཁ་ཙ་སྒོ་འབྱེད་འབད་ནུག། དེ་དང་གཅིག་ཁར་རྒེད་འོག་དེ་ནང་ལུ་ཨམ་སྲུ་དང་འབྲེལ་བའི་གསོ་བའི་བརྟག་དཔྱད་འབད་ནི་གི་དོན་ལུ་ཏེ་ཟླཝ་རེ་ནང་བདུན་ཕྲག་གཅིག་གི་རིང་ཨམ་སྲུའི་མི་གཡོགམ་ཅིག་གིས་གསོ་བའི་ཞབས་ཏོག་ཚུ་བྱིན་ནི་ཨིན་མས། ཏེ་དེ་འབདཝ་ལས་ད་རེས་རྒེད་འོག་དེ་ནང་གསོ་བའི་ལཱ་འབད་མི་གཅིག་ལས་བརྒལ་མེདཔ་ལས་ཏེ་ཁོང་ལུ་ལཱ་བརྩམ་མ་ཚུགས་པའི་དཀའ་ངལ་བྱུང་མི་དེ་ཡང་སེལ་ཚུགས་པའི་རེ་བ་འདུག། ཏེ་སྨན་ཁང་གསརཔ་དེ་གིས་རྒེད་འོག་དེ་གི་མི་སེར་200མ་ལངམ་ཅིག་ལུ་ཕན་ཐོགས་ཚུགས་པའི་རེ་བ་འདུག། ཐིམ་ཕུག་ནཱ་རོ་རྒེད་འོག་ནང་གསོ་བའི་ལཱ་འབད་མི་མེད་པའི་དཀའ་ངལ་དེ་སེལ་ནི་དང་ཨམ་སྲུ་ཚུ་དང་འབྲེལ་བའི་གསོ་བའི་བརྟག་དཔྱད་འབད་ནིའི་དོན་ལུ་སྐུ་གཟུགས་ཅན་གསོ་བའི་གཞི་རྟེན་སྨན་ཁང་ནང་ལས་སྨན་གཡོགམ་ཅིག་ཟླཝ་རེ་ནང་བདུན་ཕྲག་གཅིག་གི་རིང་ནཱ་རོ་གསོ་བའི་གཞི་རྟེན་སྨན་ཁང་ནང་ལུ་ཞབས་ཏོག་བྱིན་པར་འོང་ནི་ཨིན་མས། དེ་འབདཝ་ལས་ད་རེས་ནཱ་རོ་གི་མི་སེར་ཚུ་གིས་གསོ་བའི་ཞབས་ཏོག་ཁག་ཆེཝ་ཡོད་མི་ཚུ་ཐོབ་ཚུགས་པའི་རེ་བ་འདུག། མི་སློབ་ཡང་ཏེ་ལེ་ཤ་མིན་ནུག་ལགས། གང་མིན་འདུག། ཏེ་དེའི་གུ་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ར་ཏེ་ད་རེས་ནངས་པ་མི་གཡོགམ་འདི་ལངམ་ལས་མེདཔ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་གཏན་འཇགས་ཀྱི་མི་གཡོགམ་འདི་བཏང་མ་ཚུགས་ལགས། ཨིན་ཚེས་10ལས་16ཚུན་ཚོད་ཏེ་ང་བཅས་ཀྱིས་མར་སྐུ་གཟུགས་ཅན་ལས་ཏེ་མི་གཡོགམ་འདི་ནཱ་བཏང་། ཏེ་ཨ་ནི་སྒང་ཁོང་ར་ནཱ་རྒེད་འོག་ནང་ཡོད་མི་གི་ཏེ་ཨམ་སྲུ་འདི་ཚུ་ཏེ་ཁོང་ར་ཞབས་ཏོག་ལེན་པར་བྱོནམ་ད་ལུ་ཏེ་ང་བཅས་ངན་པ་ལས་ཁོང་ལས་གོ་བརྡ་འབད་ཏེ་སིས་ཊར་འདི་ནཱ་ཏེ་ཨ་ནི་སྦེ་བཏང་འབདཝ་ད་ལུ་ཏེ་མི་གཡོགམ་མེད་པའི་དཀའ་ངལ་འདི་ད་འདི་སེལ་ཚུགས་ར་ཚུགས་ཟེར་ཞུ་ནི་ལགས། ཏེ་ནཱ་རོ་གི་མི་ཚུ་ཐིམ་ཕུག་སྨན་ཁང་ནང་ལུ་འོང་དགོ་པ་ཅིན་སྣུམ་འཁོར་ནང་དུས་ཡུན་ཆུ་ཚོད་2འོང་དགོ་རུང་ད་རེས་སྨན་ཁང་གསརཔ་འདི་གིས་སྦེ་གསོ་བའི་ཞབས་ཏོག་གི་དོན་ལུ་ལཱ་ཁག་སྦེ་ས་གནས་གཞན་ཁར་འགྱོ་མ་དགོ་པར་ཁོང་ར་སྡོད་སའི་ས་གནས་ནང་ལས་ར་སྟབས་བདེ་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ཧེ་མ་ལས་གསོ་བའི་ལས་རོགསཔ་ཅིག་ཡོད་པའི་ཁར་ལུ་ད་རེས་སྨན་གཡོགམ་ཅིག་ལྷོད་འབད་ནི་འདི་གིས་ཏེ་གཅིག་ནད་གསོ་བྱོན་པའི་སྐབས་ལུ་གཅིག་གིས་སྦེ་ཕྱག་ཞུ། དེ་མ་ཚད་ང་བཅས་ར་གི་ཨམ་སྲུ་བུ་ཚུ་ཚུ་ལུ་ཡང་ཏེ་སྨན་གཡོགམ་ཅིག་ཡོདཔ་ད་གནམ་མེད་ས་མེད་ཏེ་ད་སྟབས་བདེ་དྲགས་འདུག་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་གི་མཐའ་ཟུར་གྱི་ས་གོ་ཨ་ནི་བཟུམ་ནང་ལུ་གཞུང་གི་ཁ་ཐུག་ལས་ཏེ་ཞབས་ཏོག་ཨ་ནི་སྦེ་བཏངམ་ད་འདི་ཏེ་ང་བཅས་གནམ་མེད་ས་མེད་སེམས་དགའ་སྟེ་སྦེ་ཏེ་སེམས་ཀྱི་གཏིང་ལས་ར་སྤྲོ་བ་སྐྱེས་ཏེ་སྦེ་ཡོད། ཏེ་གསོ་བའི་ཁ་ཐུག་ལས་ཏེ་ད་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ཏེ་རང་གི་གཟུགས་ལུ་ནད་གཞི་འདྲཝ་ཅིག་འབད་བ་ཅིན་འདི་ཚུ་ལུ་ཏེ་ད་གདོང་ལེན་དང་ཉམས་སྲུང་འདི་ཚུ་ག་དེ་འབད་ནི་ཨིན་ན། ཏེ་མ་ཐོབ་འདྲཝ་ཅིག་འབད་བ་ཅིན་དེ་ལས་ཕར་ད་ཐབས་ལམ་འདི་ཚུ་ག་དེ་སྦེ་བསྟེན་དགོ་པའི་སྐོར་ལས་ཏེ་གསོ་བའི་ཁ་ཐུག་ལས་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་ཏེ་ང་བཅས་ནཱ་ལུ་ཏེ་ད་ཧེ་མ་འབད་བ་ཅིན་ཏེ་HSR ཅིག་ར་ཨིན། ད་ཨ་ནི་འབདཝ་ད་ཏེ་ད་རུང་གསོ་བའི་ཁ་ཐུག་ལས་ཏེ་ད་དེ་ཁར་ལུ་སིས་ཊར་ཅིག་གནང་སྦེ་ཏེ་ད་སྟབས་བདེ་ཏོག་ཏོ་སྦེ་ཏེ་ཨ་ནི་ཡོད་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ཏེ་ནཱ་སྨན་པ་ལས་ཕོ་སྐྱེས་ཅིག་སྦེ་ཨ་ཤ་ཨམ་སྲུ་ཚུ་ནཱ་མཐའ་ཟུར་ནང་སྡོད་མི་ཨམ་སྲུ་འབདཝ་ད་ཨིན་འགྱོ་ནི་གི་གནམ་མེད་ས་མེད་ཡང་སོ་མས་ཟེར་ཞུ་ནི་ལགས། ཅེཀ་རེ་རྐྱབ་པར་འགྱོ་ག་ཅི་གུ་ཅི་འབད་རུང་ཏེ་ད་རེས་ནངས་པ་འབད་བ་ཅིན་ནཱ་སྨན་གཡོགམ་ཅིག་བཏང་འབད་ནི་འདི་གིས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ཧེ་མའི་ནཱ་རོ་གི་གསོ་བའི་སྨན་ཁང་འདི་སྤྱི་ལོ་2014ལུ་རྐྱབ་ཡོད་རུང་སྤྱི་ལོ་2021ལུ་ས་ཡོམ་རྐྱབ་མི་དེ་གིས་གནོད་སྐྱོན་རྐྱབ་ཡོདཔ་ཨིན་མས། ཨིན་རུང་ད་རེས་དངུལ་ཀྲམ་ས་ཡ་5ལྷགཔ་ཅིག་ཟད་འགྲོ་བཏང་སྟེ་སྨན་ཁང་གསརཔ་རྐྱབ་མི་དེ་ནང་ལས་སྤྱིར་བཏང་གསོ་བའི་བརྟག་དཔྱད་དང་ནདཔ་བཞག་ས་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་སྨན་བཅོས་དང་གློ་བུར་གསོ་བའི་ཞབས་ཏོག་དེ་བཟུམ་སྦེ་སྨན་ཁབ་ཀྱི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ནང་འཁོད་ཀྱི་ཐོན་སྐྱེད་ཚུ་གི་ཚོང་ལམ་བལྟ་ནིའི་དོན་ལས་དགེ་ལེགས་ཕུག་ལུ་བདུན་ཕྲག་ངལ་གསོའི་སྐབས་ལུ་ཏེ་ཉིནམ་གཅིག་གི་རིང་རང་བཞིན་བླ་གཞུང་ཐོན་སྐྱེད་ཀྱི་འགྲེམས་སྟོན་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ད་རུང་འགྲེམས་སྟོན་འདི་ནང་ནང་འཁོད་ལས་ཐོན་པའི་གི་ཐོན་སྐྱེད་ཚུ་དར་ཁྱབ་བཏང་སྟེ་ཏེ་ས་གནས་ནང་དཔལ་འབྱོར་གོང་འཕེལ་བཏང་ནི་ནང་ལྷན་ཐབས་འབད་ཚུགས་ནི་ཨིན་མས། འགྲེམས་སྟོན་ལས་རིམ་གྱི་སྐབས་ལུ་དར་དཀར་ན་དང་རྩི་རང་དེ་ལས་གསར་སྤང་ལས་ཚོང་པ་བརྒྱད་དེ་ཅིག་གིས་ཁོང་རའི་ཐོན་སྐྱེད་ཁབ་ཟས་དང་སྒོ་ནོར་གྱི་ཐོན་སྐྱེད་དེ་ལས་ཇ་དང་ཨེ་ཟས་ཀྱི་རིགས་ཚུ་འགྲེམས་སྟོན་འབད་ནུག། ཏེ་ཚོང་པ་ཚུ་གིས་སླབ་མི་ནང་དེ་བཟུམ་གྱི་ལས་རིམ་འགོ་འདྲེན་འཐབ་མི་དེ་གིས་ཁོང་གི་ཚོང་ཚུ་དར་ཁྱབ་བཏང་ནི་གིས་མ་དོ་བར་ཚོང་ལམ་ཡང་བཟོ་ཚུགས་པས་ཟེར་བཤད་ཅི། དེ་དང་གཅིག་ཁར་དགེ་ལེགས་ཕུག་ཁྲོམ་སྡེ་གིས་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁར་བསམ་གྲུབ་གླིང་འདེམས་ཁོངས་ནང་ལུ་ནང་འཁོད་ཀྱི་ཐོན་སྐྱེད་ཚུ་ཚོང་འབྲེལ་འཐབ་སའི་ས་གོ་ཅིག་བཟོ་ནི་གི་འཆར་གཞི་འདུག། ད་རུང་འཆར་གཞི་དང་འཁྲིལཝ་ད་ཚོང་འདི་ཡང་བདུན་ཕྲག་གཅིག་ནང་ཚར་གཅིག་དང་གཉིས་དེ་ཅིག་ཚོང་འབྲེལ་འཐབ་བཅུག་ནི་ཟེར་ཨིན་མས། གནམ་མེད་ས་མེད་ཕན་ཐོགས་ནི་མས་ལགས། ང་བཅས་ར་ལོ་ཀཱལ་པོ་རོ་ཌག་འདི་པོ་རོ་མོཊ་འབད་སའི་ས་གོ་ཅིག་མེད། ད་ལྟོ་ཚུན་ཚོད་ཏེ་ཨ་ནི་བཟུམ་ཅིག་གོ་སྐབས་གནང་པ་ཅིན་ཏེ་ང་བཅས་ལུ་ཁེ་ཕན་ཡང་འོང་ནི་མས། ང་བཅས་ཀྱིས་འགྲེམས་སྟོན་འབད་ནི་ང་བཅས་ར་གི་ནང་འཁོད་ནང་ལས་ཐོན་མི་གི་ཅ་ཆས་གསརཔ་འདི་ཚུ་ ཨ་ནི་བཙོང་ནི་གི་དོན་ལུ་ཨ་ནི་གོ་སྐབས་གནངམ་ད་འདི་ཏེ་བཙོང་ཡང་ཚུགས་ནི་མས་ཟེར་ཞུ་ནི་ལགས། सबैजना क्यापिटल མི་རློབས་མང་ཤོས་ཅིག་ཐིམ་ཕུག་རྒྱལ་ས་ལྟེ་བ་ལུ་ཨིན་མས། དེ་གིས་སྦེ་ཐོན་སྐྱེད་ཚུ་ཐིམ་ཕུག་དང་སྤ་རོ་དེ་ལས་དབང་འདུས་ཕོ་བྲང་ལུ་བཟུམ་སྦེ་གསར་སྤང་ལུ་བཙོང་མི་ཚུགས་པས། ཨིན་རུང་ད་རེས་ཀྱི་ཚོང་ལམ་དེ་གིས་སྦེ་ང་བཅས་ཀྱི་ཐོན་སྐྱེད་ཚུ་རྒྱལ་ཁབ་ནང་འཁོད་ལུ་རྐྱངམ་གཅིག་གིས་མ་དོ་བར་ཕྱི་ཁ་ལུ་ཡང་དར་ཁྱབ་བཏང་ཚུགས་ནི་མས། Not only in Bhutan. ང་བཅས་ཀྱིས་ཨ་ནི་རྐྱངམ་གཅིག་གཙོ་བོ་ཚོང་ཁང་ནང་རྐྱངམ་གཅིག་བསྐྱལ་འབདཝ་ད་ལུ་མི་མངམ་གིས་ར་མི་མཁྱེན་པས་པ་ལགས། ང་བཅས་ཀྱི་ཨ་ནི་བཟུམ་ཐོན་ནུག་ཟེར་ལགས། ད་ལྟོ་ད་ང་ལོ་གསུམ་བཞི་དེ་ཅིག་འགྱོ་ནི་འབད་དོ་སྨོ་ལགས། ཏེ་བ་ན་ན་ཅིབསི་ཡོད་ཟེར་སླབ་ལ་ལུ་ཅིག་ཤེས་ར་མ་ཤེས་པས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་ཅིག་སྦེ་ད་ཨོ་པན་མར་ཀེཊ་ཟེར་སླབ་མི་མེན་ན། ད་ཨ་ནི་བཟུམ་མའི་ཕྱེ་བ་ཅིན་ད་མི་མངམ་གིས་ཆེ་ཆུང་མེད་པའི་གི་མི་དྲག་ཞན་ག་ར་གིས་མཁྱེན་ནི་མས་ཟེར་མནོ། ཨ་ནི་འདི་མནོ་བསམ་ལེགས་ཤོམ་ཅིག་འདུག་ཟེར་མནོ་བསམ་བཀའ་དྲིན་ཆེ་ནི་མས་ཟེར་མནོ་བསམ་བཏང་སྟེ་ཨིན་ལགས། ཚོང་འབྲེལ་འགྲེམས་སྟོན་འདི་ཡང་དགེ་ལེགས་ཕུག་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ཡིག་ཚང་གིས་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། མཱལ་དིབས་ལུ་སྦེ་རྩེད་འགྲན་འབད་བའི་བསྒང་ལྷོད་མི་Five Nation Championship གི་བཱསི་ཀེཊ་བོལ་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་ནང་ལྷོད་དེ་ཡོདཔ་ཨིན། དེ་ཡང་ཁ་ཙ་ཕྱི་རུ་འབྲུག་དང་བལ་པོ་གི་བར་ན་མཐའ་དཔྱད་འགྲན་བསྡུར་ཧུར་མི་གི་རྩེད་འགྲན་འབད་བའི་སྐབས་འབྲུག་པའི་སྡེ་ཚན་གྱིས་དུས་ཚོད་རྫོགས་རནམ་ད་ཧ་ལས་སི་སི་སྦེ་སྐུགས་གཅིག་ཐེབས་ཐོབ་མི་ཐོབ་སྟེ་རྒྱལ་ཁ་ཐོབ་ཡོདཔ་ཨིན། ཏེ་འབྲུག་པའི་རྒྱལ་ཡོངས་ཀྱི་བཱསི་ཀེཊ་བོལ་སྡེ་ཚན་གྱིས་དེ་ཚེ་རྒྱལ་སྤྱི་དེ་སྦེ་ཏེ་རྒྱལ་སྤྱི་གི་གནས་ཚད་ཁར་ལུ་མཐའ་དཔྱད་འགྲན་བསྡུར་ནང་ལུ་ལྷོད་མི་འདི་ད་རེས་འགོ་དང་པ་ཨིན་མས། ཁ་ཙ་མཐའ་དཔྱད་འགྲན་བསྡུར་འོང་མི་ནང་འབྲུག་པའི་སྡེ་ཚན་དང་བལ་པོ་གི་སྡེ་ཚན་གཉིས་ཀྱི་བར་ན་སྐུགས་འགྲན་འགྲན་ར་ཐོབ་སྟེ་རྩེད་འགྲན་འདི་སྤྲོ་བ་ཆེ་ཏོག་ཏོ་སྦེ་བྱུང་ཡོདཔ་ཨིན། ཨིན་རུང་རྩེད་འགྲན་མཇུག་བསྡུ་རནམ་ཅིག་ཁར་བལ་པོ་གིས་སྐུགས་60་དང་འབྲུག་གིས་58་སྦེ་བལ་པོ་གིས་རྒྱལ་ཁ་ཐོབ་ཚར་ཚར་སྦེ་ཡོད་རུང་ཧ་ལས་སི་སི་སྦེ་འབྲུག་པའི་སྡེ་ཚན་ནང་ལས་བསོད་ནམས་ཚེ་རིང་བྱ་ཕྲུག་གིས་དུས་ཚོད་རྫོགས་རནམ་ད་སྐུགས་གསུམ་ཐོབ་ཚུགས་ཏེ་ཡོདཔ་ཨིན་མས། དེ་འབདཝ་ལས་འབྲུག་པའི་སྡེ་ཚན་གྱིས་བལ་པོ་གི་སྡེ་ཚན་ལས་སྐུགས་གཅིག་རྐྱངམ་ཅིག་ཐེབས་ཐོབ་སྟེ་དེ་གིས་རྒྱལ་ཁ་ཐོབ་ཅི། Thank you for everyone who is supporting us on this incredible journey. མི་ག་ར་གིས་ང་བཅས་ལུ་རྒྱབ་སྐྱོར་གནང་མི་ལུ་དགའ་ཚོར་སྦོམ་སྦེ་ར་ཡོད། ང་བཅས་ཀྱིས་བལ་པོ་གི་སྡེ་ཚན་དང་གཅིག་ཁར་ལཱ་ཁག་བཏང་སྟེ་འབད་རུང་ད་རེས་མཐའ་དཔྱད་འགྲན་བསྡུར་ནང་ལུ་ལྷོད་ཚུགས་ནི་འདི་གིས་སེམས་དགའ་ཡི། ད་རུང་མཐའ་མཇུག་ཁར་ང་གིས་སྐུགས་གསུམ་ཐོབ་ཚུགས་ནི་འདི་གིས་ང་ར་དཔའ་ཉམས་བྱུང་ཡི། Just grateful that the shot went in at the last buzzer. ཏེ་ང་བཅས་ཁ་ཙ་ནེ་པཱལ་དང་གཅིག་ཁར་རྒྱལ་ཁ་ཐོབ་སྦེ་ཏེ་ད་ནངས་པ་ང་བཅས་ཕའི་ནཱལ་འདི་བང་ལ་དེཤ་དང་གཅིག་ཁར་རྩེད་ནི་སྦེ་འབད་དོ་ལགས། ཏེ་ང་བཅས་ད་རིས་འདི་ད་ཁ་སྐྱེམས་ཞུ་དོ་བཟུམ་སྦེ་ར་ཨིན། ཏེ་ད་ཅོག་ར་འཐདཔ་སྦེ་ར་ང་བཅས་ཁ་སྐྱེམས་ཡར་ཐིམ་ཕུག་ཧེ་མ་ཡར་ཐིམ་ཕུག་ལས་རྐྱབ་འོང་མི་འདི་ར་ནཱ་ཨ་རྟག་ར་དེ་སྦེ་ར་གྲ་སྒྲིག་འབད་དོ། ཏེ་ད་ལྟོ་ནཱ་ང་བཅས་གྲ་སྒྲིག་འབད་སོ་ཅི་ཨིན་ལགས། ཏེ་ད་ནངས་པ་ཡང་ཏེ་ད་ང་བཅས་ཨ་ནི་རྩེད་མི་ག་རའི་ཁ་ཐུག་ལས་ཏེ་རྩ་འགེངས་ཏེ་ར་རྩེད་སྦེ་ཏེ་རྒྱལ་ཁ་ཐོབ་འོང་མནོ་སྦེ་ཏེ་ང་བཅས་ཁ་ཐུག་ལས་ཏེ་དེ་སྦེ་ར་རེ་ཆེ་བསྐྱེད་དོ། ཏེ་ཡར་ང་བཅས་འབྲུག་རྒྱལ་ཁབ་ནང་བཞུགས་མི་ང་བཅས་ཆ་རོགས་དང་ཕམ་འདི་ཚུ་ཡང་ག་ར་ང་བཅས་ལུ་རྒྱབ་སྐྱོར་ལེགས་ཤོམ་སྦེ་ར་གནང་འོང་མནོ་སྦེ་རེ་བ་དང་སྨོན་ལམ་ཡོད། ནངས་པ་མཐའ་དཔྱད་འགྲན་བསྡུར་དེ་བེང་ལ་དེཤ་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིནམ་ད་བེང་ལ་དེཤ་གིས་རྒྱལ་སྤྱིའི་བཱསི་ཀེཊ་བོལ་གྱི་གནས་རིམ་ནང་འབྲུག་ལས་གནས་རིམ་གཅིག་གི་ལྟག་ལུ་143་ནང་ཚུད་དེ་ཡོདཔ་ཨིན། ཏེ་ཧེ་མའི་བདུན་ཕྲག་ནང་འབྲུག་གི་སྡེ་ཚན་གྱིས་བེང་ལ་དེཤ་དང་གཅིག་ཁར་ལིག་གི་རྩེད་འགྲན་འབད་བའི་སྐབས་བེང་ལ་དེཤ་གིས་སྐུགས་8་ཀྱིས་ཐེབས་ཐོབ་སྟེ་རྒྱལ་ཁ་ཐོབ་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་པའི་རྒྱལ་ཡོངས་ཕོ་སྐྱེས་རྐང་རྩེད་སྡེ་ཚན་དེ་ཏེ་རྒྱ་གར་བེང་ག་ལུ་རུ་ལུ་སྦེ་འགོ་འདྲེན་འཐབ་པའི་བསྒང་ལྷོད་མི་སཱཕ་ཅེམ་པི་ཡོན་ཤིབ་ཀྱི་རྩེད་འགྲན་རྐང་རྩེད་འགྲན་བསྡུར་ནང་ལུ་ཏེ་ནངས་པ་མཱལ་དིབས་ཀྱི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་གི་དོན་ལས་གྲ་སྒྲིག་ཚུད་དེ་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་འདི་རྒྱ་གར་གྱི་གནམ་གཤིས་ལུ་གོམས་འདྲིས་ཚུད་ནི་གི་དོན་ལས་སྦྱོང་བརྡར་འབད་བར་ཀོལ་ཀ་ཏ་ལུ་ལྷོད་དེ་ཁྱིམ་གྱི་བདུན་ཕྲག་ལང་དོ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་འབྲུག་རྒྱལ་ཁབ་འདི་བང་ལ་དེཤ་དང་ལེ་བྷ་ནོན་དེ་ལས་མཱལ་དིབས་རྒྱལ་ཁབ་ཚུ་དང་གཅིག་ཁར་སྡེ་ཚན་ཁ་བའི་ནང་ལུ་ཚུད་དེ་འདུག། དེ་བཟུམ་སྦེ་རྒྱ་གར་དང་ཀུ་ཝེཊ་དེ་ལས་བལ་པོ་དང་པ་ཀི་སི་ཐན་གྱི་རྒྱལ་ཁབ་ཚུ་སྡེ་ཚན་ཁ་བའི་ནང་ཚུད་དེ་ཡོདཔ་ཨིན་མས། ཏེ་འགྲན་བསྡུར་འདི་ཡང་རའུནཌ་རོ་བིན་གྱི་གཞི་རྐྱེན་ནང་འབད་ནི་ཨིནམ་ད་ཏེ་དེ་ནང་ལས་དྲག་ཤོས་ཐོན་མི་སྡེ་ཚན་བཞི་གིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་གོ་སྐབས་ལེན་ཚུགས་ནི་ཨིན་མས། ཏེ་དེ་དང་གཅིག་ཁར་འབྲུག་རྒྱང་བསྒྲགས་ཀྱི་རྒྱལ་ཡོངས་རྐང་རྩེད་སྡེ་ཚན་གྱི་འགོ་ཁྲིདཔ་ཀརྨ་བཤད་སྒྲུབ་དང་གཅིག་ཁར་འབྲེལ་བ་འཐབ་པའི་སྐབས་ཏེ་ཁོ་གིས་ནངས་པ་ཕྱི་རུ་ཆུ་ཚོད་8་ལུ་མཱལ་དིབས་དང་གཅིག་ཁར་ལུ་རྩེད་འགྲན་འབད་ནི་གི་དོན་ལས་གྲ་སྒྲིག་ཚུ་ག་དེ་སྦེ་ར་ཚུད་དེ་ཡོདཔ་ཨིན་ན་གི་སྐོར་ལས་བཤད་དེ་ཡོདཔ་ཨིན། We are in Bangalore. We got here a few days back. I think the སྡེ་ཚན་འདི་བེང་ག་ལུ་རུ་ལུ་ཉིནམ་དག་པ་ཅིག་གི་ཧེ་མ་ལྷོད་དེ་ཡོདཔ་ལས་གནམ་གཤིས་ལུ་ཡང་གོམས་འདྲིས་ཚུད་དོ། མ་གཞི་རྩེད་འགྲན་འགོ་དང་པ་འདི་མཱལ་དིབས་དང་གཅིག་ཁར་འབདཝ་ལས་དོ་འགྲན་ཅན་ཅིག་འོང་ནི་ཨིན་རུང་ང་བཅས་ཀྱི་ཁ་ཐུག་ལས་ལེགས་ཤོམ་སྦེ་ར་རྩེད་ཚུགས་པའི་རེ་བ་ཡོད། ད་རེས་ཀྱི་རྩེད་འགྲན་པ་ཚུ་ཡང་གཞོནམ་ཚུ་ཡོདཔ་ལས་འགྲན་བསྡུར་ཚུ་དོ་འགྲན་ཅན་ཅིག་སྦེ་ར་འབད་ཚུགས་པའི་བློ་སྟོབས་ཡོད། So we are very confident the match is gonna be very competitive. གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་བཀྲ་ཤིས་རྫོང་ནང་སྦེ་སློབ་དཔོན་ཨོ་རྒྱན་རྡོ་རྗེ་དེ་ལྕགས་རི་སྒྲུབ་སྡེ་ལྟེ་བའི་གི་དབུ་འཛིན་སྦེ་བཀྲ་ཤིས་ལེགས་དར་གནང་ཡི། སོ་ནམ་ཕྱིར་ཚོང་ལས་སྡེ་རྒྱལ་ཁབ་ཚུ་གིས་འབྲུག་ལུ་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་ནི་ནང་རྒྱབ་སྐྱོར་འབད་ནི་སྦེ་ཁས་ལེན་འབད་དེ་འདུག། ཕའིབ་ནེ་ཤཱན་ཅེམ་པི་ཡན་ཤིབ་ཀྱི་བཱསི་ཀེཊ་བོལ་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་ནང་ལྷོད་དེ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་རུང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་འགེབས་ནི་བཟུམ་ཅིག་ཡོདཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རང་ཟླ་ལྔ་པའི་ཚེས་6ལས་10སྤྱི་ཟླ་6པའི་སྤྱི་ཚེས་24ལས་28ཚུན་ཐིམ་ཕུག་ཕུན་ཚོགས་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་སློབ་དཔོན་རྟ་མགྲིན་ཚེ་དབང་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བཙུགས་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་176352ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་6པའི་སྤྱི་ཚེས་29གཟའ་པ་སངས་ལུ་འགོ་འདྲེན་འཐབ་ནི་ཨིན། ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ག་ར་གིས་གོང་འཁོད་དུས་ཚོད་ཁར་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀརྨ་ཕྱག་མཛོད་ལས་སྡེ་གིས་གསལ་བསྒྲགས་འབད་མི་ནང་རྒྱུ་ཆ་དང་གཞན་མི་མཐུན་རྐྱེན་ཚུ་གི་གོང་ཚད་མར་ཕབ་འགྱོཝ་ལས་བརྟེན་ཐོན་སྐྱེད་ཀྱི་རིགས་གཟེམ་དང་ནོར་གྱི་ཆ་དེ་ལས་ཕགཔ་གི་ལྟོ་ཚུ་གི་གོང་ཚད་ཚུ་སྤྱི་ཟླ་6པའི་སྤྱི་ཚེས་19ལས་བརྒྱ་ཆ་3དང་4དེ་ཅིག་མར་ཕབ་འབད་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་ལུ་རྒྱུ་ཆ་དང་གཞན་མི་འཐུས་ཚུ་ཡར་སེང་མར་ཕབ་ག་དེ་སྦེ་ར་འགྱོ་དོ་ཡོདཔ་ཨིན་ན་གི་སྐོར་ལས་ལྟ་རྟོག་འབད་ཐོག་ལས་གོང་ཚད་ཚུ་ཡང་དེ་དང་འབྲེལ་ཞབས་ཏོག་ཕུལ་ནི་ཟེར་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་ན། Amaron གི་བེ་ཊི་རི་བཞེས་ན། དུས་ཚོད་དང་ཤུགས་ཚད་གཞན་དང་མི་འདྲ། Amaron ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨེ་མ་རོན་བེ་ཊི་རི་གི་རིགས་ཨེ་མ་རོན་པྲོ། ཨེ་མ་རོན་ཕློ། ཨེ་མ་རོན་གོ། ཨེ་མ་རོན་བེལེཀ། ཨེ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་20ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨེ་མ་རོན་བློ་གཏད་ཚུགས་པའི་ཨེ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. སྤ་རོ་བྲག་དཀར་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་རང་རིགས་སྨན་གྱི་ལྗོངས་འདིར་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་སྐུ་འཁོར་ལྷན་རྒྱས་རྣམས་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་ལྔ་པའི་ཚེས་6ལས་ཚེས་8ཚུན་བཛྲ་གུ་རུ་དུང་སྒྲུབ་འཚོགས་ནི་དང་ཚེས་8ལུ་གུ་རུའི་མཐོང་གྲོལ་མཇལ་ཁ་དང་གུ་རུ་དྲག་དམར་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་ཚེས་5གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་77227878ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་བཀོད་དང་ཊ་ཡར་ཐི་རི་འགྲན་ཟླ་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་13གྱི་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་ཏེ་འགྱོ་འགྱོ་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་རྐང་འཁོར་བཏང་མི་དང་རྐང་འགྲུལ་དེ་ལས་གཞན་མི་འཁོར་ལམ་ལག་ལེན་འཐབ་མི་ཚུ་གི་དོན་ལུ་ཉེན་སྲུང་ཐབས་ལམ་སྟོན་ཐབས་ལུ་དབང་འཛིན་གྱིས་འགག་སྡེ་དང་མཉམ་འབྲེལ་འབད་དེ་ལམ་ལུགས་ཚུ་ལག་ལེན་འཐབ་ནི་ཨིན་ཟེར་མས། རྐང་འཁོར་གྱི་ལམ་ལུགས་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། དེ་འབདཝ་ལས་རྐང་འཁོར་བཏང་མི་ཚུ་གིས་རང་དང་གཞན་མི་ཉེན་སྲུང་གི་དོན་ལུ་ལམ་ལུགས་ཚུ་ངོས་ལེན་འབད་གནང་ཟེར་ཨིནམ་ད་འཐུས་ཤོར་བྱུང་མི་ཚུ་ལམ་ལུགས་དང་འཁྲིལ་ངོས་ལེན་འབད་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་ཨེར་ཀོན་གེསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་High Quality Enterprise ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། ལགས་སོ། ལས་རིམ་འདི་འཕྲོ་མཐུད་དེ་སྦེ་ར་གཟིགས་མི་ཚུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་ཅི་གི་ཨིནམ་བཟུམ་ཅིག་འབད་བ་ཅིན་ང་བཅས་གནད་དོན་ག་ཅི་གདམ་ཁ་རྐྱབ་སྟེ་གི་སྦེ་དྲི་བ་དྲིས་ལན་འབད་ཡི་ཟེར་བ་ཅིན་ལོ་ལྟར་གྱི་འཆར་དངུལ་གུ་འབད་ཡི་ཟེར་ཞུ་ནི། འཆར་དངུལ་འབདཝ་ད་རྣམ་པ་གཉིས་གུ་སྦེ་ང་བཅས་གྲོས་བསྡུར་བྱུང་ཡི། གཅིག་འདི་ཨིན་པ་ཅིན་རྩིས་ལོ་2022དང་23གྱི་ལྷན་ཐབས་ཀྱི་འཆར་དངུལ་བཅའ་སྒོ་འདི་ཨིན་པས་ཟེར་ཞུ་ནི། གཉིས་པ་འདི་ཨིནམ་བཟུམ་ཅིག་འབད་བ་ཅིན་རྩིས་ལོ་2023དང་24གི་འཆར་དངུལ་གྱི་བཅའ་སྒོ་འདི་འབདཝ་ད་ང་བཅས་འདི་གུ་དམིགས་གཏད་ལས་འགོ་བཙུགས་ཏེ་གི་སྦེ་སྟབས་བདེཝ་དང་མ་བདེ་བའི་གི་གནད་དོན་དག་པ་ཅིག་གུ་གྲོས་བསྡུར་འབད་ནི་གི་གོ་སྐབས་བྱུང་ཡི་ཟེར་ཞུ་ནི། ད་ལྟོ་གི་ནང་ཨིནམ་བཟུམ་ཅིག་འབད་བ་ཅིན་ད་ཅི་གི་འཕྲོ་མཐུད་དེ་གི་སྦེ་ར་སྐུ་མགྲོན་འབད་རུང་མི་རྗེ་ལྡོག་ཕྱོགས་འགོ་ཁྲིདཔ་དང་མི་རྗེ་དངུལ་རྩིས་བློན་པོ་གཉིས་ནཱ་བཞུགས་ཏེ་གི་སྦེ་འཕྲོ་མཐུད་དེ་གི་སྦེ་ར་བཞུགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་དང་པ་ར་ད་ལྟོ་གི་ནང་ལུ་ང་དྲི་བ་འདི་མི་རྗེ་ལྡོག་ཕྱོགས་འགོ་ཁྲིདཔ་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར་ལགས། ད་རེས་རྩིས་ལོ་2023དང་24གི་འཆར་དངུལ་གྱི་བཅའ་སྒོའི་དཔྱད་ཡིག་འདི་ཚུ་མཇལ་སྦེ་བལྟ་བ་ཅིན་ང་བཅས་ར་གསར་སྒྲུབ་ཀྱི་འདི་ཡོངས་སུ་རྫོགསཔ་སྦེ་ར་ཕྱིའི་བུ་ལོན་དང་ནང་འཁོད་ཀྱི་བུ་ལོན་གུ་ཤུགས་རྐྱབ་སུ་ཅིག་སྦེ་ཡོདཔ་ཅིག་བརྒྱ་ཆ་ལས་100སྦེ་ར་འདི་གུ་ཡར་སོང་འདུག་ཟེར། ཨ་ནི་འབདཝ་ད་ད་རེས་འཐུས་མི་ལ་ལུ་ཅིག་གིས་ཞུཝ་ད་ལུ་བུ་ལོན་གྱི་ཚ་གྱང་ཡོདཔ་སྦེ་ཞུ། ལ་ལུ་ཅིག་གིས་འབདཝ་ད་བུ་ལོན་གྱི་ཚ་གྱང་འདི་མེདཔ་སྦེ་ཞུ། འབདཝ་ད་འདི་གི་ཐུགས་འཆར་ཅིག་སྤྱིར་བཏང་གི་ཐུགས་འཆར་ཅིག་ག་ཅི་གསུང་ནི་ཡོད་ག་འདི་ཅིག་གོ་སྐབས་ཕུལ་གེ། ལགས། ད་དང་པ་ར་ནཱ་གིས་གསུངས་དོ་བཟུམ་སྦེ་ད་རེས་ཀྱི་ང་བཅས་ར་འཆར་དངུལ་2023དང་24གི་ནང་ལུ་ད་ང་བཅས་ར་གསར་སྒྲུབ་ཀྱི་མ་དངུལ་གྱི་ཐད་ཁར་ཡོདཔ་ད་ལུ་ཏེ་ག་ར་ཏེ་ནང་འཁོད་ཀྱི་སྐྱིན་འགྲུལ་དང་ཕྱི་ཁ་གི་སྐྱིན་འགྲུལ་ཟེར་ཏེ་བརྒྱ་ཆ་ལས་བརྒྱ་ཆ་ཨ་ནཱ་ལས་བཏོན་དགོཔ་ཨིན་པས་ཟེར་ཞུ་ནི་ལགས། ད་ཨ་ནི་ནང་ལུ་ད་ང་བཅས་ར་ནང་འཁོད་ཀྱི་སྐྱིན་འགྲུལ་འདི་བརྒྱ་ཆ་27དེ་ཅིག་མེན་པ་ལགས། ཨ་ནི་འབདཝ་ད་ཏི་རུ་གུ་ཕབ་པ་ཅིན་ཡོདཔ་ཅིག་ཐེར་འབུམ་བརྒྱད་དེ་ཅིག་ང་བཅས་ར་ནང་འཁོད་ཀྱི་སྐྱིན་འགྲུལ་ནང་འཁོད་སྐྱིན་འགྲུལ་ཟེར་རུང་ད་གཞུང་གི་ཁ་ཐུག་ལས་སྦེ་ང་བཅས་ར་གི་ལྡོག་སྟེ་ཟེར་ཨ་ནི་བོནཌ་གོ་ཝར་མེནཊ་བོནཌ་ཟེར་སླབ་འོང་པ་ལགས། ཨ་ནི་གི་ཐོག་ལས་སྦེ་ད་བེངཀ་ལས་སྦེ་ང་བཅས་ཀྱི་ཏི་རུ་འདི་ཏེ་ང་བཅས་ཀྱིས་མཁོ་སྒྲུབ་འབད་དགོ་པ་ལགས། ད་གཅིག་འདི་ད་བརྒྱ་ཆ་73དེ་ཅིག་འདི་ཕྱི་ཁ་ལས་སྦེ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཕྱི་ཁ་ལས་73འབདཝ་ད་ལུ་ད་ཐེར་འབུམ་21དེ་ཅིག་མས་ལགས། ག་དེ་འབད་རུང་གསར་སྒྲུབ་ཀྱི་མ་དངུལ་ཡོངས་བསྡོམས་ཀྱི་ལོ་གཅིག་གི་ནང་ལུ་ད་ལྟོ་དམིགས་བསལ་བཀོད་བཀོདཔ་གི་ཐེར་འབུམ་29ཨ་ནི་ཡོངས་སུ་རྫོགས་པ་སྦེ་ང་བཅས་ཏེ་སྐྱིན་འགྲུལ་གྱི་ཐོག་ལས་སྦེ། ད་ཨ་ནི་འབདཝ་ད་ལུ་ད་ལྟོ་ར་ང་བཅས་ཀྱི་སྐྱིན་འགྲུལ་འདི་གནམ་མེད་ས་མེད་ཡར་སེང་འགྱོ་སྟེ་འདུག་ཟེར་ཞུ་ནི་ལགས། ལགས། མ་པ་ང་གིས་འཆར་ལོ་གསུམ་གྱི་ད་ང་བཅས་ར་གཞུང་གསུམ་འགྱོཝ་མས་སྨོ་ལགས། ཏེ་གཞུང་དང་པ་གི་སྐབས་ལུ་ལོ་ལྔ་གི་ནང་འཁོད་ལུ་སྐྱིན་འགྲུལ་ཐེབས་ཏེ་ག་དེམ་ཅིག་ལེན་ནུག་ཟེར་བ་ཅིན་ཐེར་འབུམ་64། དེ་ལས་གཞུང་གཉིས་པ་གི་སྐབས་ལུ་ཐེར་འབུམ་86། ད་ད་རིས་གཞུང་གསུམ་པ་གི་སྐབས་ལུ་ཏེ་ད་ད་རིས་ད་ལྟོ་ཚུན་ཚོད་ལེན་མི་དང་ད་ལས་ཕར་ད་རུང་ལོ་གཅིག་ནང་ལུ་29དེ་ཅིག་ལེན་ནི་མས་སྨོ་ལགས། ལགས། ཨ་ནི་ག་ར་རྩིས་རྐྱབ་ད་ལུ་ཐེར་འབུམ་114དེ་ཅིག་ཐོནམ་མས་ཟེར་ཞུ་ནི་ལགས། ད་ལྟོ་དམིགས་བསལ་ནང་ལུ་ཧ་ལམ་ཅིག་ཐོནམ་མས་ཟེར་ཞུ་ནི། ཨ་ནི་འབདཝ་ད་ལུ་ད་འདི་ང་བཅས་ར་བུ་ལོན་འདི་ཏེ་ད་ལོག་སྟེ་གནམ་མེད་ས་མེད་བཏབ་ར་བཏབ་དགོ་པས་ལགས། ལགས། ད་ཨ་ནི་བུ་ལོན་འདི་ག་ཏེ་ལས་བཏབ་ནི་སྨོ་ཟེར་བ་ཅིན་ཏེ་ང་བཅས་ར་གི་ནང་འཁོད་ཀྱི་འབབ་ཁུངས་ལས་བཏབ་དགོ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་བུ་ལོན་འདི་ང་བཅས་ཀྱི་ས་ཆ་འདི་ཏེ་ག་ར་གིས་ཡོད་ཡོད་སྐྱེ་དགོཔ་འདི་ཡང་ཁག་ཆེ། ཏེ་ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་ད་རུང་ཨིང་སྐད་ནང་འབད་བ་ཅིན། Are we increasingly becoming a debt finance country? ལགས། ང་བཅས་ར་རྒྱལ་ཁབ་འདི་ད་དྲག་གི་དྲག་གི་སྦེ་ཏེ་ལཱ་ག་ཅི་ར་འབད་དེ་འབད་རུང་ཏེ་སྐྱིན་འགྲུལ་ལས་བརྟེན་ཏེ་གིས་སྦེ་ལཱ་འབད་མི་གི་རྒྱལ་ཁབ་ཅིག་ལུ་འགྱུརཝ་མེན་ན་ཟེར། ཏེ་ཕྱིའི་རྒྱལ་ཁབ་ནང་ལས་ཕར་རྒྱལ་ཁབ་ཡར་རྒྱས་སྦོམ་འགྱོ་མི་ཨ་མེ་རི་ཀ་བཟུམ་ཅིག་འབད་དེ་འབད་རུང་ཏེ་དེ་སྦེ་ཨིན་མས་པ་ལགས། དེ་འབདཝ་ད་ལུ་འདི་གིས་ཏེ་མ་འོངས་པ་གི་ང་བཅས་ར་མི་སེར་ལུ་ཐོ་ཕོག་ནི་གི་ཉེན་ཁ་འདི་སྦོམ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་སྐྱིན་འགྲུལ་གྱི་ཐད་ཁར་ལྷོདཔ་ད་ལུ་ང་བཅས་ཁ་ཐུག་ལས་ས་ཆ་ཞུ་མི་འདི་འདི་ཨིན་ལགས། ལགས་ལགས། ད་ལོགས་ཅིག་ཁ་ལས་སྐྱིན་འགྲུལ་ཡར་སེང་འགྱོ་དོ་ཟེར་བའི་གི་ལོ་རྒྱུས་ཡང་ཐོན་ཡི། ལོགས་ཅིག་ཁ་ལས་སྐྱིན་འགྲུལ་ལེན་མི་འདི་འཛིན་སྐྱོང་དང་ལག་ལེན་ཅིག་ཚུལ་དང་མཐུན་སྦེ་མ་འཐབ་པའི་གི་མཐོང་སྣང་འདི་ད་རེས་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་མེད་མི་འདི་ཚུ་ལུ་བཞག་དགོ་ཟེར་བའི་གི་ལོ་རྒྱུས་ཡང་ཐོན་འབདཝ་ད་ད་མི་རྗེ་དངུལ་རྩིས་བློན་པོ་གི་ཁ་ཐུག་ལས་འདི་ས་ཆ་ལང་དགོ་པའི་གི་གཞི་ཅིག་སྦེ་ར་ཨིན་ན་ཟེར་མི་ཅིག་ལགས། ད་ང་བཅས་ར་སྐྱིན་འགྲུལ་འདི་ལེན་འབདཝ་ད་ལུ་མི་རང་རྐྱང་གིས་སྐྱིན་འགྲུལ་ཞུ་སྟེ་ར་འབད་དེ་འབད་ས་ཅིག་རུང་རང་གིས་ཏི་རུ་མེན་པས་པ་ལགས། ལགས། ད་སྐྱིན་འགྲུལ་སྐྱིན་འགྲུལ་ཟེརཝ་ད་ལུ་སྐྱིན་འགྲུལ་ལེན་མི་འདི་གིས་སྦེ་ང་བཅས་དངུལ་ཀྲམ་གཅིག་སྐྱིན་འགྲུལ་ལེན་པ་ཅིན་འདི་ནང་ལས་ལྡོག་སྟེ་ཡོདཔ་ཅིག་དངུལ་ཀྲམ་གཉིས་དེ་ཅིག་བཟོ་ཚུགསཔ་སྦེ་ར་ཏེ་ང་བཅས་ཁ་ཐུག་ལས་དེ་སྦེ་ར་ཕྱག་ཞུ་དགོ་པས་ཟེར་ཞུ་ནི་ལགས། ཡོདཔ་ཅིག་ད་ཨ་ནི་འབདཝ་ད་ལུ་ད་ད་ལྟོ་སྐྱིན་འགྲུལ་ལུ་ཚ་གྱང་མེད་ག་ཟེར་བ་ཅིན་སྐྱིན་འགྲུལ་ལུ་ཚ་གྱང་ཡོད་ཟེར་ཞུ་ནི་ལགས། ད་ང་བཅས་ར་བློ་གསུང་གྲོས་གནང་འབདཝ་ད་ལུ་ད་ཐད་ཀར་ང་ནཱ་མི་རྗེ་རྡོ་རྗེ་འགོ་ཁྲིདཔ་གིས་དེ་སྦེ་གསུངམ་མས་ཟེར་མེན་པར་ཐད་ཀར་ང་བཅས་ར་གི་སྤྱིར་བཏང་གི་ད་ང་བཅས་ར་གི་སྲིད་ཚོགས་ནང་ལུ་ཏེ་ང་བཅས་རྩོད་བསྡུར་རེ་བྱུང་སྟེ་འབད་དེ་འབད་ས་ཅིག་རུང་མི་སྡེ་ནང་ལུ་ཏེ་ལོ་རྒྱུས་རེ་ཐོན་ཏེ་འབད་དེ་འབད་ས་ཅིག་རུང་སྐྱིན་འགྲུལ་ཨིན་མས་ཟེར་ཏེ་པ་ད་ང་བཅས་ཀྱིས་སྐྱིན་འགྲུལ་འདི་བགོ་བཤའ་རྐྱབ་འདྲཝ་ཅིག་འབད་བ་ཅིན་འབྲུག་པའི་མི་ངོམ་རེ་རེ་གི་མིང་ཐོག་ཁ་ལུ་ཏེ་ང་བཅས་མི་འབུམ་བདུན་ལུ་ཨ་ནི་རེ་ཕོག་ནི་མས་ཟེར་ཏེ། ཏེ་འདི་ནང་ལུ་ང་བཅས་ཀྱིས་དབྱེ་བ་ལེགས་ཤོམ་མ་ཕྱེ་བའི་རྟགས་མཚན་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ལགས། ཏེ་དེ་སྦེ་ཨིན་པས་ཟེར་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་ད་ལོ་གཅིག་ཁ་ཐུག་ལས་ང་བཅས་སྒེར་སྡེ་གོང་འཕེལ་གཏང་དགོ་ཟེར། ལོ་གཅིག་ཁ་ཐུག་ལས་སྐྱིན་འགྲུལ་འདི་གནམ་མེད་ས་མེད་ལེནམ་མས་ཟེར། འཆར་གཞི་10པ་ལས་འགོ་བཙུགས་ཏེ་སྦེ་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་མཇལ་ཏེ་སྦེ་བལྟཝ་འདྲཝ་ཅིག་འབད་བ་ཅིན་ནང་འཁོད་ཀྱི་འོང་འབབ་འདི་གིས་སྦེ་ domestic revenue, total resource ཟེར་བ་ཅིན་ནང་འཁོད་འོང་འབབ་དེ་ལས་ཕྱི་གི་གནང་སྦྱིན། ལགས། ད་ད་ལྟོ་ང་བཅས་ནང་འཁོད་འོང་འབབ་འདི་གིས་སྦེ་ང་བཅས་ར་གི་མདུན་ལྕོག་གི་ཟད་འགྲོ་བཏང་ནི་ཙམ་ཅིག་ལང་འོང་ཟེར་ཞུ་ནི་ལགས། ཧེ་མ་ལས་ར་སོས་ཏེ་སྦེ་སྡོད་ཡོད་ཟེར་ཞུ་ནི་ལགས། བར་ན་ཀོ་ལ་ཕར་ཡོདཔ་ཅིག་ནང་ན་གི་མདུན་ལྕོག་གི་ཟད་འགྲོ་འདི་བཏང་སྟེ་སྦེ་བརྒྱ་ཆ་10་15དེ་ཅིག་གསར་སྒྲུབ་ཀྱི་ནང་བཙུགས་ནུག་ལགས། དེ་འབདཝ་ད་ལུ་མདུན་ལྕོག་གི་ཟད་འགྲོ་གི་སྤྱིར་བཏང་གི་ནང་འཁོད་ཀྱི་འོང་འབབ་འདི་ང་བཅས་མདུན་ལྕོག་གི་ཟད་འགྲོ་འདི་ཙམ་ཅིག་ལང་འོང་ཟེར། མི་སེར་ལས་ཁྲལ་བསྡུ་བསྡུ་འདི་གི་ཐོག་ཁ་ལུ་ཁེབ་ས་བགོ་བཤའ་ཐོབ་ཐོབ་འདི་ཚུ་གིས་འདི་ང་བཅས་ར་གི་མདུན་ལྕོག་གི་ཟད་འགྲོ་ཙམ་ཅིག་ལང་ཚུགས་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་གསར་སྒྲུབ་འདི་ལུ་ངེས་ཏིག་སྦེ་ང་བཅས་བློ་ག་ཅི་ལུ་གཏདཔ་སྨོ་ཟེར་བ་ཅིན་གསར་སྒྲུབ་འདི་ཕྱི་ཁ་ལས་ཀྱི་གནང་སྦྱིན། ད་གནང་སྦྱིན་གྱིས་མ་ལང་མི་འདི་ཏེ་སྐྱེད་ག་ནི་བ་ཆུང་མི་གི་སྐྱིན་འགྲུལ་ཧེ་མ་ལས་ལམ་ལུགས་དེ་སྦེ་གཞི་བཙུགས་འབད་དེ་སྦེ་ཡོད་ཡོད་ཟེར། ད་སྐྱིན་འགྲུལ་གྱི་སྐོར་ལས་བུ་ལོན་གྱི་སྐོར་ལས་སྦེ་ལོ་རྒྱུས་སླབ་ད་ལུ་ང་བཅས་ཀྱིས་ངེས་ཏིག་འདི་ག་ཅི་མནོ་བསམ་བཏང་དགོཔ་སྨོ་ཟེར་བ་ཅིན་བུ་ལོན་ལེན་ནི་ལས་ང་བཅས་ཀྱིས་གཡང་ཟོ་སྐྱེད་སྡོད་ཡོདཔ་འདྲཝ་ཅིག་འབད་བ་ཅིན་ད་སྒེར་སྡེ་གོང་འཕེལ་འདི་ག་དེ་སྦེ་བཏང་ནི་སྨོ་ཟེར། རྒྱལ་ཁབ་ནང་ལུ་གཞུང་གི་ཟད་འགྲོ་ལས་བརྟེན་ཏེ་སྦེ་བརྒྱ་ཆ་36དང་37ང་བཅས་GDP ནང་ལུ་ཕན་ཐོགས་ཟེར་ཞུ་ནི་ལགས། ནང་འཁོད་ཐོན་སྐྱེད་ཡོངས་འབོར་ནང་ལུ་བརྒྱ་ཆ་36དང་37གྱི་གནས་ཚད་ཁར་ལུ་ང་བཅས་གཞུང་གི་ཟད་འགྲོ་གིས་སྦེ་ཏེ་ཕུལ་ད་ཚུགས་མི་འདི་ང་འབད་བ་ཅིན་དཔེ་སྟོན་རྒྱལ་ཁབ་ང་བཅས་རྐྱངམ་ཅིག་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་གཞན་མི་རྒྱལ་ཁབ་ནང་ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་GDP འདི་མང་ཆེ་ཤོས་ཅིག་རུང་པི་རའི་ཝེཊ་སེཀ་ཊར་གིས་སྦེ་བདའ་འབདཝ་ད་ལགས། ལགས། ད་ཨ་ནི་འབདཝ་ད་ལུ་ད་ནཱ་ལུ་ད་ནང་འཁོད་ཐོན་སྐྱེད་ཡོངས་འབོར་ནང་ལུ་བརྒྱ་ཆ་36དང་37འདི་GDP ལུ་ང་བཅས་གོ་ཝརމེནཊ་ཨེགསི་པེན་ཌི་ཅར་གྱི་གཞུང་གི་ཟད་འགྲོ་གིས་དགའ་ཚུགས་སྦེ་ཕན་རླབས་ཡོད་ཟེར་ཞུ་དགོ་མི་འདི་དོན་དག་ཅིག་ལས་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་སྒེར་སྡེ་ག་ར་འདི་ལུ་བློ་གཏད་པས་ཟེར་ཞུ་ནི་ལགས། དཔེ་འབད་བ་ཅིན་ཁག་འབག་གི་ཕྱག་ལཱ་གནང་མི་འདི་ཚུ་ལགས། ད་གཞུང་གི་ཕྱག་དངུལ་འདི་ཚུ་བཙུགས་མ་བཙུགས་འདྲཝ་ཅིག་འབད་བ་ཅིན་ཏེ་ཁག་འབག་སྟོང་ཕྲག་ལས་བཅད་དེ་སྦེ་འདུག་ལགས། ཁག་འབག་འདི་ཚུ་ལུ་ལང་མི་འབད་ཡར་འོང་ཟེར་ཞུ་ནི་ལགས། གཞུང་གི་ཟད་འགྲོ་འདི་ཐད་ཀར་སྦེ་བཙུགས་མ་བཙུགས་འདྲཝ་ཅིག་འབད་བ་ཅིན་ ང་བཅས་ཀྱིས་གཞི་རྟེན་མཁོ་ཆས་འདི་ཚུ་སྒྲུབ་མི་ཚུགས། གཞི་རྟེན་མཁོ་ཆས་སྒྲུབ་མ་ཚུགས་པ་ལས་བརྟེན་ཏེ་སྦེ་གཞི་རྟེན་མཁོ་ཆས་འདི་སྒྲུབ་ད་ལུ་ཁག་འབག་གི་ལཱ་འབད་མི་རྐྱངམ་ཅིག་མེན་པར་ཅ་ལ་ཅ་ནམ་འདི་ཚུ་བཀྲམ་སྤེལ་འབད་མི་འདུག། ཚོང་ལཱ་འབད་མི་འདུག། འདི་ནང་ཅ་ཆས་འདི་ཚུ་བཀྲམ་སྤེལ་འབད་མི། ད་ཨ་ནི་འདི་ཚུ་ག་ར་བློ་གཏད་ས་འདི་ང་བཅས་གཞུང་གི་ཕྱག་དངུལ་འདི་མས་པ་ལགས། ལགས། ད་ཨ་ནི་འབདཝ་ད་ལུ་ད་གལ་སྲིད་ཀྱི་གཞུང་གི་ཕྱག་དངུལ་འདི་ང་བཅས་ཀྱིས་གནས་སྐབས་ཅིག་བཏོན་ཏེ་སྦེ་བཙུགས་མ་ཚུགསཔ་འདྲཝ་ཅིག་འབད་བ་ཅིན་ད་ང་བཅས་དཔལ་འབྱོར་ནང་ལུ་གོང་འཕེལ་གྱི་ལས་སྣ་འདི་ཚུ་ལཱ་འདི་ཚུ་ག་ནི་མེདཔ་སྦེ་འགྱོ་ནི་གི་ཉེན་ཁ་ཡང་འདུག་ཟེར། ད་གལ་སྲིད་ཀྱི་སྦེ་དཔལ་འབྱོར་གྱི་ནང་ལུ་ཏེ་གོང་འཕེལ་གྱི་ལས་སྣ་གི་ལཱ་སྒེར་སྡེ་ལུ་གོ་སྐབས་མེདཔ་འདྲཝ་ཅིག་འབད་བ་ཅིན་སྒེར་སྡེ་གི་དངུལ་ཁང་ནང་སྐྱིན་འགྲུལ་ཞུ་མི་འདི་ལོག་བཏབ་ཚུགས་པར་ལཱ་ཁག་འདུག་ཟེར། ད་ཨ་ནི་འབདཝ་ད་ང་འདི་ཨིང་སྐད་ནང་འབད་བ་ཅིན་vicious cycle། ང་བཅས་ཨ་ནི་circular economy ནང་ལུ་ཏེ་མང་ཆེ་ཤོས་ཅིག་ད་ལྟོ་ང་བཅས་ཀྱི་རྒྱལ་ཁབ་ཀྱི་གནས་ཚད་ལུ་འབད་བ་ཅིན་བློ་གཏད་ས་འདི་རྒྱབ་ཧིང་ས་འདི་ང་བཅས་གཞུང་གི་ཟད་འགྲོ་འདི་ར་ཨིན་པས་ཟེར་ཅིག་ད་ཨ་ནི་ཞུ་གེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་གི་གནས་ཚད་ཁར་ལུ་སྐྱིན་འགྲུལ་ཞུཝ་མས་ཟེརཝ་ད་ལུ་དང་པ་ཟེརཝ་ད་ལུ་ང་བཅས་སྐྱིན་འགྲུལ་ལུ་དབྱེ་ཁག་བཞི་སྦེ་ཡོད་ལགས། ལགས། གཅིག་འདི་ང་བཅས་ཆུ་འཐེན་གློག་ཤུགས་ཀྱི་སྐྱིན་འགྲུལ་འདི་ཨིན་ཟེར་ཞུ་ནི་ལགས། ཆུ་འཐེན་གློག་ཤུགས་ཀྱི་hydro power གི་ལགས། ཆུ་འཐེན་གློག་ཤུགས་ཀྱི་སྐྱིན་འགྲུལ་འདི་འབད་བ་ཅིན་སྐྱིན་འགྲུལ་ཡོངས་བསྡོམས་ཀྱི་ད་ལྟོ་ཚུན་ཚོད་ཌེཊ་སི་ཊོག་འདི་ཐེར་འབུམ་267ཡོད་ས་ལས་ཡོདཔ་ཅིག་ཐེར་འབུམ་172འདི་ང་བཅས་ཆུ་འཐེན་གློག་ཤུགས་དང་འབྲེལ་བའི་གི་སྐྱིན་འགྲུལ་ཨིན་ཟེར་ཞུ་ནི་ལགས། བརྒྱ་ཆ་ལས་ཕབ་འདྲཝ་ཅིག་འབད་བ་ཅིན་82%དེ་ཅིག་ཐོན་འོང་ཟེར་ཞུ་ནི་ལགས། དབྱེ་ཁག་གཉིས་པ་འདི་འབད་བ་ཅིན་གཞུང་གིས་ང་བཅས་ཀྱི་རྩིས་ཆད་གོང་འཕེལ་ལས་སྣ་འདི་ཚུ་ང་བཅས་ཀྱི་འཆར་དངུལ་ནང་ཕུལཝ་ད་ལུ་འཆར་དངུལ་ནང་ལུ་རྩིས་ཆད་ཐོན་མི་འདི་བསུབ་ནི་གི་དོན་ལུ་སྐྱིན་འགྲུལ་ལེན་མི་འདི་ཨིན་ཟེར་ཞུ་ནི་ལགས། གསུམ་པ་གི་དབྱེ་རིམ་ནང་ལུ་འབད་བ་ཅིན་གཞུང་གི་ཁ་ཐུག་ལས་འགན་ལེན་བྱིན་ཞིནམ་ད་ཕྱི་ཁ་ལས་སྐྱིན་འགྲུལ་ཚུད་ལས་འཛིན་འདི་ཚུ་ལུ་ང་བཅས་འབྲུག་མི་སེར་རྒྱུ་ནོར་གཞི་བཟུང་འདི་བཟུམ་སྦེ་གཞུང་གི་དབང་བའི་གི་ལས་འཛིན་འདི་ཚུ་ལུ་ཏེ་འགན་ལེན་བྱིན་ཐོག་ལས་སྦེ་ཏེ་ཁོང་ལུ་སྐྱིན་འགྲུལ་ལེན་ཚུད་དེ་སྦེ་ཕྱི་ཁ་ལས་སྐྱིན་འགྲུལ་ཚུད་དེ་སྦེ་ཁོང་གི་ལཱ་འབད་ནིའི་དོན་ལུ་རྡོ་གཏད་བཙུགས་ནི་གི་དོན་ལུ་བྱིན་མི་འདི་corporate debt ཟེར་མི་འདི་ཅིག་འདི་ཨིན་ཟེར་ཞུ་ནི། ལགས། ཏེ་སྐྱིན་འགྲུལ་བཞི་པ་འདི་འབད་བ་ཅིན་ཏེ་ང་བཅས་Central Bank གི་སྐྱིན་འགྲུལ་ང་བཅས་ར་ཕར་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་སྐྱིན་འགྲུལ་ཞུ་མི་འདི་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ལགས། སྐྱིན་འགྲུལ་ག་ར་ང་བཅས་ཀྱི་རྩིས་ཆད་བསུབ་ནི་ནང་ལུ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི། ད་སྐྱིན་འགྲུལ་འདི་ཞུཝ་དང་ཆ་འདི་སྦེ་གཅིག་འདི་ང་བཅས་ག་ར་གིས་ཐུགས་བསམ་ཅིག་ག་ཅི་བཞེས་དགོ་པས་ཟེར་བ་ཅིན་ད་ལྟོ་གི་གནས་ཚད་ཁར་ལུ་འདི་ང་བཅས་ར་གི་རྒྱལ་གོང་འཕེལ་འགྱོ་བའི་སྒང་ཡོད་པའི་གི་རྒྱལ་ཁབ་ཅིག་སྦེ་རྒྱལ་ཁབ་ཆུང་ཀུ་ཅིག་སྦེ་འབད་ནི་འདི་གནས་ཚད་ཁར་ཡོད་ནི་འདི་གིས་སྐྱིན་འགྲུལ་འདི་ཞུཝ་ད་ལུ་སྐྱེད་ག་ནི་བ་ཆུང་སྦེ་ཐོབ་ཚུགས་ཟེར་ཞུ་ནི་ལགས། ད་ནངས་པ་གནངས་ཚེ་ང་བཅས་རྒྱལ་ཁབ་འདི་འཕོ་འགྱུར་འབད་ཞིནམ་ད་གོང་འཕེལ་མ་འགྱོ་བའི་གུ་ལས་གོང་འཕེལ་བར་ལམ་ཁར་ཚུད་པའི་སྒང་ལས་འདི་ང་བཅས་ཀྱིས་ད་ལྟོ་ཐོབ་དོ་བཟུམ་གྱི་གཅིག་གི་ཚད་གཞི་ཁར་ལུ་ཐོབ་ཚུགས་ག་ཟེར་བ་ཅིན་ཐོབ་མི་ཚུགས་ཟེར་ལགས། ཏེ་ད་ལྟོ་ཐོབ་པས་ཟེར་ག་གུ་ག་དེ་སྦེ་ལེན་ནི་མེད་ཟེར་ཞུ་ནི་ལགས། ལེན་མི་འདི་ལས་སྣ་ག་ཅི་ནང་བཙུགསཔ་དྲག་ག་ཟེར། ལེན་མི་འདི་ལས་སྣ་ག་ཅི་འབད་བ་ཅིན་དྲག་ག་ཟེར། འདི་གིས་སྦེ་དཔལ་འབྱོར་ལུ་ལྷན་ཐབས་ཅིག་བྱུང་དགོ་པས་ཟེར་ཞིནམ་ད་ང་བཅས་ད་ལྟོ་དངུལ་རྩིས་ལྷན་ཁག་གི་ཁ་ཐུག་ལས་འདས་པའི་གི་ལོ་ངོ་གཉིས་ནང་ལུ་ག་ཅི་གཞི་བསྒྱུར་ཅིག་བསྒྱུར་བཅོས་ཅིག་ག་ཅི་འབག་འོང་ཡི་ཟེར་བ་ཅིན་ཀོསཊ་སེན་ཊར་ཟེར་མི་ཅིག་བཙུགས་ཡི་ལགས། ལགས། ཀོསཊ་སེན་ཊར་ཟེར་མི་འདི་དངུལ་ཀྲམ་གཅིག་འདི་ང་བཅས་ཀྱི་གཞུང་གི་ནང་ལུ་ཟད་འགྲོ་སྦེ་གཏངམ་འདྲཝ་ཅིག་འབད་བ་ཅིན་ལགས། འདི་གིས་ཕན་རླབས་ངེས་ཏིག་ག་ཅི་བྱུང་ཚུགས་པས་ག་ཟེར་མི་འདི་ང་བཅས་ཀྱིས་མགུ་ཏོ་འགྱུར་དྲག་དགོ་པས་ཟེར་ཞུ་ནི་ལགས། ད་གཉིས་པ་གི་ཐད་དུ་འབད་བ་ཅིན་ང་བཅས་ཀྱི་ད་ང་བཅས་ཀྱི་རྩིས་ཀྱི་ལག་ལེན་འཐབ་ཐངས་ཀྱི་སོར་ཏེ་ཡི་ཟེར་ཞུ་ནི་ལགས། སྔོན་མ་འབད་བ་ཅིན་ང་བཅས་ཀྱི་ག་ར་ང་བཅས་གཞུང་གི་ནང་ལུ་ཕྱག་དངུལ་བགོ་བཀྲམ་འབད་ཞིནམ་ད་རྩིས་ཐོ་འདི་ལག་ལེན་འཐབ་ཐངས་འདི་ཨེ་ཀའུན་ཊིང་གི་འདི་ལགས། ཀེཤ་བེསཌ་ཨེ་ཀའུན་ཊིང་ཟེར་བའི་ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ཨ་ཀུ་རལ་ཨེ་ཀའུན་ཊིང་ཟེར། ཏེ་ཟད་འགྲོ་ག་དེ་སྦེ་འགྱོ་ཡི་ག་ག་ཅི་ནང་ལུ་འགྱོ་འགྱོཝ་ཨིན་མེན་ན་འདི་ལས་བརྟེན་ཏེ་སྦེ་ཁེ་ཕན་ག་ཅི་བྱུང་ཡི་ག་ཨ་ནི་འདི་ཚུ་ག་ར་ང་བཅས་ཀྱིས་བདག་བཟུང་ཟེར་ཞུ་ནི། ད་ད་ལྟོ་ནཱ་བུ་ལོན་གྱི་ཐད་དུ་ཞུཝ་ད་ལུ་ད་མཇུག་མཐའ་མཇུག་འདི་ང་རའི་ཁ་ཐུག་ལས་ག་ཅི་ཞུ་ནི་ཡོད་ཟེར་བ་ཅིན་བུ་ལོན་འདི་ལུ་ཚ་གྱང་མ་ལང་དགོཔ་མེད་ཟེར་ཏེ་རྩ་དང་སྤུ་ལས་ཞུཝ་མེན་ཟེར་ཞུ་ནི་ལགས། བུ་ལོན་ལུ་ཚ་གྱང་ལང་དགོཔ་ཡོད་ཟེར། དེ་འབདཝ་ད་ལུ་ད་ལྟོ་བུ་ལོན་ག་ཅི་གི་དོན་ལུ་ཞུ་ཞུཝ་མས་ག་ཟེར། ཨ་ནི་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་མཁྱེན་དགོ་ཟེར་ཞུ་ནི། ད་དཔེ་ཅིག་སྦེ་མཇུག་ཅིག་ཞུ་གེ་ལགས། ད་ལྟོ་ང་བཅས་ཀྱིས་ཕྱི་ཁ་ལས་བུ་ལོན་འཚོལ་ཞིནམ་ད་ཏེ་ང་བཅས་ཆུ་འཐེན་གློག་ཤུགས་ཆུང་ཀུ་འདི་ཚུ་ནང་ལུ་ཏེ་ང་བཅས་ཀྱིས་མ་རྩ་གཞི་བཙུགས་ཅིག་འབད་ཚུགས་པ་ཅིན་འདི་གིས་སྦེ་ཁེ་ཕན་ཅིག་མི་འབྱུང་ག་ཟེར། ང་བཅས་ཀྱི་ཉིན་དྲོད་ཀྱི་གློག་ཤུགས་ཀྱི་གློག་ཤུགས་བཀྲམ་ནི་གི་ནང་ལུ་ང་བཅས་ཀྱི་ཉིན་དྲོད་ཀྱི་གློག་མེ་གི་འཕྲུལ་ཁང་འདི་ཚུ་རྐྱབ་འདྲཝ་ཅིག་འབད་བ་ཅིན་སོ་ལར་པ་ཝར་པི་ལེནཊ་ད་ལྟོ་ཅིག་འགོ་བཙུགས་དོ་ལགས་གསེར་ཕུ་ལུ། མེ་ག་ཝཊ་17འབད་མི་ཅིག་ལགས། ད་ཨ་ནི་འདི་ཚུ་ལུ་འབད་བ་ཅིན་ཐད་ཀར་ང་བཅས་དཔལ་འབྱོར་ལུ་ལྷན་ཐབས་སྦོམ་སྦེ་ར་འབྱུང་ཚུགས་པའི་གི་འོས་འབབ་འདུག་ཟེར་ཞིནམ་ད་འདི་ནང་ལུ་ང་བཅས་ཀྱིས་ཏེ་ལེགས་ཤོམ་སྦེ་ར་ལྟ་རྟོག་འབད་ཞིནམ་ད་འཛིན་སྐྱོང་འཐབ་དོ། འདི་དང་ཆ་སྟེ་སྦེ་ང་བཅས་ཀྱི་སྐྱིན་འགྲུལ་འཛིན་སྐྱོང་གི་བུ་ལོན་འཛིན་སྐྱོང་གི་སྲིད་བྱུས་འདི་ཏེ་སྔོན་མ་གནམ་ལོ་2016ལུ་བརྩམས་ཏེ་ཡོད་མི་འདི་འདི་བསྐྱར་བཟོ་འབད། འདི་ནང་ལུ་ང་བཅས་ཀྱིས་འཕྲི་སྣོན་འབད་ཞིནམ་ད་གནམ་ལོ་2023གྱི་བུ་ལོན་གྱི་འཛིན་སྐྱོང་སྲིད་བྱུས་ཅིག་ཏེ་ང་བཅས་ཀྱིས་ད་ལྟོ་འཕྲལ་ཁམས་ཅིག་ཁར་ལྷན་རྒྱས་གཞུང་ཚོགས་ཁ་ཐུག་ལས་ཆ་འཇོག་གྲུབ་ཅི་ཟེར་ཞུ་ནི་ལགས། ལགས་ལགས། ད་ལོག་ཅིག་ཁ་ལས་ང་ར་གི་ཁ་ཐུག་ལས་མི་རྗེ་དངུལ་རྩིས་བློན་པོ་ལུ་བུ་ལོན་གྱི་ཚ་གྱང་ཅིག་ག་དེ་སྦེ་བཞེས་དོ་ཟེརཝ་ད་ཚ་གྱང་འདི་བཞེས་དགོ། དེ་འབདཝ་ད་ཐབས་ལམ་ཡང་རྣམ་པ་སྣ་ཚོགས་ཡོད་པའི་ལོ་རྒྱུས་སྦེ་གསུངས་ཏེ་ཟེར། ད་ལོག་ཅིག་ཁ་ལས་ང་བཅས་ར་གཞུང་གི་གནས་ཡུན་དང་པ་ལས་གཉིས་པ་མཐོ་སུ་ཅིག་གཉིས་པ་ལས་གསུམ་པ་མཐོ་སུ་ཅིག་སྦེ་འོངམ་ཨིན་པས་ཟེར། ད་རེས་མི་རྗེ་གིས་གསུངས་མི་འདི་དང་ང་ར་གིས་ཐོབ་མི་གཉིས་ད་མཐུན་ཏོག་ཏོ་སྦེ་འདུག་ལགས། ཡོདཔ་ཅིག་བུ་ལོན་གྱི་ཡར་སེང་འདི་ཨིནམ་འདྲཝ་ཅིག་འབད་བ་ཅིན་114དེ་ཅིག་གུ་ཟད། ནང་འཁོད་ཀྱི་འོང་འབབ་ལས་བལྟ་སོང་པ་ཅིན་ནང་འཁོད་ཀྱི་འོང་འབབ་འདི་མར་མར་འབདཝ་ད་ད་ཅི་ང་མི་རྗེ་དངུལ་རྩིས་བློན་པོ་ལུ་ཞུ་དོ་བཟུམ་སྦེ་བུ་ལོན་གྱི་ལག་ལེན་དང་འཛིན་སྐྱོང་ཅིག་ ཚུལ་དང་མཐུན་ཏོག་ཏོ་སྦེ་མ་འགྱོ་བའི་གི་བརྡ་མཚོན་ཅིག་འདི་ནང་སྟོནམ་ཨིན་པས་ཟེར། འདི་ལུ་མི་རྗེ་ལྡོག་ཕྱོགས་འགོ་ཁྲིདཔ་གིས་ག་ཅི་གསུང་ནི། མ་པ་ང་བཅས་བུ་ལོན་ཟེརཝ་ད་ལུ་ད་ངེས་ཏིག་ཁག་ཆེ་བའི་གི་ལོ་རྒྱུས་འདི་ག་དེ་སྦེ་སྨོ་ཟེར་བ་ཅིན་ད་བུ་ལོན་འདི་གིས་ང་བཅས་ར་མ་རྩ་གཞི་བཙུགས་འབད་དེ་གིས་སྦེ་ལགས། བུ་ལོན་ལེན་ཏེ་གིས་སྦེ་ཕར་ལས་འགུལ་ཅིག་ནང་བཙུགས་ཏེ་གིས་སྦེ་ད་འདི་ནང་ལས་ཁེ་སང་སྦོམ་ད་return on investment སླབ་མས་པ་ལགས། ཏེ་ཕར་ལས་ཁེ་སང་མངམ་ཐོབ་པ་ཅིན་ད་འདི་བཟུམ་ནང་འདི་ང་བཅས་ཀྱིས་ལེན་པ་འདི་ཁྱད་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དཔེ་འབད་བ་ཅིན་ད་རིས་ང་བཅས་ར་གི་བུ་ལོན་ཡོངས་བསྡོམས་ནང་ལས་ད་ཡོདཔ་ཅིག་ཐེར་འབུམ་167་འདི་ཅིག་ང་བཅས་ཀྱི་གློག་མེ་འཕྲུལ་ཁང་ནང་མས་པ་ལགས། ད་གློག་མེ་འཕྲུལ་ཁང་ནང་འབད་བ་ཅིན་ཏེ་ང་བཅས་ཀྱིས་ཏེ་གནམ་མེད་ས་མེད་བཏབ་མ་ཚུགས་པའི་གི་དཀའ་ངལ་ཧེ་མ་གི་གློག་མེ་འཕྲུལ་ཁང་ནང་ལུ་བཏབ་མ་བཏུབ་མེད་པ་ལགས། དཔེ་འབད་བ་ཅིན་ང་བཅས་ཀྱི་ཏཱ་ལ་གི་གློག་མེ་འཕྲུལ་ཁང་འདི་ཏེ་ལོ་བརྒྱད་ནང་ལུ་ཡོངས་སུ་རྫོགས་པ་སྦེ་ང་བཅས་ཀྱིས་བཏབ་ཚར་མས་ལགས། ཅིག་ཨ་ནི་སྦེ་ཞུ་ནི་ལགས། ད་ང་བཅས་ཀྱི་ཁ་ཐུག་ལས་ཚ་གྱང་འདི་ག་ཅི་སྨོ་ཟེར་བ་ཅིན་ད་ཨ་ནི་ངོ་མ་འདི་ར་ཨ་ནི་གློག་མེ་མེན་པའི་གི་བུ་ལོན་ཨིན་ཞུ་ནི་ལགས། ད་གློག་མེ་མེན་པའི་གི་བུ་ལོན་འདི་ག་དེམ་ཅིག་འདུག་ཟེར་བ་ཅིན་ད་རིས་བཟུམ་ཅིག་འབད་བ་ཅིན་ཡོདཔ་ཅིག་ཐེར་འབུམ་100་མ་ལངམ་ཅིག་མས་ལགས། ཐེར་འབུམ་99་ཏེ་ཡོདཔ་ཅིག་100་ལངམ་མ་ལངམ་ཅིག་འདུག་པ་ལགས། ད་ཨ་ནི་ནང་ལུ་ཡང་ཏེ་ཕྱི་ཁ་གི་གློག་མེ་མེན་པའི་གི་བུ་ལོན་ད་ང་བཅས་ར་ནང་འཁོད་ཀྱི་གློག་མེ་མེན་པའི་གི་བུ་ལོན་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚ་གྱང་འདི་ངོ་མ་འདི་ར་གློག་མེ་མེན་པའི་གི་བུ་ལོན་འདི་ཏེ་ལེན་ཏེ་འབདཝ་ད་ལུ་ད་ཕར་ཁེ་སང་ཡོད་པའི་གི་ཁེ་སང་བཟོ་ཚུགས་པའི་གི་ལགས། ཤུལ་ལས་ཨ་ནི་གི་ལས་འགུལ་ཐོག་ལས་ར་ཁོ་ར་གིས་ར་བཏབ་དགོ་པའི་བཏབ་ཚུགས་པའི་གི་ས་གོ་ནང་འགྱོ་དོ་ག་མི་འགྱོ་དོ་ག་ཟེར། ཏེ་དེ་སྦེ་མེན་པ་ཅིན་ཏེ་ཨ་ནཱ་ཏི་རུ་བཙུགས་སའི་གི་ས་གོ་ནང་ལས་ཁེ་སང་བཏོན་ཏེ་གིས་སྦེ་ཁོ་ར་གིས་ར་ཨ་ནི་ལས་འགུལ་འདི་གིས་ར་བཏབ་མ་ཚུགས་པ་ཅིན་ཏེ་ང་བཅས་ར་གི་ཁྲལ་གྱི་ཏི་རུ་ནང་ལས་མི་སེར་གྱི་ཁྲལ་གྱི་ཏི་རུ་ནང་ལས་བཏབ་དགོ་ཞུ་ནི་ལགས། ཚ་གྱང་འདི་ར་ཨ་ནི་ཞུ་ནི་ལགས། ད་ང་བཅས་ར་བུ་ལོན་འདི་ལེན་མ་དགོཔ་ཏེ་ཐབས་ཤེས་འདི་ལེ་ཤ་འདུག་ལགས། ཐབས་ཤེས་ལེ་ཤ་ཡོད་པའི་གི་གྲས་ལས་དང་པ་འདི་ར་ཅིག་ག་ཅི་འདུག་ང་བཞི་འདི་ཅིག་ཞུ་གེ་ལགས། གཅིག་འདི་ང་བཅས་ར་གི་ནང་འཁོད་ཀྱི་འབབ་ཁུངས་འདི་ཡར་སེང་བཏང་དགོ་ཡོད་པ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་བུ་ལོན་ལེན་དགོ་མི་འདི་ར་ཏེ་སྲིད་ཇུས་བསུབ་ནི་གི་དོན་ལས་ལེན་དོ་པ་ལགས། ནང་འཁོད་ཀྱི་འབབ་ཁུངས་ཀྱིས་རང་གི་ཏི་རུ་བདའ་མ་ཟུནམ་ད་ལུ་གཅིག་ལགས། ད་གཉིས་པ་འདི་ང་བཅས་ར་ད་ལས་འགུལ་འཆར་གཞི་གི་ལས་སྣ་ལགས་ལེ་ཤ་འབདཝ་ད་ལུ་ད་ལ་ལུ་ཅིག་ཨ་ནེ་སྦེ་བལྟཝ་ད་ལུ་ཐད་རི་བ་རི་ར་ཁག་ཆེ་ག་ཟེར་ཏེ་མནོཝ་མས་པ་ལགས། ད་ང་ཅིག་ད་རིས་ནཱ་ཅིག་ཞུ་གེ། ཏེ་ཨིན་ནི་འདི་བཅའ་ཁྲིམས་ང་བཅས་ནཱ་འཆར་གཞི་གྲུབ་ཅི་ལགས། ཏེ་རྒྱལ་ཡོངས་ངོ་རྟགས་ཀྱི་ལས་འགུལ་གྱི་བཅའ་ཁྲིམས་ཅིག་སྨོ་ལགས། ད་ཨ་ནི་ནང་ལུ་ར་ཡོདཔ་ཅིག་ད་རིས་ང་བཅས་ཏི་རུ་ཐེར་འབུམ་ཡོདཔ་ཅིག་ང་བཅས་ཐེར་འབུམ་མེན་པར་ས་ཡ་74་འདི་ཅིག་ཨ་ནཱ་འདུག་ལགས། ལགས། ཏེ་ང་བཅས་ཚོགས་ཁང་ནང་ལས་གསུང་གྲོས་གནང་ཡི། ཨ་ནི་འདི་ད་རིས་མ་འོངས་པ་ལུ་ཏེ་ཁག་ཆེ། རྒྱལ་ཡོངས་ཨང་གནས་ཀྱི་ལས་རིམ་འདི་ལགས། National Digital Identity། ལགས། ཏེ་དཔེ་སྦེ་ཞུ་ཡི་ལགས། ད་ཨ་ནི་ནང་ལུ་ད་རིས་ཏི་རུ་གནམ་མེད་ས་མེད་བཏངམ་མས་པ་ལགས། ད་ཨ་ནི་འདི་མ་འོངས་པ་ལུ་ཁག་ཆེ་སྟེ་འབད་དེ་འབད་རུང་ད་ལྟོ་ར་ང་བཅས་ཀྱིས་ཏི་རུ་མེད་པའི་གི་སྐབས་ལུ་ཏེ་ཨ་ནི་བཟུམ་གྱི་ལས་སྣ་འདི་ཚུ་ཨ་ཙི་ཅིག་ད་ལྟོ་ཤུལ་བཞག་པ་ཅིན་མཚམས་འཇོག་འབད་བཞག་པ་ཅིན་མི་འཐུས་ག་ཟེར། ཏེ་ཏི་རུ་ས་ཡ་74་འདི་ཨ་ནཱ་ལས་ཐོན་ནི་མས་པ་ལགས། ལགས། ཨ་ནེམ་ཅིག་ང་བཅས་སྐྱིན་འགྲུལ་ལེན་མ་དགོ་པས། ཏེ་ཐོན་ནི་མས་ཞུ་ནི་ལགས། ད་གསུམ་པ་འདི་རོགས་འཛམ་བུ་གླིང་ག་ཏེ་ར་འབད་དེ་འབད་རུང་རང་གི་ཆ་དངུལ་འདི་རང་གིས་མ་ལངམ་ད་ལུ་ག་ཏེ་ལས་བཏོནམ་སྨོ་ཟེར་བ་ཅིན་ཕྱི་གི་མ་རྩ་གཞི་བཙུགས་ལགས། ལགས། Foreign Direct Investment། ད་ཨ་ནི་འབདཝ་ད་ལུ་ཅིག་ང་བཅས་ཀྱི་ཏེ་ཧེ་མ་ང་བཅས་གཞུང་དང་པ་གི་སྐབས་ལུ་ཡང་ཏེ་ཉིནམ་འབད་རུང་ཡང་ཏེ་ཅིག་ཏེ་ཧེ་མ་ར་ང་བཅས་ཨ་ནི་ཕྱི་གི་མ་རྩ་གཞི་བཙུགས་འདི་ལུ་གཙོ་བཏོན་ཏེ་ར་ཡོད་པ་ལགས། ལགས། ཏེ་ད་རིས་བཟུམ་ཅིག་འབད་བ་ཅིན་ང་བཅས་ར་ཕྱི་གི་མ་རྩ་གཞི་བཙུགས་འདི་ཡང་ཨ་ཙི་ཅིག་ཏེ་ཕབ་སོ་ཅིག་ཡར་སོ་དོ་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ར་གི་ཏི་རུ་ཐོན་ས་གི་ཏེ་སྐྱིན་འགྲུལ་ལེན་མ་དགོ་པར་ཐབས་ཤེས་རྣམ་པ་སྣ་ཚོགས་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་ཚུ་ལུ་ང་བཅས་ཀྱིས་གཙོ་བཏོན་དགོཔ་ཁག་ཆེ་ཟེར་ཞུ་ནི། ལགས་ལགས། མི་རྗེ་དངུལ་རྩིས་བློན་པོ་ལུ་ཨ་ནི་ཅིག་ཞུ་དགོ་ནི་མས་ལགས། ང་བཅས་ད་རེས་ད་སྐྱིན་འགྲུལ་འདི་ཚུ་ལེན་སྨོ་ལགས། བུ་ལོན་འདི་ཚུ་ལེན་པའི་ཤུལ་མ་རྩ་གཞི་བཙུགས་ཏེ་སྒེར་སྡེ་ནང་ལུ་ཕན་རླབས་བྱུང་པ་ཅིན་སྒེར་སྡེ་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་འོང་དགོཔ་འདྲཝ་ཅིག་འབད་བ་ཅིན་ལྷན་ཐབས་འདི་བརྒྱ་ཆ་60་དང་70་གི་བར་ན་འབྱུང་དགོ་ཟེར། དཔལ་འབྱོར་གྱི་མཁས་མཆོག་དང་དངུལ་རྩིས་ཀྱི་མཁས་མཆོག་ཚུ་གིས་དེ་གསུངམ་ཨིན་པས་ཟེར། ད་རིས་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ནང་བལྟཝ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འདི་བརྒྱ་ཆ་40་དཔག་མ་ལངམ་ཅིག་ར་ཨིན་པས་ཟེར། བརྒྱ་ཆ་40་གི་འོག་ཅིག་དེ་གི་ནང་འཁོད་ནང་ར་ཨིན་པས་ཟེར། ཨ་ནི་འབདཝ་ད་ད་རེས་ཀྱི་འཆར་དངུལ་འདི་ནང་ཨིནམ་འདྲཝ་ཅིག་འབད་བ་ཅིན་སྒེར་སྡེ་གོང་འཕེལ་ལུ་གཙོ་རིམ་ཅིག་ག་དེ་སྦེ་སྒྲིག་སྟེ་ཡོད་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ། མ་པ་ཏེ་ཡར་ལས་བཀོ་སྟེ་ཞུ་རུང་མར་ལས་བཀོ་སྟེ་ཞུ་རུང་ཏེ་ཁག་ཆེ་མི་ཅིག་འདི་ག་ཅི་ཁག་ཆེ་བས་ཟེར་བ་ཅིན་ཏེ་དཔལ་འབྱོར་ལུ་འདི་ལུ་རག་ལས་པས་ཟེར་ལགས། དཔལ་འབྱོར་གྱི་གཞི་རྟེན་འདི་ར་སྒྲིང་སྒྲིང་ཡོདཔ་འདྲཝ་ཅིག་འབད་བ་ཅིན་དཔལ་འབྱོར་གྱི་སྒྲིག་བཀོད་འདི་ར་སྒྲིང་སྒྲིང་སྦེ་ཡོདཔ་འདྲཝ་ཅིག་འབད་བ་ཅིན་སྒེར་སྡེ་ཟེར་ནི་མེད། ཏེ་སྤྱིར་བཏང་ང་བཅས་འབྲུག་མི་ཆེ་འབྲིང་ཆུང་གསུམ་ཏེ་ཅ་ནམ་བཅོ་མི་འབད་རུང་ཅ་ནམ་བཟོ་མི་འབད་རུང་ཅ་ནམ་བཀྲམ་སྤེལ་འབད་མི་འབད་རུང་ནང་འདྲེན་རྐྱབ་མི་འབད་རུང་ཕྱིར་ཚོང་རྐྱབ་མི་འབད་རུང་ཏེ་དཔལ་འབྱོར་འདི་ར་ཏེ་ཤུགས་ཚད་དང་ལྡནམ་སྦེ་ཏེ་མཐར་ཕྱིན་སྦེ་སྒྲིང་སྒྲི་སྦེ་ཡར་འགྱོ་བ་ཅིན་ཏེ་སྒེར་སྡེ་གོང་འཕེལ་འདི་ངམ་ངམ་ཤུགས་ཀྱིས་ར་འདི་ནང་ལུ་ཐོན་འོང་ཟེར་ཞུ་ནི་ལགས། ད་འདི་དང་ཆ་སྟེ་སྦེ་ཅིག་ད་ཐད་ཀར་ང་བཅས་ད་མི་རྗེ་རྡོ་ཤུལ་བཀའ་ཁྲིཔ་ཀྱིས་ལན་འབད་ང་ཞུ་རྩ་དང་ཕུ་ལས་མེད་ལགས། ཏེ་ཁག་ཆེཝ་ཅིག་འདི་ད་མི་རྗེ་རྡོ་ཤུལ་བཀའ་ཁྲིཔ་ཁ་ཐུག་ལས་ད་ང་བཅས་ཀྱི་ནང་ལུ་ཟད་འགྲོ་མར་ཕབ་ཀྱི་སྐོར་ལས་ཅིག་གསུངས་དེས་པ་ལགས། ཏེ་འདི་ནང་ལུ་གསལ་ཆ་བཟུམ་ཅིག་སྦེ་མ་མཁྱེནམ་འདི་རྩ་དང་ཕུ་ལས་མེད། ད་རུང་ད་ལོ་ངོ་15་རིང་ཏེ་ཚོགས་ཁང་ནང་ལུ་ཕྱག་ཞུ། ཏེ་འདི་སྔོན་མ་ལྷན་རྒྱས་གཞུང་ཚོགས་ཀྱི་འཐུས་མི་ཅིག་སྦེ་ཕྱག་ཞུ་འབདཝ་ད་ག་དེམ་ཅིག་མཁྱེན་ཟེར་ཞུ་ནི། ད་ང་བཅས་ཕྱིའི་མ་རྩ་ཐད་ཀར་ཕྱིའི་མ་རྩ་གཞི་བཙུགས་འདི་ནཱ་འབད་ནི་གི་ཐད་དུ་ལྷོདཔ་ད་ལུ་ཏེ་མ་ཎི་བགྱང་པ་ཅིན་དུང་ཕྱུར་རེ་ཐོན་འོང་ཟེར་ཞུ་ནི་ལགས། དེ་འབདཝ་ད་མངོན་སུམ་སྦེ་ང་བཅས་ཀྱིས་ལག་ལེན་འདི་འཐབ་སྦེ་འབདཝ་ད་ལུ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་སྐྱིད་ཏོང་ཏོ་དགའ་ཏོག་ཏོ་སྐྱིད་ཏོང་ཏོ་ཡོད། སྲིད་བྱུས་ཀྱི་གཞི་རྩ་ག་ཅི་ར་འབད་དེ་འབད་ས་ཅིག་རུང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་བརྟེན་ཏེ་སྦེ་ཨིན། ད་གློག་མེ་ར་འབད་དེ་འབད་ས་ཅིག་རུང་འབོར་ཆེ་ཏོག་ཏོ་ང་བཅས་འབད་ས་ཡོད། གོང་ཚད་ཆུང་ཟེརཝ་ད་ལུ་ཏེ་ང་བཅས་ར་ཁ་གིས་སླབ་སོ་གིས་མ་ཐོབ་བཟུམ་ཅིག་སྦེ་ཡར་སོ་ཡི་ཟེར་ཞུ་ནི་ལགས། གློག་མེ་འབད་བ་ཅིན་ད་ལྟོ་ང་བཅས་ཀྱི་གློག་མེ་ཐོན་ཚད་འདི་མེ་ག་ཝཊ་2334་བརྒལ་མེད་ལགས། ལགས། གནམ་དགུན་བཟུམ་མའི་སྒོ་ལས་ཏེ་ང་བཅས་གློག་མེ་མ་ལོང་བར་སྦེ་ན་ཧིང་འབད་བ་ཅིན་ཡུ་ནིཊ་300,050་འདི་མར་ཕྱི་ཁ་ལས་ནང་འདྲེན་འབདཝ་ད་ལུ་ཟད་འགྲོ་འདི་ཐེར་འབུམ་གཅིག་དང་ཚེག་དྲུག་འདི་ཟླཝ་གསུམ་གྱི་རིང་ལུ་ར་ཕྱི་ཁ་ལས་གློག་མེ་ཉོ་དགོཔ་བྱུང་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཁྱད་ཆོས་ག་ཅི་ལས་བརྟེན་ཁྱད་ཆོས་ལྡནམ་འདུག་ག་ཟེར་ང་བཅས་ལུ་ང་བཅས་སྤྱིར་བཏང་གི་ཧ་གོ་དགོ་མི་འདི་ཨིན་ན། ང་བཅས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ལྡན་མི་གི་རྒྱལ་ཁབ་ཨིན། དགའ་ཏོག་ཏོ་སྐྱིད་ཏོག་ཏོ་ཡོད། བཙོག་རླུང་འདི་རྩ་དང་ཕུ་ལས་མེད། སྔོ་ལྗང་དང་ལྡན་མི་རྒྱལ་ཁབ་ཨིན། ཏེ་འདི་རྐྱངམ་གཅིག་གིས་ང་བཅས་ཀྱི་ཕྱིའི་ཐད་ཀར་མ་རྩ་གཞི་བཙུགས་ནང་འབོ་ནི་གི་དོན་ལུ་ཁེ་ཕན་མི་འབྱུང་པས་ཟེར་ཞུ་ནི་ལགས། དཔེ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ད་ལྟོ་ཕྱིའི་ཐད་ཀར་མ་རྩ་གཞི་བཙུགས་འདི་ཡོངས་བསྡོམས་ཡོདཔ་ཅིག་104་དེ་ཅིག་འདུག། འདི་གི་མ་རྩ་གཞི་བཙུགས་ཡོངས་བསྡོམས་འདི་འབད་བ་ཅིན་ས་ཡ་4200་ལྷག་ཙམ་ཅིག་མས་ཟེར་ཞུ་ནི་ལགས། འདི་ནང་ལས་བརྒྱ་ཆ་90་འདི་ག་ར་ང་བཅས་ཀྱི་མགྲོན་སྐྱོང་དང་ག་ཅི་ལོ་ཟ་ཁང་གི་ནང་ཨིན་པས་ཟེར་ཞུ་ནི་ལགས། ཧོསི་པི་ཊ་ལི་ཊི་ཨིན་ཌསི་ཊི་རི། འདི་ནང་དོན་གཉིས་ལས་གཉིས་པ་འདི་འབད་དེ་འབད་བ་ཅིན་ཏེ་ང་བཅས་ཀྱི་གློག་རིག་ཡོངས་འབྲེལ་གྱི་ནང་ལུ་ICT སེཀ་ཊར་ནང་ཨིན་པས་ཟེར། འདི་ཚུ་མཐར་ཕྱིནམ་ཅིག་སྦེ་འགྱོ་མ་བཏུབ་ཟེར་ཞུ་ནི་ལགས། ད་འདི་དང་ཆ་སྟེ་སྦེ་སོ་ནམ་གྱི་ལས་སྡེ་ནང་ལུ་ཅིག་བཙུགས་ཅི་ལགས། ང་བཅས་མའུན་ཊེན་ཧེ་ཟལ་ནཊ་འདི་རུང་མི་རྗེ་རྡོ་ཤུལ་བཀའ་ཁྲིཔ་ཁོ་ར་གིས་ག་དེམ་ཅིག་མཁྱེན། གཞུང་དང་པ་གི་སྐབས་སུ་དམིགས་པ་ལེགས་ཤོམ་སྦེ་མི་སེར་སོ་ནམ་པ་ལུ་ཕན་ཐོགས་ནི་གི་དོན་ལུ། དེ་འབདཝ་ད་ལུ་ད་ལྟོ་ནད་ཡམས་ཀྱི་སྐབས་སུ་འབད་བའི་སྒོ་ལས་མའུན་ཊེན་ཧེ་ཟལ་ནཊ་འདི་གིས་ཏེ་མཐར་ཕྱིནམ་ཅིག་སྦེ་མཐའ་མ་འཁྱོལ་འབད་བའི་སྒོ་ལས་ཕྱིའི་ཐད་ཀར་མ་རྩ་གཞི་བཙུགས་འདི་གིས་ཏེ་འདི་གིས་ཐད་ཀར་ང་བཅས་རྒྱལ་ཁབ་ལུ་ཕན་མ་ཐོགས་ཟེར། མ་ཐོགས་མི་འདི་སྲིད་བྱུས་འདི་ལས་འཛོལཝ་ཨིན་པས་ག་ཟེར་བ་ཅིན་དེ་སྦེ་མ་མཇལ་ལགས། ཁག་ཆེཝ་ཅིག་འདི་ད་རུང་འདི་ནང་ལུ་ལཱ་འབདཝ་ད་ལུ་ཏེ་ང་བཅས་ར་གི་ཁྱད་ཚད་དང་ལྡན་པའི་གི་ཏེ་འོས་འབབ་ཅིག་ཏེ་མ་པ་གཞུང་རྒྱལ་ཁབ་ཀྱི་ཁ་ཐུག་ལས་ག་དེ་དྲག་དྲག་ཅིག་གུ་ཡངས་ཏོག་ཏོ་སྦེ་ཕུལ་ཏེ་ཕུལཝ་དང་ཆ་སྟེ་སྦེ་ད་རུང་ཕྱིའི་ཐད་ཀར་མ་རྩ་གཞི་བཙུགས་ཀྱི་ཏེ་ནང་ལུ་འོས་འབབ་ག་ཅི་ཡོདཔ་ཨིན་ན་མེདཔ་ག་ཅི་ཨིན་ན་ཨ་ནི་ཚུ་ལེགས་ཤོམ་སྦེ་བསྐྱར་ཞིབ་ཅིག་ཏེ་འབད་ཡི་ག་ཟེར་གྱི་དོགས་པ་ཡང་ཅིག་བཟུང་མས་ཟེར། ད་ཨ་ནི་འབདཝ་ད་ལུ་ཕྱིའི་ཐད་ཀར་མ་རྩ་གཞི་བཙུགས་འདི་ནཱ་འོང་ནི་གི་དོན་ལུ་འདི་བློ་སྟོབས་བཙུགས་ནི་གི་དོན་ལུ་གནམ་ལོ་2019་ལུ་ང་བཅས་ཁ་ཐུག་ལས་ཕྱིའི་ཐད་ཀར་མ་རྩ་གཞི་བཙུགས་ཀྱི་སྲིད་བྱུས་FDI པོ་ལི་སི་འདི་ལེགས་བཅོས་ཅིག་འབད་ཡི་ཟེར་ཞུ་ནི་ལགས། འདི་དང་ཆ་སྟེ་སྦེ་འཕྲལ་ཁམས་ཅིག་ཁར་ང་བཅས་ཀྱི་ད་ཕྱི་མི་ནང་བཅུད་ཀྱི་ཨི་མི་གི་རེ་ཤཱན་གྱི་ལོ་འདི་ཚུ་ང་བཅས་ག་དེ་དྲག་དྲག་ཡང་ཁོད་ཁོད་སྦེ་བཟོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཕྱིའི་ཐད་ཀར་མ་རྩ་གཞི་བཙུགས་འདི་ཏེ་རྩ་མ་འགེངས་དོ་མེད། ཏེ་མི་རྗེ་ཁོ་རའི་ཁ་ཐུག་ལས་ག་དེམ་ཅིག་མཁྱེན། དེ་འབདཝ་ད་ཐད་ཀར་ང་བཅས་ར་གི་ནང་ལུ་འགྱོ་བཏུབ་ག་ཅི་ཨིན་ན་འགྱོ་མ་བཏུབ་ག་ཅི་ཨིན་ན་ང་བཅས་ད་རུང་རྒྱལ་ཁབ་སྟབས་བདེ་ཏོག་ཏོ་རྒྱ་མཚོ་གི་མཐའ་མ་ཡོད་པའི་གི་རྒྱལ་ཁབ་སྐྱེལ་འདྲེན་གྱི་ཐད་ལས་འབད་རུང་སྟབས་མ་བདེཝ་ཡོད་པའི་གི་རྒྱལ་ཁབ་ལེ་ཤ་ཅིག་ར་འདུག། འདི་ནང་ལུ་རུང་ཁྲལ་གྱི་གུ་ཡངས་ཀྱི་ཐད་ལས་འབད་རུང་སྟབས་བདེ་ཏོག་གི་ཐད་ལས་འབད་རུང་ཏེ་ག་ཡང་ཁེབ་ས་ཅིག་ཐོབ་པ་མནོ་སྟེ་སྦེ་ཚོང་རྐྱབ་མས། ད་ཨ་ནི་མཐར་ཐུག་སྦེ་འབདཝ་ད་ལུ་ཏེ་ང་བཅས་ཁ་གིས་སླབ་སོ་གིས་མ་ཐུབ་པར་སྦེ་འགྱོ་མི་འདི་ཏེ་རྒྱུ་མཚན་འདི་ལས་བརྟེན་ཏེ་ཡར་སོ་ཡི། རེ་འདུན་འདི་སྦོམ་སྦེ་ཡོད་ཟེར་ཞུ་ནི། ད་ད་ལྟོ་གི་རྩིས་ལོ་གི་འཆར་ལོ་རྩིས་ལོ་གི་ཏེ་འཆར་དངུལ་ང་བཅས་ཀྱིས་ད་ལྟོ་ནཱ་སྙན་ཞུ་ནང་ཕུལ་མི་འདི་ནང་ལུ་ཏེ་སྒེར་སྡེ་གོང་འཕེལ་གྱི་ཐད་དུ་སྦེ་ཞུ་དོ་ཅིག་སྦེ་འབད་བ་ཅིན་ཏེ་སྒེར་སྡེ་གོང་འཕེལ་ལུ་འདི་ལུ་འདི་ཏེ་ང་གིས་ད་ལྟོ་ནཱ་ཐད་ཀར་སྦེ་ཞུ་དོ་ཅིག་སྦེ་འབད་བ་ཅིན་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ཏེ་སྒེར་སྡེ་གོང་འཕེལ་གྱི་དོན་ལུ་ཨིན་མས། ཁྱོད་ལུ་ལྷན་ཐབས་ཨ་ནེམ་ཅིག་ཡོད་ཟེར་གྱི་འདི་གིས་འདི་ཡུན་བརྟན་སྦེ་ང་བཅས་ལུ་སྒེར་སྡེ་གོང་འཕེལ་ནང་ལུ་ཕན་ཐོགས་ཚུགས་ག་ཟེར། ཁག་ཆེ་མི་ཅིག་སྒེར་སྡེ་གོང་འཕེལ་གྱི་དོན་ལུ་ཕན་ག་ཅི་ཐོགས་དགོ་པས་ཟེར་བ་ཅིན་ད་ལྟོ་སྒེར་སྡེ་གོང་འཕེལ་བ་ལྷག་སྦེ་འདི་ཡོད་པའི་ང་བཅས་ཀྱི་རྒྱལ་ཁབ་ནང་ཡོད་པའི་གི་སྒེར་སྡེ་འདི་ཚུ་ནད་ཡམས་ཀྱི་སྐབས་ལུ་བྱེམ་ཕོག་མི་འདི་ཚུ་ལོག་སྟེ་ར་ཁོང་ཡར་ལོང་སྟེ་སྦེ་སྔར་ག་ཨིནམ་སྦེ་ཏེ་ཁོང་ར་གིས་ཚོང་ཅིག་རྐྱབ་ནི་གི་འོས་འབབ་ཅིག་རི་ཀ་བ་རི་ནང་ལུ་གཙོ་བོ་བཏོན་དགོ་པས་ཟེར་ཞུ་ནི། ད་ཨ་ནཱ་ལུ་གཙོ་བོ་བཏོནམ་ད་ལུ་ཁོང་ལུ་གཞུང་གི་ཁ་ཐུག་ལས་ལྷན་ཐབས་ཀྱི་སྲིད་བྱུས་དང་ལྷན་ཐབས་ཀྱི་ཐབས་ལམ་འདི་ཚུ་ག་ཅི་ར་ཕུལ་དགོ་ཟེར་བ་ཅིན་ཏེ་ད་ལྟོ་ཕུལ་ཏེ་ར་ཡོད་ལགས། སྐྱིན་འགྲུལ་ཞུ་མི་ཡོད་པ་ཅིན་སྐྱིན་འགྲུལ་ཕར་འགྱངས་ལགས། ལགས། སྐྱིན་འགྲུལ་ཕར་འགྱངས་ལགས། ཏེ་སྔོན་མ་ང་བཅས་ར་གི་ཀོ་བིཌ་ཀྱི་དུས་ཚོད་ནང་ལུ་ནད་ཡམས་ཀྱི་དུས་ཚོད་ནང་ལུ་སྐྱེད་ཕོག་སྟེ་ཡོད་མི་འདི་འབད་བ་ཅིན་སྐྱེད་གུ་ལས་སྐྱེད་མ་ཕོག་པའི་གི་གནས་སྐབས་ཅིག་བཏོན་ཏེ་སྦེ་ང་བཅས་ཀྱིས་དེ་སྦེ་ཕུལ་ཏེ་སྦེ་ཡོད་ཟེར་ལགས། འདི་དང་བསྟུན་ཏེ་སྦེ་སྐྱིན་འགྲུལ་འདི་དུས་ཚོད་ཁར་ལོག་བཏབ་ཚུགསཔ་རང་གི་ནང་ཏི་རུ་ཡོདཔ་འདྲཝ་ཅིག་འབད་བ་ཅིན་སྔོན་མ་གི་སྐྱེད་གུ་ལས་བརྒྱ་ཆ་1་དང་2་མར་ཕབ་ཐོབ་ཟེར་ཏེ་ཨ་ནི་ཚུ་ང་བཅས་ཀྱིས་སྲིད་བྱུས་འདྲ་མིན་སྣ་ཚོགས་སྦེ་བཏོན་ཏེ་ཡོད་ཟེར། ཁྲལ་གྱི་ཐད་ལས་འབད་དེ་འབད་ས་ཅིག་རུང་ ཁྲལ་འདི་བཏབ་ལག་སྤྲོད་སྦེ་བཏབ་ཅིག་སྦེ་བཏབ་མི་ཚུགས་པས། ཝའི་ང་ལུ་ལོ་གཅིག་གི་ཁྲལ་འདི་ཨ་ཙི་མང་ར་མང་མས། ཏེ་མ་པ་ཕོག་ཐངས་ཕོག་ངེས་ཏིག་ཕོག་མི་འདི་ཏེ་གྱངས་ཁ་ཨ་ནེམ་ཅིག་ཨིན་པས། དེ་འབདཝ་ད་བཏབ་ད་ལུ་ཏེ་དུམ་གྲ་ཅིག་བཏབ་ཅིག་སྦེ་མེན་པར་ཞིནམ་ད་ཨིནསི་ཊོལ་མེནཊ་སྦེ་རྩ་རུ་ནོར་སྦེ་ཨ་ཙི་རེ་བཏབ་པ་ཅིན་མི་བཏུབ་ག་ཟེརཝ་ད་འདི་གི་ཁེ་ཕན་ཅིག་ང་བཅས་ཀྱིས་གུ་ཡངས་ཏོག་ཏོ་སྦེ་ཏེ་ང་བཅས་ཁྲལ་བཏབ་མི་འདི་ཚུ་ལུ་ཕུལ་ཏེ་སྦེ་ཏེ་ག་དེ་དྲག་དྲག་ཅིག་མི་དབང་མངའ་བདག་རིན་པོ་ཆེ་གི་ལྷན་ཐབས་ཀྱི་ཏེ་སྐྱིད་སྡུག་འདི་ཚུ་མ་བརྩི་བར་ཞིནམ་ད་སྐྱབས་མགོན་གྱི་སྐྱིད་སྡུག་འདི་ཚུ་མ་བརྩི་བར་ཞིནམ་ད་ཏེ་འདི་ནང་ལུ་གཞུང་གི་ཁ་ཐུག་ལས་སྲིད་བྱུས་འདྲ་མིན་སྣ་ཚོགས་བཏོན་ཏེ་སྦེ་ར་ཏེ་ཕྱག་ཞུ་སྟེ་སྦེ་ཡོད་ཡོད་ཟེར། ཏེ་ད་ལྟོ་གི་གནས་ཚད་ཁར་འབད་བ་ཅིན་སྒེར་སྡེ་གོང་འཕེལ་གཏོང་དགོཔ་འདྲཝ་ཅིག་སྒེར་སྡེ་ལུ་ཐད་ཀར་སྦེ་ང་བཅས་ཀྱིས་ཏེ་གཙོ་བོ་བཏོན་ཏེ་སྦེ་ཁོང་གི་ལག་པར་ཤེད་ཡར་སློང་དགོཔ་འདྲཝ་ཅིག་འབད་བ་ཅིན་ཏེ་ཁོང་ལུ་སྔོན་མ་སྐྱིན་འགྲུལ་ཞུ་མི་འདི་གིས་སྦེ་གཞན་ཅིག་ཕོག་ནི་མེདཔ་ཅིག་ལགས། ཁོང་སྐྱིན་འགྲུལ་ཞུ་མི་འདི་སྐྱིན་འགྲུལ་ལོག་བཏབ་མ་ཚུགསཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བྱིན་མི་དང་སྐྱིན་འགྲུལ་ཡར་བཏབ་མི་གི་བར་ན་ལུ་ཏེ་ཐང་ཐུག་ཤོར་མ་ག་ཅི་ལོ་ཁྲིམས་ཀྱི་འདུན་སར་བཅར་མ་དགོཔ་ཅིག་ཏེ་ག་དེ་དྲག་དྲག་ལྷན་ཐབས་ཅིག་ང་བཅས་ཁ་ཐུག་ལས་འབད་དགོཔ་ཡོད་ཡོད་ཟེར། མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་འདི་མས། གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་སྲིད་བྱུས་རྣམ་གྲངས་ད་ལུ་འདི་ལྟ་བཏུབ་སྦེ་ང་བཅས་ཀྱིས་ཕྱག་ཞུ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ལུ་ད་ལྟོ་གི་གནས་སྟངས་ནང་ལུ་འདི་ང་བཅས་ཀྱི་འཆར་དངུལ་གྱི་ནང་ལུ་བཀོད་དེ་ཡོད་མི་འདི་འཆར་དངུལ་ཡོངས་བསྡོམས་ཀྱི་གསར་སྒྲུབ་ཀྱི་འབད་བ་ཅིན་ཐེར་འབུམ་29.3་ཨིན། ལགས། ཐེར་འབུམ་29.3་ནང་ལས་ཏེ་ག་ཅི་དང་ག་ཅི་ཡོདཔ་སྨོ་ཟེར་བ་ཅིན་ལས་སྣ་འདི་འཕྲོ་མཐུད་འབད་དགོ་པའི་ལས་སྣ་འབད་རུང་གསརཔ་འབད་རུང་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་མཇུག་མཐའ་མཇུག་ལུ་དངུལ་འགྱོ་ས་འདི་མར་སྒེར་སྡེ་གི་ལག་པར་ཨིན་ཟེར་ཞུ་ནི། ལགས། དངུལ་འགྱོ་ས་འདི་སྒེར་སྡེ་ལག་པར་ཨིན། ཏེ་གཞུང་གི་ཁ་ཐུག་འཆར་དངུལ་འདི་མ་ཕུལཝ་འདྲཝ་ཅིག་སྦེ་འཆར་དངུལ་མེད། ཏེ་ང་བཅས་ནཱ་རྒྱུན་སྐྱོང་གི་ནང་འཁོད་ཀྱི་འོང་འབབ་འདི་ཚད་ཅིག་གི་མིན་འདུག། འདི་རྒྱུན་སྐྱོང་གི་ཟད་འགྲོ་གཏོང་དགོ་པས། ད་འཆར་དངུལ་ཐེབས་ག་ཏེ་ལས་ཕུལ་ནི་ཟེར་བ་ཅིན་ཏེ་སྒེར་སྡེ་ག་ཡི་ཏེ་ང་བཅས་ར་ཏེ་ཆ་ལག་མེད་པར་སྦེ་ཏེ་ཚོང་འདི་འཕྲོ་མཐུད་རྐྱབ་མ་ཚུགས་པའི་གི་གནས་སྐབས་གཞི་ཅིག་ལུ་འགྱོ་ནི་མས། ཨ་ནི་འབདཝ་ད་ལུ་སྤྱིར་བཏང་ང་གིས་འཆར་དངུལ་གྱི་སྙན་ཞུ་འཆར་དངུལ་གྱི་སྙན་ཞུ་དང་འཆར་དངུལ་གྱི་དཔྱད་ཡིག་ནང་ཕུལ་མི་འདི་ནང་ལས་ཏེ་གསར་སྒྲུབ་ཀྱི་མ་དངུལ་ག་དེམ་ཅིག་ཡོད། དོན་མཐར་ཐུག་འགྱོ་ས་འདི་ང་བཅས་དཔལ་འབྱོར་ནང་ཨིན། དཔལ་འབྱོར་ཟེརཝ་ད་ག་སྨོ། དཔལ་འབྱོར་གྱི་འཕྲུལ་ཨམ་བྱིན་མི་འདི་སྒེར་སྡེ་ཨིན་ཟེར་ཞུ་ནི་ཨིན། ལགས་ལགས། ད་མི་རྗེ་དངུལ་རྩིས་བློན་པོ་གི་ཁ་ཐུག་ལས་དཔལ་འབྱོར་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་སྒྲིང་སྒྲིང་ཐལ་དགོ་པ་ཅིན་སྒེར་སྡེ་འདི་གཙོ་རིམ་ཅན་ཅིག་སྦེ་ར་གསུངམ་ཨིན་པས་ཟེར། ད་རེས་སྒེར་སྡེ་གི་ཁ་ཐུག་ལས་ལོ་རྒྱུས་ཚུ་ཉན། དེ་ལས་སྒེར་སྡེ་དང་སྒེར་སྡེ་གི་ནང་ལཱ་འབད་མི་ཚུ་དང་འབྲེལ་བ་རེ་འཐབ་པའི་གི་སྐབས་ལུ་ཁོང་ལུ་སྲིད་བྱུས་དང་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགས་པའི་གི་དཀའ་ངལ་ཡོད་པའི་གི་ལོ་རྒྱུས་བཤདཔ་ཨིན་པས་ཟེར། ཨིན་རུང་ད་ལྟོ་ང་བཅས་ར་ད་རེས་ཀྱི་འཆར་དངུལ་འདི་གུ་ར་འོང་དགོ་ནི་མས་ཟེར། ད་རེས་ཀྱི་འཆར་དངུལ་ལས་ཨིནམ་བཟུམ་ཅིག་འབད་བ་ཅིན་ལྡོག་ཕྱོགས་ཀྱི་ཁ་ཐུག་ལས་སྒེར་སྡེ་གོང་འཕེལ་བཏང་ནི་ལུ་དེ་གི་ལྷན་ཐབས་ཅིག་འབྱུང་ཚུགས་པའི་གི་འོས་འབབ་ཅིག་དང་ཐབས་ལམ་ཅིག་ག་ཅི་གཟིགས་ཅི་ཟེར་ལགས། ལགས། ད་ང་བཅས་ཀྱིས་ཞུ་མི་འདི་ལགས། ད་སྒེར་སྡེ་ལུ་ཐད་ཀར་དུ་ཏི་རུ་སྤྲོད་དགོ་ཟེར་འཆར་དངུལ་བགོ་བཀྲམ་འབད་དེ་འབད་དགོ་ཟེར་མེན་པ་ལགས། ལགས། ད་ད་ལྟོ་ང་བཅས་ཀྱི་འཆར་དངུལ་ནང་ལུ་ད་ལྷན་ཁག་ལས་སྡེ་ཚོགས་སྡེ་སོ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 ་ནང་ལུ་ཏེ་འཆར་དངུལ་བགོ་བཀྲམ་འབད་དེ་འདུག་པ། ད་གཞུང་གི་རེ་བ་འདི་ཏེ་ཨ་ནཱ་ལས་བརྟེན་ཏེ་གིས་སྦེ་ངམ་ངམ་ཤུགས་ཀྱིས་སྦེ་ཏེ་ལཱ་གཡོག་གི་གོ་སྐབས་ཐོན་འོང་ཟེར། སྒེར་སྡེ་ནང་ལུ་ཕན་བདེ་འོང་ཟེར་གྱི། ལགས། ཏེ་ཡིབ་ཅིག་རེ་ཆ་བཟུམ་ཅིག་མས་པ་ལགས། ཏེ་ཨ་ནི་འབདཝ་ད་ལུ་ཕར་ཐད་ཀར་དུ་ཏེ་འདི་ཏེ་ང་བཅས་ཀྱི་འཆར་དངུལ་བཏང་མི་དང་ཕ་གི་སྒེར་སྡེ་ལཱ་གཡོག་འདི་ཏེ་ལེགས་ཤོམ་སྦེ་སྲིད་བྱུས་མཐུན་འགྲིག་ཏེ་འབད་འབདཝ་ཅིག་ག་ནི་ཡང་མིན་འདུག་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ད་འདི་གིས་ཏེ་རེ་ཆ་བསྐྱེད་དེ་སྡོདཔ་གིས་ཕར་ལས་གྲུབ་འབྲས་འདི་འབྱུང་ག་ཟེར་བ་ཅིན་དོགས་པ་སྦོམ་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་སྒེར་སྡེ་ནང་ལུ་ཆ་རོགས་འབད་དགོཔ་འདི་ག་ཅི་སྨོ་ཟེར་བ་ཅིན་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་ཏེ་མ་པ་བཅུད་བསྡུས་ཏེ་ཞུ་བ་ཅིན་གཉིས་ར་ཨིན་ཞུ་ནི་ལགས། སྲིད་བྱུས་ཀྱི་ཐོག་ལས་ཏེ་ཁྲིམས་དང་སྒྲིག་གཞི་གི་ཐོག་ལས། ལགས། ད་ཨིང་སྐད་ནང་འབད་བ་ཅིན་through policies and regulatory framework ཨིན་མས་པ་ལགས། Regulatory means ང་བཅས་ཀྱི་ཏེ་ཁྲིམས་ཀྱི་ཐོག་ལས་སྦེ་ཏེ་ཕར་ཚོང་འབད་ནི་ནང་ལུ་སྟབས་བདེ་ཏོག་ཏོ། དེ་ལས་སེམས་ཤུགས་བསྐྱེད་ཚུགསཔ། ཏེ་ཨ་ནི་གི་ཐོག་ལས་སྦེ་ཏེ་ལགས། གཅིག་འདི་སྲིད་བྱུས་ཀྱི་ཐོག་ལས་སྦེ་ཨ་ནི་འབད་དགོཔ་འདི་ཁག་ཆེཝ་ཨ་ནི་ཨིན་པས་ཟེར་ཞུ་ནི་ལགས། ད་ཨ་ནི་ནང་ལུ་ང་བཅས་ཀྱིས་ལོ་བཅུད་བསྡུས་ཏེ་ཞུ་དགོཔ་ཅིག་འབད་བ་ཅིན་ད་ང་བཅས་ཀྱི་ད་ལས་ཕར་གྱི་དཔལ་འབྱོར་གྱི་དམིགས་པ་འདི་ག་དེ་སྦེ་འདུག་ཟེར་བ་ཅིན་གནམ་ལོ་2022ནང་ལུ་འབད་བ་ཅིན་ང་བཅས་ར་གི་ནང་འཁོད་ཀྱི་ཐོན་སྐྱེད་ཡོངས་འབོར་འདི་ལགས། ལགས། ཇི་ཌི་པི་འདི་2.5་ཐེར་འབུམ་2.5་དེ་ཅིག་མས་པ་ལགས། ད་གནམ་ལོ་2029་ད་ལོ་ལྔ་གི་རྒྱབ་ཁ་ལས་ཏེ་ཐེར་འབུམ་5་དེ་ཅིག་ལྷོད་དགོཔ་ཨིན་པས། དེ་ལས་གནམ་ལོ་2034ནང་ལུ་ཏེ་ཐེར་འབུམ་10་དེ་ཅིག་ལྷོད་དགོཔ་ཨིན་མས་པ་ལགས། ང་བཅས་ནང་འཁོད་ཀྱི་ཐོན་སྐྱེད་ཀྱི་ཡོངས་འབོར་འདི་ལགས། ཏེ་ཨ་ནི་ལས་བརྟེན་ཏེ་གིས་སྦེ་མི་རེ་རེ་གི་འོང་འབབ་འདི་ཏེ་ཡར་སེང་འགྱོ་དགོཔ་ཨིན་མས་པ། ད་ཨ་ནི་འདི་གྲུབ་འབྲས་འབྱུང་དགོཔ་འདྲཝ་ཅིག་འབད་བ་ཅིན་ཏེ་གཞུང་གིས་ཟད་འགྲོ་བཏང་སྟེ་གིས་སྦེ་མ་པ་ལས་ར་འགྱོ་མི་ཚུགས་ཟེར། ལགས། སོ་དེ་ར་ཏེ་ཕར་སྒེར་སྡེ་ལུ་མ་རྩ་ཞུ་ཚུགས་པས། སྒེར་སྡེ་ལུ་སྲིད་བྱུས་ཀྱི་ཐོག་ལས་ཏེ་ཁྲིམས་ཀྱི་ཐོག་ལས་ཏེ་སྒྲིག་གཞི་གི་ཐོག་ལས་ཏེ་ཁོང་གི་ཚོང་འདི་ཚུ་ལེགས་ཤོམ་སྦེ་རྐྱབ་ཚུགས། བདེ་ཏོག་ཏོ་རྐྱབ་ཚུགས། ག་ཅི་ར་འབད་དེ་འབད་རུང་ཨ་ནི་གི་གྲོགས་རམ་གྱི་ཐོག་ལས་སྦེ་འབད་ཞིནམ་ལས་ ཏེ་ཁོ་ར་སྒེར་སྡེ་འདི་རང་བཞིན་གྱིས་ཁོ་ར་གོང་འཕེལ་བཏང་། ཨ་ནཱ་ལས་བརྟེན་ཏེ་གིས་སྦེ་ཏེ་སྒེར་སྡེ་གི་འབབ་ཁུངས་ཡར་སེང་སྦེ་ཨ་ནི་གི་ཐོག་ལས་སྦེ་ཏེ་སྒེར་སྡེ་གི་ནང་ལས་ཏེ་ཁྲལ་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་བཟོ་ཚུགསཔ་སྦེ་ཏེ་དེ་སྦེ་བཟོ་དགོ་པས་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ང་བཅས་ར་ལོ་ག་ཏེ་ལས་བཀོ་སྟེ་སླབ་སྟེ་འབད་དེ་འབད་རུང་ཏེ་ང་བཅས་ཀྱི་དམིགས་པ་བསྐྱེད་ས་འདི་འདི་ཨིན་པས། ཏེ་ད་ཅི་ད་ལྟོ་ང་ཞུ་དོ་བཟུམ་སྦེ་ལགས། ང་བཅས་ར་གི་ནང་འཁོད་ཀྱི་ཐོན་སྐྱེད་ཀྱི་ཡོང་འབབ་མི་རེ་རེ་གི་འོང་འབབ་འདི་ཏེ་གནམ་ལོ་2034ནང་ལུ་ཡར་རྒྱས་འགྱོ་འགྱོཝ་གི་རྒྱལ་ཁབ་འབབ་ཁུངས་ཆེ་བ་གི་རྒྱལ་ཁབ་ཀྱི་གནས་ཚད་ནང་ལྷོད་དགོཔ་ཨིན་པས་ལགས། ལགས། ཏེ་ཨ་ནི་ནང་འགྱོ་དགོ་པ་ཅིན་ལམ་གཞན་མི་ཡོད་ར་མེད་ཞུ་ནི་ལགས། ལགས། ལམ་གཞན་མི་འདི་སྒེར་སྡེ་ལུ་བརྟེན་ཏེ་ར་འགྱོ་དགོ། སྒེར་སྡེ་ལུ་བརྟེན་ཏེ་འགྱོ་དགོ་པ་ཅིན་སྒེར་སྡེ་ལུ་དགོཔ་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་ལགས། སྲིད་བྱུས་དང་སྒྲིག་གཞི་དེ་ལས་དེ་བཟུམ་སྦེ་ཕྱི་གི་མ་རྩ་གཞི་བཙུགས། ཏེ་ཧེ་མ་གི་ང་བཅས་ཀྱི་ཕྱི་གི་མ་རྩ་གཞི་བཙུགས་ལེ་ཤ་འབད་ཡི་ལགས། ཏེ་དཔེ་འབད་བ་ཅིན་ད་ང་གཞུང་དང་པ་གི་ནང་ལུ་ཕྱི་ལྟེབ་རྐྱབ་སྟེ་ཡང་ཞུཝ་མེན། དཔེ་འབད་བ་ཅིན་ང་བཅས་ནང་ལུ་བེངཀ་གསརཔ་གཉིས་ཅིག་བཙུགས་ཡི་སྨོ་ལགས། དེ་ལས་ང་བཅས་ར་ནཱ་ལྟ་བཤལ་གྱི་ནང་ལུ་གནམ་མེད་ས་མེད་ཀྱི་ཏེ་ཅིག་ནཱ་བློན་པོ་གིས་ཞུ་དོ་བཟུམ་སྦེ་མགྲོན་སྐྱོང་ནང་ལུ་ལགས། ལགས། ཧོསི་པི་ཊ་ལི་ཊི་ཨེནཌ་ང་བཅས་ཧོ་ཊེལ་དང་ཨ་ནི་ཚུ་ནང་ལུ་ཏེ་5 སི་ཊར་ཧོ་ཊེལ་འདི་ཚུ་ཏེ་3 སི་ཊར་4 སི་ཊར་འདི་ཚུ་མང་ཤོས་འདི་ང་ཚུ་བཟུམ་སྦེ་ལགས། ཨ་ནི་ཚུ་མང་ཤོས་ར་ང་བཅས་ར་གི་ཕྱི་གི་མ་རྩ་གི་ཐོག་ལས་སྦེ། ཏེ་གཞན་འདི་ཚུ་ག་ར་ལེགས་ཤོམ་སྦེ་འགྱོ་སྟེ་ཏེ་ལྟ་བཤལ་གྱི་ལས་སྡེ་འདི་ལགས། དེ་འབདཝ་ད་ལུ་ང་བཅས་ར་ནད་ཡམས་འདི་ཐོན་འདི་གིས་གནོདཔ་ཅིག་རྐྱབ་ཅི། དེ་ལས་ང་བཅས་ཀྱི་ནད་ཡམས་ཀྱི་མཇུག་ལས་ཏེ་ལྟ་བཤལ་གྱི་སྲིད་བྱུས་འདི་ཏེ་ང་བཅས་ཀྱིས་མནོ་དོ་བཟུམ་སྦེ་འགྱོ་མ་ཚུགས་ཟེར་ཞུ་ནི་ལགས། ལགས། ད་ཨ་ནི་འབད་ནི་འདི་གིས་གཞན་འདི་འདི་ཚུ་གྲུབ་འབྲས་མ་ཐོནམ་ར་འདི་མེན་ཟེར་ཞུ་ནི། ཨ་ནི་ཕྱི་གི་མ་རྩ་གཞི་བཙུགས་ཀྱི་གྲུབ་འབྲས་མ་ཐོནམ་ར་འདི་མེན་ཟེར་ཞུ་ནི་ལགས། ཨ་ནི་ཅིག་ད་ལོག་སྟེ་ར་ང་བཅས་ཀྱི་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི་ཨ་ནི་ནང་ལུ། ལགས་ལགས། ད་མི་རྗེ་ལྡོག་ཕྱོགས་འགོ་ཁྲིདཔ་ལུ་གོ་སྐབས་ལོག་འཕྲོ་མཐུད་དེ་གིས་སྦེ་ཕུལ་མི་ཚུགས་ནི་མས། མི་རྗེ་དངུལ་རྩིས་བློན་པོ་ལས་སྦེ་མཇུག་བསྡུ་གེ་ཟེར་ལགས། ད་རེས་གཞུང་གི་གནས་ཡུན་མཇུག་བསྡུ་རན་འཆར་གཞི་12པའི་གི་འཆར་ལོ་ཡང་མཇུག་ཅིག་འབདཝ་ད་དེ་གི་རེ་བ་སྦོམ་ཅིག་ག་ཅི་བསྐྱེད་དོ་ག་སྐར་མ་1་གོ་སྐབས་ཕུལ་གེ། ད་ང་རའི་ཁ་ཐུག་ལས་རེ་བ་ཟེར་སླབ་སྟེ་འབད་དེ་འབད་ས་ཅིག་རུང་ད་ད་ལྟོ་སྤྱིར་བཏང་གི་ང་བཅས་ཀྱི་ནད་ཡམས་ལུ་རྐྱངམ་ཅིག་སྦེ་ཁ་བཀལ་སྡོད་ནུག་ག་ཟེར། ལོ་གཉིས་དང་ཟླཝ་དྲུག་འདི་ནད་ཡམས་ཀྱི་ཏེ་གདོང་ལེན་འབད་དེ་ར་རྫོགས་སོང་ནུག། ལོ་གཉིས་དང་ཟླཝ་དྲུག་འདི་ཁ་བ་རི་བ་སྦེ་ཏེ་འདི་ནང་ལུ་གནམ་ལོ་2019དང་ད་རེས་རྩིས་རྐྱབ་ད་ལུ་ལོ་གཉིས་ལྷག་ཙམ་ཅིག་ལོ་ཕྱེད་དང་གཉིས་དེ་ཅིག་ཏེ་ང་བཅས་ཀྱིས་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ར་གི་ཏེ་ང་བཅས་ཀྱིས་རྩིས་བལྟཝ་ད་ལུ་ཏེ་འཆར་གཞི་12པའི་གི་ནང་ལུ་གསར་སྒྲུབ་ཀྱི་མ་དངུལ་ཡོངས་བསྡོམས་འདི་ཐེར་འབུམ་116བཀོད་དེ་ཡོད་ས་ལས་ད་ལྟོ་གི་གནས་ཚད་ཁར་ང་བཅས་ཀྱིས་ཟད་འགྲོ་གཏོང་གཏོངམ་གི་གསར་སྒྲུབ་ཀྱི་མ་རྩ་གཞི་བཙུགས་ཨིན་མས་ལགས། ལགས། ད་ཨ་ནི་འདི་འགྱོ་ས་འདི་ང་ད་ཅི་གོང་ལུ་ཞུ་དོ་བཟུམ་སྒེར་སྡེ་གི་ཆ་ལུ་ར་ཨིན་ཟེར་ཞུ་སྟེ་དཔལ་འབྱོར་ནང་ར་ཨིན། ད་ཨ་ནི་གི་ཐེར་འབུམ་141གུ་ལུ་ང་བཅས་ཡར་སེང་རྐྱབ་སྟེ་སྦེ། ཏེ་ནང་འཁོད་ཀྱི་འོང་འབབ་འདི་མར་བབས་ཡར་སོངམ་ལས་བརྟེན་ཏེ་མགྲོན་སྐྱོང་གི་ཟད་འགྲོ་འདི་མར་ཕབ་ཅི་ལགས། ཁུངས་ལྡན་བཟོ་དགོཔ་གལ་ཆེ། རི་ཀ་རེནཊ་ཨེགསི་པེན་ཌི་ཅར་འདི་སྨོ་ཤིག་ལགས། ལགས། དེ་ལས་ཕྱི་གི་གནང་སྦྱིན་འདི་སྔོན་མ་ང་བཅས་ཀྱིས་འཆར་གཞི་12ཆ་འཇོག་གྲུབ་ད་ལུ་ཚོད་རྩིས་བཀོད་དེ་ཡོད་མི་འདི་ཐེར་འབུམ་63ཨིན། ལགས། ད་ལྟོ་གཞུང་གི་གནས་ཡུན་མཇུག་བསྡུཝ་ད་ལུ་མཇུག་བསྡུ་རན་ཅིག་ད་རེས་ཀྱི་གནས་ཚད་ཁར་འབདཝ་ད་ལུ་ཕྱི་གི་གནང་སྦྱིན་འདི་ང་བཅས་ཀྱིས་ཐེར་འབུམ་20ལྷག་ཙམ་ཅིག་ཐོབ་ཚུགས་ཅི་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཕྱག་ལཱ་མ་གནངམ་ཨིན་ན་ཟེར་བ་ཅིན་ཏེ་ང་བཅས་ཀྱི་ལས་སྡེ་སྣ་མང་གི་ཐོག་ལས་ཏེ་ལྷན་ཁག་ལས་སྡེ་དང་ས་གནས་གཞུང་གིས་ཏེ་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་གནང་སྟེ་འདུག། ནཱ་ལས་ཕར་རེ་བ་རེ་ཆེ་ཟེར་སླབ་སྟེ་འབད་དེ་འབད་རུང་འཆར་གཞི་12པ་ནང་ལས་འཕོ་འགྱུར་འབད་དེ་འཆར་གཞི་13ནང་འགྱོཝ་ད་ལུ་གཞུང་གི་དམིགས་པ་མ་འགྱངམ་ཅིག་རྒྱལ་ཁབ་སྤྱིར་བཏང་རྒྱལ་ཁབ་ཀྱི་དམིགས་ཡུལ་དང་གཞི་རྩ་ངོ་མ་ཅིག་གཙོ་བོ་བཏོན་མི་འདི་ཏེ་ང་བཅས་ཁ་ཐུག་ལས་ཐུགས་ལུ་མ་ཡལ་ཅིག་སྦེ་འཕྲོ་མཐུད་དེ་ར་ང་བཅས་ཀྱིས་གཙོ་རིམ་བཟུང་སྟེ་སྦེ་དཔལ་འབྱོར་གོང་འཕེལ་གཏོང་ནང་ལུ་གཙོ་རིམ་བཟུང་ཚུགས་པ་ཅིན་ཏེ་སྒེར་སྡེ་གདོང་ཁར་བཙུགས་ཏེ་སྦེ་གཅིག་ཁར་སྦེ་ལག་མཐུན་ཏེ་སྦེ་ཕྱག་ཞུ་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས། ནི་དུས་ཚོད་ཀྱི་ཁེ་ཕན་བལྟ་སྟེ་གིས་སྦེ་ང་གོ་སྐབས་ཡོངས་སུ་རྫོགས་སྦེ་ཕུལ་མ་ཚུགས་དགོངསམ་མ་ཁྲེལ་ཟེར་ཞུ་ནི་ལགས། ད་ད་རིས་ང་ར་གི་འཆར་གཞི་ནང་ཨིནམ་བཟུམ་ཅིག་འབད་བ་ཅིན་སྒེར་སྡེ་གོང་འཕེལ་དང་དེ་ལས་ཕྱི་དངུལ་གསོག་འཇོག་དེ་བཟུམ་སྦེ་ང་བཅས་བུ་ལོན་དང་སོ་ནམ་ལས་སྡེ་ཚུ་དེ་ལས་དེ་བཟུམ་སྦེ་བཟོ་སྐྲུན་གྱི་དེ་ཚུ་ནང་ལུ་འཆར་དངུལ་ལས་བརྟེན་ཏེ་གིས་སྦེ་ལྷན་ཐབས་ག་དེ་སྦེ་ར་འབྱུང་འོང་ག་ཟེར་བའི་གི་འཆར་གཞི་ཅིག་སྒྲིག་དོ། ཨིན་རུང་ཡང་དུས་ཚོད་ལས་བརྟེན་ཏེ་གིས་སྦེ་དེ་ཚུ་ང་བཅས་ཀྱིས་ཡོངས་སུ་རྫོགས་སྦེ་དྲི་ལན་འབད་མ་ཚུགས་ཟེར་ཞུ་ནི། ཨིན་རུང་ཡང་ནངས་པ་ལས་འགོ་བཙུགས་ང་བཅས་གསུང་གྲོས་འདི་འཕྲོ་མཐུད་དེ་གིས་སྦེ་ར་གནང་ནི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ར་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་འཐུས་མི་དང་ཁྲི་འཛིན་ཚུ་ནཱ་བཞུགས་པའི་ཤུལ་དེ་ཚུ་གུ་གོ་སྐབས་དྲི་ལན་དང་ཏེ་གོ་སྐབས་ཀྱི་རིམ་པ་དེ་ཚུ་འཕྲོ་མཐུད་དེ་གིས་སྦེ་ར་ཕུལ་འོང་། དེ་ཚུ་ཏེ་དེ་སྒང་ཡོངས་སུ་རྫོགས་སྦེ་དྲི་ལན་འབད་ཚུགས་པའི་གི་རེ་བ་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་ སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། Kuzuzangpo, welcome to BBS News. I'm Sonam Pem. Our top stories. His Holiness the Je Khenpo appoints new Lam of Cheri Monastery. OPEC fund to support Bhutan achieve its sustainable development goals. And Bhutan's national basketball team soars into Five Nation Championship after dramatic win. And now the details. His Holiness the Je Khenpo has appointed Ugyen Dorji as the new principal of the Cheri Monastery in Thimphu. The new principal received dar from His Holiness at the Tashichho Dzong today. The 55-year-old is from Khame Gewog in Gasa. He began his monastic education at the age of 8 from the Pungthim Dratsa. He did his masters from the Tango Shedra and served as a lecturer for the Shedra for 5 years. He completed his 3-year retreat at Cheri, after which he served as a meditation teacher for the Dechen Choling Drupde in Wangdue Phodrang for 17 years. Before his new post, he worked as the vice president of the Tango Institute for Advanced Vajrayana Studies for 3 years. Continuing the deliberations on the National Digital Identity Bill of Bhutan 2023 today, National Council members raised concerns about the complexity of certain sections. The House referred these sections back to the Social and Cultural Affairs Committee to review and redeliberate for adoption next week. The National Council members highlighted the need for the Social and Cultural Affairs Committee to simplify and explain the sections to ensure better understanding. ཚིག་དོན་འདི་ཚུ་ང་བཅས་ཀྱིས་བསྒྱུར་བཅོས་འབད་དེ་གིས་སྦེ་འདི་ལུ་ངོས་ལེན་ཡོད་ག་མེད་ག་སྐོར་ལས་རྐྱངམ་ཅིག་དབྱེ་ཞིབ་འབད་དེ་གིས་སྦེ་ཡར་སོ་ཡི་ཟེར་ཞུ་ནི་ལགས། ཐད་ཀར་དུ་དོན་ཚན So far, we have been proceeding only by whether we agree or not and making changes to some words. However, we are not stressing the importance of the sections. We are not able to comprehend whether these sections will benefit the people or not. Therefore, if the committee could explain the sections, we would be in a position to analyze the benefits of the provision. ཏེ་དོན་ཚན་འདི་ཕན་པ་འདུག་ག་མིན་འདུག་ག་དབྱེ་ཞིབ་འབད་དེ་གིས་སྦེ་ཏེ་གོ་བ་དོན་འགྲེལ་གནང་ཚུགས་པས། To this, the committee members said that due to time constraints, they were not able to discuss the bill thoroughly. ཁ་ཙ་ཕྱི་རུ་འདི་ད་ང་བཅས་ཀྱིས་ང་བཅས་ད་རུང་ལོག་བལྟ་ནི་གི་གོ་སྐབས་མ་ཐོབ་པས་ལགས། So ཨ་ནི་འབད་ནི་འདི་གིས་ཏེ We didn't get time to relook at the bill yesterday evening. Therefore, we'd like to request the committee to make changes to certain terms. We also came across few terms that needed to be changed. And there will be many such terms that need changes. So if we have the opportunity, we will keep a note of it and make changes accordingly. ཏེ་ཨ་ནི་ང་བཅས་ལུ་གོ་སྐབས་གནང་བ་ཅིན་ཤུལ་ལས་ང་བཅས་ཀྱིས་ཨ་ནི་ཅིག་ཐོ་བཀོད་ཅིག་འབད་སྦེ་ང་བཅས་ཀྱིས་ཨ་ནི་བཅོ་ཁ་རྐྱབ་ནི་ཟེར་ཞུ་ནི། The National Council chairperson instructed the committee to revisit the sections and present it on Tuesday. The House will adopt the bill on the same day. The National Digital Identity Bill of Bhutan 2023 was put as an urgent bill. With additional information from Karma Wangdi, Devika Pradhan for BBS News. The National Assembly today adopted the annual budget appropriation bill for the upcoming financial year and supplementary budget bill for the financial year 2022-2023. All the 42 members present in the House voted in favor of the two bills. The bill will now be forwarded to the National Council. The upper house will deliberate on the bill tomorrow. The government unveiled a national budget of 85.5 billion ngultrum for the upcoming financial year. The community engagement platform developed by the Ministry of Home Affairs is expected to combat corruption and bring transparency in the local government offices. The Home Affairs Minister Ugyen Dorji shared this during the deliberation on the follow-up report on resolution regarding the ACC annual report 2021-2022. The report revealed a total of 107 recorded corruption complaints in the local government offices. Considering the high number of corruption reports, the House had recommended the ACC in the last session to strengthen and conduct more advocacy programs to the local government leaders. མི་སྡེ་འབྲེལ་གཏོགས་ཀྱི་ཐབས་ལམ་ཅིག་ང་བཅས་ཀྱིས་གཞི་བཙུགས་འབད་དེ་གིས་སྦེ་ The Ministry of Home Affairs has developed a community engagement platform. The platform, which has been launched in all gewogs, is being advocated. It will enable the people's involvement during the decision-making processes. This will also play a huge role in the reduction of corruption in local government offices. གོ་སྐབས་ཅིག་གོ་རིམ་སྒྲིག་སྟེ་གི་སྦེ་ཡོད་ཟེར་མི་གི་གནས་ཚུལ་ཅིག་ཕབ་བཞག་དགོ་པས་ཟེར་དེ་སྦེ་མནོ་ཡི་ཟེར་ཞུ་ནི། Works are underway to enhance the power supply in the country, including in the rural areas. According to the Energy and Natural Resources Minister, the Bhutan Power Corporation is upgrading the single-phase power supplies to three-phase, which supplies more electricity. However, to do that, he shared, all the power transformers in the country have to be replaced, which the BPC is currently doing. The minister was responding to Menbi Tsengkhar MP Choki Gyaltsen during the NA question hour session yesterday. The minister was asked about the government's plans on increasing power supply in villages, considering the changing needs and demands of the people. རྒེད་འོག་ནང་ལས་སྦེ་ཡང་གཡུས་ཚན་ནང་ལས་སྦེ་ཞུ་བ་ཡོད་ཞིནམ་ལས་ཨ་ནཱ་ཨ་ནི་སྦེ་འབད་ནི། Currently, the BPC is continuously working on upgrading single-phase to three-phase electrical power. And whenever there is a request for upgradation from the gewog or villages, they are upgrading it immediately if possible. If more tools and equipment are required, then they include it in their annual work plan. We cannot upgrade all the power supply to three-phase at once, and replacing all 1,000 transformers will also not be necessary. However, where it is needed, the BPC is spontaneously working on it. དགོ་མི་གི་ས་གོ་ནང་འདི་ཁོང་གིས་དུས་ཚོད་ལས་ར་འབད་ནི་གི་འཆར་གཞི་ཡང་འདུག། འབད་དེ་ར་འདུག། འདི་འབད་འོང་ཟེར་ཞུ་ནི་སྦེ་ཨིན་ལགས། It has become crucial to improve opportunities and bring development to both the rural and urban areas in the country. This is according to the Home Affairs Minister, who shared this during the question hour session of the National Assembly yesterday. Lyonpo Ugyen Dorji said all the past developmental plans have been focused on rural places, resulting in all corners of the country being equipped with necessary facilities such as roads, hospitals and mobile networks. However, he says the youth are still not interested to stay back in the villages. Furthermore, the youth today are not interested in even the capital city and want to go abroad. This, he said, emphasizes the need to bring development in the cities. གྲོང་གསེབ་འདི་ཁག་ཆེ། གྲོང་གསེབ་ནང་བཞུགས་དགོ་མནོ་མི་ཚུ་ཤེས་རིག་ཡོན་ཏན་དང་གོ་སྐབས་ཀྱིས་ཏེ་ཁོང་ལྕོགས་གྲུབ་ཀྱིས་བདའ་མ་ཟུན་མི་ཚུ་གྲོང་གསེབ་ནང་ལས། Developing the rural communities are important. We need to look at bringing opportunities in the rural places. But it is also important to ensure that those in the urban areas get a good pay and good jobs that are satisfying. So if we start thinking like that when we make policies, to make the facilities and opportunities in the urban areas better than it is now, then we have the opportunity to persuade our people against going abroad to Australia, Canada and the US. ཨོསི་ཊེ་ལི་ཡ་དང་ཀེ་ན་ཌ་དང་ཡུ་ཨེསི་ཨེ་ལས་ཕར་འགྱོ་མ་དགོ་པའི་གི་གོ་སྐབས་ཅིག་ཁྲོམ་ཁར་བཟོ་ཚུགས་ནི་གི་གོ་སྐབས་འདུག་པ་ལགས། གཙོ་རིམ་འདི་ར་ང་བཅས་ཁྲོམ་སྡེ་འདི་གོང་འཕེལ་གཏང་དགོ་པས་ཟེར་བ་ཅིན། And moving ahead with other stories, the Organization for Petroleum Exporting Countries, or OPEC Fund, has pledged assistance to Bhutan in achieving its sustainable development goals related to energy, climate action, and non-communicable diseases. This includes providing technical assistance, advisory services, and knowledge through their Climate Finance and Energy Innovation Hub. Prime Minister Doctor Lotay Tshering attended the OPEC Fund Development Forum 2023 in Vienna, Austria, yesterday, where this commitment was made. OPEC Fund is already involved in financing hydropower projects such as Gamri 1 in Trashigang and Begana Hydropower Project in Thimphu. According to a joint statement from the Bhutanese government and the OPEC Fund, the multilateral development finance institution has also expressed interest in supporting Dorjilung Hydropower Project through a World Bank co-financing consortium. The Druk Nyamrup Tshogpa has announced three more candidates. The candidates revealed today will represent the party from constituencies in Lhuentse, Samtse and Zhemgang. The party has declared nine candidates so far. 41-year-old Som Dargye from Ladrong village will represent the party from Menbi Tsengkhar constituency in Lhuentse. He has a Bachelor of Information and Technology from the JP Institute of Information Technology in India. Before joining the party, he worked as the chief executive officer for one of the private computer companies in the country. Likewise, Ngawang Nidup is the party's candidate from Phuentshog Pelri Samtse constituency in Samtse. The 32-year-old entrepreneur holds a master's degree in public administration from Lovely Professional University in India. He contested in the 2018 National Council elections, and Somleki was declared as the party's candidate for the Bardo Trong constituency in Zhemgang. The 43-year-old has a Bachelor of Education from the Samtse College of Education and worked as a teacher for over a decade. He was the party's candidate for the 2018 election and also contested in the last two National Council elections. Tsering Deki for BBS News. People of Naro Gewog in Thimphu will no longer have to worry about availing themselves of basic health services. The new primary health center that was inaugurated yesterday brings much needed healthcare services closer to the community. In addition, an arrangement has been made to deploy a female healthcare worker once every month to the Gewog. This is expected to ease the burden on the existing lone health worker in the Gewog. The new health center will benefit nearly 200 people in the Gewog. To address the shortage of health workers and provide continuous healthcare services, a female health worker from Kuzugchen Primary Health Center in Kawang Gewog will visit the new primary health center in Barshong for a week every month. This arrangement is expected to ensure that the healthcare needs of Naro residents are met. མི་རློབས་ཡང་ཏེ་ལེ་ཤ་མིན་ནུག་ལགས། གང་མིན་འདུག། ཏེ་དེའི་གུ་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ར། We wanted to provide a permanent female health worker for Naro Gewog, but the population here is very less and currently the country is facing a shortage of health workers. Therefore, we managed and decided to send the nearest primary health center female health worker to Naro from the 10th to the 16th of every month. ཏེ་མི་ཡོང་མི་བའི་དཀའ་ངལ་འདི་ད་འདི་སེལ་ཚུགས་ར་ཚུགས་ཟེར་ཞུ་ནི་ལགས། Considering the long distance between Naro Gewog and the capital town, residents are eagerly anticipating the enhanced facilities provided by the new health center. With a 2-hour drive from the town, the presence of the primary health center brings convenience and accessibility to the people. ཧེ་མ་ལས་གསོ་བའི་ལས་རོགསཔ་ཅིག་ཡོད་པའི་ཁར་ལུ། In addition to a male health worker, we are happy to have a female health worker now. This will help provide health services to the people when the other is on leave. Having a female health worker will benefit women in our community. When government provides such facilities in remote areas like ours, it gives us hope. སེམས་ཀྱི་གཏིང་ལས་ར་སྤྲོ་བ་སྐྱེས་ཏེ་སྦེ་ཡོད། ཏེ་གསོ་བའི་ཁ་ཐུག་ལས་ཏེ་ད་གོ་བ་བརྡ་སྤྲོད་འདི་ཚུ་མ་ཐུབ་ཐུབ་ར་གསུངས་གནང་ཡི་ཟེར་ཞུ་ནི་ལགས། ཏེ་ར་ Health officials sensitized on when and how to seek medical services and promote healthy practices. We are also happy to have an additional health worker, which will definitely benefit the villagers here. ཏེ་ཁ་ལུ་སིསི་ཊར་ཅིག་གནང་སྦེ་ཏེ་ད་སྟབས་བདེ་ཏོག་ཏོ་སྦེ་ཏེ་ནི་ཡོད་ཟེར་ཞུ་ནི་ལགས། We belong to a very remote place, and women were very hesitant to get checked up by the male health worker. The presence of a female health worker has particularly boosted confidence among women in the community, eliminating any hesitations in availing healthcare services. ག་ར་འགྱོ་རུང་སྟབས་བདེ་ཏོག་ཏོ་འོང་ནི་མས་ལགས། The previous primary health center, constructed in 2014, suffered partial damage during the 2021 earthquake, leaving it in a dilapidated state. However, the newly reconstructed primary health center, costing more than 5 million ngultrum, will provide a wide range of services, including general checkups, patient wards, antenatal care, emergency services, and immunizations. Namgay Dem, BBS News. Addressing the challenge of finding markets for local products, relevant stakeholders are taking different initiatives. In Gelephu, a day-long R&R products fair was held during the weekend. It was to promote and showcase products derived from locally available resources, benefiting both producers and consumers while boosting the local economy. Yeah, this is all. During the fair, about eight Bhutanese entrepreneurs from Dagana, Tsirang and Sarpang showcased their products such as chips, dairy products, tea, ice cream and pickles, among others. Some entrepreneurs said through such programs they are able to market and promote their products. And it does not end here. The Gelephu Thromde is planning to come up with an open market area at the teak plantation area along the Gelephu-Trongsa highway in Samdrupling Demkhong. As per the plans, the market will be opened once or twice in a week like the Dhatkari market in India. གནམ་མེད་ས་མེད་ཕན་ཐོགས་ནི་མས་ལགས། ང་བཅས་ར་ལོ་ཀཱལ་པོརོ་ཌག་འདི་ཏེ་པོརོ་མོཊ། It would be of immense benefit. We don't have a proper place to promote and sell our local products till now. If we have access to such a facility, I feel we'll be able to sell our products easily. བཙོང་ནི་གི་དོན་ལུ་ཨ་ནི་གོ་སྐབས་གནང་ད་འདི་ཏེ་བཙོང་ཡང་ཚུགས་ནི་མས་ཟེར་ཞུ་ནི་ལགས། सबैजना क्यापिटलमा उयो भएर हाम्रो चाहिँ अब सामानहरू यहाँ Majority of the population are in the capital. We're not able to sell the goods in Sarpang like in Thimphu, Paro and Wangdue Phodrang. With opening of such a market, we will be able to not only promote the products here, but also in other countries. भने चाहिँ हाम्रो सामानहरू not only in Bhutan. ང་བཅས་ཀྱིས་ཨ་ནི་ལྕམ་ཅིག་གཙོ་བོ་ཚོང་ཁང་ནང་ལྕམ་ཅིག་བཀལ་འབདཝ་ད་ལུ་མི་མངམ་གིས་ར། Most of the people are unaware of our products. It has been more than 3 years since I started this business, but not many are aware of my banana chips. If we have an open market, people from all walks of life would visit it and it would help us to promote our products. ཨ་ནི་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་མནོ་བསམ་བཀའ་དྲིན་ཆེ་ནི་མས་ཟེར་མནོ་བསམ་བཏང་སྟེ་ལགས། The fair was organized by the Regional Agricultural Marketing and Cooperative Office in Gelephu in collaboration with Bhutan Chamber of Commerce Industry Office. For Karma Wangdi in Gelephu, Sonam Yuden, BBS News. And in some exciting sports stories, Bhutan's senior men's national basketball team is into the finals of the Five Nation Championship on the back of a dramatic semi-final win against Nepal last night. In an evenly contested match, Bhutan broke Nepali hearts in the dying seconds of the game with a three-point buzzer beater sealing the victory. This is the very first time Bhutan's national basketball team reached a final of an international tournament, according to Bhutan Basketball Federation. Bhutan and Nepal went neck and neck throughout the game in what was a highly entertaining match between the Himalayan neighbors. Nepal was at the forefront for almost the entire match, with Bhutan having to chase the game. With less than half a minute remaining in the last quarter, Nepal on 60 points was running away with a 2-point lead. That's when the unthinkable happened. Bhutan lunged forward in a last gasp attempt to draw level with Nepal when the ball fell kindly for Sonam Tshering Jatu, who smashed a three-pointer right at the death of the game. Thank you for everyone who is supporting us on this incredible journey. It's history in the making for Bhutan, and we had a tough match against Nepal, and we're excited to play the finals against Bangladesh. Just grateful that the shot went in at the last buzzer. We just finished our practice session today, and we're getting ready to face a very strong Bangladesh team tomorrow. All the players are very excited and highly motivated to give our all for the finals tomorrow, and we hope that we'll get the job done and bring home the gold medal. We would also like to thank all our supporters back in Bhutan for supporting our team, and we hope you support the team tomorrow as well. Tomorrow's opponent, Bangladesh, is ranked one place ahead of Bhutan at 143 in the International Basketball Federation men's ranking. Bhutan lost to Bangladesh by 8 points last week in the league round. Tomorrow's match will be played at 9:30 p.m. local time. For Ugyen Dorji, this is Kipchu for BBS News. And Bhutan's senior men's national football team is all set to face the Maldives in the South Asian Football Federation Championship in India's Bengaluru tomorrow. The team was in Kolkata for almost a week to train and acclimatize to the Indian weather. Bhutan is placed in Group B alongside Bangladesh, Lebanon and the Maldives. Meanwhile, Kuwait, India, Nepal and Pakistan are in Group A. Lebanon and Kuwait are competing as guest teams. Matches in the group stage will be played in a single round-robin format. The top four teams from the group stage will go through to the semi-finals. BBS talked with Bhutan's captain Karma Shedrup ahead of tomorrow's 8 p.m. encounter with the Maldives. We are in Bangalore. We got here a few days back. I think the team is adjusting well to the climate. But still, again, the first game against Maldives is going to be tough. We are quite confident to play against the Maldives because the past results haven't gone in our favor. But the thing is, the score line hasn't been so, the margin hasn't been so big. So, and this time we have a very young squad, but they're all very technically good. So we are very confident the match is going to be very competitive. Reminder of our top stories. His Holiness the Je Khenpo appoints new Lama of Cheri Monastery. OPEC fund to support Bhutan achieve its sustainable development goals. And Bhutan's national basketball team soars into Five Nation Championship after dramatic win. In weather forecast from the NCHM, mostly cloudy to cloudy weather with light rain is expected over the country tomorrow. Light to isolated moderate rain is likely in the southern region. And on Friday and Saturday, mostly cloudy weather is expected over the country with light rain over the southern parts. Thunderstorms with lightning are likely over the isolated places of the country during the same period. And that's all from the newsroom. Stay informed with our news update on our website, bbs.bt, Facebook, Instagram, Twitter, and YouTube. Thank you for tuning into our news broadcast. Take care and goodbye. The CIB announces a vacancy for the post of one IT officer. Interested applicants must have minimum of bachelor's degree in IT with minimum work experience of 3 years in software development or database administration. Preference will be given to those who have more number of work experiences in the relevant field. Interested applicants fulfilling the required criteria may apply within 30th of June 2023 before 5 PM. For details, please log on to www.cib.bt or call 02339872 or 339877 during office hours. The Sungbum of Lopen Jamphel Dorji, also known as Lopen Jamphel Dodo, published by the National Library of Bhutan, will be inaugurated on 16th of July 2023 at Yuthok Goenpa in Paro. Therefore, students who studied Dzongkha subjects from 1973 to 1985 in Dorjiling, Loreto Convent, Saint Joseph, North Point, Saint Paul, and those students who studied at Yangchifo School under him are cordially invited for the inauguration ceremony. On 17th, Lopen's Thubten Chöde will be displayed for veneration. In this regard, interested individuals are requested to contact the coordinator at 17644535 and register for the event. The Bhutan Broadcasting Service would like to inform that the viva voce for the post of cameraman will be held on 29th of June 2023, Thursday. Shortlisted candidates are requested to report to BBS office at 9 AM along with all the documents in original. List of the shortlisted candidates are available on our website, www.bbs.bt. For more details, please contact the HR section at 322600 during office hours. The Bhutan Telecom Limited invites e-bids from eligible firms for the BT design, build and commission of Tier 3 equivalent equipment building infrastructure 2023. E-bid must be submitted online on 13th of July 2023 before 11 AM, and it will be opened on the same day at 2 PM. EMD should be submitted to the any of its nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Construction and Transport Authority, Ministry of Infrastructure and Transport, and Traffic Police will be enforcing regulations on bicycle with immediate effect to promote and ensure safety of cycling enthusiasts, pedestrians, and other road users. For detailed executive order on the provision of bicycle regulations, please log on to www.bcta.gov.bt. All cycling enthusiasts are requested to abide by the provisions of the regulations for your own safety and safety of other road users and pedestrians. It may be noted that the defaulters shall be penalized as per the provisions of the regulations. The Bhutan Telecom Limited invites e-bids from eligible firms for the supply of BT aircon gas 2023. E-bid must be submitted online on 3rd of July 2023 before 5 PM, and it will be opened on 4th of July 2023 at 2 PM. EMD should be submitted to any of its nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Broadcasting Service would like to inform that the spoken language proficiency test for the post of TV producer Dzongkha will be held on 27th of June 2023. Shortlisted candidates are requested to report to BBS office at 9 AM. The list of the shortlisted candidates are available on our website, www.bbs.bt. For more details, please contact the HR section at 322600 during office hours. Homemade toys, make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Hi, my name is Sangay Chophel. I've been out of the country for the last 17 years, and now that I'm back, I want to rediscover my own country. Wangdue Phodrang is synonymously attached with Wangdue Dzong. The name is said to be given by Zhabdrung Ngawang Namgyal, who was searching for the best location for a dzong to prevent any incursion from the south. So he built the dzong in 1638 on a ridge high above the river. Wangdue Phodrang is also referred to as Windy Phodrang because this dzongkhag is windy all year round. No wonder they call it the Windy Phodrang. As you can see, it's really difficult to even put on your khapne. Wangdue Phodrang Dzong is a dramatic example of Bhutanese architecture. It was repaired after a fire in 1837 and an earthquake in 1897. That was quite a long time ago, but yet it still stands. The word Wangdue actually means unification of the country, and Phodrang means palace. The people of Sha Dage, Wang, and Rinchengang were involved in the construction of this grand dzong, as they were known to be highly skilled masons. This dzong was renovated to what it is now during the reign of our third king. Wangdue Phodrang Dzong is the center of administration and also the Dratshang. There are about 400 monks, and out of 400 monks, 150 actually reside within the dzong. That's a lot of people. I wonder who cooks for them. I'm gonna go meet the head chef and find out. So it seems like the head chef's got a lot of work cut out for him. He cooks about 16 kg of rice, 4 kg of potatoes, and 75 pieces of eggs just for one meal. Well, it looks like he's got a lot of work, So I'm gonna help him out. Natural at this. Yeah, I'll probably have really good karma because I'm doing a really good deed over here. I'm about to feed about 80 monks in Wangdue Phodrang Dzong. We're gonna go serve the monks. It is also said that Zhabdrung met a young boy named Wangdi playing in the sand by the Punatshang, and therefore the dzong was named Wangdi Phodrang, meaning Wangdi's palace. So we're gonna go around the stores and ask if they know anything about ཉ་རྡོ་ཚིམ and which village they actually prepare this particular dish. So come on, let's go find out. ནཱ་ཉ་རྡོ་ཚིམ་གྱི་སྐོར་ལས་ཤེས་ག་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ཉ་རྡོ་ཚིམ་ག་ཏེ་ཐོབ་ག་ལགས། མ་ཤེས་ལགས། ང་ཡང་མི་ཤེས་ཏེ་ལགས། ཨི་ཅར་གང་ལས་མར་ཐོབ་ལགས། ས་བ་དང་ཅར་གང་ལས་མར། ཨ་ནི་ག་ཏེ་ཨིན་ན་ལགས། མར་ར་ཆོ་ལགས། མར་ཆུ་གི་སྦོ་ཁར་ཡ། ཨོ་ལགས། མར་ཨ་ནི་ཝརཀ་ལེ་ཊར་ཡོད་མེན་ན་ལགས། ཨ་ནི་ཝརཀ་ལེ་ཊར་གྱི་མར་སའིཌ་ནང་ལས་ཐོབ་པས་ལགས། ལགས་ལགས། སྟག་ཤ་འདི་ཨ་ནི་ཝརཀ་ལེ་ཊར་གྱི་ནི་ཡར་བའི་ཨིན་པས་ལགས། ཨོ་ལགས། ཨ་ནི་འབདན་འདི། སྐུ་གཟུགས་བཟང་པོ་ལགས། ལེགས་སྦེ། སྐུ་གཟུགས་བཟང་པོ་ཟེར། ཉ་རྡོ་ཚིམ་གྱི་སྐོར་ལས་ཤེས་ག་ལགས། ད་ཉ་རྡོ་ཚིམ་འདི་མར་ལས་མར་ཐོབ་པས་ལགས། ཨ་ནི་ང་བཅས་ལུ་རྩི་རང་གི་ལམ་བདའ་ཐོབ་པས་ཟེར་དེ་སྦེ་སླབ་མས་ལགས། ང་བཅས་ཨ་ནི་ཉ་རྡོ་ཚིམ་འདི་ང་བཅས་ནཱ་ཕར་ཚུར་ག་ཡང་མི་ཐོབ་ལགས། ཏེ་མར་ཨ་ཐང་རུ་སྐོར་ཙམ་ཅིག་ཐོབ་པས། ཨ་ཐང་རུ་སྐོར་ལས། ཉ་རྡོ་ཚིམ་ཟ་ཡི་ལགས། ཟ་ནི། ཞིམ་མས་ག་ལགས། ཞིམ་ནི་ཞིམ་མས་ལགས། ལགས་ལགས། ཁྱེད་ཧེ་མ་ཟ་ཡི་ག་ལགས། ཉ་རྡོ་ཚིམ། ཟ་ཡི་ལགས། ཞིམ་མས་ག་ལགས། པ་ཟེར་གནམ་མེད་ས་མེད་ལགས། ཆོ་འཕྲུལ་ཁོ་ཁོ་ལགས། Well, I'm expecting to learn how to make the trap traditional way and how they smoke the fish to cook the fish basically and to taste it because apparently it's supposed to be really, really yummy. Today, I'm heading southward to the Haruchu fishing community. It's about 50 kilometers, 2-hour drive to reach Taksha, where the road ends. So we're on the side of the road and we finally found the sign to the model fishery village. And we're gonna be going that way. Even the climate changes dramatically to a hot and humid state. Taksha is right across the river, and the only thing settled there is a small forestry office. Since the forestry office is the only thing settled there, it is impossible to hire horses for the hike up to Samthang. So we have decided to spend a night and start our journey to Samthang bright and early in the morning. Prior to 1984, Haruchu community depended mostly on fish harvested from Haruchu to supplement nutrition, to prepare ཉ་རྡོ་ཚིམ, and to generate income. I'm just reading up on fishery within the Haruchu community, because tomorrow I'll be going to Samthang, and tonight I'm spending a night in Taksha. It's kind of getting late, so have a good night. Till tomorrow. So it's 6 in the morning in Taksha, and behind me, that's the trail to Samthang, a village near Harachu, where we're gonna find Dotsem. So let's go. We got a long day ahead. The fishing communities of Harachu consist of the villages of Rukha, Lamga, Lawa, Mitana, and Samthang. They all fall within the Jigme Singye Wangchuck National Park. These communities traditionally were dependent on fishing from Harachu for their livelihood. They were best known as a source for Nya Dotsem, a unique form of smoked fish. Samthang ཐག་རིང་སེ་ག་ལགས། ཨ་ཙི་འགྱོ་ནི་ཡོད་ལགས། གྷན་ཊ་གཅིག་གཉིས་དེ་ཅིག་འགྱོ་ག་ལགས། གྷན་ཊ་གཅིག་ལྷགཔ་ཅིག་འོང་ལགས། གཅིག་ལྷགཔ་ཅིག་ཡ། ཁྱེད་འདི་ཚུ་ག་འགྱོཝ་སྨོ་ལགས། སྟག་ཤོད་འགྱོ་ནི། ལགས་སོ། ད་ང་བཅས་ཕར་ལས་འོང་པས་ལགས། ཡ་བཏུབ་ལགས། ལགས་སོ། བཀའ་དྲིན་ཆེ་ལགས། Due to practicing non-selective fishing by using cast nets, which is harmful to fish population, the Department of Forest made it illegal to fish in Harachu. However, in order to preserve the traditional way of living as a fishing community, the Harachu communities were allowed to fish in a sustainable manner. So we're about halfway up to Samthang, and it's a really difficult trek 'cause there's so much humidity. And even if you look at the vegetation, it's such a strange vegetation. We have almost like a rainforest type of vegetation, as well as pine trees and strange fruits. And of course, we found these yummy gooseberries, also known as amla in Bhutan. And this makes the trip so much worthwhile. Samthang is the first village nearest to Taksha among the fishing community. Besides fishing, they also depended on agriculture. They grow rice, maize, and keep cattle, poultry, and pigs. So this is Samthang. There's exactly 50 people that resides in Samthang and eight households. I mean, when you look around, it almost looks like you're floating. You're in between the clouds. This is wonderful. Although small, this village is beautiful. The ponds where they cultivated fish are all dried up. It almost seems like a completely different village than I have expected. So after 4 hours of hiking, I'm finally here at Samthang. And behind me is the house of my host. I'll be staying here for the night. And he also happens to be the head of the fishing committee in this village. So this is Mr. Sangay Dorji. He's the head of the fishing committee. ཏེ་ལེགས་པས་ལགས། ཏེ་ད་རེས་ནངས་པ་ཉ་ཐོབ་པས་ག་ལགས། ད་རེས་ནངས་པ་ཉ་གི་དུས་ཚོད་མིན་འདུག་ལགས། ད་རེས་ཁམས་མི་འཛུལ་ལགས། ད་རེས་ནངས་པ་ལུ་ང་བཅས་ཀྱིས་ཟླཝ་གསུམ་ནང་ལས་འགོ་བཙུགས་ཞིནམ་ལས་ཁོ་ཉ་འདི་མར་ལས་ཡར་ལྟ་འོང་མས་ག་འབད་ནི་འདི་གིས་ད་རེས་ནངས་པ་དྲོ་ནང་ཉ་མི་ཐོབ་ལགས། ཏེ་ལྟ་མ་ད་ཉ་འདི་ཟླཝ་བདུན་འདི་ནང་ལས་ཉ་འདི་ལོག་མར་ལོག་པའི་སྒང་ལས་ཏེ་དེ་ལས་དང་པ་འབད་འབདཝ་ད་ཏེ་དང་ནང་འཛུལ་དྲོ་ནང་འཛུལ་ལགས། So after talking to Up Sangay, it seems that I've come here on the wrong season. And generally, this tradition of fishing has died down over time. But I've met the right person, and Ap Sangay will show us how to make dope, a traditional trap. So Mr. Sangay has been doing this since he was 15 years old. Dope is made using bamboo that are weaved into a cone-shaped basket with sufficient gaps in between each strands of bamboo for the smaller fishes to escape while migrating back down the river. This is so simple, but yet very intricate. This type of trap ensures future population of the fish to be sustained. What's also great about this trap is that it only catches the right size of fish to make ཉ་རྡོ་ཚེམ། Well, this is the finished product. I mean, this is great. This is eco-friendly, so it keeps our tradition, the way we do it in the old times, without using artificial nets. Harachu is about 20 minutes walk from Ap Sangay's house. On this stretch of river, individual families have their own designated spot for setting up their traps. What happens is the fish migrate upstream to lay their eggs, and when they come back down, this only catches the big fish, and all the smaller ones, they could escape through the small holes, you see? So that's why this is sustainable. They mainly fish on snow trout. Because fishing season is not open, all the traps are set aside. But we are very lucky that Ap Sangay showed us an ancient tradition way of making dope. Ap Sangay keeps a few stock of ཉ་རྡོ་ཚེམ, and he has been kind enough to prepare ཉ་རྡོ་ཚེམ for us. ཡ་ད་ཨ་ནི་སྦེ་ཨིན་ལགས། So, this is how it looks once it's all cleaned. It is quite interesting how ཉ་རྡོ་ཚེམ is prepared. The smoked fish is mixed in with all the other ingredients and then left to cook over the fire. This is the traditional way of cooking the fish. Once done cooking, the herbs are mixed in for the freshest flavor. I can't wait to dig in. So I'm here with the host family. He's been very generous and he's been very, very kind. And we're gonna start enjoying this delicious ཉ་རྡོ་ཚེམ. That's good. You can taste the smokiness of it. This is really, really good. The people of Samthang truly have found the right balance in still keeping the tradition alive, yet fishing in a more sustainable manner. It's a happy village. ང་བཅས་སྒྲུང་གྲོགས་འདི་ཚུ་ང་བཅས་བོད་ཀྱི་འབྲུག་ལས། Wangdue Dzongkhag also happens to be the winter home for the sacred black-necked cranes that come from Tibet. This place is called Phobjikha. Phobjikha is on the eastern side of the Dzongkhag, and it happens to be a model village for conserving the black-necked cranes. Let's meet Phub Tenzin, a young boy from Phobjikha, who will tell us more on the unique relationship of the black-necked cranes and the people of Phobjikha. There are two things that Phub Tenzin loves more than anything else in the world: Phobjikha, his village, and the black-necked cranes that comes to his village every November. ཁྲོང་ཁྲོ་འདི་ཕོབ་སྦྱིས་ཁའི་ས་གནས་འདི་ནང་ཆགས་དགོ་མི་རྒྱུ་མཚན་འདི་ང་བཅས་རའི་ས་གནས་འདི་ཚུ་ག་ནི་ཡང་དགའཝ་སྦེ་ཡོད་ནི་འདི་གིས་ཨིན། Phop Tenzin is a shy 14-year-old boy, and he grew up watching the black-necked cranes. One of his favorite things to do is to explore his village with his best friend. They love to watch the black-necked cranes and keep count every time. 22, 23, 24, 25, 26, 27, 28, 29, 30, 31, 32, 33, 34, 35, 36, 37, 38, 39, 40. ཁྲོང་ཁྲོ་ཚུ་གིས་ཨ་ནི་སྦེ་ཨེབ་སོ་སོ་ཁ་ལས་ཨེབ་བལྟ་འབདཝ་ད་ཁོང་ཚུ་ར་དོམ་ཞབས་ཁྲ་རྐྱབ་ཟས་མ་ཟ་སྦེ་ཨ་ནི་སྐད་རྐྱབ་ཨ་ནི་སྦེ་འདུག་ལགས། དེ་ལས་ང་བཅས་རྫོང་འགྱོ་ཨ་ནི་འབདཝ་ད་ཕར་སོང་ལགས། ང་བཅས་འདི་ཏེ་སེམས་དགའཝ་མས་ལགས། དེ་ལས་རང་གི་ཕམ་ཚུ་གིས་ཏེ་ལགཔ་ཐལ་མོ་སྦྱར་སྦེ་སྐྱབས་སུ་མཆིའོ་ཟེར་གསོལཝ་བཏབ་མས་ལགས། ཨ་ནི་ཏེ་བྱ་ཁྲོང་ཁྲོ་འདི་ང་བཅས་རའི་རྒྱལ་ཁབ་ཀྱི་རྒྱན་ཆ་བཟུམ་ཅིག་སྦེ་ཏེ་ང་བཅས་ར་ཨ་རྟག་ར་ནཱ་ཁྲོང་ཁྲོ་འོང་སྦེ་དེ་ལས་ཕྱི་ལས་མགྱོནམ་འདི་ཚུ་ནཱ་འོང་། དེ་ལས་ཨ་ནི་གིས་ཁོང་སེམས་དགའ་སྦེ་ལོ་ལོ་དེ་ཚུ་སྦེ་མེད་པར་འོང་བཅུག་ཅིག་ཟེར་སྨོན་ལམ་བཏབ་མས་ལགས། The black-necked cranes are an endangered species, with only 8,000 of them left in the whole world. But in Phobjikha, they hold an even more special status for the birds. The villagers consider these magnificent birds as heavenly birds. ནཱ་ལས་ཨ་ནི་འགོ་དང་པ་འོངམ་ད་ལུ་དེ་ལས་ཧ་ག་ཏེ་སྐོར་སྐོར་པོ་གསུམ་དེམ་ཅིག་རྐྱབ་སྦེ་མར་ཆགས་ད་ཨམ་སྲུ་ག་དེ་སྦེ་ན་ཟེར་སྐོར་པོ་རྐྱབ་ས་རྫོང་ཁ་རྐྱབ་དེ་སྐོར་པོ་རྐྱབ་མར་ཆགས་སྦེ་ཞིནམ་ལས་དེ་ལས་ཁོང་ཆ་གཅིག་གཅིག་ཡར་མཆོང་མར་མཆོང་སྦེ་ཞབས་ཁྲ་རྐྱབ་པ་ནི། They are so dedicated to conserving the black-necked cranes that they even sacrifice basic necessities such as electricity and roads. There is even an annual festival in Phobjikha for the black-necked cranes. And Phop Tenzin dances as one of these heavenly birds. Phobjikha is a special place with so much respect for nature and a young boy like Phop Tenzin to protect the birds. Phop Tenzin prays for the black-necked cranes to visit his village every year. I am amazed with Phop Tenzin's understanding of the values of coexisting harmoniously with the black-necked cranes. My hopes and prayers are with you, Phop Tenzin. Good morning, guys. So today, I'm here in Samtegang. It's a beautiful day. Samtegang is a prosperous village that happens to be settled in the ancient trade route. It is said that in the olden days, travelers spent nights in Samtegang on their travels to the east or to the west. Although being prosperous, this village experiences the problem of rural-urban migration. Today, I'm going to meet Aye Kinga and give a helping hand with his farm chores. ཏེ་ང་གིས་ནོར་རེ་བདའ་ཨ་ནི་ནོར་སེམས་ཅན་གྱི་གཡོག་རེ་རྐྱབ་སྦེ་ང་བཅས་ནི་ཨ་ནི་ཡོད་པས། ཏེ་སོ་ནམ་གྱི་ལཱ་འདི་ཁ་ཤུབ་ད་ཏེ་ལེ་ཤ་འབད་དགོ་ལགས། ང་བཅས་ནཱ་ལུ་འབད་ནི་ལེ་ཤ་ལཱ་འདི་རྫོགས་སྦེ་སོང་མི་ལགས། ཅིག་འབད་ཚརཝ་ད་ཅིག་ཐོན་འོང་ལགས། Let's go. Let's start. Almost all the youth have already left the village to pursue better jobs and higher education, leaving only the elderly to manage all the farm works. I really want to experience what it takes to live a farm life, even if it's just for a day. I have found a profound new respect for the villagers because there's always work to do. There's never a dull moment. Quite heavy. As soon as you finish one chore, there is another one waiting for you. Well, next I'll be pounding the red rice. So, whoa, this is really heavy. So this big base down here is called ཧེའུ, and what I'm holding is called ལ་ཧི. And what this is basically a traditional way of peeling off the hard shell from the rice. So we gently pound so the shell could come off. So I'm gonna give it a try now. So when you're pounding it, you need to pound this very gently so only the outer shell comes out, and you don't want to break the rice. Outer shell is almost peeling off. I still need to do some more, a little bit more pounding. This is called བཻ་ཆབ. And what happens, how this is done, is basically you take a scoop, it's quite fun, although I think I'm spilling all the rice, but this is about it. Once this is all done, the red rice comes out. And red rice, as you guys may already know, is really delicious. Village life is not as simple as people believe it to be. Everything is done knowing it's for one's own survival. There's a certain sense of accomplishment in knowing that every drop of sweat is shed in order to last another year. This was an important lesson I've learned just by living a day in the shoes of a farmer. So this is called ཡུབ. This could be harvested twice a year. This is the second time it's being harvested. This is actually really, really nutritious for the cow. So that milk that you drink, this is where it's getting its power from. This self-reliant approach can be very useful in our daily lives. The biggest life concept I gained experiencing village life is that whatever you do in life, always remember to take pleasure in the simple things. Phew. Never had a busier day in my life, but it's okay. Makes you appreciate life. ཨོ་སངས་རྒྱས། ལགས། ཇ་འཐུང་པར་ལོག་ཤོག། ལགས་སོ་ལགས། Well, anyways, I've been called for that delicious tea, and I'm gonna go enjoy that tea. Wangdue is a really, really beautiful place. Wangdue Phodrang is a place still untouched by the evils of modernism, where people are happy to coexist respectfully with Mother Nature. Ancient fortress that has withstood time itself as if like a blast from the past. The gratification of the good deeds earned just by cooking a simple dish from the heart. The harmony of man and nature personified in an innocent young boy. Traditions kept alive through the generations as a priceless treasure. quintessential life lessons learned only through living a village life. Wangdue Phodrang is the essence of simplicity, and it is for that very reason that the palace of the unifying country will always have a place in my heart. So until next time, in another Dzongkhag, goodbye. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs, and It is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, welcome to BBS News. I'm Sonam Pem. Our top stories. His Holiness the Je Khenpo appoints new Lam of Cheri Monastery. OPEC fund to support Bhutan achieve its sustainable development goals. And Bhutan's national basketball team soars into Five Nation Championship after dramatic win. And now the details. His Holiness the Je Khenpo has appointed Ugyen Dorji as the new principal of the Cheri Monastery in Thimphu. The new principal received dar from His Holiness at the Tashichho Dzong today. The 55-year-old is from Khame Gewog in Gasa. He began his monastic education at the age of 8 from the Pungthim Dratsa. He did his masters from the Tango Shedra and served as a lecturer for the Shedra for 5 years. He completed his 3-year retreat at Cheri, after which he served as a meditation teacher for the Dechen Choling Drupde in Wangdue Phodrang for 17 years. Before his new post, he worked as the vice president of the Tango Institute for Advanced Vajrayana Studies for 3 years. Continuing the deliberations on the National Digital Identity Bill of Bhutan 2023 today, National Council members raised concerns about the complexity of certain sections. The House referred these sections back to the Social and Cultural Affairs Committee to review and redeliberate for adoption next week. The National Council members highlighted the need for the Social and Cultural Affairs Committee to simplify and explain the sections to ensure better understanding. ཚིག་དོན་འདི་ཚུ་ང་བཅས་ཀྱིས་བསྒྱུར་བཅོས་འབད་དེ་གིས་སྦེ་དེ་ལུ་ངོས་ལེན་ཡོད་ག་མེད་ག་སྐོར་ལས་ཙམ་ཅིག་དབྱེ་ཞིབ་འབད་དེ་གིས་སྦེ་ཨ་ཙི་ཞུ་ནི་ལགས། ཐད་ཀར་དུ་དོན་ཚན། So far, we have been proceeding only by whether we agree or not and making changes to some words. However, we are not stressing the importance of the sections. We are not able to comprehend whether these sections will benefit the people or not. Therefore, if the committee could explain the sections, we would be in a position to analyze the benefits of the provision. ཏེ་དོན་ཚན་འདི་ཕན་པ་འདུག་ག་མིན་འདུག་ག་དབྱེ་ཞིབ་འབད་དེ་གིས་སྦེ་ཏེ་གོ་བ་དོན་འགྲེལ་གནང་ཚུགས་པས། To this, the committee members said that due to time constraints, they were not able to discuss the bill thoroughly. ཁ་ཙ་ཕྱི་རུ་འདི་ད་ང་བཅས་ཀྱིས་ང་བཅས་ད་རུང་ལོག་བལྟ་ནི་གི་གོ་སྐབས་མ་ཐོབ་པས་ལགས། སོ་ཨ་ནི་འབད་ནི་འདི་གིས་ཏེ། We didn't get time to relook at the bill yesterday evening. Therefore, we'd like to request the committee to make changes to certain terms. We also came across few terms that needed to be changed, and there will be many such terms that need changes. So if we have the opportunity, we will keep a note of it and make changes accordingly. ཏེ་ཨ་ནི་ང་བཅས་ལུ་གོ་སྐབས་གནང་བ་ཅིན་ཤུལ་ལས་ང་བཅས་ཀྱིས་ཨ་ནི་ཅིག་ཐོ་བཀོད་ཅིག་འབད་སྦེ་ང་བཅས་ཀྱིས་ཨ་ནི་བཅོ་ཁ་རྐྱབ་ནི་ཟེར་ཞུ་ནི། The National Council chairperson instructed the committee to revisit the sections and present it on Tuesday. The House will adopt the bill on the same day. The National Digital Identity Bill of Bhutan 2023 was put as an urgent bill. With additional information from Karma Wangdi, Devika Pradhan for BBS News. The National Assembly today adopted the annual budget appropriation bill for the upcoming financial year and supplementary budget bill for the financial year 2022-2023. All the 42 members present in the House voted in favor of the two bills. The bill will now be forwarded to the National Council. The upper house will deliberate on the bill tomorrow. The government unveiled a national budget of 85.5 billion ngultrum for the upcoming financial year. The community engagement platform developed by the Ministry of Home Affairs is expected to combat corruption and bring transparency in the local government offices. The Home Affairs Minister Ugyen Dorji shared this during the deliberation on the follow-up report on resolution regarding the ACC annual report 2021-2022. The report revealed a total of 107 recorded corruption complaints in the local government offices. Considering the high number of corruption reports, the House had recommended the ACC in the last session to strengthen and conduct more advocacy programs to the local government leaders. མི་སྡེ་འབྲེལ་གཏོགས་ཀྱི་ཐབས་ལམ་ཅིག་ང་བཅས་ཀྱིས་གཞི་བཙུགས་འབད་དེ་གིས་སྦེ་ The Ministry of Home Affairs has developed a community engagement platform. The platform, which has been launched in all gewogs, is being advocated. It will enable the people's involvement during the decision-making processes. This will also play a huge role in the reduction of corruption in local government offices. གོ་སྐབས་ཅིག་གོ་རིམ་སྒྲིག་སྟེ་གི་སྦེ་ཡོད་ཟེར་མི་གི་གནས་ཚུལ་ཅིག་ཕབ་བཞག་དགོ་པས་ཟེར་དེ་སྦེ་མནོ་ཡི་ཟེར་ཞུ་ནི། Works are underway to enhance the power supply in the country, including in the rural areas. According to the Energy and Natural Resources Minister, the Bhutan Power Corporation is upgrading the single-phase power supplies to three-phase, which supplies more electricity. However, to do that, he shared, all the power transformers in the country have to be replaced, which the BPC is currently doing. The minister was responding to Minbi Chengkhar MP Choki Gyaltsen during the NA question hour session yesterday. The minister was asked about the government's plans on increasing power supply in villages, considering the changing needs and demands of the people. རྒེད་འོག་ནང་ལས་སྦེ་ཡང་གཡུས་ཚན་ནང་ལས་སྦེ་ཞུ་བ་ཡོད་ཞིནམ་ལས་ཨ་ནཱ་ཨ་ནི་སྦེ་འབད་ནི། Currently, the BPC is continuously working on upgrading single-phase to three-phase electrical power. And whenever there is a request for upgradation from the gewog or villages, they are upgrading it immediately if possible. If more tools and equipment are required, then they include it in their annual work plan. We cannot upgrade all the power supply to three-phase at once, and replacing all 1,000 transformers will also not be necessary. However, where it is needed, the BPC is spontaneously working on it. དགོ་མི་གི་ས་གོ་ནང་འདི་ཁོང་གིས་དུས་ཚོད་ལས་ར་འབད་ནི་གི་འཆར་གཞི་ཡང་འདུག། འབད་དེ་ར་འདུག། འདི་འབད་འོང་ཟེར་ཞུ་ནི་སྦེ་ཨིན་ལགས། It has become crucial to improve opportunities and bring development to both the rural and urban areas in the country. This is according to the Home Affairs Minister, who shared this during the question hour session of the National Assembly yesterday. Lyonpo Ugyen Dorji said all the past developmental plans have been focused on rural places, resulting in all corners of the country being equipped with necessary facilities such as roads, hospitals and mobile networks. However, he says the youth are still not interested to stay back in the villages. Furthermore, the youth today are not interested in even the capital city and want to go abroad. This, he said, emphasizes the need to bring development in the cities. གྲོང་གསེབ་འདི་ཁག་ཆེ། གྲོང་གསེབ་ནང་བཞུགས་དགོ་མནོ་མི་ཚུ་ཤེས་རིག་ཡོན་ཏན་དང་གོ་སྐབས་ཀྱིས་ཏེ་ཁོང་ལྕོགས་གྲུབ་ཀྱིས་བདའ་མ་ཟུན་མི་ཚུ་གྲོང་གསེབ་ནང་ལས། Developing the rural communities are important. We need to look at bringing opportunities in the rural places. But it is also important to ensure that those in the urban areas get a good pay and good jobs that are satisfying. So if we start thinking like that when we make policies, to make the facilities and opportunities in the urban areas better than it is now, then we have the opportunity to persuade our people against going abroad to Australia, Canada and the US. ཨོསི་ཊེ་ལི་ཡ་དང་ཀེ་ན་ཌ་དང་ཡུ་ཨེསི་ཨེ་ལས་ཕར་འགྱོ་མ་དགོ་པའི་གི་གོ་སྐབས་ཅིག་ཁྲོམ་ཁར་བཟོ་ཚུགས་ནི་གི་གོ་སྐབས་འདུག་པ་ལགས། གཙོ་རིམ་འདི་ར་ང་བཅས་ཁྲོམ་སྡེ་འདི་གོང་འཕེལ་གཏང་དགོ་པས་ཟེར་བ་ཅིན། And moving ahead with other stories, the Organization for Petroleum Exporting Countries, or OPEC Fund, has pledged assistance to Bhutan in achieving its sustainable development goals related to energy, climate action, and non-communicable disease. This includes providing technical assistance, advisory services, and knowledge through their Climate Finance and Energy Innovation Hub. Prime Minister Dr. Lotay Tshering attended the OPEC Fund Development Forum 2023 in Vienna, Austria, yesterday, where this commitment was made. OPEC Fund is already involved in financing hydropower projects such as Gamri 1 in Trashigang and Begana Hydropower Project in Thimphu. According to a joint statement from the Bhutanese government and the OPEC Fund, the multilateral development finance institution has also expressed interest in supporting Dorjilung Hydropower Project through a World Bank co-financing consortium. The Druk Nyamrup Tshogpa has announced three more candidates. The candidates revealed today will represent the party from constituencies in Lhuentse, Samtse and Zhemgang. The party has declared nine candidates so far. 41-year-old Som Dargye from Ladrong village will represent the party from Minbi Tsengkhar constituency in Lhuentse. He has a Bachelor of Information and Technology from the JP Institute of Information Technology in India. Before joining the party, he worked as the chief executive officer for one of the private computer companies in the country. Likewise, Ngawang Nidup is the party's candidate from Phuentshogpelri Samtse constituency in Samtse. The 32-year-old entrepreneur holds a master's degree in public administration from Lovely Professional University in India. He contested in the 2018 National Council elections, and Somleki was declared as the party's candidate for the Bardo Trong constituency in Zhemgang. The 43-year-old has a Bachelor of Education from the Samtse College of Education and worked as a teacher for over a decade. He was the party's candidate for the 2018 election and also contested in the last two National Council elections. Tshering Deki for BBS News. People of Naro Gewog in Thimphu will no longer have to worry about availing themselves of basic health services. The new primary health center that was inaugurated yesterday brings much needed healthcare services closer to the community. In addition, an arrangement has been made to deploy a female healthcare worker once every month to the Gewog. This is expected to ease the burden on the existing lone health worker in the Gewog. The new health center will benefit nearly 200 people in the Gewog. To address the shortage of health workers and provide continuous healthcare services, a female health worker from Kuzugchen Primary Health Center in Kawang Gewog will visit the new primary health center in Barshong for a week every month. This arrangement is expected to ensure that the healthcare needs of Naro residents are met. མི་རློབས་ཡང་ཏེ་ལེ་ཤ་མིན་ནུག་ལགས། གང་མིན་འདུག། ཏེ་དེའི་གུ་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ར། We wanted to provide a permanent female health worker for Naro Gewog, but the population here is very less and currently the country is facing a shortage of health workers. Therefore, we managed and decided to send the nearest primary health center female health worker to Naro from the 10th to the 16th of every month. ཏེ་མི་གཡོག་མེད་པའི་དཀའ་ངལ་འདི་ད་འདི་སེལ་ཚུགས་ར་ཚུགས་ཟེར་ཞུ་ནི་ལགས། Considering the long distance between Naro Gewog and the capital town, residents are eagerly anticipating the enhanced facilities provided by the new health center. With a 2-hour drive from the town, the presence of the primary health center brings convenience and accessibility to the people. ཧེ་མ་ལས་གསོ་བའི་ལས་རོགསཔ་ཅིག་ཡོད་པའི་ཁར་ལུ། In addition to a male health worker, we are happy to have a female health worker now. This will help provide health services to the people when the other is on leave. Having a female health worker will benefit women in our community. When government provides such facilities in remote areas like ours, it gives us hope. སེམས་ཀྱི་གཏིང་ལས་ར་སྤྲོ་བ་སྐྱེས་ཏེ་སྦེ་ཡོད། གསོ་བའི་ཁ་ཐུག་ལས་ཏེ་ད་གོ་བ་བརྡ་སྤྲོད་འདི་ཚུ་མ་ཐུབ་ཐུབ་པར་སོང་ནི་ཟེར་ཞུ་ནི་ལགས། Health officials sensitized on when and how to seek medical services and promote healthy practices. We are also happy to have an additional health worker, which will definitely benefit the villagers here. དེ་ཁར་ལུ་སིསི་ཊར་ཅིག་གནང་སྦེ་ཏེ་ད་སྟབས་བདེ་ཏོག་ཏོ་སྦེ་ཏེ་ནི་ཡོད་ཟེར་ཞུ་ནི་ལགས། We belong to a very remote place, and women were very hesitant to get checked up by the male health worker. The presence of a female health worker has particularly boosted confidence among women in the community, eliminating any hesitations in availing healthcare services. ག་ར་འགྱོ་རུང་སྟབས་བདེ་ཏོག་ཏོ་འོང་ནི་མས་ལགས། The previous primary health center, constructed in 2014, suffered partial damage during the 2021 earthquake, leaving it in a dilapidated state. However, the newly reconstructed primary health center, costing more than 5 million ngultrum, will provide a wide range of services, including general checkups, patient wards, antenatal care, emergency services, and immunizations. Namgay Dem, BBS News. Addressing the challenge of finding markets for local products, relevant stakeholders are taking different initiatives. In Gelephu, a day-long R&R products fair was held during the weekend. It was to promote and showcase products derived from locally available resources, benefiting both producers and consumers while boosting the local economy. Yeah, this is our. During the fair, about eight Bhutanese entrepreneurs from Dagana, Tsirang and Sarpang showcased their products such as chips, dairy products, tea, ice cream and pickles, among others. Some entrepreneurs said through such programs they are able to market and promote their products. And it does not end here. The Gelephu Thromde is planning to come up with an open market area at the teak plantation area along the Gelephu Trongsa highway in Samdrupling Demkhong. As per the plans, the market will be opened once or twice in a week like the Dhatkari market in India. གནམ་མེད་ས་མེད་ཕན་ཐོགས་ནི་མས་ལགས། ང་བཅས་ར་ལོ་ཀཱལ་པོ་རོ་ཌག་འདི་པོ་རོ་མོཊ། It would be of immense benefit. We don't have a proper place to promote and sell our local products till now. If we have access to such a facility, I feel we'll be able to sell our products easily. བཙོང་ནི་གི་དོན་ལུ་ཨ་ནི་གོ་སྐབས་གནང་ད་འདི་འདི་བཙོང་ཡང་ཚུགས་ནི་མས་ཟེར་ནི་ལགས། सबैजना क्यापिटलमा उयो भएर हाम्रो चाहिँ अब सामानहरू यहाँ Majority of the population are in the capital. We're not able to sell the goods in Sarpang like in Thimphu, Paro and Wangdue Phodrang. With opening of such a market, we will be able to not only promote the products here but also in other countries. भने चाहिँ हाम्रो सामानहरू not only in Bhutan. ང་བཅས་ཀྱིས་ཨ་ནི་ཅམ་ཅིག་བཙོང་ཚོང་ཁང་ནང་ཅམ་ཅིག་བཀལ་འབདཝ་ད་ལུ་མི་མངམ་གིས་ར་ Most of the people are unaware of our products. It has been more than 3 years since I started this business, but not many are aware of my banana chips. If we have an open market, people from all walks of life would visit it and it would help us to promote our products. ཨ་ནི་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་མནོ་བསམ་བཀའ་དྲིན་ཆེ་ནི་མས་ཟེར་མནོ་བསམ་བཏང་སྟེ་ལགས། The fair was organized by the Regional Agricultural Marketing and Cooperative Office in Gelephu in collaboration with Bhutan Chamber of Commerce Industry Office. For Karma Wangdi in Gelephu, Sonam Yuden, BBS News. And in some exciting sports stories, Bhutan's senior men's national basketball team is into the finals of the Five Nation Championship on the back of a dramatic semi-final win against Nepal last night. In an evenly contested match, Bhutan broke Nepali hearts in the dying seconds of the game with a three-point buzzer beater sealing the victory. This is the very first time Bhutan's national basketball team reached a final of an international tournament, according to Bhutan Basketball Federation. Bhutan and Nepal went neck and neck throughout the game in what was a highly entertaining match between the Himalayan neighbors. Nepal was at the forefront for almost the entire match, with Bhutan having to chase the game. With less than half a minute remaining in the last quarter, Nepal, on 60 points, was running away with a 2-point lead. That's when the unthinkable happened. Bhutan lunged forward in a last-gasp attempt to draw level with Nepal when the ball fell kindly for Sonam Tshering Jattu, who smashed a three-pointer right at the death of the game. Thank you for everyone who is supporting us on this incredible journey. It's history in the making for Bhutan, and we had a tough match against Nepal, and we're excited to play the finals against Bangladesh. Just grateful that the shot went in at the last buzzer. We just finished our practice session today, and we're getting ready to face a very strong Bangladesh team tomorrow. All the players are very excited and highly motivated to give our all for the finals tomorrow, and we hope that we'll get the job done and bring home the gold medal. We would also like to thank all our supporters back in Bhutan for supporting our team, and we hope you support the team tomorrow as well. Tomorrow's opponent, Bangladesh, is ranked one place ahead of Bhutan at 143 in the International Basketball Federation men's ranking. Bhutan lost to Bangladesh by 8 points last week in the league round. Tomorrow's match will be played at 9:30 p.m. local time. For Ugyen Dorji, this is Kipchu for BBS News. And Bhutan's senior men's national football team is all set to face the Maldives in the South Asian Football Federation Championship in India's Bengaluru tomorrow. The team was in Kolkata for almost a week to train and acclimatize to the Indian weather. Bhutan is placed in Group B alongside Bangladesh, Lebanon and the Maldives. Meanwhile, Kuwait, India, Nepal and Pakistan are in Group A. Lebanon and Kuwait are competing as guest teams. Matches in the group stage will be played in a single round-robin format. The top four teams from the group stage will go through to the semi-finals. BBS talked with Bhutan's captain Karma Shedrup ahead of tomorrow's 8 p.m. encounter with the Maldives. We are in Bangalore. We got here a few days back. I think the team is adjusting well to the climate. But still, again, the first game against Maldives is going to be tough. We are quite confident to play against the Maldives because the past results haven't gone in our favor. But the thing is, the score line hasn't been so, the margin hasn't been so big. So, and this time we have a very young squad, but they're all very technically good. So we are very confident the match is going to be very competitive. Reminder of our top stories. His Holiness the Je Khenpo appoints new Lam of Cheri Monastery. OPEC fund to support Bhutan achieve its sustainable development goals. And Bhutan's national basketball team soars into Five Nation Championship after dramatic win. In weather forecast from the NCHM, mostly cloudy to cloudy weather with light rain is expected over the country tomorrow. Light to isolated moderate rain is likely in the southern region. And on Friday and Saturday, mostly cloudy weather is expected over the country with light rain over the southern parts. Thunderstorms with lightning are likely over the isolated places of the country during the same period. And that's all from the newsroom. Stay informed with our news update on our website bbs.bt, Facebook, Instagram, Twitter, and YouTube. Thank you for tuning into our news broadcast. Take care and goodbye. The CIB announces a vacancy for the post of one IT officer. Interested applicants must have minimum of bachelor's degree in IT with minimum work experience of 3 years in software development or database administration. Preference will be given to those who have more number of work experiences in the relevant field. Interested applicants fulfilling the required criteria may apply within 30th of June 2023 before 5 PM. For details, please log on to www.cib.bt or call 02339872 or 339877 during office hours. The Sungbum of Liwe Jampel Dorji, also known as Liwe Jampel Dodo, published by the National Library of Bhutan, will be inaugurated on 16th of July 2023 at Yuthok Khyentse in Paro. Therefore, students who studied Dzongkha subjects from 1973 to 1985 in Dorjiling, Loreto Convent, Saint Joseph, North Point, Saint Paul, and those students who studied at Yangchifo School under him are cordially invited for the inauguration ceremony. On 17th, Liwe's Thukten Chote will be displayed for veneration. In this regard, interested individuals are requested to contact the coordinator at 17644535 and register for the event. The Bhutan Broadcasting Service would like to inform that the viva voce for the post of cameraman will be held on 29th of June 2023, Thursday. Shortlisted candidates are requested to report to BBS office at 9 AM along with all the documents in original. List of the shortlisted candidates are available on our website, www.bbs.bt. For more details, please contact the HR section at 322600 during office hours. The Bhutan Telecom Limited invites e-bids from eligible firms for the BT design, build and commission a Tier 3 equivalent equipment building infrastructure 2023. E-bid must be submitted online on 13th of July 2023 before 11 AM, and it will be opened on the same day at 2 PM. EMD should be submitted to any of its nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Construction and Transport Authority, Ministry of Infrastructure and Transport, and Traffic Police will be enforcing regulations on bicycle with immediate effect to promote and ensure safety of cycling enthusiasts, pedestrians, and other road users. For detailed executive order on the provision of bicycle regulations, please log on to www.bcta.gov.bt. All cycling enthusiasts are requested to abide by the provisions of the regulations for your own safety and safety of other road users and pedestrians. It may be noted that the defaulters shall be penalized as per the provisions of the regulations. The Bhutan Telecom Limited invites e-bids from eligible firms for the supply of BT aircon gas 2023. E-bid must be submitted online on 3rd of July 2023 before 5 PM, and it will be opened on 4th of July 2023 at 2 PM. EMD should be submitted to any of its nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Broadcasting Service would like to inform that the spoken language proficiency test for the post of TV producer Dzongkha will be held on 27th of June 2023. Shortlisted candidates are requested to report to BBS office at 9 AM. The list of the shortlisted candidates are available on our website www.bbs.bt. For more details, please contact the HR section at 322600 during office hours. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Hi, my name is Sangay Chophel. I've been out of the country for the last 17 years, and now that I'm back, I want to rediscover my own country. Wangdue Phodrang is synonymously attached with Wangdue Dzong. The name is said to be given by Zhabdrung Ngawang Namgyal, who was searching for the best location for a dzong to prevent any incursion from the south. So he built the dzong in 1638 on a ridge high above the river. Wangdue Phodrang is also referred to as Windy Phodrang because this dzongkhag is windy all year round. No wonder they call it the Windy Phodrang. As you can see, it's really difficult to even put on your kupne. Wangdue Phodrang Dzong is a dramatic example of Bhutanese architecture. It was repaired after a fire in 1837 and an earthquake in 1897. That was quite a long time ago, but yet it still stands. The word Wangdue actually means unification of the country, and Phodrang means palace. The people of Sha Dage, Wang, and Rinchengang were involved in the construction of this grand dzong, as they were known to be highly skilled masons. This dzong was renovated to what it is now during the reign of our third king. Wangdue Phodrang Dzong is the center of administration and also the Dratshang. There are about 400 monks, and out of 400 monks, 150 actually reside within the dzong. That's a lot of people. I wonder who cooks for them. I'm gonna go meet the head chef and find out. So it seems like the head chef's got a lot of work cut out for him. He cooks about 16 kg of rice, 4 kg of potatoes, and 75 pieces of eggs just for one meal. Well, it looks like he's got a lot of work, So I'm gonna help him out. Natural at this. Yeah, I'll probably have really good karma because I'm doing a really good deed over here. I'm about to feed about 80 monks in Wangdue Phodrang Dzong. We're gonna go serve the monks. It is also said that Zhabdrung met a young boy named Wangdi playing in the sand by the Punatshang, and therefore the dzong was named Wangdi Phodrang, meaning Wangdi's palace. So we're gonna go around the stores and ask if they know anything about ཉ་རྡོ་ཚིམ and which village they actually prepare this particular dish. So come on, let's go find out. ནཱ་ཉ་རྡོ་ཚིམ་གྱི་སྐོར་ལས་ཤེས་ག་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ཉ་རྡོ་ཚིམ་ག་ཏེ་ཐོབ་ག་ལགས། མ་ཤེས་ལགས། ང་ཡང་མི་ཤེས་ཏེ་ལགས། ཨི་ཅར་གང་ལ་ཐོབ་ལགས། ས་བ་དང་ཅར་གང་ལ་མ། ཨ་ནི་ག་ཏེ་ན་ལགས། མ་ར་ཆོ་ལགས། མ་ཆུ་གི་བོ་ཁ་ཡ། ཨོ་ལགས། མ་ཨ་ནི་ཝརཀ་ལེ་ཊར་ཡོད་མེན་ན་ལགས། ཨ་ནི་ཝརཀ་ལེ་ཊར་གྱི་མ་སའིཊ་ནང་ལ་ཐོབ་པས་ལགས། ལགས་ལགས། སྟག་ཤ་འདི་ཨ་ནི་ཝརཀ་ལེ་ཊར་གྱི་ནི་ཡར་བའི་ཨིན་པས་ལགས། ཨོ་ལགས། ཨ་ནི་འབདན་འདི། སྐུ་གཟུགས་བཟང་པོ་ལགས། ལགས་སྦེ། སྐུ་གཟུགས་བཟང་པོ་ཟེར། ཉ་རྡོ་ཚིམ་གྱི་སྐོར་ལས་ཤེས་ག་ལགས། ད་ཉ་རྡོ་ཚིམ་འདི་མ་ལས་མར་ཐོབ་པས་ལགས། ཨ་ནི་ང་བཅས་ལུ་རྩི་རང་གི་ལམ་བདའ་ཐོབ་པས་ཟེར་དེ་སྦེ་སླབ་མས་ལགས། ཨ་ཙི་ཨ་ནི་ཉ་རྡོ་ཚིམ་འདི་ང་བཅས་ནཱ་ཕར་ཚུར་ག་ཡང་མི་ཐོབ་ལགས། ཏེ་མར་ཨ་ཐང་རུ་ཁོག་ཙམ་ཅིག་ཐོབ་པས། ཨ་ཐང་རུ་ཁོག་ལས། ཉ་རྡོ་ཚིམ་ཟ་ཡི་ལགས། ཟ་ནི། ཞིམ་མས་ག་ལགས། ཞིམ་ནི་ཞིམ་མས་ལགས། ལགས་ལགས། ཏེ་ཧེ་མ་ཟ་ཡི་ག་ལགས། ཉ་རྡོ་ཚིམ། ཟ་ཡི་ལགས། ཞིམ་མས་ག་ལགས། པ། ཏེ་གནམ་མེད་ས་མེད་ལགས། ཆོ་འཕྲུལ་ཁོ་ཁོ་ལགས། Well, I'm expecting to learn how to make the trap traditional way and how they smoke the fish to cook the fish, basically, and to taste it, because apparently it's supposed to be really, really yummy. Today, I'm heading southward to the Harichu fishing community. It's about 50 kilometers, 2-hour drive to reach Taksha, where the road ends. So we're on the side of the road and we finally found the sign to the model fishery village. And we're gonna be going that way. Even the climate changes dramatically to a hot and humid state. Taksha is right across the river, and the only thing settled there is a small forestry office. Since the forestry office is the only thing settled there, it is impossible to hire horses for the hike up to Samthang. So we have decided to spend a night and start our journey to Samthang bright and early in the morning. Prior to 1984, Harichu community depended mostly on fish harvested from Harichu to supplement nutrition, to prepare ཉ་རྡོ་ཚིམ, and to generate income. I'm just reading up on fishery within the Harichu community because tomorrow I'll be going to Samthang, and tonight I'm spending a night in Taksha. It's kind of getting late, so have a good night. Till tomorrow. So it's 6 in the morning in Taksha, and behind me, that's the trail to Samthang, a village near Harachu, where we're gonna find Dotsem. So let's go. We got a long day ahead. The fishing communities of Harachu consist of the villages of Rukha, Lamga, Lawa, Mitana, and Samthang. They all fall within the Jigme Singye Wangchuck National Park. These communities traditionally were dependent on fishing from Harachu for their livelihood. They were best known as a source for Nya Dotsem, a unique form of smoked fish. Samthang ཐག་རིང་སེ་ག་ལགས། ཨ་ཙི་འགྱོ་ནི་ཨིན་ལགས། གྷན་ཊ་གཅིག་གཉིས་དེ་ཅིག་འགྱོ་ག་ལགས། གྷན་ཊ་གཅིག་ལྷགཔ་ཅིག་འོང་ལགས། གཅིག་ལྷགཔ་ཅིག་ཡ། ཁྱེད་འདི་ཚུ་ག་འགྱོཝ་སྨོ་ལགས། སྟག་ཤོད་འགྱོ་ནི། ལགས་སོ་ལགས། ང་བཅས་ཕར་ལས་འོངམ་ཨིན་ལགས། ཡ་བཏུབ་ལགས། ལགས་སོ། བཀའ་དྲིན་ཆེ་ལགས། Due to practicing non-selective fishing by using cast nets, which is harmful to fish population, the Department of Forest made it illegal to fish in Harachu. However, in order to preserve the traditional way of living as a fishing community, the Harachu communities were allowed to fish in a sustainable manner. So we're about halfway up to Samthang, and it's a really difficult trek 'cause there's so much humidity. And even if you look at the vegetation, it's such a strange vegetation. We have almost like a rainforest type of vegetation, as well as pine trees and strange fruits. And of course, we found these yummy gooseberries, also known as amla in Bhutan. And this makes the trip so much worthwhile. Samthang is the first village nearest to Taksha among the fishing community. Besides fishing, they also depended on agriculture. They grow rice, maize, and keep cattle, poultry, and pigs. So this is Samthang. There's exactly 50 people that resides in Samthang and eight households. I mean, when you look around, it almost looks like you're floating. You're in between the clouds. This is wonderful. Although small, this village is beautiful. The ponds where they cultivated fish are all dried up. It almost seems like a completely different village than I have expected. རྡོ་སེམས་བཟོ་རུང་བཟོ་སྦེ་ཨ་ནི་སྦེ་མ་ལས་དེ་སྦེ་སོང་དེ་སྦེ་ལགས། ཏེ་དེ་འབདཝ་ད་ཏེ་ང་བཅས་ལག་ལེན་འཐབ་སྟེ་ར་སྡོད་ལགས། ཏེ་དེ་འབདཝ་ད་ང་བཅས་ཡང་ན་གཡུར་བ་དེ་གིས་མ་པ་ར་འགྱོ་མ་ཚུགས་ཟེར་ལགས། So after 4 hours of hiking, I'm finally here at Samthang. And behind me is the house of my host. I'll be staying here for the night. And he also happens to be the head of the fishing committee in this village. So this is Mr. Sangay Dorji. He's the head of the fishing committee. ཏེ་ལེགས་པས་ལགས། ཏེ་ད་རིས་ནངས་པ་ཉ་ཐོབ་པས་ག་ལགས། ད་རིས་ནངས་པ་ཉ་གི་དུས་ཚོད་མིན་འདུག་ལགས། ད་རིས་ཁམས་མི་འཛུལ་ལགས། ད་རིས་ནངས་པ་ལུ་ང་བཅས་ཀྱིས་ཟླཝ་གསུམ་ནང་ལས་འགོ་བཙུགས་ཞིནམ་ལས་ཁོ་ཉ་འདི་མར་ལས་ཡར་ལྟ་འོང་མི་གང་སྦེ་ཨིན། དེ་གིས་ད་རིས་ནངས་པ་དྲོ་ནང་ཉ་མི་ཐོབ་ལགས། ཏེ་ལྟ་མ་ད་ཉ་འདི་ཟླཝ་བདུན་འདི་ནང་ལས་ཉ་འདི་ལོག་མར་ལོག་པའི་སྒང་ལས་ཏེ་དེ་ལས་དང་པ་སྦེ་འབདཝ་ད་ཏེ་དང་ནང་འཛུལ་དྲོ་ནང་འཛུལ་ལགས། So after talking to Up Sangay, it seems that I've come here on the wrong season, and generally, This tradition of fishing has died down over time. But I've met the right person, and Ap Sangay will show us how to make do, a traditional trap. So Mr. Sangay has been doing this since he was 15 years old. Do is made using bamboo that are weaved into a cone-shaped basket with sufficient gaps in between each strands of bamboo for the smaller fishes to escape while migrating back down the river. This is so simple, but yet very intricate. This type of trap ensures future population of the fish to be sustained. What's also great about this trap is that it only catches the right size of fish to make ཉ་རྡོ་ཚེམ། Well, this is the finished product. I mean, this is great. This is eco-friendly. So it keeps our tradition, the way we do it in the old times, without using artificial nets. Harachu is about 20 minutes walk from Ap Sangay's house. On this stretch of river, individual families have their own designated spot for setting up their traps. What happens is the fish migrate upstream to lay their eggs, and when they come back down, this only catches the big fish, and all the smaller ones, they could escape through the small holes, you see? So that's why this is sustainable. They mainly fish on snow trout. Because fishing season is not open, all the traps are set aside. But we are very lucky that Ap Sangay showed us an ancient tradition way of making do. Ap Sangay keeps a few stock of ཉ་རྡོ་ཚེམ, and he has been kind enough to prepare ཉ་རྡོ་ཚེམ for us. ཡ་ད་ཨ་ནི་སྦེ་ཨིན་ལགས། So, this is how it looks once it's all cleaned. It is quite interesting how ཉ་རྡོ་ཚེམ is prepared. The smoked fish is mixed in with all the other ingredients and then left to cook over the fire. This is the traditional way of cooking the fish. Once done cooking, the herbs are mixed in for the freshest flavor. I can't wait to dig in. So I'm here with the host family. He's been very generous and he's been very, very kind. And we're gonna start enjoying this delicious ཉ་རྡོ་ཚེམ. That's good. You can taste the smokiness of it. This is really, really good. The people of Samthang truly have found the right balance in still keeping the tradition alive, yet fishing in a more sustainable manner. It's a happy village. Wangdue Dzongkhag also happens to be the winter home for the sacred black-necked cranes that come from Tibet. This place is called Phobjikha. Phobjikha is on the eastern side of the Dzongkhag, and it happens to be a model village for conserving the black-necked cranes. Let's meet Phub Tenzin, a young boy from Phobjikha, who will tell us more on the unique relationship of the black-necked cranes and the people of Phobjikha. There are two things that Phub Tenzin loves more than anything else in the world. Phobjikha, his village, and the black-necked cranes that comes to his village every November. ཁྲོང་ཁྲོ་འདི་ཕོབ་སྦྱིས་ཁའི་ས་གནས་འདི་ནང་ཆགས་དགོ་མི་རྒྱུ་མཚན་འདི་ང་བཅས་རའི་ས་གནས་འདི་ཚུ་ག་ནི་ཡང་དགའཝ་སྦེ་ཡོད་ནི་འདི་གིས་ཨིན། Hope Tenzin is a shy 14-year-old boy, and he grew up watching the black-necked cranes. One of his favorite things to do is to explore his village with his best friend. They love to watch the black-necked cranes and keep count every time. 20, 20, 24, 25, 26, 27, 28, 29, 30, 31, 32, 33, 34, 35, 36, 37, 38, 39, 40. ཁྲོང་ཁྲོ་ཚུ་གིས་ཨ་ནི་སྦེ་ཨེབ་སོ་སོ་ཁ་ལས་ཨེབ་བལྟ་འབདཝ་ད་ཁོང་ཚུ་ར་དོམ་ཞབས་ཁྲ་རྐྱབ་ཟས་མ་ཟ་སྦེ་ཨ་ནི་སྐད་རྐྱབ་ཨ་ནི་སྦེ་འདུག་ལགས། དེ་ལས་ང་བཅས་རྫོང་འགྱོ་ཨ་ནི་འབདཝ་ད་ཕར་སོང་ལགས། ང་བཅས་འདི་ཏེ་སེམས་དགའཝ་མས་ལགས། དེ་ལས་རང་གི་ཕམ་ཚུ་གིས་ཏེ་ལགཔ་ཐལ་མོ་སྦྱར་སྦེ་སྐྱབས་སུ་མཆིའོ་ཟེར་གསོལཝ་བཏབ་མས་ལགས། ཨ་ནི་ཏེ་བྱ་ཁྲོང་ཁྲོ་འདི་ང་བཅས་རའི་རྒྱལ་ཁབ་ཀྱི་རྒྱན་ཆ་བཟུམ་ཅིག་སྦེ་ཏེ་ང་བཅས་ར་ཨ་རྟག་ར་ནཱ་ཁྲོང་ཁྲོ་འོང་སྦེ་དེ་ལས་ཕྱི་ལས་མགྱོནམ་དེ་ཚུ་ནཱ་འོང་། དེ་ལས་ཨ་ནི་གིས་ཁོང་སེམས་དགའ་སྦེ་ལོ་ལོ་དེ་ཚུ་སྦེ་མེད་པར་འོང་བཅུག་ཅིག་ཟེར་སྨོན་ལམ་བཏབ་མས་ལགས། The black-necked cranes are an endangered species, with only 8,000 of them left in the whole world. But in Phobjikha, they hold an even more special status for the birds. The villagers consider these magnificent birds as heavenly birds. ནཱ་ལས་ཨ་ནི་འགོ་དང་པ་འོངམ་ད་ལུ་ཡར་ལས་ཧ་ག་ཏེ་དཀོར་པོ་གསུམ་དེམ་ཅིག་རྐྱབ་སྦེ་མར་ཆགས་ད། ཨམ་སྲུ་ག་དེ་སྦེ་ན་ཟེར་ན་དཀོར་པོ་རྐྱབ་ས་རྫོང་ཁ་རྐྱབ་དེ་དཀོར་པོ་རྐྱབ་མར་ཆགས་སྦེ་ཞིནམ་ལས་ཏེ་ཁོང་ཆ་གཅིག་གཅིག་ཡར་མཆོང་མར་མཆོང་སྦེ་ཞབས་ཁྲ་རྐྱབ་པ་ནི། They are so dedicated to conserving the black-necked cranes that they even sacrifice basic necessities such as electricity and roads. There is even an annual festival in Phobjikha for the black-necked cranes. And Phup Tenzin dances as one of these heavenly birds. Phobjikha is a special place with so much respect for nature and a young boy like Phup Tenzin to protect the birds. Phup Tenzin prays for the black-necked cranes to visit his village every year. I am amazed with Phup Tenzin's understanding of the values of coexisting harmoniously with the black-necked cranes. My hopes and prayers are with you, Phup Tenzin. Good morning, guys. So today, I'm here in Samtegang. It's a beautiful day. Samtegang is a prosperous village that happens to be settled in the ancient trade route. It is said that in the olden days, travelers spent nights in Samtegang on their travels to the east or to the west. Although being prosperous, this village experiences the problem of rural-urban migration. Today, I'm going to meet Aye Kinga and give a helping hand with his farm chores. ཏེ་ནཱ་ཁྱིམ་ནང་སྡོད་མི་འདི་ང་ར་དང་ཨམ་ཅིག་ཡོད་ལགས། ང་ར་གི་ཨམ་ཅིག་ང་བཅས་གཉིས་ར་ཨིན་ལགས། ཏེ་ཨམ་འདི་གིས་ཞིང་ཁ་ལཱ་རེ་འབད་བར་འགྱོ། ཏེ་ང་གིས་ནོར་རེ་བདའ་ཨ་ནི་ནོར་སེམས་ཅན་གྱི་གཡོག་རེ་རྐྱབ་སྦེ་ང་བཅས་གཉིས་ཨ་ནི་ཡོད། ཏེ་སོ་ནམ་གྱི་ལཱ་འདི་ཁར་ལྷོདཔ་ད་ཏེ་ལེ་ཤ་འབད་དགོ་ལགས། ང་བཅས་ནཱ་ལུ་འབད་ནི་ལེ་ཤ་ལཱ་འདི་རྫོགས་སྦེ་སོང་མི་ལགས། ཅིག་འབད་ཚརཝ་ད་ཅིག་ཐོན་འོང་ལགས། Let's go. Let's start. Almost all the youth have already left the village to pursue better jobs and higher education, leaving only the elderly to manage all the farm works. I really want to experience what it takes to live a farm life, even if it's just for a day. I have found a profound new respect for the villagers because there's always work to do. There's never a dull moment. Quite heavy. As soon as you finish one chore, there is another one waiting for you. Well, next I'll be pounding the red rice. So, wow, this is really heavy. So this big base down here is called hiu, and what I'm holding is called lehi. And what this is basically a traditional way of peeling off the hard shell from the rice. So we gently pound so the shell could come off. So I'm gonna give it a try now. So when you're pounding it, you need to pound this very gently so only the outer shell comes out, and you don't want to break the rice. Outer shell is almost peeling off. I still need to do some more, a little bit more pounding. This is called bichup. And what happens, how this is done, is basically you take a scoop, it's quite fun, although I think I'm spilling all the rice, but this is about it. Once this is all done, the red rice comes out. And red rice, as you guys may already know, is really delicious. Village life is not as simple as people believe it to be. Everything is done knowing it's for one's own survival. There's a certain sense of accomplishment in knowing that every drop of sweat is shed in order to last another year. This was an important lesson I've learned just by living a day in the shoes of a farmer. So this is called yup. This could be harvested twice a year. This is the second time it's being harvested. This is actually really, really nutritious for the cow. So that milk that you drink, this is where it's getting its power from. This self-reliant approach can be very useful in our daily lives. The biggest life concept I gained experiencing village life is that whatever you do in life, always remember to take pleasure in the simple things. Phew! Never had a busier day in my life, but it's okay. Makes you appreciate life. ཨོ་སངས་རྒྱས། ལགས། ཇ་འཐུང་པར་ལོག་ཤོག། ལགས་སོ་ལགས། Well, anyways, I've been called for that delicious tea, and I'm gonna go enjoy that tea. Wangdue is a really, really beautiful place. Wangdue Phodrang is a place still untouched by the evils of modernism, where people are happy to coexist respectfully with Mother Nature. Ancient fortress that has withstood time itself as if like a blast from the past. The gratification of the good deeds earned just by cooking a simple dish from the heart. The harmony of man and nature personified in an innocent young boy. Traditions kept alive through the generations as a priceless treasure. quintessential life lessons learned only through living a village life. Wangdue Phodrang is the essence of simplicity, and it is for that very reason that the palace of the unifying country will always have a place in my heart. So until next time, in another Dzongkhag, goodbye. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. ག་ཅི་ར་ཕུལ་ནི་ཡོད་རུང་གོ་སྐབས་འདི་ཧྲིལ་བུམ་ཅིག་ར་ཕུལ་དོ་ལགས་འུ་དུམ་ཅིག། ལགས། ལ་མཐོ་ས་གངས་ཀྱི་སྤྱི་ཏོག་ཁར། གངས་རྒྱལ་པོའི་ཁ་བ་ཆགས་ནུག་ལོ། ང་སེང་གེ་འདི་ཁ་དཀར་སོང་པ། མཐོ་ཁྲི་གདུགས་ཉིན་གྱི་བཞུགས་སའི་འདུག། ཨེ་སེང་གེ་ང་། ཨེ་སེང་གེ་ང་། སེམས་སྐྱོ་ནམ་ཆེ་བའི་སྤང་ཤོག་ན། བྱ་ལེ་བའི་མེ་ཏོག་ཤར་ནུག་པ། ང་སེང་ལྕམ་འདི་ཁ་ཁུ་སོང་པ། སྤང་མེ་ཏོག་ཤོག་གི་ས་སའི་འདུག། ཨེ་སེང་ལྕམ་ང་། ཨེ་སེང་ལྕམ་ང་། མ་ཤར་ཤར་འབབ་པའི་ཆུ་འཇུ་ལོ། ཀུན་བཟང་མའི་མཚོ་མོ་འཁྱིལ་ནུག་པ། ང་ཉ་མོ་འདི་ན་འཇུ་སོང་པ། དགྲ་ཁབ་ཅོ་རང་ལས་འཇུ་སོང་འདུག། ཨེ་ཉ་མོ་ང་། ཨེ་ཉ་མོ་ང་། ལགས་སོ་ལགས། སློབ་དཔོན་རྡོ་རྗེ། ག་དེ་སྦེ་ཧན་ཏོང་ཏོ་སྦེ་ཕུལ་ཏེ་ལགས། ཤུལ་ལས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ལགས། གོ་སྐབས་གནང་མི་བཀའ་དྲིན་ཆེ་ནོ་ཅུ། ལགས་སོ་ལགས། ལགས་སོ་ལགས། ད་ཆུ་ཚོད་གཉིས་ར་མ་ལུས་ཏེ་དུས་ཡུན་གང་མིན་ནུག་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་རིག་གསར་ཐོན་ནི་གི་ལས་རིམ་ནང་ལུ་ཏེ་བརྒྱུད་འཕྲིན་བཏང་མི་གཅིག་དང་གཅིག་ཁར་འབྲེལ་བ་འཐབ་གེ་ཟེར་ཞུ་ནི་ལགས། མ་པ་བརྒྱུད་འཕྲིན་བཏང་མི་འདི་ལེ་ཤ་ར་འདུག། ཨིན་དེ་ར་འབད་ཞུ་རུང་ཏེ་དུས་ཚོད་ཀྱིས་ཏེ་འདང་མི་ཚུགས་མས་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་བརྒྱུད་འཕྲིན་གཅིག་དང་གཅིག་ཁར་འབྲེལ་བ་འཐབ་ཞིནམ་ལས་ཏེ་ང་བཅས་ཀྱི་ཆུ་ཚོད་གཉིས་ཀྱི་ཏེ་ལས་རིམ་འདི་རེ་མ་ལུ་ཏེ་དུས་ཡུན་སྐར་མ་བཞི་དེ་ཅིག་སྦེ་བརྒལ་མི་ནུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ག་ར་གིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ།